རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་འབད་རུང་གི་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ཧེ་མའི་ཉིནམ་དག་པ་ཅིག་གི་རིང་ཕོ་སྐྱེས་ཅིག་གིས་ཚོང་འབྲེལ་ལས་ཁུངས་ཀྱི་ཞིབ་དཔྱད་འགོ་དཔོན་ཨིན་ཚུལ་བཏབ་སྟེ་ཐིམ་ཕུག་བར་པའི་ས་ལུ་ཚོང་ཁང་ཚུ་བཤལ་ཞིནམ་ལས་ཚོང་གི་ཆོག་ཐམ་ཚུ་ཞིབ་དཔྱད་འབད་ཡོདཔ་ཨིན་མས། འབྲུག་རྒྱང་བསྒྲགས་ཀྱིས་དྲི་ལན་འབད་ཡོད་མི་ཚོང་པ་ཚུ་གིས་སླབ་མིའི་ནང་ཕོ་སྐྱེས་འདི་ཚོང་ཁང་ནང་འོང་ཞིནམ་ལས་ཆོག་ཐམ་གྱི་ཞག་དུས་ཚང་མ་ཚང་བལྟཝ་མ་ཚད་ཞག་དུས་ཚང་སོང་པ་ཅིན་དུས་མཐུན་འབད་དགོཔ་སྦེ་སླབ་མས་ཟེར་ཨིན་མས། ད་རུང་ཕོ་སྐྱེས་འདི་གིས་ག་དེམ་ཅིག་སྦེ་ཚོང་གི་ཆོག་ཐམ་ཚུ་དུས་མཐུན་མ་འབད་བ་ཅིན་ཉེས་ཆད་བཀལ་ནི་ཨིན་ཟེར་ཉེན་བརྡ་འབདཝ་མས་ཟེར་བཤད་ཅི། དེ་མ་ཚད་ཕོ་སྐྱེས་འདི་གིས་ཚོང་པ་ཚུ་ལུ་ཆོག་ཐམ་དུས་མཐུན་བཟོ་ནི་ནང་ཁོ་གིས་ཆ་རོགས་འབད་ག་ཟེར་ཡང་དྲི་དོ་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་བར་པའི་ས་གི་ཚོང་པ་ཅིག་ལས་ཐོབ་མི་སི་སི་ཊི་བི་གི་གློག་བརྙན་དེ་ནང་གཟའ་མིག་དམར་གྱི་ཕྱི་རུ་ཆུ་ཚོད་ཕྱེད་དང་10་དེ་ཅིག་ཁར་ཕོ་སྐྱེས་དེ་གིས་ཚོང་པ་དེ་ལུ་ཚོང་གི་ཆོག་ཐམ་སྟོན་ཟེར་སླབ་ས་མཐོངམ་ཨིན་མས། ད་རུང་གློག་བརྙན་གཞན་མི་ཅིག་ནང་ལུ་ཡང་ཕོ་སྐྱེས་དེ་གིས་ཅ་ཆས་ཚུ་ཅོག་འཐདཔ་སྦེ་འབད་ས་མཐོངམ་ཨིན་མས། ཚོང་ཁང་གི་ཇོ་བདག་དེ་གིས་སླབ་མིའི་ནང་ཕོ་སྐྱེས་དེ་གིས་ཁོ་ཚོང་འབྲེལ་ལས་ཁུངས་ཀྱི་འགོ་དཔོན་ཅིག་ཨིན། ཚོང་ཁང་དེ་ནང་ཆོག་ཐམ་གྱི་ཞག་དུས་ཚང་མ་ཚང་ཞིབ་དཔྱད་འབད་བར་འོངམ་ཨིན་ཟེར་སླབ་དེས་ཟེར་ཨིན་མས། ཚོང་པ་དེ་གིས་སླབ་མིའི་ནང་ཕོ་སྐྱེས་དེ་གིས་གོ་ལ་གྱོན་ཐངས་ལུ་བལྟ་སྟེ་དོགས་པ་ཆགས་པའི་ཤུལ་ཆོག་ཐམ་ཡང་མ་སྟོན་ཟེར་ཨིན་མས། ཏེ་ཕོ་སྐྱེས་དེ་གིས་ཚོང་གི་ཆོག་ཐམ་ཚུ་ཡོད་པའི་ཡིག་སྣོད་གཉིས་འབག་ཞིནམ་ལས་བར་པའི་ས་ལུ་ཚོང་ཁང་10་དེ་ཅིག་ནང་སོང་ཡོདཔ་ཨིན་མས། ཏེ་ང་ཁོ་དོགས་པ་ཆགས་ཡི་པ་ཟེར། ཁོ་ཁོའི་གོ་ལ་གྱོན་ཐངས་ར་ལེགས་སུ་མིན་འདུག་པ་ཟེར། ཏེ་ང་ཁོ་ཨགས་པས་ཁྱོད་ཀྱི་ཨའི་ཌི་ཀཱརཌ་འབག་ཤོག་ཟེར་སླབ་ཅི་པ། ཏེ་ཁོའི་ཨའི་ཌི་ཀཱརཌ་ཅིག་སྟོན་ཏེ་པ་ཟེར། ཨའི་ཌི་ཀཱརཌ་ནང་ཏེ་ཁོའི་ཨ་ནི་ག་ར་ཧེནཌ་རིཊན་ཨའི་ཌི་ཀཱརཌ་ཅིག་འདུག། Ministry of Trade ཟེར་ག་ཅི་བྲིས་ནུག་པ་ཟེར། ཏེ་ང་དོགས་པ་ཧ་ལམ་ཆགས་ཡི། ཏེ་first of all ཁོའི་ཨ་ནི་ཁ་སླབ་ཐངས་ར་མིན་འདུག་པ་ཟེར། ཁ་སླབ་ཐངས་འདི་ལེགས་སུ་མ་འདི་ཌའི་རེཀཊ་ཧོབ་ཅིག་བོ་སི་བཟུམ་ཨེཌ་འབད་མས་པ་ལགས། དེ་ལས་ཏེ་ངེའི་ཨ་ནི་ལའི་སེནསི་མ་བྱིན་ཁོ་ལུ། དེ་ལས་ཁོའི་ལའི་སེནསི་ཧ་ལམ་ཅིག་འདུག་ཁོའི་ལག་ཁར། ཨ་ནི་ཁོ་ལུ་ཨ་ནི་ལའི་སེནསི་སྟོན་ཡི་པ་ལགས། ཏེ་ང་གིས་ཅིག་ར་མིན་འདུག། ང་གི་ལའི་སེནསི་འདི་ཨེགསི་པ་ཡར་འགྱོ་ནུག། དེ་ལས་ཁོ་གིས་ཨ་ནི་སྦེ་བལྟཝ་ད་འདི་ཨ་ནི་སྦེ་སླབ་དེས་ཁོ་གིས་འདི་ཁྱོད་ཀྱི་ལའི་སེནསི་འདི་ཨེགསི་པ་ཡར་འགྱོ་ཡི་མེན་ན་ཟེར་སླབ་དེས་པ། དེ་ལས་ཨ་ནི་སྦེ་བལྟཝ་ད་འདི་ཨེགསི་པ་ཡར་འགྱོ་ནུག་15 ཇུ་ལའི་ནང་ར། དེ་ལས་ང་གིས་ཡ་སོ་རི་སར་ང་ནངས་པ་འབད་གེ་ཏེ་སླབ་ད་ཡ་ཁྱོད་འདི་ཚུ་པེ་ནལ་ཊི་ཕོག་མས། པེ་ནལ་ཊི་བཀལཝ་མས། ང་བཅས་ཀྱིས་ཨ་ནི་སྦེ་སླབ་དེས། དེ་ལས་སར་སོ་རི་ང་ནངས་པ་འགྱོ་སྦེ་ང་དྲོ་པ་ཧ་སག་ལས་ར་འགྱོ་སྦེ་དེ་ལས་ང་ཊེ་ཌི་ནང་འགྱོ་སྦེ་ཨ་ནི་ལའི་སེནསི་འདི་ཚུ་ག་ར་རི་ཝེ་ལིཌ་འབད་གེ་ཟེར་སླབ། ཡ་ནངས་པ་འབད་མས། ང་བཅས་འབད་དགོ་ཨིན་ན་ཨ་ནི་འདི་ཟེར་སླབ་དེས་ལགས། ཚོང་པ་ཅིག་གིས་ཁ་ཙ་ཐིམ་ཕུག་གི་ཚོང་འབྲེལ་ཡིག་ཚང་ནང་སོང་ཞིནམ་ལས་ཕོ་སྐྱེས་འདི་ལས་ཁུངས་ཀྱི་འགོ་དཔོན་ངོ་མ་ཨིན་ན་མེན་ན་ཞིབ་དཔྱད་འབད་ནུག། ཏེ་ཚོང་པ་འདི་གིས་སླབ་མིའི་ནང་ཚོང་འབྲེལ་འགོ་དཔོན་ཅིག་གིས་ཕོ་སྐྱེས་འདི་ལས་ཁུངས་འདི་ནང་ལཱ་འབད་མི་མེན་ཟེར་སླབ་དེས་ཟེར་བཤད་ཅི། ང་བཅས་རྒྱང་བསྒྲགས་ཀྱིས་ད་རེས་ཚོང་འབྲེལ་ལས་ཁུངས་དང་གཅིག་ཁར་ཕོ་སྐྱེས་འདི་ལས་ཁུངས་འདི་ནང་ལཱ་འབད་མི་ཨིན་ན་མེན་ན་དྲི་དཔྱད་འབདཝ་ད་མེན་ཟེར་བཤད་ཡོདཔ་ཨིན། ད་རུང་ལས་ཁུངས་ཀྱིས་བཀོད་མིའི་ནང་ཁོང་གིས་ཕོ་སྐྱེས་འདི་ཧེ་མ་མཐོང་ར་མ་མྱོང་ཟེར་བཤད་ཅི། ཏེ་ལས་ཁུངས་ཀྱིས་བཤད་མིའི་ནང་ཁོང་གིས་ཚོང་པ་འདི་ལུ་ཕོ་སྐྱེས་འདི་གིས་བྱ་སྤྱོད་ངན་པ་དང་ངན་ལྷད་འབད་མི་ཚུ་གི་སྐོར་ལས་ཉོགས་བཤད་བཙུགས་དགོ་པའི་སླབ་ཅི་ཟེར་ཨིན་མས། དེ་གུ་ལས་ཁུངས་ཀྱིས་སླབ་མིའི་ནང་ཚོང་འབྲེལ་འགོ་དཔོན་ཚུ་ཞིབ་དཔྱད་འབད་བར་འགྱོཝ་ད་སྡེ་ཚན་ནང་སྦེ་ཡིག་ཚང་གི་ངོ་སྤྲོད་ཚུ་བལྟ་སྟེ་འགྱོ་དོ་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་འགོ་དཔོན་ཨིན་ཟེར་འོང་པ་ཅིན་ཡིག་ཚང་གི་ངོ་སྤྲོད་འབག་སྟེ་ཡོད་ག་མེད་ག་བལྟ་དགོཔ་འདི་ཁག་ཆེ་ཟེར་བཤད་ཅི། ཚོང་པ་ལ་ལུ་ཅིག་གིས་པར་ཆས་ཀྱི་གདོང་ཁར་མ་འཐོན་པར་སྦེ་བཤད་མི་ནང་ཕོ་སྐྱེས་འདི་ཚོང་འབྲེལ་འགོ་དཔོན་ཅིག་ཨིན་ཟེར་སླབ་སྟེ་ཁོང་གིས་ཚོང་ཁང་ནང་འོང་ཞིནམ་ལས་ཏི་རུ་མ་སྤྲོད་པར་ཆང་འབག་སོང་ཡི་ཟེར་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ད་ལྟོ་ཚུན་ཚོད་ཁོང་འབད་སར་ཡིག་ཐོག་ལུ་ཉོགས་བཤད་བཀོད་མི་ག་ཡང་མ་ཐོན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། བསམ་གྲུབ་ལྗོངས་མཁར་ནམ་ཕུང་ཡན་ལག་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ལང་མི་དཀའ་ངལ་ཐོན་ཏེ་ཡོདཔ་ད་དེ་ཡང་ཆུའི་རྐ་གི་ས་གོ་ནང་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་མེད་མི་ལུ་བརྟེན་ཏེ་ཨིན་མས། དེ་གིས་སྦེ་དམིགས་བསལ་གྱིས་ར་གནམ་དགུན་གྱི་དུས་ཚོད་ཁར་ལུ་ཁྲོམ་སྡེ་ནང་སྡོད་མི་ཚུ་ལུ་ཉེན་སྲུང་དང་ལྡན་མི་འཐུང་ཆུ་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ནོར་སྤུངས་ཁྲོམ་ཁར་སྡོད་མི་18་ཀྱིས་འཐུང་ཆུ་གི་དོན་ལས་སྟེགས་ཤིང་རི་གི་ཆུའི་རྐ་ལུ་རེ་དོ་ཡོད་རུང་རྐ་དེ་ཁར་ཆུ་བསག་ནི་གི་དོན་ལས་རྩི་ས་གི་ཆུ་མཛོད་ཁང་ཅིག་ཡང་མེདཔ་ཨིན་མས། ད་རེས་ཁོང་ཆ་ཁྱབ་ཀྱིས་ཆུ་ལི་ཊར་200་ཤོང་པའི་ཨ་ནི་འགྱིབ་ཀྱི་ཧོད་དེ་ཆུ་མཛོད་ཁང་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་དང་འཁྲིལཝ་ད་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་ཧོད་དེ་ཆརཔ་འབག་དོ་ཡོདཔ་ལས་ཉིནམ་ལས་བཅད་དེ་ཆུ་མེད་པར་སྡོད་དགོཔ་ཐོནམ་མས་ཟེར་བཤད་ཅི། ཏེ་ས་གནས་ནང་སྡོད་མི་ཚུ་གིས་སླབ་མིའི་ནང་སྤྱི་ལོ་2015་ལུ་གཞུང་གིས་ཆུ་མཛོད་ཁང་ཅིག་རྐྱབ་མི་དེ་ས་རུད་ཅིག་ཐོན་མི་དེ་གིས་མེདཔ་བཏང་སྟེ་ཡོདཔ་ཨིན་མས། དེ་བཟུམ་སྦེ་ཁྲོམ་གྱི་ལྟག་ལུ་ར་ཆུ་བསག་བཞག་སའི་མཐུན་རྐྱེན་ཅིག་ཡོད་མི་དེ་ཡང་མེདཔ་ཐལ་ཏེ་ཡོདཔ་ལས་ཆུ་ཟག་འགྱོཝ་མས་ཟེར་བཤད་ཅི། थोड़ा रोड पर छ सर, ऐसा सोर्स का। ཆུའི་རྐ་དེ་ས་རུད་ཚུ་གིས་ཕྱགས་འབག་ནི་གི་ཉེན་ཁ་འདུག། ཏེ་ཆུའི་རྐ་ཁར་རྩིགཔ་རྐྱབ་སྟེ་ཆུ་མཛོད་ཁང་ཅིག་རྐྱབ་པ་ཅིན་དཀའ་ངལ་དེ་སེལ་ཚུགས་ནི་མས། དེ་མ་ཚད་ཆུ་དུང་ཚུ་མེདཔ་ཐལ་ཏེ་ཡོདཔ་ལས་ཆུ་མཛོད་ཁང་ཅིག་རྐྱབ་སྟེ་ཆུ་དུང་གསརཔ་ཚུ་བཙུགས་པ་ཅིན་ཆུ་མ་ལངམ་པའི་དཀའ་ངལ་དེ་སེལ་ཚུགས་ནི་མས། पाइप बा लीक पो पिनी त काइन मासो ले दा बचा सर। ཆུའི་རྐ་དེ་ཆུང་ཀུ་ཅིག་འབདཝ་ལས་ཆུ་ལངམ་སྦེ་མི་ཐོབ་པས། དམིགས་བསལ་གྱིས་ར་ཆུ་མ་ལངམ་པའི་དཀའ་ངལ་དེ་གནམ་དགུན་ལུ་ཐོནམ་མས། མ་གཞི་གཞུང་གི་ཁ་ཐུག་ལས་ཆུ་དུང་ཚུ་གནང་ཡོད་རུང་ལེགས་ཤོམ་སྦེ་ལག་ལེན་འཐབ་མ་ཚུགས་པར་ཡོད། ཀ་ལུ་ཧ་རི་གེ་རང་ཀ་ལུ་ཅ་ལ། ཧབ་ཏ་ལུ་ཚར་རེ་འགྱོ་དགོ་པས་ལགས། ཡར་ཆུ་སེལ་བ་ལགས། དེ་བཟོ་བ། དེ་ལས་དེ་མེན་པ་ཅིན་ཏེ་གནམ་མེད་ས་མེད་དཀའ་ངལ་ཐོན། དེ་ལས་རོགས་ཡར་དང་མར་འགྱོ་མི་མི་སེར་འདི་ཚུ་ཆུ་མེད་པར་ཆབ་གསང་འབདཝ་ད་ཨ་ཙི་དཀའ་ངལ་ཐོནམ་མས། ཏེ་ཨ་ནི་འབད་ནི་འདི་གིས་སྐབས་ཅིག་འདི་ད་ཡར་ཆརཔ་རྐྱབ་ཨ་ནི་བཟུམ་སྦེ་ཏེ་ང་བཅས་ར་བཟོ་སྦེ་ཏེ་ནཱ་འགྲམ་ལུ་ཆརཔ་གི་ཆུ་འདི་བཟེད་སྦེ་ཨ་ནི་བཟུམ་འགྲམ་ནང་རྩ་ཆག་སྟེ་ཨ་ནི་སྦེ་འཐུང་དོ་ལགས། སྒོམ་དར་རྒཔོ་གིས་བཀོད་མིའི་ནང་ནོར་སྤུངས་ཀྱི་ས་གནས་ས་གོ་འཆར་གཞི་དེ་གྲ་སྒྲིག་མ་ཚུགས་པར་ཡོདཔ་ལས་རྒེད་འོག་བདག་སྐྱོང་གི་ཁ་ཐུག་ལས་ཆུ་བཀྲམ་སྤེལ་གྱི་ལཱ་ཚུ་འགོ་བཙུགས་མ་ཚུགས་ཟེར་ཨིན་མས། ཏེ་ས་གནས་ས་ཁོངས་འཆར་གཞི་དེ་ན་ཧིང་ལོ་མཇུག་བསྡུ་ཁམས་ཅིག་ཁ་ལས་བརྒལ་ཐག་བཅད་འགྱོ་མ་ཚུགས་མི་དང་བསྟུན་རྒེད་འོག་གི་ས་གི་ཆུ་དེ་མེ་ལོང་བྲག་མཇུག་ལས་བཀྲམ་ནི་གི་ལཱ་འགོ་འདུག། ཆུ་གི་རྐ་ཡང་ཏེ་ཨ་ཙི་ཅིག་ཆུང་ཀུ་འབད་ཞིནམ་ལས་ཁོ་ཆ་ཁྱབ་སྟབས་མ་བདེ་ཁག་ཁ་སྦེ་ཡོད་ཟེར་ཞུ་ནི་ལགས། ཏེ་ཆུ་འདི་ཡང་ཏེ་མ་པ་ང་བཅས་ཀྱི་མར་ཨོ་རོང་གི་རྒེད་འོག་དང་ང་བཅས་སྒོམ་དར་རྒེད་འོག་གཉིས་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་བཏོན་ནི་ཟེར་དང་ཞག་ང་བཅས་སར་ཝེ་ཟེར་སླབ་མི་མས་ལགས། ཨ་ནི་འདི་ཚུ་ག་ར་འབད་ཚར་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལོ་ངོ་འཆར་གཞི་13པ་ལོ་ངོ་དང་པ་ནང་འབད་མ་ཚུགས་ཏེ་འབད་རུང་ལོ་ངོ་གཉིས་པ་ནང་འདི་ཨིན་ཅི་མིན་རུང་འགོ་དང་པ་སྦེ་གཙོ་རིམ་དང་པ་ནང་སྦེ་བཙུགས་སྦེ་ཆུ་ཡང་ཨ་ནི་སྦེ་བཏོན་ནི་གི་ཏེ་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ནོར་སྤུངས་ཁྲོམ་འདི་བསམ་གྲུབ་ལྗོངས་མཁར་ལས་བཀྲ་ཤིས་སྒང་ཁ་ཐུག་ལུ་ཀི་ལོ་མི་ཊར་60་དེ་ཅིག་གི་ས་ཁར་ཆགས་ཏེ་འདུག། ཏེ་མི་ཚུ་གིས་སླབ་མིའི་ནང་ཉིནམ་ཨ་རྟག་ར་རྒྱུན་འགྲུལ་འཐབ་མི་ཚུ་བཞེས་སྒོ་བཟའ་བ་དང་ཚོད་བསྲེ་ཚུ་ཉོ་ཚོང་རྐྱབ་ནི་གི་དོན་ལས་ཁྲོམ་འདི་ནང་སྒུག་དོ་ཡོདཔ་ལས་འཐུང་ཆུ་བརྟན་ཏོག་ཏོ་ཅིག་དགོཔ་འདི་ཁག་ཆེཝ་སྦེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཕུརབ་ཀུན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་ཡང་མ་ལ་ཞིང་གཡུས་ཚན་ནང་ལུ་སོ་ནམ་ཞིང་ལམ་ཅིག་བསལ་ཏེ་ལོ་ལྔ་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། ཨིན་རུང་སྐྱ་རོང་རི་རོང་ཆུ་གུ་ལས་ཟམ་ཅིག་མེད་མི་ལུ་བརྟེན་ཏེ་ཞིང་ལམ་འདི་གཡོག་བཀོལ་མ་ཚུགས་པར་འདུག། ཏེ་མི་ཚུ་གིས་སླབ་མིའི་ནང་ལུ་གནམ་བྱཱར་ཆརཔ་ཨ་ཙི་རེ་རྐྱབ་ཅི་ར་ཏེ་རོང་ཆུ་འདི་བྲལ་དོ་ཡོདཔ་ལས་ཕར་ཚུར་བརྒལ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། མི་ཚུ་དང་འཁྲིལཝ་ད་གནམ་བྱཱར་ལུ་རོང་ཆུ་འདི་བྲལ་བའི་སྐབས་ར་རོ་ཚུ་ཕྱགས་འབག་འོང་མི་དེ་གིས་ཧུམ་པའིཔ་ཟེར་མི་ཆུ་དུང་འདི་བསུབ་མས་ཟེར་ཨིན་མས། མ་གཞི་རྒེད་འོག་བདག་སྐྱོང་གིས་རོང་ཆུ་འདི་ཁ་བསྒྱུར་བཏང་ནི་གི་དོན་ལས་ཆུ་དུང་ཧུམ་པའིཔ་བཙུགས་ཡོད་རུང་གནམ་བྱཱར་ལུ་བསུབ་དོ་ཡོདཔ་ལས་ཁུངས་མེདཔ་སྦེ་འགྱོ་སྟེ་འདུག། ཏེ་མི་ཚུ་གིས་སླབ་མིའི་ནང་ག་དེམ་ཅིག་སྦེ་རོང་ཆུ་འདི་གུ་ལས་ཟམ་ཅིག་རྐྱབ་པ་ཅིན་ཁོང་རའི་གཡུས་ཚན་འདི་ངང་ལམ་དྲུང་ཁ་དང་རྒེད་འོག་ལྟེ་བ་དང་གཅིག་ཁར་མཐུད་ཚུགས་ཟེར་ཨིན་མས། འཆར་གཞི་13པ་ནང་འབད་རུང་ཨ་ནེམ་ཅིག་ར་ལུས་ནི་བཟུམ་འདུག། ག་རི་ཅིག་འབད་འོང་ཐོན་ནི་བཟུམ་འདུག་ཟེར་ག་རི་ནང་ནང་ཁོངས་ནང་ཆུ་ནང་ཤོར་ནི་གི་ཉེན་ཁ་འདུག། དེ་ལས་མི་གིས་ཡང་ཏེ་ཧེ་མ་ཨ་ནི་ལས་ཐལ་ཐུག་འདུག། ང་བཅས་འགྱོ་དགོ་པས་ཟེར་ཕར་ཁག་ཆེ་ཟེར་ཆུ་བརྒལ་སྦེ་འགྱོ་བ་ཅིན་ཏེ་ཆུ་ནང་ཤོར་ནི་གི་ཉེན་ཁ་འདུག་པ་ལགས། གནམ་བྱཱར་ལུ་ཐེངས་ཐེངས་ར་ཆརཔ་མ་ཆད་པར་རྐྱབ་མི་དེ་གིས་ལམ་འདི་མེདཔ་བཏང་དོ་ཡོདཔ་ལས་ཉམས་བཅོས་འབད་དགོ་པས། གནམ་བྱཱར་འབད་བའི་སྒང་ལས་དཀའ་ངལ་ག་ཅི་བྱུངམ་སྨོ་ཟེར་བ་ཅིན་ཧོམ་པའིཔ་གུ་ལས་ཆུ་ཕར་ཁ་ལས་འགྱོ་ཕར་ལས་སྤོག་པ་ཚུར་ལས་སྤོག་པའི་སྒང་ལས་ཏེ་ག་རི་ཨ་ནི་འུ་ལག་ཨ་ནི་བཟུམ་མི་འཛོམས་ཏེ་འབད་དགོ་མི་འདི་ཡང་ཏེ་ཨ་ནི་ཆུའི་དཀའ་ངལ་འདི་གིས་ཨིན་ཟེར་ཞུ་ནི་ཨིན། ལོ་གཅིག་ལུ་ཚར་ལྔ་ལྔ་དྲུག་དྲུག་དེ་ཅིག་ཨ་ནི་སྦེ་ར་འབད་དོ་ཟེར་ཞུ་ནི་ཨིན་ང་བཅས་ར། གཡུས་ཚན་འདི་ནང་ཁྱིམ་གུང་པ་ཉུང་སུ་ཅིག་ལས་བརྒལ་མེད་པའི་ཁར་མང་ཤོས་ཅིག་ར་རྒན་རྒས་ཚུ་འབདཝ་ལས་ཆུ་དུང་ཧུམ་པའིཔ་འདི་ཉམས་བཅོས་འབད་དགོཔ་ཐོན་པའི་སྐབས་ལཱ་ཁག་བཏངམ་མས། ཏེ་ཆུ་དུང་འདི་ཟླཝ་གཅིག་ནང་ཚར་གཉིས་དང་གསུམ་དེ་ཅིག་ར་མེདཔ་ཐལཝ་མས། བདེ་ཆེན་གླིང་རྒཔོ་གིས་བཀོད་མི་ནང་གནད་དོན་འདི་རྒེད་འོག་ཚོགས་སྡེ་ནང་ཚར་ལེ་ཤ་ཅིག་ར་ཞུ་བ་འབད་དེ་འབད་རུང་མ་དངུལ་མ་ལངམ་པའི་དཀའ་ངལ་ལས་བརྟེན་ ཟམ་རྐྱབ་ནི་གི་ལཱ་ཚུ་འགོ་བཙུགས་མ་ཚུགས་ཟེར་ཨིན་མས། ཕྲན་བྱོན་ར་ཟམ་རྐྱབ་ནི་གི་ཏེ་ང་བཅས་ཀྱིས་ཏེ་ཞུ་མི་ཤེས་པས་ཟེར་ཞུ་ནི། ཨིན་རུང་ར་ང་བཅས་ཀྱིས་ད་འབྲེལ་བ་ཡོད་པའི་གི་ལས་ཁུངས་སོ་སོ་ནང་ལས་ཕར་ང་མ་དངུལ་འཚོལ་སྦེ་སྦེ་སྦེ་ཏེ་ད་ཟམ་ཅིག་རྐྱབ་ཚུགས་པ་ཅིན་ཏེ་ང་བཅས་ར་མི་སེར་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་ཀི་ལོ་མི་ཊར་14ལྷགཔ་ཅིག་འབད་མི་སྐྱིད་རོང་དང་ཡང་མ་ལ་ཤིང་གི་བར་ན་གི་སོ་ནམ་ཞིང་ལམ་འདི་སྤྱི་ལོ་2017ལུ་བསལ་ཡོདཔ་ད་ཞིང་ལམ་དེ་གིས་སྤྱི་འོག་འདི་ནང་གི་ཁྱིམ་གུང་པ་50མ་ལངམ་ཅིག་ལུ་ཕན་ཐོགསཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2026གི་AFC་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་འབྲུག་རྒྱལ་ཁབ་ཀྱིས་ཧོང་ཀོང་དང་གཅིག་ཁར་དོ་འགྲན་འབད་ནི་ཨིན་མས། ཏེ་རྩེད་འགྲན་འགོ་དང་པ་དེ་སྤྱི་ཟླ་10པའི་སྤྱི་ཚེས་12ཀྱི་ཚེ་ཧོང་ཀོང་ལུ་སྦེ་རྩེད་ནི་དང་རྩེད་འགྲན་གཉིས་པ་དེ་བདུན་ཕྲག་གཅིག་གི་རྒྱབ་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་རྩེད་ནི་ཨིན་མས། རྩེད་འགྲན་སྐོར་ཐེངས་དང་པའི་གི་དོན་ལས་རྩེད་འགྲན་རེའུ་མིག་ཚུ་ད་རེས་མ་ལེ་ཤི་ཡ་གི་རྒྱལ་ས་ཀོ་ལ་ལམ་པུར་ལུ་སྦེ་བཟོ་ཡོདཔ་ཨིན་མས། ཏེ་སྐོར་ཐེངས་དང་པའི་ནང་ལུ་ཨེ་ཤི་ཡ་གི་ལུང་ཕྱོགས་ནང་ལུ་གནས་རིམ་27ལས་46གི་བར་ན་འབད་མི་སྡེ་ཚན་20གི་བར་ན་རྩེད་འགྲན་ཁག་གཉིས་རེ་དོ་འགྲན་འབད་ནི་ཨིནམ་ད་དེ་ནང་ལས་སྡེ་ཚན་དྲག་ཤོས་10གིས་སྐོར་ཐེངས་གཉིས་པའི་ནང་ལུ་གོ་སྐབས་ལེན་ཚུགས་ནི་ཨིན་མས། ཏེ་རྒྱལ་སྤྱིའི་རྐང་རྩེད་ཚོགས་པའི་གི་ཕོ་སྐྱེས་ཀྱི་གནས་རིམ་ནང་ལུ་ཧོང་ཀོང་འདི་གནས་རིམ་149ནང་ཚུད་དེ་ཡོདཔ་ད་འབྲུག་རྒྱལ་ཁབ་འདི་གནས་རིམ་185ནང་ཚུད་དེ་འདུག། འབྲུག་རྒྱལ་ཁབ་ཀྱིས་ཧོང་ཀོང་དང་གཅིག་ཁར་རྩེད་འགྲན་མཇུག་དེ་ར་སྤྱི་ལོ་2018ཀྱི་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་སྤྱི་ལོ་2015ལུ་རྩེད་ཡོདཔ་ད་དེ་སྒང་རྩེད་འགྲན་ཁག་གཉིས་ཆ་ར་གི་ནང་འབྲུག་པའི་སྡེ་ཚན་དེ་ཕམ་སོཔ་ཨིན་མས། ཏེ་སྤྱི་ལོ་2026ལོའི་འཛམ་གླིང་རྒྱལ་རྟགས་ཀྱི་རྐང་རྩེད་འགྲན་བསྡུར་དེ་ཡང་ཀེ་ན་ཌ་དང་US་དེ་ལས་མེག་སི་ཀོ་གི་རྒྱལ་ཁབ་ཚུ་ནང་ལུ་འགོ་འདྲེན་འཐབ་ནི་ཨིན་མས། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་T20་World Cup་འགྲན་བསྡུར་གྱི་ཨེ་ཤི་ཡ་ལུང་ཕྱོགས་ཁ་པའི་གི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་གི་སྡེ་ཚན་དེ་མ་ལེ་ཤི་ཡ་གི་སྡེ་ཚན་ལས་རན་75གིས་ཕམ་སོཔ་ཨིན་མས། དེ་ཡང་རྩེད་འགྲན་གྱི་སྐབས་མ་ལེ་ཤི་ཡ་གི་སྡེ་ཚན་གྱིས་རན་181བཟོ་ཡོདཔ་ད་འབྲུག་པའི་སྡེ་ཚན་གྱིས་རན་106ལས་བརྒལ་བཟོ་མ་ཚུགས་པས། དེ་ལས་རྩེད་འགྲན་སོ་སོ་ནང་ཐའི་ལེནཌ་གི་སྡེ་ཚན་གྱིས་རྒྱ་ནག་གི་སྡེ་ཚན་དེ་ཝི་ཀེཊ་9གིས་ཕམ་བཏང་ནུག། ཏེ་འབྲུག་པའི་སྡེ་ཚན་གྱིས་གཟའ་ཉིམ་གི་ཚེ་རྒྱ་ནག་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། རྩེད་འགྲན་མཇུག་བསྡུ་བའི་གི་ཤུལ་མ་སྡེ་ཚན་འགོ་ཁྲིདཔ་སུ་པྲིཏ་པྲ་དཱན་གྱིས་སླབ་མིའི་ནང་ལུ་འབྲུག་གི་ཧོངས་ལས་བེ་ཊིང་རྐྱབ་ནི་གི་ཐད་ཁར་ལུ་ལེགས་ཤོམ་སྦེ་རྩེད་མི་ལུ་ངལ་རངས་ཡོད་ཟེར་བཤད་ཅི། Win and loss is part of game, but རྩེདམོ་རྩེ་བའི་སྐབས་རྒྱལ་ནི་དང་ཕམ་ནི་འདི་རང་བཞིན་ཅིག་ཨིན། ཨིན་རུང་ང་བཅས་ཆ་རོགས་ཚུ་གིས་རྩེད་འགྲན་འབད་བའི་སྐབས་ལེགས་ཤོམ་སྦེ་ར་རྩ་འགེངས་ཏེ་རྩེད་འགྲན་འབད་ཡི་ཟེར་མནོཝ་མས། དེ་ཡང་རྩེད་རིགས་འདི་གི་གནས་རིམ་25ནང་ཡོད་མི་མ་ལེ་ཤི་ཡ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་འདི་འཇམ་ཏོང་ཏོ་ཅིག་མེད། ཨིན་རུང་ང་བཅས་ཀྱིས་ད་རེས་འགོ་དང་པ་གནས་རིམ་25ནང་ཡོད་མི་སྡེ་ཚན་དང་གཅིག་ཁར་རྩེད་འགྲན་འབདཝ་ད་རན་100ལས་ལྷགཔ་བཟོ་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་མནོཝ་མས། ད་རུང་ང་བཅས་ཀྱི་སྡེ་ཚན་ནང་ཉམས་མྱོང་ཡོད་པའི་རྩེད་འགྲན་པ་དག་པ་ཅིག་མེད། དེ་སྦེ་གྲུབ་འབྲས་ཐོན་མི་འདི་ཡང་ངེའི་ཆ་རོགས་ཚུ་གིས་བེ་ཊིང་གི་ནང་ལུ་ལེགས་ཤོམ་སྦེ་རྩེད་ཚུགས་ནི་འདི་གིས་ཨིན། The way they applied on while they're batting. གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་པོ་དེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་འཁོད་ས་སྨུག་པོ་དེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་10གཟའ་སྤེནམ་ལུ་དྲོ་པ་ཆུ་ཚོད་8ལས་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི། རིག་གནས་རྩིས་ལྷབ་ནི། ཁྱིམ་གསརཔ་ནང་ལུ་འཛུལ་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་འདུག། ཨིན་རུང་རབ་གནས་འབད་ནི་དང་དེ་ཟས་ནོར་ཚུ་སྤྲོད་ལེན་འབད་ནི་གིས་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི། རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ལེགས་པའི་གི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་ཆུ་ཚོད་6དང་སྐར་མ་48ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་སྡོམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གིས་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་སྡོམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཙའི་ཁྱོད་ཀྱིས་ཕྲུ་གུ་དང་བཅའ་ས་བྱོན་ཏེ་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཆི་དོ་ས། ད་ད་གི་ར་མ་ལང་། ང་བཅས་ཁྱོད་རེག་ད་སྐྱེལ་བྱུང་། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཆི་དོ་ས་ན། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་འགྲུལ་འཁོར་བཱསི་གི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་འགྱོ་འདོད་ཀ་ཐོག་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་སྡེ་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་འདོད་ཀ་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་འགྲུལ་འཁོར་བཱསི་ནང་བྱོན་ཏེ་ཞབས་ཏོག་སྤྱོད་གནང་། ཁྲོམ་སྡེ་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྨིན་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། ས་གནས་དགེ་བསྙེན་ཁ་ལས་ཡོད་པའི་གི་གཞུང་ལམ་འདི་དང་ཕུ་དར་དཀར་ན་ཁ་ཐུག་ལུ་སྣུམ་འཁོར་ལམ་མེད་པའི་གི་དུས་ལུ་ལག་ལེན་འཐབ་ཡོདཔ་ཨིན་རུང་ད་རེས་ནངས་པ་དར་དཀར་ལ་ལས་ ལྕམ་སྒང་ཁ་ཐུག་ལུ་ལྟ་བཤལཔ་ཚུ་གིས་རྒྱུན་འགྲུལ་འཐབ་སྟེ་གིས་སྦེ་འདུག། ང་གིས་ལམ་འདི་ལས་བརྒྱུད་དེ་འགྲོ་འགྲུལ་འབད་དེ་བལྟ་བའི་སྐབས་དང་ཕུའི་འདི་དང་འབྲེལ་བ་ཡོད་པའི་གི་ལོ་རྒྱུས་ཡིད་ཆེས་ཏོག་ཏོ་ཙང་ཙང་མཐོང་ཡོདཔ་མ་ཚད་འདི་ཚུ་ང་བཅས་རའི་རྒྱལ་རབས་དང་ལྡན་པའི་གི་ཏེ་ལོ་རྒྱུས་ཁག་ཆེ་ཏོག་ཏོ་ཅིག་སྦེ་མཐོང་ཅི། དར་དཀར་ལ་ལུ་ལྷོད་དེ་བལྟ་བའི་སྐབས་ས་གནས་ག་ར་དགའ་ཏོག་ཏོ་སྦེ་མཐོངམ་མ་ཚད་འདི་ཁར་མཚོ་ལེ་ཤ་ཅིག་ར་ཆགས་ཏེ་མཇལཝ་ལས་ལྟ་བཤལཔ་ཚུ་གིས་ས་གནས་འདི་དགའ་ཤོས་ཅིག་སྦེ་བརྩི་སྟེ་འདུག། ཨ་ནི་བཟུམ་སྦེ་འདི་ཁར་ཆགས་ཏེ་ཡོད་པའི་གི་མཚོ་འདི་ཚུ་ཡང་གཅིག་བ་གཅིག་གཟི་བརྗིད་ཆེ་ཏོག་ཏོ་སྦེ་མཇལ་ནི་ཡོདཔ་མ་ཚད་ལཱ་ཁག་འབད་མི་ཚུ་གིས་ཡང་གུས་ཞབས་དང་བརྩི་བཀུར་སྦོམ་སྦེ་ར་བསྐྱེད་དེ་འདུག། ཏེ་ང་བཅས་ཀྱིས་བལྟ་རུང་མཚོ་འདི་ཚུ་ཆུའི་རྐ་ངོ་མ་ཅིག་ཨིནམ་མ་ཚད་གློག་མེ་བཟོ་སྐྲུན་འབད་ནི་གི་དོན་ལས་མེད་ཐབས་མེདཔ་ཅིག་འབདཝ་ལས་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཅིག་ཨིནམ་ལས་ཉམས་སྲུང་འབད་ནི་འདི་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། དེ་ལས་ས་གནས་ལ་བ་ཏ་མ་ལུ་ལྷོད་དེ་མཚོ་འདི་ཚུ་མཇལ་ཞིནམ་ལས་ད་རུང་ང་བཅས་རའི་ལམ་འགྲུལ་འདི་འགོ་བཙུགས་པའི་བསྒང་ཨིན། ད་རེས་ངེའི་ལམ་འགྲུལ་གྱི་འཆར་གཞི་འདི་ལ་བ་གུ་བརྒལ་ཞིནམ་ལས་ཞག་ནོར་མཐོང་སྒང་ཟེར་ས་ལུ་སྡོད་ནི་སྦེ་ཨིན། དེ་ལས་ས་གནས་ཆུ་འཛོམས་ས་ཟེར་ས་ལྷོདཔ་ད་དང་ཕུ་སེམས་རྟོགས་ཁའི་རྫོང་དཔོན་ཨའུ་ཅུ་ཚེ་རིང་དར་དཀར་ལས་འབུམ་དཔལ་བཟང་བུ་ཁྲིད་ཀྱིས་རྨགཔ་འབད་དེ་བཞུགས་པའི་གི་གཟིམ་ཅུང་གི་གྱང་ཁོག་སྦོམ་ཅིག་ཕྱེ་ནི་འདུག། གྱང་ཁོག་འདི་ལུ་བལྟ་བ་ཅིན་གཟིམ་ཅུང་སྦོམ་སྦེ་ར་བཞེངས་ཏེ་བཞུགས་ཡོདཔ་བཟུམ་སྦེ་མཐོངམ་ཨིན་མས། དེ་ལས་ས་གནས་ལ་རི་སྒང་ཟེར་ས་ལྷོད་དོ་ཡོདཔ་ལས་དེ་ལས་བལྟཝ་ད་ལ་བ་གུ་ཟེར་མི་འདི་གནམ་མེད་ས་མེད་མཐོ་སྦེ་མཐོང་ནི་འདུག། ང་བཅས་དང་ལམ་འགྲུལ་འབད་དེ་འགྱོ་མི་ཚུ་ལུ་བལྟཝ་ད་ལམ་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ལས་ལཱ་སྡུག་རེ་བཤད་དེ་ལཱ་ཁག་མི་རྐྱབ་ག་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། ས་གནས་འདི་ཁ་ལས་ཡར་འཛེགསཔ་ད་དང་ཕུའི་མི་ཚུ་གིས་ལག་ལེན་འཐབ་པའི་ལམ་ཤུལ་ཚུ་ད་རེས་ནངས་པ་གི་བར་ན་ཡང་ལེགས་ཤོམ་སྦེ་ར་ཡོདཔ་ལས་འདི་སྒང་ལམ་འདི་ཁ་ལས་འགྲོ་འགྲུལ་འབད་མི་ཚུ་དཀའཝ་སྤྱད་སྤྱདཔ་ཨིན་མས་ཟེར་བའི་མནོ་བསམ་ཡང་བཏང་དགོཔ་བྱུང་ཡི། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ཏེ་ལ་བ་གུ་ཟེར་མི་འདི་ཧ་ལམ་ད་དར་དཀར་ལས་བརྒྱུད་དེ་གི་སྦེ་འགྲོ་འགྲུལ་འབད་ས་གི་གཞུང་ལམ་གྱི་ཏེ་ལ་བརྒལ་དགོ་པའི་གི་ས་གནས་ཏེ་མཐོ་ཤོས་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒྱ་མཚོ་གི་མཐའ་མ་ལས་མི་ཊར་14560་ཙམ་ཡོད་པའི་གི་ལོ་རྒྱུས་ཏེ་ཨ་ནེ་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གེ་ཊ་མེན་པས་ལགས། ཏེ་ཨ་ནི་ད་མར་ལས་ཡར་འཛེགས་པའི་སྐབས་ལུ་ང་བཅས་ག་ར་བུང་བཏང་མ་ཚུགས་པར་ཏེ་མགུ་ཏོ་ན་ནི་བཟུམ་ཁ་ལས་བཅུག་ནི་བཟུམ་ཨ་ནི་འབད་མི་འདི་ཏེ་ཡར་ལ་མཐོ་ས་ལུ་འཛེགས་པའི་གི་ཏེ་ཨ་ནི་ལཱ་སྡུག་ཟེར་མི་འདི་ཏེ་ཤོར་བའི་གི་རྟགས་མཚན་ཅིག་ཨིན་མས་ལགས། དེ་ལས་ལ་བ་གུ་ཟེར་མི་འདི་བརྒལ་ཞིནམ་ལས་གྱེན་འཛེག་དགོཔ་གནམ་མེད་ས་མེད་ཅིག་མེད་པའི་ལོ་རྒྱུས་ཨིནམ་མ་ཚད་ད་རུང་གླང་མཚོ་དང་རྟ་མཚོ་ཟེར་མཚོ་དགའ་ཏོག་ཏོ་གཉིས་མཇལ་དོ་ཡོདཔ་ལས་ང་བཅས་འགྱོ་དགོ་པའི་གི་ལམ་ཡང་དྭངས་ཁྲིག་ཁྲི་སྦེ་མཐོང་ནི་འདུག། ལ་བ་གུ་གི་ལབ་རྩ་འདི་བརྒལ་ཞིནམ་ལས་མར་ཁ་ཐུག་འོངམ་ད་ལུ་ཨ་ནི་ཏེ་གླང་མཚོ་གི་ཏེ་མགུ་ལུ་ཙམ་ཅིག་སྦེ་འདུག་ཟེར་ཞུ་ནི་ལགས། ཨ་ནི་འདི་ལགས། ད་ཨ་ནི་འདི་ཨམ་ཇོ་མོ་གི་ག་ཅི་ལོ་ལགས། མ་ཇོམ་ལགས། མ་ཇོམ་ཨིན་མས་ལགས། ང་བཅས་ཡར་དང་མར་འགྲོ་འགྲུལ་འབད་མི་འདི་ཚུ་གིས་ཨམ་ཇོ་མོ་ལུ་གསོལཝ་བཏབ་སྟེ་གི་སྦེ་ཏེ་ཨ་ནི་སྦེ་སྙན་དར་ཕུལ་དགོཔ་ཨིན་མས་ལགས། ཨ་ནི་ལྷོདཔ་ད་ལུ་ཡང་ང་བཅས་ག་ར་འགལ་རྐྱེན་ག་རི་ཡང་མེད་པར་རང་གི་བསམ་དོན་འདི་ཚུ་འགྲུབ་བཅུག་ཤིག་ཡ། ཏེ་ཨ་པ་གིས་ཁུངས་ཅིག་བཀོད་གནང་ལགས། ཨ་ནི་ག་དེ་སྦེ་ཨིན་ན། ཨ་ནི་མར་ཁུ་ཟེར་ཨིན་ལགས། མར་ཁུ་འདི་ག་ཅི་སྦེ་ཨིན་ན། ཨ་ནི་མ་ཇོམ་ལགས། ཏེ་ཨ་ནི་ཨོམ་འདི་དུམ་ནང་དཀྲོགས། ཏེ་ཨོམ་འདི་ནང་ཚུ་ཞིམ་ཅིག་ཏེ་མར་འདི་མར་ལས་དུམ་ནང་བཏོན་ཨ་ནཱ་བླུགས། དེ་སྦེ་འབད་ས་ཏེ་ཨ་ནི་མཉེ་དགོ་ལགས། ཨ་ནི་སྦེ་ལགས། ཨ་ནི་སྦེ་མཉེ་དགོ་ལགས། དཔེར་ན་མར་འདི་ཨ་ནི་འབད་བ་ཟེར་སྨོ་ལགས། ཨ་ནི་སྦེ་མཉེ་འབད་དགོ་པས་ལགས། ཨ་ནི་སྦེ་མཉེ། ཏེ་ཨ་ནི་འབད་ས་མར་སླེབས། ལགས་སོ། ཡོད་ས་ཏེ་ཨ་ནི་འབད་དགོ་ལགས། ལགས་སོ། ཨམ་ཇོ་མོ་གི་ཨིན་མས་སྨོ་ལགས། ཨིན་ལགས། ཨམ་ཇོ་མོ་གི་མས་ལགས། ལགས་སོ། ཧེ་མ་ལས་འདུག་ག་ཨ་ནི་ལགས། དང་ཕུ་ལས་འདུག་ལགས་ཨ་ནི། ལགས་སོ། དེ་དང་ཕུ་ང་དེ་ང་ཤེས་པ་ལས་འདུག་ལགས། ལགས་སོ་ལགས་སོ། བྱོན་བྱོན། ཨ་ནི་འདི་གླང་མཚོ་ཨིནམ་ད་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་འདུག། ཨིན་རུང་ཨ་ནི་འདི་རྟ་མཚོ་ཟེར་མི་འདི་ཨིནམ་ད་མཚོ་འདི་ཤུལ་ཅིག་ལས་ལྷག་བྱོན་ནི་མིན་ནུག། ཏེ་ནཱ་གི་ཨ་ནི་གླང་མཚོ་འདི་ཏེ་ནཱ་ལས་རྩྭ་ཟ་འོངམ་ད་ར་ཏེ་རྟ་ཕར་རྟ་མཚོ་ནང་འོང་ནི་གི་སྦེ་རྟ་འདི་བརྡུང་། ཏེ་ཨ་ནི་སྦེ་སྡོད་མ་སྟེར་བ་ལས་བརྟེན་ནི་གི་སྦེ་ཏེ་རྟ་མཚོ་འདི་ནཱ་ལས་ཏེ་རོགས་བྱོན་སོང་པའི་ལོ་རྒྱུས་ཏེ་ཨ་ནི་སྦེ་བཤདཔ་མས་ཟེར་ཞུ་ནི་ལགས། ལགས་སོ། ང་བཅས་ད་འདི་སྦེ་ཟེར་གླང་དང་རྟ་འདི་མ་པ་ར་ཏེ་འཆམ་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ནཱ་ལས་མར་དར་དཀར་ནང་འགྱོ་ནི་གི་ལམ་འདི་གཞུང་ལམ་འདི་ཨ་ནཱ་ལས་མར་ཁ་ཐུག་ཨིན་མས་པ་ལགས། ཏེ་ཨ་ནི་གླང་མཚོ་འདི་མཇུག་ར་ཨ་ནི་མེན་སྨོ། ད་ད་རུང་ཡི་ག་མཚོ་ལགས། ད་དེ་མ་བཏབ་སྟེ་མཚོ་མཇལ་མི་ཚུགས་ཟེར་ཞུ་ནི་ལགས། ད་ནཱ་ལས་ང་བཅས་ཀྱིས་ད་ད་རེས་ནཱ་ལས་མར་འགྱོཝ་ད་ལུ་ད་མཚོ་མཇུག་ར་དེ་ཨིན་ཟེར་ཞུ་ནི་ལགས། ད་ཕར་ལས་ཕར་འབད་བ་ཅིན་ལེ་ཤ་ཡོད་པའི་ལོ་རྒྱུས་འདུག་སྨོ་ད་རུང་། ད་ནཱ་ལས་ཕར་ད་ལུ་འབད་བ་ཅིན་ཏེ་ས་གོ་འདི་འབད་བ་ཅིན་ཕར་ཆུ་ཁ་ཁ་ཐུག་ཕོག་པས་ལགས། ཏེ་ཕར་ཁ་ཐུག་འབད་བ་ཅིན་ཏེ་མཚོ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། དེ་ལས་ཁ་མར་ད་དུས་ཡུན་དག་པ་ཅིག་འགྱོ་བའི་སྒང་ལས་ས་གནས་རྩིག་ས་བུ་ཟེར་ས་ལུ་ལྷོད་དོ་ཡོདཔ་ད་ས་གནས་འདི་ནང་དར་དཀརཔ་ཚུ་གི་ལག་ནོར་བཞག་སའི་རྩྭ་འབྲོག་དགའ་ཏོག་ཏོ་ཅིག་ཡོད་སར་ལྷོད་དོ་ཡོདཔ་ཨིན། ས་གནས་འདི་ནང་ལྷོད་དེ་བལྟ་བའི་སྐབས་ཧེ་མའི་དུས་ལུ་གཞིས་ཆགས་ཏེ་གུང་པ་དག་པ་ཅིག་སྡོད་པའི་གི་ལོ་རྒྱུས་འདུག། འདི་ཚུ་གི་གྲས་ལས་ཨ་ནི་གྱང་ཁོག་འདི་ཁྱིམ་ཐོག་གཉིས་དེ་ཅིག་ར་རྐྱབ་སྟེ་ཡོདཔ་ལས་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འདི་ཁ་ལས་འགྲོ་འགྲུལ་འབད་མི་ཚུ་གི་རྒན་ཁྱིམ་བཟུམ་སྦེ་རྐྱབ་ཡོད་པའི་གི་ལོ་རྒྱུས་འདུག། ཨིན་རུང་སྐབས་ཅིག་ལས་འདི་ལས་འགྲོ་འགྲུལ་འབད་མི་མེདཔ་མ་ཚད་ས་གནས་འདི་ཁར་གཏན་འཇགས་གཞིས་ཆགས་སྡོད་མི་ཡང་མེད་པར་ལུང་པ་འདི་སྟོངམ་ཐལ་བའི་གི་ལོ་རྒྱུས་འདུག། ཕར་ལུ་མཇལཝ་ད་ཅིག་ཕར་བདུད་བཅོས་པའི་ལོ་རྒྱུས་མས་ལགས། ཨ་ཕའི་བདུད་ནང་འོང་སྦེ་ད་ཨ་ནི་མི་གཅིག་འདི་འབདཝ་ད་འདི་མ་པ་ལས་ར་སྲོག་བཅད་ཤི་བའི་ལོ་རྒྱུས་མས་པ་ལགས། ལགས་སོ། ཏེ་ཨ་ནི་རོགས་རྩིསཔ་ཁྱད་པར་ཅན་ཅིག་འོང་མས་ལགས། རྩིསཔ་ཁྱད་པར་ཅན་འདི་བྱོན་མི་འབདཝ་ད་ལུ་ཏེ་ཨ་ནི་དེ་ཚེ་རོགས་བདུད་འདི་ཏེ་ཁོ་ནམ་མ་སོངམ་ཅིག་ལས་ཏེ་ནཱ་ལས་ཁོ་གིས་དབུ་རྐྱབ། ཕར་ལས་ག་ཅི་ལོ་བདུད་འདི་གིས་དབུ་རྐྱབ་སྦེ་འབདཝ་ད་ཏེ་ཁོ་ནཱ་ལས་དབུ་ལས་ཅིག་མཇལ་ལོ་རྒྱུས་མས་ལགས། ཏེ་ཨ་ནི་མ་པ་རྩིསཔ་འདི་མ་པ་བདུད་འདི་བཏུལ་འོང་ནི་གི་ལོ་ཨ་ནི་སྦེ་འོང་མས་པ་ལགས། ལུང་བསྟན་དང་། ཨ་ནི་སྦེ་འབད་ཞིནམ་ལས་དེ་ལས་རྩིསཔ་འདི་གིས་ཏེ་ནམ་སོངམ་ཅིག་རྩིསཔ་འདི་མེ་ཕུ་སྦེ་སྡོདཔ་ད་ལུ་ཏེ་བདུད་འདི་ནཱ་ཐོན་ཡི་ཟེར་མས་པ་ལགས། ཏེ་བདུད་འདི་བྱད་ཁ་ཤོར་ཏེ་རྩིསཔ་འདི་ལུ་འབད་མ་ཚུགས་པར་ཏེ་དེ་ལས་ཕར་ད་ཚུར་ལུ་ཏེ་བདུད་འདི་གིས་མི་ཟ་ནི་མེད་པས། ཏེ་རོགས་རྩིསཔ་འདི་ང་དང་དམ་བཞག་སྦེ་སྦེ་ཏེ་མར་ཏེ་ས་གོ་ཀུན་དགའ་ཟེར་ས་གི་ཨ་མ་ལུ་མཚོ་སྨན་སྦེ་བཙུགས་ད་ཡི་ཟེར་མས་པ་ལགས། དེ་ལས་ཁ་མར་ད་ཝང་ཤིང་གི་ཚང་ནང་ལས་སྦེ་འགྱོཝ་ད་ས་གནས་རྡོ་མ་ཐང་ཟེར་ས་རུ་ལྷོད་དོ་ཡོདཔ་ད་དེ་ནང་ཡང་ལག་ནོར་བཞག་ས་གི་རྩྭ་འབྲོག་དགའ་ཏོག་ཏོ་ཅིག་ལྷོད་ནི་འདུག། ས་གནས་འདི་ཁར་ལྷོདཔ་ད་རྒན་ཁྱིམ་ཐོག་གཉིས་འབད་མི་གི་གྱང་ཁོག་ཅིག་ལྷོད་ནི་ཡོདཔ་ད་གྱང་ཁོག་འདི་དང་ཕུ་དར་དཀར་དཔོན་སློབ་ཞལ་བཞུགས་པའི་སྒང་དར་དཀར་ལས་མི་ཚུ་གིས་དཔོན་སློབ་བཞུགས་ནི་གི་དོན་ལས་རྐྱབ་ཡོད་པའི་གི་ལོ་རྒྱུས་འདུག། ཁྱིམ་གྱི་བཟོ་བཀོད་འདི་ལུ་བལྟ་བ་ཅིན་དང་ཕུའི་མི་ཚུ་ཁྱིམ་རྐྱབ་ནི་གི་དོན་ལུ་དཀའཝ་སྦོམ་སྦེ་ར་སྤྱད་སྤྱདཔ་བཟུམ་སྦེ་མཐོངམ་ཨིན་མས། དེ་ལས་དུས་ཡུན་དག་པ་ཅིག་ལམ་འགྱོ་བའི་སྒང་ལས་ས་གནས་ནོར་མཐོང་སྒང་ཟེར་ས་ལུ་ལྷོད་དོ་ཡོདཔ་ཨིན། གནམ་བྱཱར་ལུ་འབད་བ་ཅིན་དར་དཀར་ནའི་ཨིན་ནོར་ཚུ་ལྷོད་དོ་ཡོདཔ་ཨིནམ་ད་གནམ་དགུན་ལུ་འབད་བ་ཅིན་དར་དཀར་ལའི་ལ་ནོར་གཡག་ཚུ་བཞག་སའི་ས་ཁོངས་ཁག་ཆེ་ཏོག་ཏོ་སྦེ་བརྩི་སྟེ་འདུག། ཏེ་ལ་ངར་མོ་ཆ་ཁྱབ་ཏེ་ཟླཝ་10པའི་གི་ཚེས་18ལུ་ཏེ་ནཱ་འཛོམས་ཡི་ཟེར་ཞུ་ནི་ལགས། ཏེ་དེ་ནང་འཛོམས་དགོ་མི་ཟླཝ་10པའི་གི་ཚེས་18ལུ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་དེ་ནང་ང་བཅས་ག་ར་བསྡོམས་ད་གུང་པ་བདུན་ཡོད་པ་ལགས། ལགས་སོ། གུང་པ་བདུན་གྱི་རྩྭ་འབྲོག་འབད་ཞིནམ་ལས་ཨ་ནི་ཁོང་ར་རྩྭ་འབྲོག་འདི་སྲུང་དགོ་པ་ལགས། རྩྭ་འབྲོག་འདི་སྲུང་བཞག་སྦེ་འབད་ཞིནམ་ལས་ཨ་ནི་ཚེས་18ཀྱི་དུས་ཚོད་ཞག་དུས་བཏབ་སྦེ་རོགས་ཉིནམ་གཅིག་ནང་ལུ་འདྲན་འདྲ་ཏེ་འཛོམས་ནི་གི་རྩྭ་འདི་ཟ་ནི་གི་དོན་དག་ལུ་ཉིནམ་གཅིག་ནང་ལུ་འདྲན་འདྲ་འཛོམས་ཡི་ཟེར་ཞུ་ནི་ལགས། ད་དེ་ནང་ལུ་གུང་པ་འདི་ག་དང་ག་ལས་འོངམ་སྨོ་ཟེར་བ་ཅིན་ག་ར་ང་བཅས་དུད་འགྲོ་སྤྱི་འོག་གི་མི་སེར་ཨིན་ལགས། དུད་འགྲོ་སྤྱི་འོག་གི་མི་སེར་འབདཝ་ད་ཏེ་གུང་པ་བདུན་འདི་ག་ར་ལ་ལུ་ཅིག་ད་ཕར་གྱལ་ངེ་ཚོ་ཆུང་པའི་གུ་ལས་འོང་མི་ཡོད་ཟེར་ཞུ་ནི་ལགས། ཏེ་ལ་ལུ་ཅིག་སྐྱབས་ཆ་རིང་གུ་གི་མར་སྐྱབས་ཆ་གི་གུ་ལས་འོང་མི་ཡོད། ཏེ་ལ་ལུ་ཅིག་རོགས་མར་མཚམས་ར་གི་མི་གི་གུ་ལས་འོང་མི་ཡོད་ཟེར་ཞུ་ནི་ལགས། དེ་ཚེ་ཞག་ཨ་ནི་ནོར་ཐོང་ཁང་ཟེར་སར་སྡོད་ཞིནམ་ལས་ད་རེས་ངེའི་འཆར་གཞི་འདི་ཞག་གཉིས་པ་ཀུན་དགའ་ཟེར་ས་ལུ་ལྷོདཔ་སྦེ་འགྱོ་ནི་སྦེ་ཨིན། དེ་ལས་ཁ་མར་བལྟ་སྤང་དགའ་ཏོག་ཏོ་ནང་ལས་མར་འགྱོཝ་ད་ས་གནས་ཝང་རོ་ཟེར་སའི་རྩྭ་འབྲོག་འདི་ཁར་ལྷོད་དོ་ཡོདཔ་ད་ས་གནས་འདི་དར་སྒང་ལས་མི་ཚུ་གི་ལ་ནོར་ས་གནས་འདི་ཁར་ཚུན་ཚོད་ལྷོད་དོ་ཡོདཔ་ཨིནམ་ལས་མཇུག་ར་ཨ་ནི་རྩྭ་འབྲོག་འདི་ཨིན་མས། ས་གནས་འདི་ལས་མར་ལམ་འགྱོ་ཡི་འགྱོ་ཡི་ར་ཚལ་མ་སྟུག་དྲགས་ནང་འཛུལ་དོ་ཡོདཔ་ལས་སེམས་ཅན་ཆད་ནི་གི་ཉེན་ཁ་ཡོདཔ་ལས་དྲན་པ་བརྟན་སུ་ཅིག་སྦེ་སོང་ཡི། ཨ་ནི་ས་གནས་འདི་ཇི་ཐ་ཀ་ཟེར་མི་ཨིནམ་ད་ཧེ་མ་འབད་བ་ཅིན་རྒན་ཁྱིམ་སྦོམ་སྦེ་ར་རྐྱབ་སྟེ་བདག་འཛིན་འཐབ་མི་བཟའ་ཚང་ཅིག་ཡང་སྡོད་པའི་གི་ལོ་རྒྱུས་འདུག། ཨ་ནི་གནས་ད་ས་ལགས། སྡོད་མི་འདུག་ལགས། ཨ་ནཱ་ལུ་ལགས་མི་ཕོ་སྐྱེས་དང་ཨམ་སྲུ་དང་ཨ་ལུ་དང་སྦེ་སྡོད་མི་འདུག་ལགས། ད་རིས་འབད་ང་ལས་ཏེ་ཁྱིམ་ཏེ་རྩིག་པའི་མར་ཆུང་ཀུ་ཅིག་སྦེ་གྱང་ཁོ་ཡི་ཤིང་སྦོམ་སྦེ་སྐྱེས་སྦེ་འབད་ང་ལས་ཨ་ཙི་སེམས་ཁར་ལུ་ཨ་ཙི་ཚོར་སྣང་མ་རོགས་ཅིག་འོངམ་མས་ལགས། ཏེ་ས་གནས་ཇི་ཐ་ཀ་འདི་མ་པ་ནཱ་དར་སྒང་དང་དར་སྒང་ནང་གི་མི་སེར་འདི་ཚུ་གིས་ཧེ་མ་འབད་བ་ཅིན་ས་མཚམས་བཟུམ་ཅིག་སྦེ་ཏེ་རྩིས་ཏེ་གི་འདུག་ཟེར་ཞུ་ནི་ལགས། ལཱ་ཁག་སྡོད་པའི་གི་ཏེ་མི་སེར་འདི་ཚུ་གིས་ལགས། ཏེ་ཨ་ནཱ་ལྷོདཔ་ད་ལུ་རྒྱུན་འགྲུལ་འཐབ་སྟེ་སྐྱེས་ཕོ་རྒྱས་འདི་ཚུ་གིས་ཏེ་སྐྱེ་ཤི་ཟིན་གླང་འཐབ་ཨ་ནི་བཟུམ་སྦེ་ཨམ་སྲུ་འདི་ཚུ་གིས་རྩང་མོ་དང་ཨ་ནི་བཟུམ་སྦེ་བློ་རྩལ་འགྲན་བསྡུར་འབད་དེ་གི་སྦེ་ཏེ་ཨ་ནི་སྦེ་ཡོད་པའི་གི་ཏེ་ས་གནས་ཅིག་ཨིན་མས་ཟེར་ཞུ་ནི་ལགས། ནཱ་འདི་མར་དར་དཀར་ནང་གི་ཨིན་ལགས། དར་དཀར་ནང་གི་གཉའ་རྒོད། གཉའ་རྒོད་ཨིན། དེ་ལས་འདི་ཡང་དར་དཀར་ལ་གི་གཉའ་རྒོད་ཨིན་ལགས། ད་ཁོང་གཉིས་ཀྱི་འགྲན་བསྡུར་དུམ་གྲ་ཅིག་ནཱ་ད་རིས་ནཱ་སྐྱེལ་མི་ཞུ་ནི་ལགས། ཨ་ནི་འབད་ཞིན་ན་ད་རྒྱལ་ཆུང་ཀུ་མེན་ལགས། རྒྱལ་སྦོམ་སྦེ་ར་ཡོད་ལགས། 14000ཡོད་ལགས། ཨ་ནི་ད་ག་རྒྱལ་ཁ་ཐོབ་མི་འདི་འབག་ནི་འདི་ཨིན་ལགས། ཏེ་ད་སྤྲོད་མི་ཅིག་ཡོད། ཁྱེད་ནི་དར་དཀར་ལ་གཉའ་རྒོད་ཀྱི་སྐྱེས་པ་རྐྱངམ་འདི་ཁྱེད་ནི་མ་བརྡབ་ནི། དར་དཀར་ལ་གི་གཉའ་རྒོད་འདི་བརྡབ་ནི་སྨ་རེ་ལགས། བརྡབ་ཨིན་ལགས། བརྡབ་ར་བཏང་ནི། བརྡབ་བཏང་ནི། བཏང་ནི་སྨ་རེ། ཤོ་ཤི། ཡ་ཡ་ཡ་རེ་ཌི་ན། རྒྱལ་ཁ་རྐྱབ་མི་ཁོང་གཉིས་འབདཝ་ད་ང་བཅས་ཡང་བུང་ཡང་ཐུག་མས། ཏེ་ད་དུས་ཡུན་ཚང་སོང་སྟེ་གི་ར་ཨིན། ཊེམ་ཚང་སོང་སྟེ་ར་ཨིན་ལགས། ཊེམ་མ་ཚང་པ་ཅིན་ངེ་འདི་རྒྱལ་ནི་སྦེ་ཨིན་ལགས། དར་དཀར་ནང་གི་གཡང་གི་འོག་ཏུ་དར་དཀར་ལ་གཡང་གི་འདི་ར་ཤུགས་ཨ་ཆེ་ལགས། གནམ་མེད་ས་མེད་ཤུགས་ཡོད་ལགས། ཨ་ཙི་ག་ཕན་ཡོད་རིམ་པ་འཛིན་པ་སུ་དར་དཀར་ལ་ཡང་རྒྱལ་ནི་བཟུམ་ཅིག་ཡོད་ལགས། དེ་ལས་ས་གནས་འདི་བརྒལ་འོང་པའི་སྒང་ལས་འདྲེས་ས་ལུ་ལྷོད་པའི་རྟགས་མཚན་ལུ་བྱ་དང་བྱི་ཅུང་གི་སྐད་ཚུ་ག་ནི་བ་ཧན་ཏོང་ཏོ་སྦེ་གོ་ནི་འདུག། དེ་ལས་ང་བཅས་འགྱོ་དགོ་པའི་གི་ལམ་འདི་ཚལ་མ་སྟུག་དྲགས་ནང་ལས་སྦེ་སེམས་ཅན་འཁྱམས་སྡོད་པའི་གི་ཤུལ་ལེ་ཤ་ཅིག་ར་ཆད་དོ་ཡོདཔ་མ་ཚད་གཅན་གཟན་སྟག་གི་རྐང་རྗེས་ཚུ་ཡང་ཆད་དོ་ཡོདཔ་ལས་ཚལ་མ་ཨ་ནི་བཟུམ་ནང་ལས་ལམ་འགྱོ་ནི་འདི་ཉེན་ཁ་ཅན་ཅིག་སྦེ་མཐོང་ཅི། སེམས་ཅན་སྟག་གི་རྐང་རྗེས་ལགས། ཨ་ནི་ཚུ་སྦོམ་སྦེ་འདུག་ལགས། ཏེ་ནཱ་གི་ཧེ་མ་ཡོད་པའི་གི་གཞུང་ལམ་བདའ་སྟེ་གི་སྦེ་མི་གཅིག་དང་གཉིས་སྦེ་འདི་འགྲོ་འགྲུལ་འབད་མི་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ གནམ་ཉི་མ་འབད་དེ་འབད་ས་ཅིག་རུང་གནམ་མེད་ས་མེད་སེམས་ཅན་ཆེ་མས་ལགས། ཏེ་ང་བཅས་ཀྱིས་པར་ཆས་ཀྱིས་འདི་པར་བཏབ་ནི་འདྲ་མི་སྲིད་པས་ལགས། གནམ་མེད་ས་མེད་ཚལ་མ་ཨིན་ནི་འདི་གིས། ཕགཔ་ཨིན་ན་འདྲོག་མི་ཨིན་ན་མ་ཤེས་མས་ལགས། འདྲོག་སི་སི་ཅིག་ལགས། དེམ་ད་ཅི་ཨ་ནཱ་ད་དེམ་འདྲོག་ཡི་ག་ལས་སྨོ་ལགས། ཏེ་སེམས་ཅན་མཐོང་བ་ཅིན་འབོ་ཡར་དྲངམ་བཟུམ་མས་ལགས། དེ་ལས་ས་གནས་ཀུན་དགའ་ཟེར་སར་ལྷོདཔ་ད་ཧ་ལམ་གནམ་སྲོ་སོངམ་ལས་ང་གིས་མནོ་དོ་བཟུམ་སྦེ་ར་ཞག་འདི་ཁར་ལྷོད་ཚུགས་ནི་འདི་གིས་སེམས་དགའ་ཡི། ཧེ་མ་ཧེ་མ་ང་བཅས་ཕར་ཆུང་ཀུ་ཅིག་སྦེ་ང་བཅས་ཆུང་ཀུ་ཅིག་སྦེ་སྡོདཔ་ད་ཕར་ཨ་སྤང་སེམས་ནང་ལུ་སྡོད་ཅི་ས་ཡ། འོ་ནི་ང་འབད་ས་ད་ལྟོ་ལོ་ཨ་ནི་མི་རྒོད་འདི་ལགས། མི་རྒོད་འདི་ཕར་ཨ་ནི་ང་བཅས་སྡོད་སའི་ས་གོ་འདི་ལྟག་ལས་ར་ཕྱི་རུ་ཨ་ནི་ག་ཅི་ལོ་ས་དེ་ཚུ་བརྐོ་ས་ཨ་ནི་སྡོད་མི་ཟེར་ཡ། ད་རེས་ནཱ་མཐོང་མི་འོང་། ད་རེས་ནཱ་ཟེར་ང་ར་འོང་ར་ཟེར་མི་ལུ་གནོདཔ་མི་བཀལ། མི་ལུ་གནོདཔ་བཀལ་ནི་འོང་ནི་ང་བཀལ་འོང་མས། ཨའོ་མ་ཤི་མ་ཤི་ཡ། ཡ་འབདཝ་ད་ཁྱིམ་འབད་དེ་འོང་ནཱ་འབདཝ་ད་འོང་གུར་འབད་འབད། མེ་ཕུ་སྦེ་སྡོད་པ་ར་མི་ཨ་ཅག་ཕུ་ལ་ར་ནཱ་འོང་ནི་སྨོ་ད། ནཱ་འོང་ར་འོང་ར་ཏེ་ཕོ་ཅག་མདུན་དུ་ཆས་དགོ་ཏེ་ས་ཅིག། ག་དེ་སྦེ་རྐྱབ་སྟེ་གི། ཧའུ་ཧའུ་ཟེར་གྱི་མས་ལགས། ཁྱོད་ཧེ་མ་གོ་ཡི་ག་རེ་བཟུམ། ང་ཧེ་མ་ནི་མ་གོ་ལགས། མ་གོ་ལགས་ང་གིས། ག་དེ་རྐྱབ་མས། ཨ་ཕར་ལས་སྐད་དེ་ར་ནངས་པ་ང་བཅས་འགྱོ་ས་ལམ་ད་ལགས། འོ་ནི་མས། ཤུ་ཤུ། གི་ཅི་ཡི་ག་གི་ཅི་ཡི་ག། ཀ་ལེ་ཀ་ལེ་ཀ་ལེ་གི། ཏ་སི་ཏ་སི་ག་ཅི་མ་མི་ཅོ་ཅི་མི་མ་མི་ཅོ་ཅི་ད་ད་ངེ་ས་ཤུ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 ་ཨཔ་ཡི་ཤུ་ཤུ། དེ་ཚེ་ཞག་ཉལ་ས་འདི་སེམས་ཅན་གྱི་ཚང་ནང་ཨིནམ་ལས་ཞག་འདི་ཁར་ཉལ་ནི་འདི་ང་བཅས་ག་ར་ལུ་སེམས་ཁར་ཚ་གྱང་དང་སྡུག་བསྔལ་ཅན་ཅིག་སྦེ་སྡོད་ཅི། ནཱ་བུ་ཨ་ཞང་བུ་ག་དེ་སྦེ་གདམ་ཅི་ལགས། ཨ་ཙ་རེ། སོ་ར་ཅན་ནི་ལགས། ནམ་ར་འབད་རུང་ཨ་ནི་ས་གོ་ནང་འདི་ཨིན་མས་མེན་མས་ལགས། པ་ད་མ་ལཱ་ཁག་འདུག་སྨོ། ལཱ་ཁག་རྐྱབ་ནི་མས་ལགས། ཨིན་མས་ལགས། དོམ་ཨིན་ན་སེམས་ཅན་སྦོམ་ཨིན་ན་ཕགཔ་ཨིན་ན་རྩ་ར་ཕྱེ་མི་ཚུགས་པས་ལགས། གནམ་མེད་ས་མེད་སྐད་རྐྱབ་མས་སྨོ། མི་ཚུགས་མས་པ། ཨིན་མས་ལགས། ད་ང་ཡང་མི་འོང་ལགས། ཨ་ནཱ་ལས་ད་འདྲོག་ར་འདྲོག་ཅི་ལགས། སོ་ར་ཅན་ཅིག་ལགས། ད་རེས་འབད་བ་ཅིན་ཞག་དར་དཀར་ནང་ལུ་ལྷོདཔ་སྦེ་ར་འགྱོ་ནི་སྦེ་མནོ་བསམ་ཡོདཔ་ཨིན། ཡ་ཡ་ཡ། ས་གནས་ཀུན་དགའ་ཟེར་མི་ནང་ཧེ་མ་འབད་བ་ཅིན་གཞིས་ཆགས་སྡོད་མི་གུང་པ་དག་པ་ཅིག་ཡོད་པའི་གི་ལོ་རྒྱུས་ཡོད་རུང་ད་རེས་ནངས་པ་ཨིན་པ་ཅིན་དར་དཀར་ལའི་མི་སེར་ཚུ་གི་ནོར་བཞག་ས་ཅིག་ལུ་འགྱུར་ཏེ་འདུག། ཨིན་རུང་མི་ཚུ་གིས་དར་དཀར་ལ་ལས་དར་དཀར་ན་ཁ་ཐུག་ལུ་ལམ་འགྲུལ་འབད་དོ་ཡོདཔ་མ་ཚད་དར་དཀར་ན་གི་མི་སེར་འདི་ཚུ་གིས་ནོར་སྤོ་ནི་གི་ལམ་གཙོ་ཅན་ཅིག་སྦེ་ལག་ལེན་འཐབ་སྟེ་གི་སྦེ་འདུག། བཟོ་ཆ་བཟོ་ཆ་ལགས། ག་ར་བཟོ་ཆ་ཨིན་མས་ཨ་ནི་ཕར་ལགས། ལམ་ད་ལགས་འདི་འབད་མི་ཚུགས་ལགས། ཨ་ཆུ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 ་ཨ། ཕར་ཁྲོམ་ཁ་ལས་ཕར་འབད་བ་ཅིན་འདམ་རུ་ལོ་ཤ་མུ་ལོ་ཟེར་མི་འདི་གནམ་མེད་ས་མེད་གོང་མཐོ་དྲགས་སྦེ་ཏེ་ཉོ་བཟའ་དགོ་པས་ལགས། ད་ཨ་ནི་ཚལ་མ་ནང་ལས་ཕར་འབད་བ་ཅིན་ལགས་ནགས་ཀྱི་འདམ་རུ་ཤ་མུ་ལི་ལི་སྦེ་འདུག་མས་ལགས། ཏེ་ཁྱིམ་ནང་འབག་གེ་ཟེར་ལམ་ཐག་རིང་ར་རིངམ་སྦེ་ལགས། ཏེ་ནཱ་སེམས་ཤོར་སི་སི་སྦེ་ཏེ་སྐྱེ་ས་ཐོབ་ད་ལུ་ལགས་ཨ་ནི་སྦེ་བཀོ་བཞག་ད་ཕངས་མེད་མས་ལགས་མ་པ་ལགས། ཏེ་ས་གནས་ཀྱི་མིང་འདི་འུག་རྒྱ་ལུང་ཟེར་སླབ་མས་ལགས། ཨ་ཡར་འདི་ཅིག་ཁ་ལས་མར་དར་དཀར་ན་གི་ཏེ་རྫོང་ཁག་ཁ་ཐུག་ལུ་ཏེ་མར་རྫོང་དང་ཁྲོམ་གྱི་ས་ཁོངས་འདི་ནང་ལུ་ཆུའི་རྐ་འདི་ཨ་ནི་ལས་ཐོན་པའི་ལོ་རྒྱུས་འདུག་སྨོ། ཨིན་མས་ལགས། ཆུའི་རྐ་འདི་ཨ་ནཱ་ཧེ་མ་ང་སྡོད་པའི་སྐབས་འདི་མ་ཐོན་མས་ལགས། ད་ཨ་ནི་ཆུའི་རྐ་འདི་བཏོན་མི་ལོ་གཉིས་གསུམ་ཅིག་ཡར་སོང་པའི་ལོ་རྒྱུས་མས་ལགས། དེ་ལས་ཉིནམ་ཕྱེད་ཀ་ཅིག་ལམ་འགྲུལ་འབད་འགྱོ་བའི་སྒང་ལས་དར་དཀར་ན་ཨི་ཚན་ཚུ་མཐོངམ་ལས་ཉིནམ་དག་པ་ཅིག་ཚལ་མ་ནང་ལུ་བཞེས་སྒོ་ར་ལེགས་ཤོམ་བཟའ་ནི་གི་དུས་ཚོད་མེད་པར་དཀའཝ་སྤྱད་པའི་གི་མཐའ་མ་དར་དཀར་ན་ཁྲོམ་ཁར་ལྷོད་ནི་ཨིནམ་ལས་སེམས་དགའ་ཡི། ད་འབདན་འཇམ་ས་པ་དོ་ལགས། ཏེ་ཨ་ནཱ་ལྷོདཔ་ད་ལུ་ས་གནས་འདབ་ཆགས་ཟེར་སླབ་མས་སྨོ་ལགས། ཨིན་མས་ལགས། འདབ་ཆགས། ཏེ་ཨ་ནི་དར་དཀར་ཆུ་ཨིན་མས་ཨ་ནི་འདི་སྨོ་ལགས། ཨ་ནི་འདི་དར་དཀར་ཆུ་ཨིན་མས་ལགས། དར་དཀར་ཆུ། ཏེ་དར་དཀར་ཆུ་ལས་ཕར་ཁ་ལུ་བལྟ་བ་ཅིན་ཕར་དར་དཀར་ན་གི་ཏེ་མི་སེར་ཚུ་གི་ལག་ནང་ཨ་ནི་ག་ཅི་ནོར་བཞག་ས་ཨིན་མས་སྨོ་ལགས། ཨིན་མས་ལགས། ཨ་ཕར་ནོར་བཞག་ས་ཨིན་མས་ལགས། ཕར་ཏེ་རྩམ་དྲོ་ཏེ་ཁ་དག་པ་ཅིག་ར་ལེ་ཤ་སྦེ་ཨ་ནི་ལེ་ཤ་ར་མཐོང་ནི་འདུག་ལགས། ཏེ་ཨ་ནི་འདི་འདབ་ཆགས་ས་ཟེར་མ་པ་ཨ་ནི་རྡོ་ཅིག་འདུག་ལགས། ཨ་ནི་རྡོ་གི་ཨ་ནི་ཨ་ཡ་ག་ཅི་ཨ་མ་མཇུག་ལུ་འགྱོ་བལྟ་བ་ཅིན་ཡང་ཟ་སི་སི་སྦེ་ཨ་ནི་སྦེ་ལགས། ཨ་ནཱ་ལས་འབབ་སོང་བ་ཅིན་ཏེ་ཚེ་རིང་སྡོད་ནི་མས་ལགས། ཏེ་ཁྱིམ་ནང་ལོག་མི་ལྷོད་ནི་མས། ས་ཅིག་མཆོང་ས་ཚོགས་པ་ཨ་ནཱ་ལས་མར། ང་མཆོང་ནི་ར་ག་ཅི་རུང་ཧེ་མ་གི་རོགས་རྒས་ཤོས་ཚུ་གིས་སླབ་དོ་བཟུམ་སྦེ་འབད་བ་ཅིན་ལགས་ཨ་ནཱ་ལུ་རོགས་མི་སྦོམ་ཏེ་ཚུ་ཡར་དང་མར་བྱོན་སྦེ་འབདཝ་ད་ལུ་ཏེ་ཁོང་གིས་ཨ་ནེམ་ཅིག་ཁོང་གི་ཕྱག་ཞུ་མི་ཚུ་ཏེ་ཨ་མ་ལུ་གུ་རུ་འབད་རུང་ཏེ་ཨ་ནི་སྦེ་མར་རྩེདམོ་རྩེ་བཅུག་སྟེ་ལགས། ལགས་སོ། ཏེ་ཨ་མ་བྱ་འདི་མགུ་ཏོ་བརྫིས་སྦེ་ཏེ་གདོང་མར་ལྟ་དགོ་ཆུང་པ་གསུམ་རྐྱབ་ལགས། ཨོ་ལགས། ཏེ་ཡར་ལྟ་དགོ་ཆུང་པ་གསུམ་རྐྱབ་སོང་བ་ཅིན་ཏེ་ཨ་ནཱ་ལུ་གསོལ་རས་དང་ཏེ་ཆང་དེ་ཚུ་བྱིན་ནི་ཟེར་ཏེ་རོགས་ཨ་ནི་སྦེ་གུ་རུ་འགྱོ་བའི་ལོ་རྒྱུས་ཨ་ནི་སྦེ་འདུག་ལགས་ཨ་ནཱ་ལུ། ལགས་སོ། མ་པ་ཨ་ནི་འདི་འགྱོ་ད་འདི་མགུ་སྐོར་འདི་གིས་སྦེ་འབད་ར་མི་ཚུགས་པས་ལགས། ཚ་ང་འཆམ་ཐེངས་མ་ཅིག་ག་འགྱོ་བཏུབ་ག་མ་འགྱོ། ང་བཅས་ང་དང་པ་ར་ང་བཅས་ཀྱིས་དེ་ལས་ཁྱེད་རྐྱབ་དགོ་པས་བཏུབ་ག་ལགས། ང་མེན་ཏེ་མི་རྐྱབ་ལགས། ང་རྐྱབ་པ་ལུ་ང་མར་ཁའི་མགུ་ཏོ་ཁར་ར་འགྱོ་ཚུགས་པས་ལགས་མེན་མས་ལགས། ཚར་ཅིག་ཚར་ཅིག་འགྱོ་ད་ཡོད། ད་ནཱ་བུ་བྱོན་པ་ཅིན་དྲག་འོང་ལགས། དེ་བ་འདི། ཁྱོད་ཚར་ཅིག་ཚར་ཅིག་འགྱོ་ར་འགྱོ། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། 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 ད་ཨ་ནི་ཤེལ་ཏོག་གཉིས་ཟེར་བའི་གི་ལབ་རྩ་འདི་དེ་འོངམ་ད་ལུ་ཨ་ནི་བཀྲ་ཤིས་སྒང་ས་མིང་བཀྲ་ཤིས་སྒང་འགྱོ་ནི་དང་དར་དཀར་ན་འགྱོ་ནི་གི་ཏེ་ཨ་ནི་སོ་ནམ་ཞིང་ལམ་ཅིག་འདུག་ཟེར་ཞུ་ནི་ལགས། ཨ་ནཱ་ལུ་ལྷོད་དེ་ཡི་ཟེར་ཞུ་ནི། ཏེ་ང་བཅས་ག་ར་དཀའཝ་སྤྱད་དེ་གིས་སྦེ་ཕར་ཏེ་དགེ་བསྙེན་ཁ་ལས་འགོ་བཙུགས་ཏེ་གིས་སྦེ་ཏེ་རྐང་སྟོང་སྦེ་ཡར་དར་དཀར་ལ་འདི་ཚུ་ག་ར་སྐོར་ར་རྐྱབ་སྟེ་ནཱ་ལྷོད་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ག་ར་ཏེ་ཨམ་ཇོ་མོ་གི་བཀའ་དྲིན་ལས་བརྟེན་ཏེ་གིས་སྦེ་ང་བཅས་འགལ་རྐྱེན་ག་ནི་བར་ཆད་ག་ནི་ཡང་མ་བྱུང་པར་ཏེ་ག་ར་ནཱ་ལྷོད་དེ་གིས་སྦེ་ག་ར་སེམས་དགའ་སྟེ་ཡི་ཟེར་ཞུ་ནི་ལགས། ད་རིས་འབད་བ་ཅིན་ལགས་སོ། དེ་ལས་དར་དཀར་ན་ཨི་ཙི་ནང་ལྷོད་པའི་སྒང་ལས་བྱ་ཞིང་བསྡུ་ནི་གི་དུས་ཚོད་ཨིནམ་ལས་ཨི་ཙི་ག་ར་དགའ་ཏོག་ཏོ་སྦེ་མཐོངམ་ཨིན་མས། ཏེ་དང་ཕུ་གི་དུས་ལུ་འབད་བ་ཅིན་དར་དཀར་ལས་མི་མང་ཤོས་ཅིག་གིས་ར་བཟའ་འཐུང་ཚུ་དར་དཀར་ན་ལས་བཏོན་དགོ་ནི་དེ་གིས་མི་སེར་ཚུ་གི་བར་ན་མཐུན་ལམ་དང་རྒྱུན་འབྲེལ་སྦོམ་སྦེ་ར་འཐབ་སྡོད་པའི་གི་ལོ་རྒྱུས་འདུག། ཨ་ནི་བཟུམ་སྦེ་དར་དཀར་ལ་མོའི་ལ་གཞས་ཟེར་བའི་གི་ཞབས་ཁྲའི་ཚིག་ནང་དར་དཀར་ཀ་ལི་གཟིངས་ཁ་ དཔལ་བཟང་བུ་མོའི་མ་ཡི་ཟེར་ཐོན་དོ་བཟུམ་སྦེ་ད་རེས་ནངས་པའི་བར་ན་ཡང་དར་དཀར་ནའི་མི་སེར་ཚུ་གིས་ག་ནི་བ་ཁྲིག་སི་སི་སྦེ་ཐོན་ནི་ཡོད་མི་འདི་གིས་ར་འབྲེལ་བ་ག་དེམ་ཅིག་ཡོདཔ་ཨིན་ན་འདི་གིས་ར་ཤེས་ཚུགས་པས། དེ་ལས་ས་གནས་དགོན་གནས་ཁ་ལས་འགོ་བཙུགས་ལམ་འགྲུལ་འབད་དེ་འགྱོ་བའི་མཐའ་མ་དར་དཀར་ནའི་རྫོང་འདི་སྤོག་ཏོ་གཅིག་གི་གུ་ལུ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིན་མས་ཟེར་ཞུ་ནི། ལགས་སོ་ལགས། བདུན་ཕྲག་རེ་བཞིན་དུ་ཕུལ་སྲོལ་ཡོད་པའི་གི་ས་ཡ་བདག་པོ་གི་རྩེདམོ་ཨོ་ཌི་ཡེནསི་གེམ་ཟེར་མི་འདི་ག་ར་གིས་འདི་ནང་བཅའ་མར་གཏོགས་ཏེ་འོང་ཟེར་མནོ་བའི་རེ་བ་ཡོད། ག་ར་གིས་འདི་ནང་བཅའ་མར་གཏོགས་ནི་གི་དོན་ལུ་BNPএমপেগি རིམ་ལུགས་འདི་ལག་ལེན་འཐབ་སྟེ་འོང་ཟེར་མནོ་བའི་རེ་བ་ཡོད། ག་ར་ལུ་གསོལ་རས་སྟོང་ཕྲག་ཁལ་གཅིག་ཐོབ་པའི་གི་རེ་བ་ཡོད་ཟེར་ཞུ་ནི། ད་རེས་བདུན་ཕྲག་གི་དྲི་བ་འདི་ག་དེ་སྦེ་ཡོདཔ་ཟེར་བ་ཅིན་ལགས། གུ་རུ་རིན་པོ་ཆེ་འབྲུག་ལུ་འགོ་དང་པ་སྤྱི་ལོ་ག་དེ་ཅིག་ལུ་བྱོན་ནུག་ཟེར་མས་ལགས། In which year did Guru Rinpoche first visit Bhutan? Options ལགས། A, 810 AD. B, 710 AD. C, 910 AD ལགས། Or D, 610 AD. བཅའ་མར་གཏོགས་པར་ཤོག་ལགས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་27དྲོ་པ་ཆུ་ཚོད་9དང་སྐར་མ་30དེ་ཅིག་ཁར་ཨོ་ལ་ཁ་ཕུཊ་སཱལ་རྩེད་ཐང་གི་ལྟག་ལུ་ངོ་ཕྱེ་མ་ཚུགས་པའི་ཕུངམ་ཅིག་ཐོབ་ཅི་ཟེར་མས། ཚེ་འདས་འདི་གདོང་དཀརཔོ་སྦེ་ཡིབ་ཅིག་སྐྱེས་ལོ་འབད་བ་ཅིན་40དང་50གི་བར་ན་དེ་ལས་གཟུགས་ཀྱི་རིང་ཚད་འབད་བ་ཅིན་ཕིཊ་4དང་ཨིནཆ་10དེ་ཅིག་འདུག་ཟེར་མས། ཕུངམ་འདི་ད་ལྟོ་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་རོ་ཁང་ནང་ལུ་ཡོདཔ་ད་ཚེ་འདས་འདི་འདོམ་དཀརཔོ་ཐུང་ཀུ་དང་ཁེངས་ཆ་གནགཔོ་གྱོན་ཏེ་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་འབད་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་3འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚད་འདི་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་རྒྱ་ཆེ་དྲགས་སྦེ་འཛུགས་སྐྱོང་འཐབ་སའི་རྒེད་འོག་དང་རྫོང་ཁག་གི་མི་སེར་སོ་ནམ་པ་ཚུ་གིས་རང་སོའི་ཀེ་བའི་ཐོན་སྐྱེད་ཚུ་བསགས་མ་བཞག་པར་གཤམ་འཁོད་ཀྱི་དུས་ཚོད་དང་འཁྲིལ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་སྤྲོ་བ་ཡོད་མི་སོ་ནམ་པ་ཚུ་ལུ་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་འབད་ནི་གི་གོ་སྐབས་ཚུ་ཡང་སྤྲོད་འོང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་རང་དགོཔ་སྦེ་ཡོད་མི་ས་སྟོང་དག་པ་ཅིག་གི་དོན་ལུ་ཕྱིར་སེལ་གྲུབ་མི་ཚུ་ཡི་མིང་ཐོ་གསལ་སྟོན་འབད་དེ་ཡོད་ཟེར་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་གནང་ཟེར་མས། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལས་ཨིན་མི་གྲུབ་ཆེན་ཏི་ལི་པའི་སྤྲུལ་སྐུ་ཨིན་ཟེར་སླབ་མི་ངོ་མིང་ངག་དབང་བསྟན་འཛིན་རྣམ་རྒྱལ་ཡོངས་གྲགས་ལུ་ཨོ་རྒྱན་མཁའ་ཁྱབ་རང་གྲོལ་ཟེར་མི་དེ་གིས་སྐྱབས་རྗེ་རིན་པོ་ཆེའི་ཞབས་ལས་ཐུགས་བརྩེ་གི་ངོས་ལེན་དང་རྒྱུའི་རྒྱབ་སྐྱོར་ཚུ་གནང་སྟེ་ཡོད་ཟེར་ང་བཅས་རའི་རྒྱལ་ཁབ་ཀྱི་མི་སེར་ལུ་མ་བདེན་པའི་ཧམ་བཤད་ཚུ་རྐྱབ་སྟེ་ལཱ་ངན་ལེ་ཤ་ཅིག་ར་འབད་དོ་ཡོདཔ་ད་ འདི་ལུ་སྐྱབས་རྗེ་རིན་པོ་ཆེ་ལས་ངོས་ལེན་དང་རྒྱབ་སྐྱོར་ག་ནི་ཡང་མེདཔ་ལས་མི་ངོམ་འདི་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་རྒྱབ་སྐྱོར་དང་བརྩི་བཀུར་ངོས་ལེན་ཚུ་རྩ་ལས་ར་མ་འབད་ཟེར་སྙན་ཞུ་འབདཝ་ཨིན་མས། དེ་འབདཝ་ལས་མི་ངན་དག་པ་ཅིག་གིས་རང་གི་དོན་ལུ་ཁེ་ཕན་བལྟ་སྟེ་སྐྱབས་རྗེ་རིན་པོ་ཆེའི་མཚན་སྙན་བཙོང་བསྒྱུར་འཐབ་མི་ཐོན་སྲིད་ནི་ཨིནམ་ལས་དེ་བཟུམ་འབད་མི་ཚུ་ནཱ་ཐོན་གཟབ་གཟབ་འབད་དགོ་ཟེར་རྗེ་མཁན་དྲུང་ཆེན་ཡིག་ཚང་གིས་ཡང་བསྐྱར་དུ་མི་མང་ལུ་གསལ་བསྒྲགས་འབདཝ་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སློབ་དུས་2023དང་2024ལོའི་དོན་ལུ་རྒྱ་གར་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་གི་རིན་ཊེཀ་ནོ་ལོ་ཇི་གི་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་སློབ་གཉེར་པོ་རོ་གརམ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་30གི་ནང་འཁོད་ bhutanoye@gmail.comགི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་Organization for Youth Empowerment ཟེར་མི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྱ་རུང་ཁ་ཤོར་གྱི་མཆོད་རྟེན་འདི་བརྒལ་ཏེ་རྒྱལ་པོའི་ཞིང་གི་ཁྲོམ་ཁར་མ་ལྷོདཔ་ཅིག་ཁར་ལམ་གསུམ་འཛོམས་ཡོད་ས་ལས་ཁྲོམ་ཁ་ཐུག་གི་སྣུམ་འཁོར་གྱི་ལམ་གཡས་ཁ་ཐུག་ལུ་འགྱོ་ནི་འགོ་བཙུགསཔ་ཅིག་རྒྱལ་པོ་རིགས་ལྔ་གཙང་དང་མེ་ཏོག་གིས་མ་དོ་བར་ལམ་འགྱོ་ས་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོད། ངོས་འཛིན་ཅན་གྱི་ས་གོ་འདི་ཡང་སྣུམ་འཁོར་གྱི་ལམ་དང་ཀུ་རེ་ཆུ་གཉིས་ཀྱི་སྦུག་ལུ་ཨིནམ་ཚད་ཇ་ཀ་རན་ཌ་དང་ཀ་སི་ཡ་བོ་ཧ་ནི་ཡ་གསུམ་སྤེལ་ཏེ་གིས་བཙུགས་ཏེ་ཡོད། ས་གོ་འདི་ནང་རྡོ་ལེབ་ཀྱི་ལམ་འགྱོ་ས་སྤང་མཐོང་ཚད་ཆེ་ནི་གི་དོན་ལུ་ཟམ་ལ་སོགས་པའི་མཐུན་རྐྱེན་སྣ་ཚོགས་བཟོ་སྟེ་ཡོདཔ་ལས་མི་ངོམ་ཚུ་ཕར་ཚུར་འགྲོ་འགྲུལ་འབད་བའི་སྐབས་བྱ་སྟབས་བདེ་ཏོག་ཏོ་འོང་ནི་ཨིནམ་མ་ཚད་ལུས་སེམས་བདེ་བའི་ངང་ལུ་བཞག་ཐབས་ལུ་ལུས་སྦྱོང་འབད་ནིའི་ཁེ་ཕན་ཡང་བྱུང་ཐབས་ཡོད། མ་ནས་ཆུ་ཆེན་གྱི་སྡོམ་ཆུ་ཨིན་མི་ཀུ་རེ་ཆུ་འདི་ཀོ་པར་མ་ཤིར་དང་རབས་ཆད་ནིའི་ཉེན་ཁ་ཡོད་པའི་གསེར་ཉ་གོལ་ཌེན་མ་ཤིར་ལ་སོགས་པའི་སྲོག་ཆགས་གྲངས་མེད་གནས་པའི་ཡུལ་ཅིག་ཨིནམ་མ་ཚད་རང་བཞིན་སྐྱེ་ལྡན་རིམ་ལུགས་སྒྲིག་ཏོག་ཏོ་སྦེ་བཞག་ནི་ལུ་རྒྱབ་སྣོན་ཆེ་བའི་རྒྱུ་རྐྱེན་ཅིག་ལུ་གྱུར་ཏེ་ཡོདཔ་ཨིན། སྤྱི་ལོ་1990 ལུ་འགོ་བཙུགས་ཡོད་པའི་རྒྱལ་པོ་ཞིང་ཀུ་རེ་ཆུ་གློག་མེ་ལས་འཛིན་འདི་གིས་ས་གླིང་འབྲས་སྤུངས་མོང་སྒར་སྐྱེངས་མཁར་དང་འགྱུར་མེད་མི་སྡེ་ནང་སྡོད་པའི་མིའི་འཚོ་སྐྱོང་ལུ་ཕན་ཐོགས་སྦོམ་སྦེ་ར་ཐོགས་ཡོདཔ་མ་ཚད་གློག་མེ་ལས་འཛིན་འདི་ལས་བརྟེན་ཆུའི་དབྱིབས་སུ་འཁྱིལ་བ་འདི་གིས་ལྟ་བཤལ་འོང་བཅུག་ནིའི་རྒྱུ་རྐྱེན་དང་བྱ་རིགས་ལྟ་རྟོག་འབད་ས་ཅིག་ལུ་གྱུར་ཏེ་ཡོད། ལྷག་པར་དུ་ཡང་འདི་ནང་གནས་པའི་མི་མ་ཡིན་པའི་ཆུ་བདག་ཚུ་གིས་མེ་ཏོག་མཆོད་པའི་འགྲེམས་སྟོན་འདི་ལུ་དགོས་མཁོ་ཆེ་བའི་མངོན་མེད་མཐུན་རྐྱེན་ཚུ་སྒྲིག་ཐབས་སྒྲིག་པའི་ཚུལ་ལུ་བཅའ་མར་གཏོགས་ཏེ་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་བཤད་སྲོལ་ཡོདཔ་བཞིན་དུ་ཚོགས་བསགས་སྒྲིབ་སྦྱང་གི་ངོ་བོ་ཅིག་ལུ་གྱུར་ཏེ་ཡོད། ས་ཆ་འདི་སྔོན་མ་འབད་བ་ཅིན་ཚལ་མ་དང་ཁྱིམ་རྙིངམ་ཚུ་ཡོད་དེ་འབད་རུང་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ལས་བརྟེན་ས་ཆ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་གོ་ཡངས་པ་སྐྱིད་པའི་ཞིང་ཁམས་ཀྱི་ཡུལ་ཅིག་ལུ་གྱུར་ཏེ་ཡོདཔ་ཨིན། བཟང་པོ། ད་གནས་ཚུལ་དེ་ཞུ་གེ། དང་པ་ར་གནས་ཚུལ་དོན། ཐིམ་ཕུག་ལུ་ཕོ་སྐྱེས་ཅིག་གིས་ཚོང་འབྲེལ་ལས་ཁུངས་ཀྱི་ཞིབ་དཔྱད་འགོ་དཔོན་ཨིནམ་བཟོ་སྟེ་ཚོང་ཁང་ཚུ་ནང་ལས་འགྱོ་ཞིནམ་ད་ཚོང་གི་ཆོག་ཐམ་ཚུ་ཞིབ་དཔྱད་འབད་ནུག། སྤྱི་ལོ་2026 གི་AFC འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་འབྲུག་རྒྱལ་ཁབ་ཀྱིས་ཧོང་ཀོང་དང་གཅིག་ཁར་དོ་འགྲན་འབད་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ཧེ་མའི་ཉིནམ་དག་པ་ཅིག་གི་རིང་ཕོ་སྐྱེས་ཅིག་གིས་ཚོང་འབྲེལ་ལས་ཁུངས་ཀྱི་ཞིབ་དཔྱད་འགོ་དཔོན་ཨིན་བཟོ་བཏབ་སྟེ་ཐིམ་ཕུག་བར་པའི་ས་ལུ་ཚོང་ཁང་ཚུ་བཤལ་ཞིནམ་ལས་ཚོང་གི་ཆོག་ཐམ་ཚུ་ཞིབ་དཔྱད་འབད་ཡོདཔ་ཨིན་མས། འབྲུག་རྒྱང་བསྒྲགས་ཀྱིས་དྲི་ལན་འབད་ཡོད་མི་ཚོང་པ་ཚུ་གིས་སླབ་མི་ནང་ལུ་ཕོ་སྐྱེས་འདི་ཚོང་ཁང་ནང་འོང་ཞིནམ་ལས་ཆོག་ཐམ་གྱི་ཞག་དུས་ཚང་མ་ཚང་བལྟཝ་མ་ཚད་ཞག་དུས་ཚང་སོང་པ་ཅིན་དུས་མཐུན་འབད་དགོཔ་སྦེ་སླབ་མས་ཟེར་ཨིན་མས། ད་རུང་ཕོ་སྐྱེས་འདི་གིས་ག་དེམ་ཅིག་སྦེ་ཚོང་གི་ཆོག་ཐམ་ཚུ་དུས་མཐུན་མ་འབད་བ་ཅིན་ཉེས་ཆད་བཀལ་ནི་ཨིན་ཟེར་ཉེན་བརྡ་འབདཝ་མས་ཟེར་བཤད་ཅི། དེ་མ་ཚད་ཕོ་སྐྱེས་འདི་གིས་ཚོང་པ་ཚུ་ལུ་ཆོག་ཐམ་དུས་མཐུན་བཟོ་ནི་ནང་ཁོ་གིས་ཆ་རོགས་འབད་ག་ཟེར་ཡང་དྲི་དོ་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་བར་པའི་ས་གི་ཚོང་པ་ཅིག་ལས་ཐོབ་མི་CCTV གི་གློག་བརྙན་དེ་ནང་གཟའ་མིག་དམར་གྱི་ཕྱི་རུ་ཆུ་ཚོད་ཕྱེད་དང་10 དེ་ཅིག་ཁར་ཕོ་སྐྱེས་དེ་གིས་ཚོང་པ་དེ་ལུ་ཚོང་གི་ཆོག་ཐམ་སྟོན་ཟེར་སླབ་ས་མཐོངམ་ཨིན་མས། ད་རུང་གློག་བརྙན་གཞན་མི་ཅིག་ནང་ལུ་ཡང་ཕོ་སྐྱེས་དེ་གིས་བྱ་སྤྱོད་ཚུ་ཅོག་འཐདཔ་སྦེ་འབད་ས་མཐོངམ་ཨིན་མས། ཚོང་ཁང་གི་ཇོ་བདག་དེ་གིས་སླབ་མི་ནང་ཕོ་སྐྱེས་དེ་གིས་ཁོ་ཚོང་འབྲེལ་ལས་ཁུངས་ཀྱི་འགོ་དཔོན་ཅིག་ཨིན། ཚོང་ཁང་འདི་ནང་ཆོག་ཐམ་གྱི་ཞག་དུས་ཚང་མ་ཚང་ཞིབ་དཔྱད་འབད་བར་འོངམ་ཨིན་ཟེར་སླབ་དེས་ཟེར་ཨིན་མས། ཚོང་པ་དེ་གིས་སླབ་མི་ནང་ཕོ་སྐྱེས་དེ་གིས་གོ་ལ་གྱོན་ཐངས་ལུ་བལྟ་སྟེ་དོགས་པ་ཆགས་པའི་ཤུལ་ ཆོག་ཐམ་ཡང་མ་སྟོན་ཟེར་ཨིན་མས། ཏེ་ཕོ་སྐྱེས་འདི་གིས་ཚོང་གི་ཆོག་ཐམ་ཚུ་ཡོད་པའི་ཡིག་སྣོད་གཉིས་འབག་ཞིནམ་ལས་འབག་པའི་ས་ལུ་ཚོང་ཁང་10དེ་ཅིག་ནང་སོང་ཡོདཔ་ཨིན་མས། ཏེ་ང་ཁོ་དོགས་པ་ཚ་ཡི་པ་ཟེར། ཁོའི་སྒོ་ལ་རྒྱག་ཐངས་ར་ལེགས་སུ་མིན་འདུག་པ་ཟེར། ཏེ་ང་ཁོ་ཨགས་པས་ཁྱོད་ཀྱི་ཨའི་ཌི་ཀཱཌ་འབག་ཤོག་ཟེར་སླབ་ཅི་པ། ཏེ་ཁོའི་ཨའི་ཌི་ཀཱཌ་ཅིག་སྟོན་ཏེ་པ་ཟེར། ཨའི་ཌི་ཀཱཌ་ནང་ཏེ་ཁོའི་ཨ་ནི་ག་ར་ཧེནཌ་རི་ཊན་ཨའི་ཌི་ཀཱཌ་ཅིག་འདུག། Ministry of Trade ཟེར་ག་ཅི་བྲིས་ནུག་པ་ཟེར། ཏེ་ང་དོགས་པ་ཧ་ལམ་ཆེ། ཏེ་first of all ཁོའི་ཨ་ནི་ཁ་སླབ་ཐངས་ར་མིན་འདུག་པ་ཟེར། ཁ་སླབ་ཐངས་འདི་ལེགས་སུ་མ་འདི་ཌའི་རེཀ་ཧོབ་ཅིག་བོ་སི་བཟུམ་ཨེཌ་འབད་མས་པ་ལགས། དེ་ལས་ཏེ་ངེའི་ཨ་ནི་ལའི་སེནསི་ར་མ་བྱིན་ཁོ་ལུ། དེ་ལས་ཁོའི་ལའི་སེནསི་ཧ་ལམ་ཅིག་འདུག་ཁོའི་ལག་ཁར། ཨ་ནི་ཁོ་ལུ་ཨ་ནི་ལའི་སེནསི་སྟོན་ཡི་པ་ལགས། ཏེ་ང་གིས་ཅིག་ར་མིན་འདུག། ང་གི་ལའི་སེནསི་འདི་ཨེགསི་པ་ཡར་འགྱོ་ནུག། དེ་ལས་ཁོ་གིས་ཨ་ནི་སྦེ་བལྟཝ་ད་འདི་ཨ་ནི་སྦེ་སླབ་སྟེ་ཁོ་གིས་འདི་ཁྱོད་ཀྱི་ལའི་སེནསི་འདི་ཨེགསི་པ་ཡར་འགྱོ་ཡི་མེན་ན་ཟེར་སླབ་དེས་པ། དེ་ལས་ཨ་ནི་སྦེ་བལྟཝ་ད་འདི་ཨེགསི་པ་ཡར་འགྱོ་ནུག་15ཇུ་ལའི་ནང་ར། དེ་ལས་ང་གིས་ཡ་སོ་རི་སར་ང་ནངས་པ་འབད་གེ་ཏེ་སླབ་ད་ཡ་ཁྱོད་འདི་ཚུ་པེ་ནལ་ཊི་ཕོག་མས། པེ་ནལ་ཊི་བཀལཝ་མས་ང་བཅས་ཀྱིས་ཨ་ནི་སྦེ་སླབ་དེས། དེ་ལས་སར་སོ་རི་ང་ནངས་པ་འགྱོ་སྦེ་ང་དྲོ་པ་ཧ་སག་ལས་ར་འགྱོ་སྦེ་དེ་ལས་ང་ཊེཌ་ནང་འགྱོ་སྦེ་ཨ་ནི་ལའི་སེནསི་འདི་ཚུ་ག་ར་རི་ཝེ་ལིཌ་འབད་གེ་ཟེར་སླབ། ཡ་ནངས་པ་འབད་མས། ང་བཅས་འབད་དགོ་ཨིན་ན་ཨ་ནི་འདི་ཟེར་སླབ་དེས་ལགས། ཚོང་པ་ཅིག་གིས་ཁ་ཙ་ཐིམ་ཕུག་གི་ཚོང་འབྲེལ་ཡིག་ཚང་ནང་སོང་ཞིནམ་ལས་ཕོ་སྐྱེས་འདི་ལས་ཁུངས་ཀྱི་འགོ་དཔོན་ངོ་མ་ཨིན་ན་མེན་ན་ཞིབ་དཔྱད་འབད་ནུག། ཏེ་ཚོང་པ་འདི་གིས་སླབ་མི་ནང་ཚོང་འབྲེལ་འགོ་དཔོན་ཅིག་གིས་ཕོ་སྐྱེས་འདི་ལས་ཁུངས་འདི་ནང་ལཱ་འབད་མི་མེན་ཟེར་སླབ་དེས་ཟེར་བཤད་ཅི། ང་བཅས་རྒྱང་བསྒྲགས་ཀྱིས་ད་རེས་ཚོང་འབྲེལ་ལས་ཁུངས་དང་གཅིག་ཁར་ཕོ་སྐྱེས་འདི་ལས་ཁུངས་འདི་ནང་ལཱ་འབད་མི་ཨིན་ན་མེན་ན་དྲི་དཔྱད་འབདཝ་ད་མེན་ཟེར་བཤད་ཡོདཔ་ཨིན། ད་རུང་ལས་ཁུངས་ཀྱིས་བཀོད་མི་ནང་ཁོང་གིས་ཕོ་སྐྱེས་འདི་ཧེ་མ་མཐོང་ར་མ་མྱོང་ཟེར་བཤད་ཅི། ཏེ་ལས་ཁུངས་ཀྱིས་བཤད་མི་ནང་ཁོང་གིས་ཚོང་པ་འདི་ལུ་ཕོ་སྐྱེས་འདི་གིས་བྱ་སྤྱོད་ངན་པ་དང་ངན་ལྷད་འབད་མི་ཚུ་གི་སྐོར་ལས་ཉོགས་བཤད་བཙུགས་དགོ་པའི་སླབ་ཅི་ཟེར་ཨིན་མས། དེ་གུ་ལས་ཁུངས་ཀྱིས་སླབ་མི་ནང་ཚོང་འབྲེལ་འགོ་དཔོན་ཚུ་ཞིབ་དཔྱད་འབད་བར་འགྱོཝ་ད་སྡེ་ཚན་ནང་སྦེ་ཡིག་ཚང་གི་ངོ་སྤྲོད་ཚུ་བལྟ་སྟེ་འགྱོ་དོ་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་འགོ་དཔོན་ཨིན་ཟེར་འོང་པ་ཅིན་ཡིག་ཚང་གི་ངོ་སྤྲོད་འབག་སྟེ་ཡོད་ག་མེད་ག་བལྟ་དགོཔ་འདི་ཁག་ཆེ་ཟེར་བཤད་ཅི། ཚོང་པ་ལ་ལུ་ཅིག་གིས་པར་ཆས་ཀྱི་གདོང་ཁར་མ་འཐོན་པར་སྦེ་བཤད་མི་ནང་ཕོ་སྐྱེས་འདི་ཚོང་འབྲེལ་འགོ་དཔོན་ཅིག་ཨིན་ཟེར་སླབ་སྟེ་ཁོང་གིས་ཚོང་ཁང་ནང་འོང་ཞིནམ་ལས་ཏི་རུ་མ་སྤྲོད་པར་ཆང་འབག་སོང་ཡི་ཟེར་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ད་ལྟོ་ཚུན་ཚོད་ཁོང་འབད་སར་ཡིག་ཐོག་ལུ་ཉོགས་བཤད་བཀོད་མི་ག་ཡང་མ་ཐོན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་གི་ཡང་མ་ལ་ཤིང་གཡུས་ཚན་ནང་ལུ་སོ་ནམ་ཞིང་ལམ་ཅིག་བསལ་ཏེ་ལོ་ལྔ་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། ཨིན་རུང་སྐྱིད་གྲོང་རིའི་རོང་ཆུ་གུ་ལས་ཟམ་ཅིག་མེད་མི་ལུ་བརྟེན་ཏེ་ཞིང་ལམ་འདི་གཡོག་བཀོལ་མ་ཚུགས་པར་འདུག། ཏེ་མི་ཚུ་གིས་སླབ་མི་ནང་ལུ་གནམ་བྱཱར་ཆརཔ་ཨ་ཙི་རྐྱབ་ཅི་ར་རོང་ཆུ་འདི་བྲལ་དོ་ཡོདཔ་ལས་ཕར་ཚུར་བརྒལ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། མི་ཚུ་དང་འཁྲིལཝ་ད་གནམ་བྱཱར་ལུ་རོང་ཆུ་འདི་བྲལ་བའི་སྐབས་ར་རོ་ཚུ་ཕྱགས་འབག་འོང་མི་འདི་གིས་ཧུམ་པའིཔ་ཟེར་མི་ཆུ་དུང་འདི་བསུབ་མས་ཟེར་མས། མ་གཞི་རྒེད་འོག་བདག་སྐྱོང་གིས་རོང་ཆུ་འདི་ཁ་བསྒྱུར་བཏང་ནི་གི་དོན་ལས་ཆུ་དུང་ཧུམ་པའིཔ་བཙུགས་ཡོད་རུང་གནམ་བྱཱར་ལུ་བསུབ་དོ་ཡོདཔ་ལས་ཁུངས་མེདཔ་སྦེ་འགྱོ་སྟེ་འདུག། ཏེ་མི་ཚུ་གིས་སླབ་མི་ནང་ག་དེམ་ཅིག་སྦེ་རོང་ཆུ་འདི་གུ་ལས་ཟམ་ཅིག་རྐྱབ་པ་ཅིན་ཁོ་རའི་གཡུས་ཚན་འདི་ངང་ལམ་གདོང་ཁ་དང་རྒེད་འོག་ལྟེ་བ་དང་གཅིག་ཁར་མཐུད་ཚུགས་ཟེར་ཨིན་མས། ཚ་རིག་13པ་ནང་འབད་རུང་ཨ་ནེམ་ཅིག་ར་ལུས་ནི་བཟུམ་འདུག། ག་རི་ཅིག་འབད་འོང་ཐོན་ནི་བཟུམ་འདུག་ཟེར་ག་རི་ནང་ནང་ཁོངས་ནང་ཆུ་ནང་ཤོར་ནི་གི་ཉེན་ཁ་འདུག། དེ་ལས་མི་གིས་ཡང་ཏེ་ཧེ་མ་ཨ་ནི་ལས་ཐལ་ཐུག་འདུག། ང་བཅས་འགྱོ་དགོ་པས་ཟེར་ཕར་ཁག་ཆེ་ཟེར་ཆུ་བརྒལ་སྦེ་འགྱོ་བ་ཅིན་ཏེ་ཆུ་ནང་ཤོར་ནི་གི་ཉེན་ཁ་འདུག་པ། གནམ་བྱཱར་ལུ་འཕྲལ་འཕྲལ་ར་ཆརཔ་མ་ཆད་པར་རྐྱབ་མི་འདི་གིས་ལམ་འདི་མེདཔ་བཏང་དོ་ཡོདཔ་ལས་ཉམས་བཅོས་འབད་དགོ་པས། གནམ་བྱཱར་འབད་བའི་སྒང་ལས་དཀའ་ངལ་ག་ཅི་འབྱུངམ་སྨོ་ཟེར་བ་ཅིན་ཧོམ་པའིཔ་གུ་ལས་ཆུ་ཕར་ཁ་ལས་འགྱོ་ཕར་ལས་སྤོག་པ་ཚུར་ལས་སྤོག་པའི་སྒང་ལས་ཏེ་ད་རིས་ཨ་ནི་འུ་ལག་ཨ་ནི་བཟུམ་མི་འཛོམས་ཏེ་འབད་དགོ་མི་འདི་ཡང་ཏེ་ཨ་ནི་ཆུའི་དཀའ་ངལ་འདི་གིས་ཨིན་ཟེར་ཞུ་ནི་ཨིན། ལོ་གཅིག་ལུ་ཚར་ལྔ་ལྔ་དྲུག་དྲུག་དེ་ཅིག་ཨ་ནི་སྦེ་ར་འབད་དོ་ཟེར་ཞུ་ནི་ཨིན་ང་བཅས་ར། གཡུས་ཚན་འདི་ནང་ཁྱིམ་གུང་པ་ཉུང་སུ་ཅིག་ལས་བརྒལ་མེད་པའི་ཁར་མང་ཤོས་ཅིག་ར་རྒན་རྒས་ཚུ་འབདཝ་ལས་ཆུ་དུང་ཧུམ་པའིཔ་འདི་ཉམས་བཅོས་འབད་དགོཔ་ཐོན་པའི་སྐབས་ལཱ་ཁག་བཏངམ་མས། ཏེ་ཆུ་དུང་འདི་ཟླཝ་གཅིག་ནང་ཚར་གཉིས་དང་གསུམ་དེ་ཅིག་ར་མེདཔ་ཐལཝ་མས། བདེ་ཆེན་གླིང་རྒཔོ་གིས་བཀོད་མི་ནང་གནད་དོན་འདི་རྒེད་འོག་ཚོགས་སྡེ་ནང་ཚར་ལེ་ཤ་ཅིག་ར་ཞུ་བ་འབད་དེ་འབད་རུང་མ་དངུལ་མ་ལངམ་པའི་དཀའ་ངལ་ལས་བརྟེན་ཟམ་རྐྱབ་ནི་གི་ལཱ་ཚུ་འགོ་བཙུགས་མ་ཚུགས་ཟེར་ཨིན་མས། ཕྲན་བཅུ་ར་ཟམ་རྐྱབ་ནི་གི་ཏེ་ང་བཅས་ཀྱིས་ཏེ་ཞུ་མི་ཤེས་པས་ཟེར་ཞུ་ནི། ཨིན་རུང་ར་ང་བཅས་ཀྱིས་ད་འབྲེལ་བ་ཡོད་པའི་གི་ལས་ཁུངས་སོ་སོ་ནང་ལས་ཕར་མ་དངུལ་འཚོལ་སྦེ་འབད་སྦེ་ཏེ་ད་ཟམ་ཅིག་རྐྱབ་ཚུགས་པ་ཅིན་ཏེ་ང་བཅས་ར་མི་སེར་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་ཀི་ལོ་མི་ཊར་14ལྷགཔ་ཅིག་འབད་མི་སྐྱིད་གྲོང་དང་ཡང་མ་ལ་ཤིང་གི་བར་ན་གི་སོ་ནམ་ཞིང་ལམ་འདི་སྤྱི་ལོ་2017ལུ་བསལ་ཡོདཔ་ད་ཞིང་ལམ་འདི་གིས་སྤྱི་འོག་འདི་ནང་གི་ ཁྱིམ་གུང་པ་50་མ་ལངམ་ཅིག་ལུ་ཕན་ཐོགསཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ནམ་ཕུང་ཡན་ལག་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ལང་མི་གི་དཀའ་ངལ་ཐོན་ཏེ་ཡོདཔ་ད་དེ་ཡང་ཆུའི་རྐ་གི་ས་གོ་ནང་ལུ་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་མེད་མི་ལུ་བརྟེན་ཏེ་ཨིན་མས། དེ་གིས་སྦེ་དམིགས་བསལ་གྱིས་ར་གནམ་དགུན་གྱི་དུས་ཚོད་ཁར་ལུ་ཁྲོམ་སྡེ་ནང་སྡོད་མི་ཚུ་ལུ་ཉེན་སྲུང་དང་ལྡན་མི་འཐུང་ཆུ་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ནམ་ཕུང་ཁྲོམ་ཁར་སྡོད་མི་18་ཀྱིས་འཐུང་ཆུ་གི་དོན་ལས་སྟེགས་ཤིང་རི་གི་ཆུའི་རྐ་ལུ་རེ་དོ་ཡོད་རུང་རྐ་དེ་ཁར་ཆུ་བསག་ནི་གི་དོན་ལས་རྩི་ས་གི་ཆུ་མཛོད་ཁང་ཅིག་ཡང་མེདཔ་ཨིན་མས། ད་རེས་ཁོང་ཆ་ཁྱབ་ཀྱིས་ཆུ་ལི་ཊར་200་ཤོང་པའི་ཨ་ནི་འགྱིབ་ཀྱི་ཧོད་འདི་ཆུ་མཛོད་ཁང་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་དང་འཁྲིལཝ་ད་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་ཧོད་འདི་ཆརཔ་འབག་དོ་ཡོདཔ་ལས་ཉིནམ་ལས་བཅད་དེ་ཆུ་མེད་པར་སྡོད་དགོཔ་ཐོནམ་མས་ཟེར་བཤད་ཅི། ཏེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་སྤྱི་ལོ་2015་ལུ་གཞུང་གིས་ཆུ་མཛོད་ཁང་ཅིག་རྐྱབ་མི་འདི་ས་རུད་ཅིག་ཐོན་མི་འདི་གིས་མེདཔ་བཏང་སྟེ་ཡོདཔ་ཨིན་མས། དེ་བཟུམ་སྦེ་ཁྲོམ་གྱི་ལྟག་ལུ་ར་ཆུ་བསག་བཞག་སའི་མཐུན་རྐྱེན་ཅིག་ཡོད་མི་འདི་ཡང་མེདཔ་ཐལ་ཏེ་ཡོདཔ་ལས་ཆུ་ཟག་འགྱོཝ་མས་ཟེར་བཤད་ཅི། थोड़ा रोड पर चल रहा है सबका सोर्स का। ཆུའི་རྐ་འདི་ས་རུད་ཚུ་གིས་ཕྱགས་འབག་ནི་གི་ཉེན་ཁ་འདུག། ཏེ་ཆུའི་རྐ་ཁར་རྩིགཔ་རྐྱབ་སྟེ་ཆུ་མཛོད་ཁང་ཅིག་རྐྱབ་པ་ཅིན་དཀའ་ངལ་འདི་སེལ་ཚུགས་ནི་མས། དེ་མ་ཚད་ཆུ་དུང་ཚུ་མེདཔ་ཐལ་ཏེ་ཡོདཔ་ལས་ཆུ་མཛོད་ཁང་ཅིག་རྐྱབ་སྟེ་ཆུ་དུང་གསརཔ་ཚུ་བཙུགས་པ་ཅིན་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་ནི་མས། पाइप बा लीक पो भिनी त काइन मासोले दा बचा सर। ཆུའི་རྐ་འདི་ཆུང་ཀུ་ཅིག་འབདཝ་ལས་ཆུ་ལངམ་སྦེ་མི་ཐོབ་པས། དམིགས་བསལ་གྱིས་ར་ཆུ་མ་ལང་པའི་དཀའ་ངལ་འདི་གནམ་དགུན་ལུ་ཐོནམ་མས། མ་གཞི་གཞུང་གི་ཁ་ཐུག་ལས་ཆུ་དུང་ཚུ་གནང་ཡོད་རུང་ལེགས་ཤོམ་སྦེ་ལག་ལེན་འཐབ་མ་ཚུགས་པར་ཡོད། ཀ་ལུ་ཧ་རི་གེ་རང་ཀ་ལུ་ཅ་ལ། ཧབ་ཏ་ལུ་ཚར་རེ་འགྱོ་དགོ་པས་ལགས། ཡར་ཆུ་སེལ་བ་ལགས། དེ་བཟོ་བ། དེ་ལས་དེ་མེན་པ་ཅིན་དེ་གནམ་མེད་ས་མེད་དཀའ་ངལ་ཐོན། དེ་ལས་རོགས་ཡར་དང་མར་འགྱོ་མི་མི་སེར་འདི་ཚུ་ཆུ་མེད་པར་ཆབ་གསང་འབདཝ་ད་ཨ་ཙི་དཀའ་ངལ་ཐོནམ་མས། ཏེ་ཨ་ནི་འབད་ནི་འདི་གིས་སྐབས་ཅིག་འདི་ད་ཡར་ཆརཔ་རྐྱབ་ཨ་ནི་བཟུམ་སྦེ་ཏེ་ང་བཅས་ར་བཟོ་སྦེ་ཏེ་ནཱ་ཌམ་ལུ་ཆརཔ་གི་ཆུ་འདི་བརྫིས་སྦེ་ཨ་ནི་བཟུམ་ཌམ་ནང་བཙག་བཙགས་ཏེ་ཨ་ནི་སྦེ་འཐུང་དོ་ལགས། སྒོམ་དར་རྒཔོ་གིས་བཀོད་མི་ནང་ནམ་ཕུང་གི་ས་གནས་ས་གོ་འཆར་གཞི་འདི་གྲ་སྒྲིག་མ་ཚུགས་པར་ཡོདཔ་ལས་རྒེད་འོག་བདག་སྐྱོང་གི་ཁ་ཐུག་ལས་ཆུ་བཀྲམ་སྤེལ་གྱི་ལཱ་ཚུ་འགོ་བཙུགས་མ་ཚུགས་ཟེར་ཨིན་མས། ཏེ་ས་གནས་ས་ཁོངས་འཆར་གཞི་འདི་ན་ཧིང་ལོ་མཇུག་བསྡུ་ཁམས་ཅིག་ཁ་ལས་བརྒལ་ཐག་བཅད་འགྱོ་མ་ཚུགས་མི་དང་བསྟུན་རྒེད་འོག་གི་ས་གི་ཆུ་འདི་མེ་ལོང་བྲག་མཇུག་ལས་བཀྲམ་ནི་གི་ལཱ་འགོ་འདུག། ཆུ་གི་རྐ་ཡང་ཏེ་ཨ་ཙི་ཅིག་ཆུང་ཀུ་འབད་ཞིནམ་ལས་ཁོ་ཆ་སྟབས་མ་བདེ་ཁག་ཁ་སྦེ་ཡོད་ཟེར་ཞུ་ནི་ལགས། ཏེ་ཆུ་འདི་ཡང་ཏེ་མ་པ་ང་བཅས་ཀྱི་མར་ཨོ་རོང་གི་རྒེད་འོག་དང་ང་བཅས་སྒོམ་དར་རྒེད་འོག་གཉིས་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་བཏོན་ནི་ཟེར་དང་ཞག་ང་བཅས་སར་ཝེ་ཟེར་སླབ་མི་མས་ལགས། ཨ་ནི་འདི་ཚུ་ག་ར་འབད་ཚར་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལོ་ངོ་འཆར་གཞི་13པ་ལོ་ངོ་དང་པ་ནང་འབད་མ་ཚུགས་ཏེ་འབད་རུང་ལོ་ངོ་གཉིས་པ་ནང་ཏེ་ཨིན་ཅི་མིན་རུང་འགོ་དང་པ་སྦེ་གཙོ་རིམ་དང་པ་ནང་སྦེ་བཙུགས་སྦེ་ཆུ་ཡང་ཨ་ནི་སྦེ་བཏོན་ནི་གི་ཏེ་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ནམ་ཕུང་ཁྲོམ་འདི་བསམ་གྲུབ་ལྗོངས་མཁར་ལས་བཀྲ་ཤིས་སྒང་ཁ་ཐུག་ལུ་ཀི་ལོ་མི་ཊར་60་དེ་ཅིག་གི་ས་ཁར་ཆགས་ཏེ་འདུག། ཏེ་མི་ཚུ་གིས་སླབ་མི་ནང་ཉིནམ་ཨ་རྟག་ར་རྒྱུན་འགྲུལ་འཐབ་མི་ཚུ་བཞེས་སྒོ་བཟའ་བ་དང་ཚོད་བསྲེ་ཚུ་ཉོ་ཚོང་རྐྱབ་ནི་གི་དོན་ལས་ཁྲོམ་འདི་ནང་སྒུག་དོ་ཡོདཔ་ལས་འཐུང་ཆུ་བརྟན་ཏོག་ཏོ་ཅིག་དགོཔ་འདི་ཁག་ཆེཝ་སྦེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཕུརབ་ཀུན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2026གི་AFC་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་འབྲུག་རྒྱལ་ཁབ་ཀྱིས་ཧོང་ཀོང་དང་གཅིག་ཁར་དོ་འགྲན་འབད་ནི་ཨིན་མས། ཏེ་རྩེད་འགྲན་འགོ་དང་པ་འདི་སྤྱི་ཟླ་10པའི་སྤྱི་ཚེས་12ཀྱི་ཚེ་ཧོང་ཀོང་ལུ་སྦེ་རྩེད་ནི་དང་རྩེད་འགྲན་གཉིས་པ་འདི་བདུན་ཕྲག་གཅིག་གི་རྒྱབ་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་རྩེད་ནི་ཨིན་མས། རྩེད་འགྲན་སྐོར་ཐེངས་དང་པའི་དོན་ལས་རྩེད་འགྲན་རིག་མི་ཚུ་ད་རེས་མ་ལེ་ཤི་ཡ་གི་རྒྱལ་ས་ཀོ་ལ་ལམ་པུར་ལུ་སྦེ་བཟོ་ཡོདཔ་ཨིན། ཏེ་སྐོར་ཐེངས་དང་པའི་ནང་ལུ་ཨེ་ཤི་ཡ་གི་ལུང་ཕྱོགས་ནང་གནས་རིམ་27ལས་46གི་བར་ན་འབད་མི་སྡེ་ཚན་20གི་བར་ན་རྩེད་འགྲན་གཉིས་རེ་དོ་འགྲན་འབད་ནི་ཨིནམ་ད་དེ་ནང་ལས་སྡེ་ཚན་དྲག་ཤོས་10གིས་སྐོར་ཐེངས་གཉིས་པའི་ནང་གོ་སྐབས་ལེན་ཚུགས་ནི་ཨིན་མས། ཏེ་རྒྱལ་སྤྱིའི་རྐང་རྩེད་ཚོགས་པའི་ཕོ་སྐྱེས་ཀྱི་གནས་རིམ་ནང་ལུ་ཧོང་ཀོང་འདི་གནས་རིམ་149ནང་ཚུད་དེ་ཡོདཔ་ད་འབྲུག་རྒྱལ་ཁབ་འདི་གནས་རིམ་185ནང་ཚུད་དེ་འདུག། འབྲུག་རྒྱལ་ཁབ་ཀྱིས་ཧོང་ཀོང་དང་གཅིག་ཁར་རྩེད་འགྲན་མཇུག་དེ་ར་སྤྱི་ལོ་2018ཀྱི་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་སྤྱི་ལོ་2015ལུ་སྦེ་རྩེད་ཡོདཔ་ད་དེ་སྒང་རྩེད་འགྲན་ཁག་གཉིས་ཆ་ར་གི་ནང་འབྲུག་པའི་སྡེ་ཚན་འདི་ཕམ་སོཔ་ཨིན་མས། ཏེ་སྤྱི་ལོ་2026ལོའི་འཛམ་གླིང་རྒྱལ་རྟགས་ཀྱི་རྐང་རྩེད་འགྲན་བསྡུར་འདི་ཡང་ཀེ་ན་ཌ་དང་US་དེ་ལས་མེག་སི་ཀོ་གི་རྒྱལ་ཁབ་ཚུ་ནང་ལུ་འགོ་འདྲེན་འཐབ་ནི་ཨིན་མས། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་T20་World Cup་འགྲན་བསྡུར་གྱི་ཨེ་ཤི་ཡ་ལུང་ཕྱོགས་ཁ་བའི་གོ་སྐབས་རྩེད་འགྲན་ནང་ད་རེས་འབྲུག་པའི་སྡེ་ཚན་འདི་མ་ལེ་ཤི་ཡ་གི་སྡེ་ཚན་ལས་རན་75གིས་ཕམ་སོཔ་ཨིན་མས། དེ་ཡང་རྩེད་འགྲན་གྱི་སྐབས་མ་ལེ་ཤི་ཡ་གི་སྡེ་ཚན་གྱིས་རན་181བཟོ་ཡོདཔ་ད་ འབྲུག་པའི་སྡེ་ཚན་གྱིས་རན་106ལས་བརྒལ་བཟོ་མ་ཚུགས་པས། དེ་ལས་རྩེད་འགྲན་སོ་སོ་ནང་ཐའི་ལེནཌ་ཀྱི་སྡེ་ཚན་གྱིས་རྒྱ་ནག་གི་སྡེ་ཚན་འདི་ཝི་ཀེཊ་9གིས་ཕམ་བཏང་ནུག། ཏེ་འབྲུག་པའི་སྡེ་ཚན་གྱིས་གཟའ་ཉིམ་གི་ཚེ་རྒྱ་ནག་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། རྩེད་འགྲན་མཇུག་བསྡུ་བའི་གི་ཤུལ་མ་སྡེ་ཚན་འགོ་ཁྲིདཔ་སུ་པྲིཏ་པྲ་དཱན་གྱིས་སླབ་མིའི་ནང་ལུ་འབྲུག་གི་ཧོངས་ལས་བེ་ཊིང་རྐྱབ་ནི་གི་ཐད་ཁར་ལེགས་ཤོམ་སྦེ་རྩེད་མི་ལུ་ངལ་རངས་ཡོད་ཟེར་བཤད་ཅི། Win and loss is part of game, but རྩེདམོ་རྩེ་བའི་སྐབས་རྒྱལ་ནི་དང་ཕམ་ནི་འདི་རང་བཞིན་ཅིག་ཨིན། ཨིན་རུང་ང་བཅས་ཆ་རོགས་ཚུ་གིས་རྩེད་འགྲན་འབད་བའི་སྐབས་ལེགས་ཤོམ་སྦེ་ར་རྩ་འགེངས་ཏེ་རྩེད་འགྲན་འབད་ཡི་ཟེར་མནོཝ་མས། དེ་ཡང་རྩེད་རིགས་འདི་གི་གནས་རིམ་25ནང་ཡོད་མི་མ་ལེ་ཤི་ཡ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་འདི་འཇམ་ཏོང་ཏོ་ཅིག་མེན། ཨིན་རུང་ང་བཅས་ཀྱིས་ད་རེས་འགོ་དང་པ་གནས་རིམ་25ནང་ཡོད་མི་སྡེ་ཚན་དང་གཅིག་ཁར་རྩེད་འགྲན་འབདཝ་ད་རན་100ལས་ལྷགཔ་བཟོ་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་མནོཝ་མས། ད་རུང་ང་བཅས་ཀྱི་སྡེ་ཚན་ནང་ཉམས་མྱོང་ཡོད་པའི་རྩེད་འགྲན་པ་དག་པ་ཅིག་མེད། དེ་སྦེ་གྲུབ་འབྲས་ཐོན་མི་འདི་ཡང་ངེའི་ཆ་རོགས་ཚུ་གིས་བེ་ཊིང་གི་ནང་ལུ་ལེགས་ཤོམ་སྦེ་རྩེད་ཚུགས་ནི་འདི་གིས་ཨིན། The way they applied on all their batting. གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཐིམ་ཕུག་ལུ་ཕོ་སྐྱེས་ཅིག་གིས་ཚོང་འབྲེལ་ལས་ཁུངས་ཀྱི་ཞིབ་དཔྱད་འགོ་དཔོན་ཨིནམ་བཟོ་སྟེ་ཚོང་ཁང་ཚུ་ནང་ལས་ཕར་འགྱོ་ཞིན་ན་ཚོང་གི་ཆོག་ཐམ་ཚུ་ཞིབ་དཔྱད་འབད་ནུག། སྤྱི་ལོ་2026གི་AFC་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་འབྲུག་རྒྱལ་ཁབ་ཀྱིས་ཧོང་ཀོང་དང་གཅིག་ཁར་དོ་འགྲན་འབད་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་འཁོད་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་10གཟའ་སྤེནམ་ལུ་དྲོ་པ་ཆུ་ཚོད་8ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་གནས་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བཀོད་ནི། རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་འདུག། ཨིན་རུང་རབ་གནས་འབད་ནི་དང་ཟས་ནོར་སྤྲོད་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི། རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ལེགས་པའི་གི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་། དེ་ལས་དྲོ་པ་ཆུ་ཚོད་6དང་སྐར་མ་48ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལུ་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གི་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན་ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གིས་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། ང་ཞ་ཡི་ཞ་ཡི་ག་ཅི་སྦེ་ཊེགསི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་སྒུག་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཁྲི་སྐུ་དང་ལྕགས་སི་རྒྱུན་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཕྱིས་དོ་ས། ད་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་བླ་མ་ག་ཅི་ཨིན་ན་ནི། ང་མ་པ་ལས་ར་ཕྱིས་དོ་ས་ན། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་འགྲུལ་འཁོར་བཱསི་གི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་འགྱོ་ནི་དེ་བཀག་ཐོག་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ་ང་གིས་གདམ་ཁ་ཨིན། ཁྲོམ་དང་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་དང་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་ནི་དེ་བཀག་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་དང་འགྲུལ་འཁོར་བཱསི་ནང་འགྱོ་ནི་འདི་ཞབས་ཏོག་ཅིག་ཨིན་ན། ཁྲོམ་དང་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྨིན་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ད་རེས་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ང་བཅས་ར་སྒེར་སྡེ་གི་གོང་འཕེལ་འདི་ཚུ་གནམ་མེད་ས་མེད་ཁག་ཆེཝ་སྦེ་བཞགཔ་ཨིན་པས་ཟེར་ཞུ་ནི། འདི་ཚུ་ཁག་ཆེ་དགོ་མི་འདི་གཙོ་བོ་ཅིག་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་འཐེན་ནི་གི་དོན་ལུ་སྒེར་སྡེ་འདི་ཚུ་ཁག་ཆེཝ་སྦེ་བཞགཔ་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ནང་ལུ་ང་བཅས་ར་གི་རྒྱལ་ཁབ་ནང་ཟེརཝ་འབད་ནི་མེད། ཕྱི་རྒྱལ་ཁབ་ནང་ཕྱི་རྒྱལ་ཁབ་ཀྱི་འཛམ་གླིང་རྒྱལ་ཁབ་གཞན་ཁར་ཟེརཝ་འབད་ནི་མེད། དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་བརྒྱ་ཆ་60དང་70གི་བར་ན་དགོ་པའི་གི་སྙན་ཞུ་འདི་ཚུ་དེ་སྦེ་འདུག་ཟེར་ཞུ་ནི། ཨིན་རུང་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་ཨིནམ་འདྲཝ་ཅིག་འབད་བ་ཅིན་བརྒྱ་ཆ་40གི་འོག་ཅིག་འབདཝ་ད་གནས་སྟངས་འདི་ཚུ་ལུ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་སྒེར་སྡེ་གོང་འཕེལ་འདི་ དུས་ཚོད་དང་བསྟུན་ཏེ་གི་སྦེ་གོང་འཕེལ་མ་ཐལ་བའི་གི་རྟགས་མཚན་ཅིག་འདི་ནང་ཐོནམ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ད་རིས་ང་རའི་གི་ལས་རིམ་འདི་སྒེར་སྡེ་གོང་འཕེལ་དང་འབྲེལ་བའི་གནད་དོན་ཅིག་གདམ་ཁ་རྐྱབ་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ད་འདི་གི་དོན་ལུ་སྒེར་སྡེ་ནང་ལུ་སྟབས་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ཐབས་ལམ་ག་ཅི་སྟོན་དོ་ག། སྟབས་མ་བདེཝ་འདི་ཚུ་སེལ་ནི་གི་ཐབས་ལམ་སྟོན་འབད་ཞིནམ་སྒེར་སྡེ་གོང་འཕེལ་ཐལ་བ་ཅིན་ང་བཅས་རའི་གི་རྒྱལ་ཁབ་ཀྱི་དཔལ་འབྱོར་ལུ་དེ་ལས་བརྟེན་ཏེ་གི་སྦེ་ལྷན་ཐབས་ཅིག་ག་ཅི་འབྱུང་ཚུགས་ག། དྲི་ལན་འབད་ནི་གི་དོན་ལུ་ད་རིས་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་མ་གཞི་ནཱ་གིས་ག་དེམ་ཅིག་མཁྱེན་ལགས། ང་བཅས་རའི་རྒྱལ་ཁབ་ཀྱི་དཔལ་འབྱོར་གྱི་བློ་གཏད་ས་ཟེར་རུང་ཕུགས་གཏད་ས་ཟེར་རུང་ལོག་ཅི་སོ་ནམ་ལས་སྡེ་འདི་ཨིན་པས། ལོག་ཅི་གློག་མེ་འཕྲུལ་ཁང་འདི་ཚུ་འབདཝ་ད་མཁས་མཆོག་འདི་ཚུ་གིས་ཉེན་བརྡ་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་གློག་འདི་ཁ་བ་ཧྲིལ་བུ་འདི་ནི་གུ་བཏེགས་ཏེ་གི་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ང་བཅས་རའི་གི་རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་ཐལ་ཚུགས་པར་ལཱ་ཁག་འོངམ་སྦེ་ཉེན་བརྡ་བཀོདཔ་ཨིན་པས་ཟེར། དེ་འབདཝ་ལས་བརྟེན་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་འཛིན་སྐྱོང་འཐབ་མི་དང་བདག་སྐྱོང་འཐབ་མི་གི་གཙུག་སྡེ་མཐོ་ཤོས་ཅིག་འབདཝ་ད་ད་རེས་ནཱ་སྐུ་མགྲོན་སྦེ་ཞུ་མི་འདི་འདི་ཨིན་ལགས། ཨ་ནི་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་གློག་མེ་འཕྲུལ་ཁང་དང་སོ་ནམ་ལས་སྡེ་མེན་པའི་གི་གནད་དོན་གཞན་མི་འབད་རུང་ཐབས་ལམ་གཞན་མི་འབད་རུང་འཆར་གཞི་དང་སྲིད་བྱུས་ག་ཅི་གི་ཐད་ཁར་ལས་འབད་རུང་གསརཔ་བཏོན་འབད་ཞིནམ་ང་བཅས་ར་གི་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་ཚུགས་པའི་གི་ཐབས་ལམ་གཞན་མི་ཅིག་ག་ཅི་གཟིགསཔ་མས་ག་ཟེར་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། དང་པ་ར་ཏེ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་འདི་ཏེ་ཊི་ཝི་གཟིགས་བཞུགས་མི་འདི་ཚུ་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཧབ་ཏ་གཅིག་དེ་ཅིག་ཉིནམ་བཞི་དེ་ཅིག་ཡར་སོ་ནུག། ཏེ་ང་བཅས་ར་ཕར་ལྷུན་རྩེ་ལུ་སྟབས་བདེཝ་མ་བདེཝ་ཐོན་ནུག། ཏེ་ཨ་ནི་འབྱུང་བ་བཞི་གི་ཏེ་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་ཤི་རྐྱེན་འདི་ཚུ་ཡང་ཨ་ཙི་ཙི་ཏེ་ད་སྟབས་མ་བདེཝ་ཐོན་ནུག། ཏེ་ཨ་ནི་འདི་ཏེ་ང་བཅས་ར་འབྲུག་ཚོང་དང་བཟོ་གྲྭ་དང་སྒེར་ཡོངས་ཀྱི་ཧོངས་ལས་ཏེ་སེམས་ཕམ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་རིས་ནངས་པ་ཅིག་ཁར་ར་ཏེ་ནཱ་བུ་གི་བཟའ་ཚང་འདི་ཚུ་གི་ཏེ་སྐུ་མདུན་ལུ་བཅར་འོང་ཟེར་སེམས་གསོ་ཅིག་ཕུལ་བར་ང་བཅས་འབྲུག་ཚོང་དང་བཟོ་གྲྭ་གིས་བཅར་འོང་ཟེར་ཞུ་ནི་ལགས། ད་ནཱ་གི་ལན་འདི་ཞུ་དགོ་པ་ཅིན་ཏེ་ད་ནཱ་གིས་ཨ་རྟག་ར་རྒྱུན་སྦེ་འབུམ་གནངམ་ཨིན་པས། ཏེ་ཨ་རྟག་ར་ཚོང་དང་ང་བཅས་ར་སྒེར་སྡེ་གི་ཏེ་དྲི་བ་ར་ཨིན་པས་ལགས། ཏེ་ཨ་ནི་འདི་ང་རའི་ཧོངས་ལས་ཏེ་ག་ཅི་ཧ་གོ་ཡི་ཟེར་བ་ཅིན་ང་བཅས་ར་གི་ཏེ་ད་འབྲུག་ལས་ང་བཅས་ར་བི་བི་ཨེསི་གི་ཏེ་བི་བི་ཨེསི་གི་ཏེ་ཐུགས་ཚ་གྱང་ཏེ་ནཱ་གིས་བཞེས་དོ་བཟུམ་སྦེ་ཏེ་ང་བཅས་ཀྱི་རེ་བ་འདི་ཏེ་ད་རྒྱལ་ཁབ་ནང་ལུ་དཔལ་འབྱོར་འདི་ལེགས་ཤོམ་མེདཔ་ལས་བརྟེན་ཏེ་སྦེ་ཏེ་ཐུགས་ཚ་གྱང་བཞེསཔ་ཨིན་པས་ཟེར། ཏེ་ཨ་ནི་འབདཝ་ད་ནཱ་བུ་རྐྱངམ་ཅིག་མེན་ལགས། ཏེ་ང་བཅས་ར་རྒྱལ་ཁབ་ཀྱི་དམིགས་ཡུལ་འདི་འགྲུབ་དགོ་པ་ཅིན་གཞུང་ཟེར་ཞུ་ནི་མེད། དངུལ་ཁང་ཟེར་ཞུ་ནི་མེད། དེ་ལས་ང་བཅས་ར་ལས་ཁུངས་ཟེར་ཞུ་ནི་མེད། ག་ར་གི་ཧོངས་ལས་ཏེ་ཨ་ནི་བཟུམ་སྦེ་ཏེ་ད་དམིགས་ཡུལ་འདི་གཅིག་གུ་སྦེ་འགྲུབ་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ལེགས་ཤོམ་སྦེ་སྒྲིང་སྒྲིང་སྦེ་བཟོ་ཚུགས་ཟེར་ཞུ་ནི་ལགས། ནཱ་གི་དྲི་བ་གི་ལན་འདི་ད་ཞུ་བ་ཅིན་མ་པ་ང་བཅས་ར་ཨི་ཀོ་ནོ་མི་ཌའི་ཝར་སི་ཕི་ཀེ་ཤཱན་ཟེར་ནཱ་གིས་འདི་གསུངམ་ཨིན་པས། ཐུགས་བདེན་ལགས། ནཱ་གིས་ཏེ་ང་བཅས་ར་གི་རྒྱལ་ཁབ་ནང་ད་ལྟོ་ཚོང་འདི་དཔལ་འབྱོར་འདི་ཏེ་གློག་མེ་དང་ཏེ་སོ་ནམ་གུ་བརྟེན་ཏེ་སྡོདཔ་ཨིན་པས་ཟེར། ཏེ་གློག་མེ་འདི་ང་བཅས་ར་ག་ར་གིས་རྒྱལ་ཁབ་ནང་ལུ་ག་ར་གིས་ཏེ་ད་མི་དབང་འབྲུག་རྒྱལ་བཞི་པ་གི་ཏེ་དམིགས་ཡུལ་འཆར་གཞི་ཏེ་ད་སྒྲུབ་བཞག་མི་འདི་ད་རིས་ང་བཅས་ར་ག་ར་ཏེ་དགའ་བ་དང་སྐྱིད་པ་སྦེ་སྡོད་མི་འདི་ཏེ་ཁོ་དང་སྐུ་དང་གྲིབ་མ་གིས་ཨིན་པས་ཟེར་ལགས། འདི་ལུ་ང་བཅས་ཧོངས་ལས་གནམ་མེད་ས་མེད་བཀའ་དྲིན་ཆེ་ཟེར། དེ་གིས་འདི་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་སྦོམ་སྦེ་ར་ཏེ་ང་བཅས་ར་ནཱ་ཡར་རྒྱས་ཅིག་གཏང་དགོ་རུང་ཏེ་མ་དངུལ་འདི་གིས་སྦེ་སྦོམ་སྦེ་ར་ཕན་ཐོགས་ཡི་ཟེར་ལགས། ཨིན་རུང་ར་མ་པ་ང་བཅས་ར་སོ་ནམ་གྱི་འདི་ཏེ་ད་ང་བཅས་ར་གི་ཏེ་རྒྱལ་ཁབ་ནང་ལུ་རང་དབང་རང་ལང་ནི་གི་ཏེ་ད་དམིགས་ཡུལ་དང་དེ་ལས་བཟའ་འཐུང་གི་སྲུང་སྐྱོབ་ཕུཌ་སེ་ཀུ་རི་ཊི་ཟེར་དེ་སྦེ་ཞུཝ་ཨིན་པས། ཏེ་ཨ་ནི་འདི་ཏེ་བཞག་དགོཔ་ཨིན་མས་ལགས། ཨིནམ་ད་ལུ་ད་ལོ་ངོ་འབད་བ་ཅིན་30 40ཅིག་ཡར་སོ་ནུག་ལགས། ད་ལྟོ་ཡང་ཏེ་ད་ང་བཅས་ར་ངེས་ཏིག་སྦེ་ག་ཅི་མཛདཔ་སྨོ་ཟེར་བ་ཅིན་ཆུམ་ཅིག་དང་ཏེ་ཧུན་སུར་དེ་ལས་ཤིང་འབྲས་ཏེ་ཨ་ནི་འདི་ཚུ་ཡང་ད་ལྟོ་ང་བཅས་ཀྱིས་ཏེ་རྒྱ་གར་གྱི་མ་ལས་བཏོན་ཏེ་སྦེ་ཏེ་བློ་གཏད་སྡོདཔ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་གིས་འདི་ག་ཅི་ཚོར་ཡི་ཟེར་བ་ཅིན་ད་གཞུང་གི་ཧོངས་ལས་འབད་རུང་འདྲ་ག་ཏེ་གི་ལྷན་ཁག་ཨིན་རུང་འདྲ་ཏེ་ཨ་ནི་འདི་ཚུ་ག་ར་ཁ་བསྡོམས་ཏེ་སྦེ་ཏེ་དེ་གི་ནཱ་ཕར་ལུ་ཏེ་ཝེ་ཕོར་ཝརཌ་སི་ཊེ་ཊི་ཇིཀ་ཐབས་ལམ་གསརཔ་ཅིག་བཏོན་ཏེ་སྦེ་ཏེ་དེ་བཅོ་ཁ་རྐྱབ་མི་དྲག་ག་ཟེར་ལགས། ང་བཅས་ར་རྒྱལ་ཁབ་ནང་ལུ་ཏེ་ སོ་ནམ་གྱི་ག་ཅི་ར་འབད་རུང་ཤིང་འབྲས་ག་ཅི་ར་འབད་རུང་ཏེ་ལེགས་ཤོམ་སྦེ་ར་ཚོགསཔ་ཨིན་པས། ཏེ་ང་བཅས་ད་ལོ་15་དེ་ཅིག་གི་ནང་ན་ཡོདཔ་ཅིག་ག་ར་ཨོར་གེ་ནིཀ་ཟེར་ང་བཅས་ར་ནཱ་ལས་ཐོན་སྦེ་ཏེ་གཞུང་གི་སྲིད་བྱུས་ནང་དེ་སྦེ་འདུག་ལགས། ཨིནམ་ད་ལུ་སྲིད་བྱུས་འདི་ཡོདཔ་ཨིན། ཏེ་ང་བཅས་ལཱ་འབད་བལྟཝ་ད་ལུ་ཏེ་དེ་ནང་སྟབས་བདེཝ་མ་བདེཝ་སྦོམ་སྦེ་ར་འདུག་ཟེར་ཨ་ནི་ཞུ་ནི་ལགས། ལགས་ལགས། ད་ལཱ་འབད་དེ་བལྟཝ་ད་ལུ་སྲིད་བྱུས་དང་ལམ་ལུགས་འདི་ཚུ་ནང་སྟབས་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་སྒེར་སྡེ་གི་ཁ་ཐུག་ལས་ད་རེས་སོ་ནམ་དང་གློག་མེ་མེན་པའི་གི་ལས་སྡེ་གཞན་མི་འདི་ཚུ་ནང་ལགཔ་རྐྱབ་མ་ཚུགས་པའི་གི་གནས་སྟངས་སྦེ་ཧ་གོ་ནི་ཨིན་པས་ཟེར། ཨ་ནི་འབདཝ་ད་སྒེར་སྡེ་གི་ལཱ་འབདཝ་ད་ལུ་སྟབས་མ་བདེ་བའི་གི་སྲིད་བྱུས་ལམ་ལུགས་འདི་ཚུ་ག་ཅི་ཡོད་ག། འདི་ཚུ་བཅོ་ཁ་རྐྱབ་དགོ་པ་ཅིན་གཞུང་དང་གཅིག་ཁར་མཉམ་འབྲེལ་འབད་དེ་སྦེ་རྐྱབ་ནི་གི་གོ་སྐབས་འདུག་ལགས། འདི་ཚུ་རྐྱབ་ཚུགས་པའི་གི་ཐབས་ལམ་ཅིག་ག་ཅི་སྦེ་མ་གཟིགསཔ་ཨིན་ན་ཟེར་ལགས། ལགས། མ་པ་སྲིད་བྱུས་ནང་ལུ་ཏེ་སྟབས་མ་བདེཝ་ཡོད་ཟེར་ཞུ་ནི་ལགས། ད་རེས་ཚུན་ཚོད་ང་བཅས་ར་རྒྱལ་ཁབ་ནང་གི་ཚོང་པ་ཏེ་རུང་ལེགས་ཤོམ་སྦེ་འགྱོ་མི་འདི་ཚུ་རང་གི་སོ་འདི་ཚུ་རྣམས་ཀྱིས་སྦེ་སྒྲུབ་སྒྲུབ་མས་ཟེར་མནོ་བའི་རེ་བ་སྦོམ་སྦེ་ར་ཡོད་ཡོད་ཟེར། ཁོང་འདི་ཚུ་མ་པ་ང་བཅས་ར་ཚོང་པ་ཆུང་བ་ཟེར་མི་བར་མ་མི་སྦོམ་ཟེར་མི་ག་ར་རྒྱལ་ཁབ་ཀྱི་སྲིད་བྱུས་ལུ་ཏེ་ཧིང་སུ་པང་སུ་ལང་སྟེ་ཡོད། ཏེ་ང་བཅས་ཀྱིས་ཞུ་བ་ག་དེ་སྦེ་ར་ཕུལ་རུང་ར་ཏེ་དེ་ཅིག་འདི་ཧིང་སངས་ས་ཅིག་མིན་འདུག་ལགས། ཏེ་ད་དུས་ཚོད་འདི་ནཱ་གིས་གསུངས་མི་ཨི་ཀོ་ནོ་མིག་ཌའི་ཝར་སི་ཕི་ཀེ་ཤཱན་འདི་རན་ར་རན་ཅི་ལགས། ང་བཅས་ར་གི་གོང་དུ་འབད་བ་ཅིན་ག་ར་སྒྲོམ་ཅིག་ནང་བཙུགས་སྦེ་ཏེ་བཅག་ད་པ་ཅིན་ག་ར་བཅག་ད་འོང་ཟེར། ཏེ་ཨ་ནི་འབདཝ་ད་ནཱ་གིས་གསུངས་མི་གི་ཏེ་ད་ཨི་ཀོ་ནོ་མིག་ཌའི་ཝར་སི་ཕི་ཀེ་ཤཱན་འདི་ཏེ་ད་དུས་ཚོད་མ་ཕྱིན་འདི་ཧ་ནི་འདི་ཧ་ར་མི་ཧ་ལགས། ཏེ་ཨ་ནི་འབདཝ་ད་ཏེ་ད་མགྱོགས་པ་ར་ཏེ་གཞུང་གི་ཧུ་ཐོག་ལས་ཨ་ནི་ཅིག་མཛད་དཀའ་ཅང་གཉིས་པ་ལུ་ང་བཅས་ར་གི་སོ་ནམ་གྱི་ལཱ་འབད་མི་ལུ་ཏེ་གཞུང་གི་ཧུ་ཐོག་ལས་དེ་ནང་ལུ་ཏེ་མ་དངུལ་དང་ཨ་ནི་མེད་ལགས། ད་དཔེ་ཅིག་ཞུ་བ་ཅིན་ན་ཧིང་གཞེས་ཧིང་ང་བཅས་ར་ནཱ་བླམ་འབདན་ད་ཅིག་ཏེ་ད་བལྟ་དགོ་པས་ཟེར་ཕྱི་ཁ་ལས་པིས་བརྒྱ་ཁ་ཁོ་ཅིག་ཉོ་སྦེ་སྦེ་སྦེ་ཏེ་བལྟ་ནི་ལོ་ལྔ་དེ་ཅིག་འགོར་མས་ལགས། ལགས། ཏེ་ཨ་ནི་འབདཝ་ད་ཏེ་དེ་བཟུམ་གྱི་སྲིད་བྱུས་དང་ལམ་ལུགས་དེ་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ང་བཅས་ཀྱི་ནང་ལུ་འབྲུག་ལུ་འདི་ཧིང་སངས་འབད་རུང་འདྲ་ཏེ་ད་ཤིང་འབྲས་འབད་རུང་འདྲ་ཏེ་ཁོ་ར་གི་སི་ཛན་ནང་ར་ཏེ་རུང་བཙུགས་ད་པ་ཅིན་ཟླཝ་བཞི་ལྔ་ཅིག་ནང་ར་སྐྱེ་འོང་ཨིན་མས་པ་ལགས། ཏེ་ཨ་ནི་འབདཝ་ད་ས་ཡི་གི་སྤུས་ཚད་འབད་རུང་ང་བཅས་ནང་དྲག་པས་ལགས། ཏེ་མ་ལ་མ་འདི་ག་ར་ཁོང་གིས་ཏེ་ཀེ་མི་ཀཱལ་འདི་ཚུ་བླུགས། དེ་ལས་མ་ཚོགསཔ་ལས་ཚོགསཔ་བཟོ་བཅུག་སྦེ་སྦེ་ཨ་ནི་བཟུམ་འབདཝ་ཨིན་པས། ཏེ་ཨ་ནཱ་ལུ་ད་ངེ་གི་རེ་བ་དང་རེ་ཞིག་འདི་ཏེ་ཨ་ནཱ་ལས་ཁུངས་འགན་ཁུར་ག་གིས་ར་ཕོག་རུང་ར་ཏེ་དེ་དུས་ཚོད་ཅིག་མ་རན་ག་ཟེར། ད་སྲིད་བྱུས་ནང་ལུ་འགྱུར་བ་ཅིག་འབད་དགོ་པ་ཅིན་ན་གཞོན་འདི་ཚུ་གིས་སོ་ནམ་ནང་སྤྲོ་བ་སྟོན་མི་འདུག་ལགས། ཤིང་འབྲས་ནང་སྤྲོ་བ་སྟོན་མི་འདུག། ད་ང་བཅས་ར་ཕྱི་ཁ་ལས་ཉོ་མ་དགོཔ་ཅིག་ཏེ་ང་བཅས་ར་ནང་ན་ར་ལོངམ་ཅིག་བཟོ་ད་རུང་ར་ཏེ་དེ་གིས་ཕན་སྦོམ་སྦེ་ར་རྒྱལ་ཁབ་ཀྱི་དཔལ་འབྱོར་ལུ་ཊེཌ་ཌེ་ཕི་སིཊ་ཟེར་ཞུཝ་ཨིན་པས། ཏེ་ཨ་ནི་ལུ་ལྷན་ཐབས་སྦོམ་སྦེ་ར་ཐོན་འོང་ཟེར་ཞུ་ནི་ལགས། ལགས། གཅིག་འདི་ང་བཅས་སྒེར་སྡེ་གི་ལཱ་འབདཝ་ད་ལུ་སྲིད་བྱུས་དང་ལམ་ལུགས་ཀྱི་སྟབས་མ་བདེཝ་ཡོད་པའི་གི་མཐོང་སྣང་ཨིན་པས་ཟེར་ལགས། ལོགས་གཅིག་ཁ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་གཞུང་གི་བར་ན་ལུ་འཕྲལ་ཁམས་ཅིག་ཁ་ལས་འབད་བ་ཅིན་འདི་གཟའ་སྤེནམ་ཨ་རྟག་ར་གཅིག་ཁར་སྡོད་དེ་གི་སྦེ་གསུང་གྲོས་གནང་ནི་གི་གོ་སྐབས་དང་རིམ་པ་འདི་ཚུ་ཡང་སྒྲིག་སྟེ་གི་སྦེ་འདུག། ཨིན་ཏེ་གི་སྦེ་འབད་རུང་ལོགས་གཅིག་ཁ་ལས་ལོ་བཅུ་ཕྲག་གཅིག་དེ་ཅིག་གི་ཧེ་མ་གི་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་སྒེར་སྡེ་གོང་འཕེལ་གྱི་ལོ་རྒྱུས་འདི་ཚུ་ཁྲིམས་བཟོ་ས་གི་ས་གོ་ནང་འབད་རུང་སྲིད་བྱུས་བཟོ་ས་གི་ས་གོ་ནང་འབད་རུང་ལོ་རྒྱུས་ཅིག་ཅིག་ར་ཐོན་པས་ཟེར། ཨིན་ཏེ་གི་སྦེ་འབད་རུང་ད་ལྟོ་གི་བར་ན་སྒེར་སྡེ་གོང་འཕེལ་བཏང་ནི་ནང་ལུ་སྲིད་བྱུས་དང་ལམ་ལུགས་ཀྱི་སྟབས་མ་བདེ་ཟེརཝ་ད་འདི་དུམ་གྲ་ཅིག་འདྲ་མི་ཆགས་པས་ཟེར་ལགས། ཨ་ནི་འབདཝ་ད་ཡང་ཅིན་སྒེར་སྡེ་གི་ཁ་ཐུག་ལས་གཞུང་ལུ་མཉམ་འབྲེལ་འབད་ནི་ར་ཞན་སོཔ་ཨིན་ན། ཡང་ཅིན་གཞུང་ལུ་མཉམ་འབྲེལ་འབད་དེ་གི་སྦེ་འབད་རུང་གཞུང་གི་ཁ་ཐུག་ལས་ཐབས་ལམ་ཅིག་སྟོན་མ་ཚུགས་པར་ལུས་སོ་ག་ཟེར་མི་ཅིག་ལགས། ལགས། ད་ནཱ་ལུ་འདི་དཔེ་སྦེ་ཞུ་གེ་ལགས། ང་གིས་མ་པ་ང་བཅས་ཀྱི་ཚོང་པ་ཡོངས་ལུ་འདི་སྲིད་བྱུས་ནང་ལུ་ད་ཏེ་ད་ལས་ང་བཅས་ར་བིའུ་རོ་ཀེ་སི་ཟེར་ཞུཝ་ཨིན་པས། དེ་ལས་རེཌ་ཊེཔ་ཏེ་ཨ་ནི་འདི་ཚུ་གིས་ཏེ་ད་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་ང་བཅས་འདི་ཧིང་སུ་པང་སུ་ལཱ་འདི་ཏེ་ལཱ་འབད་མ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར། ལམ་འབད་རུང་ར་ང་བཅས་ར་གོ་ཝར་ནེནསི་ཟེར་ཞུཝ་ཨིན་པས་ལགས། Ease of doing business། ཏེ་ཨ་ནི་འདི་མ་པ་ལས་ར་མེད་ཟེར་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཧུ་ཐོག་ལས་འདི་ཏེ་ད་དཔེ་ཅིག་ད་ནཱ་གིས་ང་བཅས་ཀྱིས་ཞུཝ་ད་ལུ་ནཱ་གིས་ཏེ་ཡོདཔ་ཅིག་ཆ་བཞག་མི་བཏུབ་པས། ཏེ་ད་དཔེ་སྦེ་ཅིག་ང་ཞུ་གེ་ལགས། ད་ང་བཅས་ཀྱིས་མགྱོནམ་ཅིག་ཚོང་གི་དོན་དག་ལས་སྦེ་ཉིནམ་གཉིས་ཏེ་ང་བཅས་ཀྱིས་ཚོང་གི་ལམ་ནང་ལས་སྦེ་ཏེ་ཨེསི་ཌི་ཨེཕ་སྤྲོད་མི་དགོ་པའི་ནང་འབོཝ་ཨིན་པས་ལགས། དེ་ལས་ཁོ་ཉིནམ་གསུམ་འདི་བརྟག་བཤེར་འབད་ནི་ཟེར་བ་ཅིན་ད་ལྟོ་ཡང་ང་བཅས་ཀྱི་སྲིད་བྱུས་ནང་ལུ་ཏི་རུ་བཏབ་སྟེ་སྦེ་ཏེ་ཁོང་གི་ཕར་ལུ་སིསི་ཊེམ་ར་མིན་ནུག་ལགས། ལགས། ཏེ་ཨ་ནི་འབདཝ་ད་ ཉིནམ་གསུམ་ནང་སྡོད་པ་ཅིན་ང་བཅས་ར་SDF བཏབ་ནི་ཨིན་མས་པ་ལགས། དེ་འབདཝ་ཨ་ནི་སིསི་ཊམ་ནང་ང་བཅས་ཀྱིས་འབདཝ་ད་མ་པ་ལས་མི་བཏུབ་པས་ལགས། ཨ་ནི་སིསི་ཊམ་ར་ད་ལྟོ་བཟོ་བཟོཝ་མིན་ནུག་ཟེར། ད་དཔེ་སྦེ་ཅིག་ང་གིས་ད་ལྟོ་དཔེ་སྦེ་ཞུ་ད་སྨོ། ཏེ་ཨ་ནི་བཟུམ་སྦེ་ཅིག་ནང་ལས་རང་རང་ས་ཨ་ནི་སྨོ་ལགས། ང་བཅས་ཀྱི་རྒྱལ་ཁབ་ནང་ལུ་རང་རང་ས་གི་ལྷན་ཁག་དང་ཏེ་ལས་ཁུངས་འདི་ཚུ་ཕྱག་ལཱ་ག་དེ་སྦེ་གནངམ་སྨོ་ཟེར་བ་ཅིན་སྲིད་བྱུས་འདི་ལེགས་ཤོམ་བཟོ་དོ་བས། ནཱ་གི་ཕར་ལུ་ལྷོད་པའི་སྒང་ལས་ཁྱོད་ར་གི་དཔང་འདི་བདག་འཛིན་འབད་ནི་མ་གཏོགས་ཏེ་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་འདི་ཏེ་དེ་འདི་ང་གིས་ཧིང་སངས་ས་སྦེ་ཅིག་མ་མཇལ་ཟེར། ག་ར་སྤྱི་བསྡོམས་སྦེ་ཚོང་པ་ཨིན་ཟེར་དམའ་ཕབ་རྐྱབ་ནི་མེན་པར་རྒྱལ་ཁབ་ཀྱི་མི་སེར་ཨིན། ཏེ་ཁོང་ལུ་ཆ་རོགས་འབད་དགོཔ་ཁག་ཆེ་ཟེར། སྲིད་བྱུས་མ་བཏུབ་པ་ཅིན་མི་བཏུབ་པས། དེ་ལས་མ་པ་ལས་ར་ད་རུང་མ་པ་ལས་ར་ང་བཅས་ར་རྒྱལ་ཁབ་ཀྱི་བཅའ་ཁྲིམས་ཕྲན་བུ་དང་འཁྲིལ་ཏེ་སྦེ་ང་བཅས་ཀྱིས་ལཱ་མ་འབད་བ་ཅིན་མགུ་ཏོ་གུ་ལས་ར་དེ་འདི་འབད་མི་ཆོག་ཟེར། ཏེ་མ་པ་ང་བཅས་ཀྱིས་ཏེ་ང་བཅས་ར་གིས་འབད་ཆོག་མི་འདི་རྐྱངམ་ཅིག་འབདཝ་མ་གཏོགས་མ་འབད་མི་ཆོག་མི་འདི་ཏེ་ང་བཅས་ཀྱིས་ང་བཅས་རང་རང་ས་གི་ཚོང་པ་གི་སྦྱིན་བདག་གིས་ག་དེམ་ཅིག་ཁོང་ར་གིས་ཤེས། ཏེ་རུང་ཁོང་གིས་དེ་འདི་རྩ་དང་ཕུ་ལས་ར་གཞུང་ལུ་གནང་བ་མི་ཞུ་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་ཅི་འདི་སྒེར་སྡེ་གི་ཚོང་ལཱ་འཐབ་མི་ཚུ་དང་གཅིག་ཁར་འབྲེལ་བ་རེ་འཐབ། དེ་ནང་ལུ་རང་གིས་ཞིབ་འཚོལ་རེ་འབད་འབདཝ་ལྟཝ་ད་ལུ་སྒེར་སྡེ་གི་ལཱ་འབད་དགོ་པ་ཅིན་ཏི་རུ་བཟོ་དགོ་པས་ཟེར། ཏི་རུ་བཟོ་དགོ་པ་ཅིན་དང་པ་ར་ཏི་རུ་འདི་རང་ལུ་དགོ་པས། ད་རིས་ང་བཅས་ར་གི་རྒྱལ་ཁབ་ནང་ལུ་གནས་སྟངས་ཅིག་ལེགས་ཤོམ་སྦེ་མཇལ་ཏེ་བལྟ་བ་ཅིན་སྒེར་སྡེ་ལུ་སྟབས་མ་བདེཝ་ཅིག་ཨེག་སེསི་ཊུ་ཕའི་ནེནསི་འདི་ལགས། དངུལ་འབྲེལ་མ་ལང་པའི་གི་སྟབས་མ་བདེཝ་འདི་ད་ལྟོ་གི་ལོ་རྒྱུས་མེན་ལགས། ད་རིས་ཀྱི་བར་ན་ལ་ལུ་ཅིག་བཀག་ཆ་འབད། ལ་ལུ་ཅིག་མར་ཕབ་རྐྱབ། ལ་ལུ་ཅིག་ཡོད་དེ་གི་སྦེ་འབད་རུང་མི་གི་རེ་བ་འདི་འགྲུབ་མ་ཚུགས་པའི་སྒང་ལས་དཀའ་ངལ་འདི་ཡོདཔ་སྦེ་ར་ཆ་བཞག་དགོ་པས་ཟེར། ཨ་ནི་འབདཝ་ད་དངུལ་འབྲེལ་མ་ལང་པའི་གི་ཐབས་ལམ་ཅིག་ནཱ་ལས་ཕར་ད་གཞུང་དང་དངུལ་ཁང་ལུ་ར་བློ་གཏད་སྡོད་རུང་མི་བཏུབ་པས་སྨོ་ལགས། ཨ་ནི་འབདཝ་ད་སྒེར་སྡེ་གི་ཁ་ཐུག་ལས་མ་རྩ་གཞི་བཙུགས་འདི་ཚུ་ལུ་གཙོ་བོ་བཟུང་སྦེ་ཤོན་ཕྱག་ལཱ་གནང་བའི་གི་ཐབས་ཤེས་ཅིག་ག་ཅི་གཟིགས་ཅི་ག་ཟེར་ལགས། ལགས། ད་ཅི་གི་དྲི་བ་གི་ལན་སྦེ་བཏུབ་ལགས། ཨ་ནི་ང་བཅས་ཀྱི་ཚོང་དང་བཟོ་གྲྭ་གིས་ཏེ་ད་ང་བཅས་ར་གི་སོ་ནམ་གྱི་ལཱ་འབད་ནི་གི་དོན་དག་ལས་ཏེ་ཕྱི་ཁ་ལས་ཏེ་ད་རུང་མ་དངུལ་བཙུགས་མི་འདི་ཚུ་དང་གཅིག་ཁར་ལུ་ཏེ་ཁ་སླབ་སྦེ་འབད་འབདཝ་ད་ལུ་ཏེ་ང་བཅས་ཀྱི་སྲིད་བྱུས་ཀྱིས་ཏེ་ང་བཅས་ཀྱིས་མ་དངུལ་འདི་ལེན་མི་ཆོག་པས་ལགས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་ཡོད་འབདཝ་ད་ལུ་ཏེ་ད་ང་བཅས་ཀྱི་ཧོངས་ལས་འདི་ཏེ་ད་ང་བཅས་ར་ཚོང་པ་གིས་ཏེ་ད་ཞུ་མི་འདི་ཏེ་ཡར་གཞུང་ལུ་ཞུ་ནི་དང་བསམ་བཟུམ་ཅིག་སྦེ་བར་ན་ལུ་ཏེ་སྲིད་བྱུས་ནང་ལུ་སྒྲིག་ཁ་བཟོ་ནི་མ་གཏོགས་ཨེག་སེསི་ཊུ་ཕའི་ནེནསི་ནང་ལུ་ཏེ་ང་བཅས་ཀྱིས་ག་དེ་སྦེ་བལྟ་ཡི་ལགས། ཏེ་ད་ང་བཅས་ཀྱིས་མའི་ཀོ་རོ་ཕའི་ནེནསི་ཞུ་ཨིན་པས། ཏེ་ཨ་ནི་ཅིག་འགོ་བཙུགས་ནི་སྦེ་ཏེ་རུང་ཧེ་མ་ADB གིས་མ་དངུལ་ཅིག་གནང་སྦེ་འབད་འབད་ཏེ་དེ་གིས་ང་བཅས་ཀྱི་ཚོང་པ་རྣམ་ཅོ་ཆུང་བ་འདི་ཚུ་ལུ་ལེ་ཤ་ར་ཕན་ཐོགས་ཡི་ཟེར་ལགས། ཏེ་ད་བར་ན་ཁོ་ལས་NPL ཨ་ཙི་མངམ་ཐོན་སྦེ་འབད་ཏེ་རུང་BDB གི་ཧོངས་ལས་ད་དེ་སྦེ་འབད་བ་ཅིན་ང་བཅས་ཀྱི་མ་རྩ་ཡང་བཞག་ནི་མས་ཟེར་ཏེ་སྒོ་བསྡམས་སྦེ་འབདཝ་ད་ཏེ་ང་བཅས་ར་ཡིག་ཚང་གི་ཧོངས་ལས་སྦེ་ད་ཨ་ནི་ང་བཅས་ར་གིས་འབདཝ་མི་དྲག་ག་ཟེར། ཉེན་ཁ་ཡོད་རུང་ད་ཉེན་ཁ་འབག་དགོ། ཏེ་NPL གི་ཏེ་བཀག་ཐབས་སྦེ་ཏེ་ཐབས་ལམ་བཏོན་ཏེ་སྦེ་ཏེ་དེ་འབད་ནི་ཟེར་ཏེ་ང་བཅས་ཀྱིས་ཏེ་ཡར་རྒྱ་གར་གྱི་སྐུ་ཚབ་ཀྱི་ས་ནང་ཞུཝ་ད་ཏེ་ཅིག་འབུམ་ཀ་རོར་20དེ་ཅིག་ས་ཡ་20དེ་ཅིག་འོང་ནི་མས་ལགས། ཏེ་ཨ་ནེམ་ཅིག་རུང་གནང་གེ་ཟེར་གསུངམ་ད་ཏེ་ང་བཅས་དངུལ་རྩིས་ལྷན་ཁང་གི་སྲིད་བྱུས་དང་འཁྲིལཝ་ད་ཏེ་ང་བཅས་ཀྱིས་ལེན་མི་ཆོག་པས་ལགས། ཏེ་ཨ་ནི་བཟུམ་གྱི་ཏེ་སྟབས་མ་བདེཝ་སྦོམ་སྦེ་ར་ཡོད་ཡོད་ཟེར། ཏེ་སོ་སོ་མ་དངུལ་ང་བཅས་ར་གི་ECB ཟེར་External Commercial Borrowing ཟེར་ཅིག་ཡོད་ལགས། ཏེ་ཨ་ནཱ་ལས་ལེནམ་ད་ཏེ་དེ་ར་དེ་རུང་ད་རིས་གཞུང་གིས་ཨ་ཙི་ཆ་རོགས་མཛད་ཡི། སྟབས་མ་བདེ་མི་འདི་ཚུ་ང་བཅས་ར་ཚོང་པ་གིས་ཏེ་མ་དངུལ་ལེན་པ་ཅིན་ཏེ་འཇམ་ཏོང་ཏོ་སྦེ་བཟོ་ཡི་ལགས། ཏེ་ཨ་ནི་འདི་རུང་ད་རིས་གཞུང་ལུ་བཀའ་དྲིན་ཆེ་གོ། ཏེ་ད་གཞན་མི་གི་ཏེ་ད་སྒོ་ཕྱུགས་ང་བཅས་ཀྱི་མ་དངུལ་ལེན་ནི་གི་སྒོ་ཕྱུགས་འདི་རྒྱལ་ཁབ་ཀྱི་ཏེ་སྲིད་བྱུས་ནང་ར་མིན་ནུག། ཏེ་ཨ་ནི་འབདཝ་ད་ང་བཅས་ལགཔ་བསྡམས་བཞག་བཞགཔ་བཟུམ་ཅིག་ར་ཨིན་ལགས། ཏེ་ཨ་ནི་འབདཝ་ད་མ་དངུལ་ནང་འདི་ཏེ་ང་བཅས་ཀྱིས་ཆ་རོགས་འབད་མི་ཚུགས་པས། ཏེ་ང་བཅས་ཀྱིས་འབད་ཚུགསཔ་ཟེར་རུང་ར་ཏེ་ད་སྲིད་བྱུས་ནང་ལུ་གཞུང་གི་སྲིད་བྱུས་བཟོ་བཞག་མི་འདི་ཏེ་རང་གི་ཚོང་པ་གི་སྐུ་ཚབ་སྦེ་ཏེ་གཞུང་དང་གཅིག་ཁར་ལུ་ཞུ་བ་འདི་ཚུ་ཕུལ་སྦེ་སྦེ་ཏེ་སྟབས་མ་བདེ་མི་འདི་སེལ་ནི་གི་ཏེ་ད་ལྟོ་ཨ་ནི་བཟུམ་ཅིག་སྦེ་ང་བཅས་ཀྱིས་ལཱ་འདི་དེ་སྦེ་འབད་དོ་ཟེར་ཞུ་ནི། ལགས། ལོགས་ཅིག་ཁ་ལས་ང་བཅས་དངུལ་འབྲེལ་མ་ལང་པའི་གི་སྟབས་མ་བདེཝ་འདི་སྐྱིན་འགྲུལ་ལོག་དུས་ཚོད་ཁར་བཏབ་མ་ཚུགས་པའི་གི་གནད་དོན་ལས་བརྟེན་ཏེ་ཨིནམ་འདྲཝ་ཅིག་འབད་བ་ཅིན་ལོགས་ཅིག་ཁ་ལས་བཟོ་བ་ཅིན་ང་བཅས་སྒེར་སྡེ་གི་ཚོང་ལཱ་འཐབ་མི་ཚུ་ལུ་ཡང་མེད་ག་ཟེར་མི་ཅིག་ཐུགས་བཞེད་གནང་དགོཔ་འདུག་ཟེར་ལགས། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ང་བཅས་སྒེར་སྡེ་ནང་ལས་ཕར་ཕྱག་ལཱ་གནང་མི་ཚུ་གི་ཐབས་ཤེས་དང་གནས་སྐབས་རིག་པ་དང་རིག་རྩལ་དེ་ཚུ་གོང་འཕེལ་བཏང་ནི་གི་དོན་ལུ་ཐབས་ལམ་སྒྲིག་ནི་གི་དུས་ཚོད་རེ་མ་རན་པས་ག་ཟེར་ལགས། ལོགས་ཅིག་ཁ་ལས་ང་བཅས་ར་སྐྱིན་འགྲུལ་ལུ་ཞུ་སྦེ་སྦེ་མ་རྩ་འདི་རང་གིས་བཅོལ། མ་རྩ་འདི་གཞི་བཙུགས་འབད་ཚར་ཞིནམ་ལས་དེ་ནང་ལས་ཁེབ་ས་བཏོན་ཏེ་གིས་སྦེ་རང་གི་མགུ་རང་གིས་འདྲོང་ནི་ཕར་བཞག། ཐ་ན་རང་གིས་ལེན་མི་མ་རྩ་གི་སྐྱེད་མ་ཡང་རང་གིས་བཙུགས་མ་ཚུགས་པའི་གི་གདོང་ཁ་གུ་འབདཝ་ད་ཐབས་ཤེས་དང་གནས་སྐབས་ཅིག་ཞན་སུ་ཅིག་ཡོདཔ་འདྲས་ཟེར་ལགས། ཚོང་ལཱ་འཐབ་མི་ཚུ་ལུ། ཞན་པ་ཅིན་འདི་གི་ཐབས་ཤེས་དང་གནས་སྐབས་སྒྲིག་ནི་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་འགན་ཁུར་ཨིན་པས་པ་ལགས། ཨ་ནི་འབདཝ་ད་རིག་རྩལ་གོང་འཕེལ་བཏང་ནི་གི་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར། ལགས། མ་པ་ནི་ང་བཅས་ཀྱི་རྒྱུན་འགྲུལ་འདི་ཏེ་ང་བཅས་ར་དངུལ་ཁང་ནང་ལས་ལེནམ་ད་ད་རེས་ཚུན་ཚོད་འདི་ག་ར་གཏའ་མ་བཞག་སྟེ་སྦེ་ཏེ་རྒྱུན་འགྲུལ་འདི་དེ་སྦེ་ལེནམ་ཨིན་ལགས། ལགས། ཏེ་ཨ་ནི་སྦེ་འབདཝ་ད་དེ་ནང་འདི་ཉེན་ཁ་འདི་ཏེ་ང་བཅས་ར་གི་དངུལ་ཁང་འདི་ཚུ་ལུ་ཉེན་ཁ་ག་ནི་ཡང་མེད་ཟེར། ག་ར་ཏེ་རང་གི་འདོད་དེ་བཞག་སྟེ་སྦེ་ཏེ་མ་དངུལ་འདི་དེ་སྦེ་ལེནམ་ཨིན་ཟེར་ང་བཅས་ཀྱི་ཧོངས་ལས་འདི་ཏེ་དེ་སྦེ་ཞུ་ནི་ཨིན་ལགས། ལགས། ཏེ་Skill Workforce and Education ཟེར་སླབ་མས་ལགས། Quality Education ཟེར། མ་པ་ཨ་ནི་འདི་ད་ཏེ་ང་གིས་བལྟཝ་ད་འདི་ང་ར་གི་བསམ་འཆར་ཨིན། ཏེ་ད་ང་བཅས་ར་གི་གཞུང་གི་ཐབས་ལམ་ཅིག་བཏོན་དོ་འོང་ག་ཡང་མ་ཤེས། ཏེ་ང་བཅས་འདི་དེ་སྦེ་མ་གོ་ལགས། བཏོན་དགོཔ་བཟུམ་སྦེ་ཏེ་ང་བཅས་ཧོངས་ལས་དྲན་གསོ་བཟུམ་ཅིག་སྦེ་ཏེ་གཞུང་ལུ་ཞུཝ་ཨིན། ཝརཀ་ཕོརསི་དང་ཀོ་ལི་ཊི་ཨེ་ཇུ་ཀེ་ཤཱན་འདི་ང་བཅས་ར་གི་ཁྲོམ་གྱི་ནང་ལུ་ཏེ་དམརཔོ་དགོ་ནི་ན་དཀརཔོ་དགོ་ནི་ན་སེརཔོ་དགོ་ནི་ན་ཨ་ནི་དང་འཁྲིལ་ཏེ་སྦེ་དེ་ལས་ང་བཅས་ར་གི་ཨ་ལུ་ལུ་དཔེ་ཆ་སྟོནམ་ད་ཨ་ནི་དང་འཁྲིལ་ཏེ་སྦེ་འབད་ད་པ་ཅིན་ཏེ་དེ་ནང་ལུ་ད་ལོག་སྦེ་འགྱོ་དགོཔ་མིན་འདུག་ཟེར་ལགས། ཀྲིག་ཀྲི་སྦེ་ཁོ་ར་གི་ཧོ་ཁོ་ནང་ཁོ་ར་ཚུད་ནི་མས་ལགས། ཏེ་ཨ་ནི་བཟུམ་ཅིག་ཏེ་ད་མིན་འདུག་ད་མ་ཟེརཝ་ད་ལགས། གཉིས་པ་ལུ་ང་བཅས་ལུ་ཁྱད་ཆོས་སི་ཀིལ། ཏེ་སི་ཀིལ་འདི་ཏེ་ཁྱད་ཆོས་འདི་ཚུ་ཡང་ཏེ་ད་རེས་ཚུན་ཚོད་འདི་ཏེ་ང་བཅས་ར་ག་ར་གིས་གཟིགས་ས་ཨིན། ག་ཅི་ར་འབད་རུང་ཕྱི་ཁ་ལུ་བློ་གཏད་དགོཔ་ལགས། ཏེ་ཨ་ནི་འབདཝ་ད་ང་བཅས་ར་ནང་ན་ལུ་ད་ཨ་ནི་སི་ཀིལ་ཌི་ཝེ་ལོབ་མེནཊ་ཅིག་ཏེ་ད་ཁྲོམ་གྱི་ང་བཅས་ར་ཁྲོམ་ནང་ལུ་དགོཔ་གི་ངེས་ཏིག་འདི་ཏེ་ད་ང་བཅས་ར་གིས་ར་ཏེ་ད་ཊེ་ནིང་ཅིག་ཏེ་གཞུང་གི་ཧོངས་ལས་ཆ་རོགས་འབད་འབད་བ་ཅིན་ཏེ་ང་བཅས་ར་ནཱ་ར་མ་ལ་ལངམ་སྦེ་ཐོན་ནི་ཨིན་པས་ཟེར་དེ་སྦེ་ཞུ་ནི། ལགས་ལགས། ད་ལྟོ་ཡོད་པའི་གི་སྲིད་བྱུས་དང་ལམ་ལུགས་ཀྱི་ནང་འཁོད་ནང་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་སྦེ་རིག་རྩལ་གོང་འཕེལ་བཏང་ནི་གི་ཐབས་ལམ་ཅིག་ག་ཅི་སྦེ་སྒྲིག་མ་ཚུགས་ག་ཟེར་ལགས། ཨིན་ཅི་མིན་ཅི་གཞུང་དང་མཉམ་འབྲེལ་འབད་དེ་གིས་སྦེ་ར་རིག་རྩལ་གོང་འཕེལ་བཏང་དགོ་ག། ཡང་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་སྦེ་དམིགས་བསལ་གྱི་ལས་རིམ་རེ་འགོ་འདྲེན་འཐབ་སྦེ་དམིགས་བསལ་གྱི་ལས་རིམ་རེ་འཆར་གཞི་བཀྲམ་སྟེ་གིས་སྦེ་ཏེ་མཛད་ཐབས་ཅིག་མི་འབྱུང་ག་ཟེར་ལགས། ལགས། མ་པ་ང་བཅས་ཀྱི་ཚོང་དང་བཟོ་གྲྭ་གི་འགན་ཁུར་ཏེ་ད་རེས་ཚུན་ཚོད་འབག་སྟེ་ཡོད་ལགས། ང་བཅས་ར་གི་གཞུང་གིས་ཏེ་རོགས་རྩ་འགེངས་ཏེ་སྦེ་ང་བཅས་ར་གི་སྒེར་སྡེ་གི་ནང་ན་ལུ་ཡང་སྟབས་བདེཝ་མ་བདེཝ་སེལ་ནི་གི་འདི་ལོ་གསུམ་དེ་ཅིག་སྤར་ཆ་ཨིན། ཏེ་འདི་ལེགས་ཤོམ་ཅིག་འགྱོ་མ་ཚུགས། ཏེ་ཁ་ཙ་ཨ་ནེམ་འབདཝ་ད་ང་བཅས་ཚོང་དང་བཟོ་གྲྭ་གིས་ཏེ་ང་བཅས་ར་གི་སྒྲོམ་བཟོ་མི་དང་དེ་ལས་ང་བཅས་ར་གི་སོ་མིལ་གྱི་འཕྲུལ་ཁང་ལཱ་འཐབ་མི་འདི་ཚུ་གི་བར་ན་ཡང་ཏེ་ང་བཅས་ར་གཞུང་གི་ལས་ཁུངས་འདི་ཚུ་ག་ར་བྱོན་སྦེ་སྦེ་ཏེ་ང་བཅས་ཀྱིས་ཨ་ནི་འདི་ཕྱི་ཁ་ལས་སྒྲོམ་འདི་ཕྱི་ཁ་ལས་ཉོ་མི་ཆོག་པས། ཏེ་ང་བཅས་ཀྱིས་ཨ་ནི་བཟུམ་སྦེ་འགོ་འདྲེན་འཐབ་ཅི་ཟེར། གཉིས་པ་ཏེ་ད་རིས་རོགས་ང་བཅས་ར་ཡར་མོའིསི་གི་ཏེ་ད་བློན་པོ་དང་དྲུང་ཆེ་གི་ཧོངས་ལས་སྦེ་ང་བཅས་ར་ཕྱི་རུ་བ་ཛར་དགུ་དགུ་ཚུན་ཚོད་བ་ཛར་10ལས་ཏེ་ད་བ་ཛར་ལས་མར་ཐུག་པ་དང་མོག་མོག་བཙོང་སྡོད་མི་འདི་ཚུ་དམག་མི་དང་ཏེ་རོགས་ཨ་ནི་ཅིག་ཅར་འོང་མི་མི་འདི་ཚུ་འོངམ་ད་འགྱོ་འགྱོ་དགོ་པས། ཨ་ནི་བཟུམ་སྦེ་ང་བཅས་ཀྱིས་མང་ཤོས་ཅིག་མཐོང་སྦེ་གཞུང་གིས་ཏེ་རོགས་ཐུགས་བསམ་ལེགས་ཤོམ་གནང་སྦེ་སྦེ་ཏེ་དེ་ང་བཅས་ཀྱིས་སེལ་ཡི་ལགས། ལགས། ཏེ་ད་ངེས་ཏིག་རོགས་ཁོང་ར་གི་ལག་ཁྱེར་ཡོདཔ་བཟུམ་སྦེ་ཏེ་ཨི་ཀུ་གུ་ལས་མར་དཔྱང་། དེ་ལས་ཕྱགས་སྙིགས་འདི་ཚུ་རོགས་ཁྲོམ་གྱི་ཧོངས་ལས་ཏེ་སྒྲོམ་རེ་རེ་ཁོང་ར་གི་སྦོ་ལོགས་ཁར་བཀལ་ག་ཐོབ་ས་ལས་ཕར་བཙོང་མི་ཆོག་པས་ལགས། ས་གོ་གཅིག་ནང་ཏི་རུ་རུ་སྦེ་སྡོད། ཏེ་རོགས་ཐུག་པ་འཐུང་མི་ཡོད་པ་ཅིན་ཏེ་རོགས་ཨ་ནཱ་འོང་འཐུང་། བཀོ་ནི་ཡོད་རུང་ཨ་ནཱ་བཀོ། ཏེ་ཕྱགས་སྙིགས་རོགས་ང་བཅས་ར་གི་ཁྲོམ་གྱི་ཧོངས་ལས་ཏེ་ཁོང་གིས་ཕྱགས་མི་དགོ། དྲོ་པ་ཁོང་གིས་ག་རི་གིས་འབག་གེ་ནོ། བཙོང་ར་ནང་བདག་འཛིན་འབད་བཞག་ད་ཟེར་སྒྲོམ་འདི་ཚུ་ཡང་གནང་སྦེ་ཏེ་མ་པ་ཨ་ནི་བཟུམ་གྱི་ཏེ་ད་ང་བཅས་ཀྱི་ཧོངས་ལས་འདི་ཆ་རོགས་འབད་དོ། ད་དེ་གིས་མ་ཚད་པར་ད་རིས་ང་བཅས་ར་མོའིསི་གི་བློན་པོ་ཀརྨ་གིས་ཏེ་རོགས་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་གི་འཚེམ་བཟོ་ཊེ་ལར་རིང་སྨོ་ལགས། ཨ་ནི་བཟུམ་འདི་ད་ང་བཅས་ཀྱིས་ཡོདཔ་ཅིག་སྟོང་ཕྲག་ཁ་ཅིག་ཏེ་མཉམ་འབྲེལ་གྱི་ང་བཅས་ལཱ་གཡོག་ལྷན་ཁག་གི་མཉམ་འབྲེལ་དང་འཁྲིལ་ཏེ་སྦེ་ཧེ་མ་ལས་ར་ཏེ་སྦྱོང་བརྡར་འདི་ཚུ་མ་བཏུབ་སྦེ་བྱིན་ཡི་ལགས། ཏེ་ད་ད་རིས་འབདཝ་ད་ལུ་ཏེ་ད་ང་བཅས་ར་གི་ཨ་ནི་འཚེམ་བཟོ་རྐྱབ་མི་འདི་ཚུ་ཏེ་ག་ཏེ་ལས་མིན་འདུག་ཟེར། གོ་ཅིག་ར་དགོ་རུང་ར་སི་ཀུལ་གྱི་ཨ་ལུ་གི་ཏེ་ཡུ་ནི་ཕོརམ་ཅིག་ར་དགོ་རུང་ར་ཏེ་ད་ཏེ་ཚུན་ཚོད་ཏེ་མར་རྒྱ་གར་གཡུས་ཁ་ལས་བཙེམ་སྦེ་ལཱ་གཡོག་གི་གོ་སྐབས་འདི་མར་ཕྱི་ཁ་ལུ་བྱིནམ་ཨིན་པས་ལགས། ཏེ་ད་རུང་ཡར་ལས་བློན་པོ་གིས་བཀའ་གནང་སྦེ་ཏེ་ང་བཅས་ཚོང་དང་བཟོ་གྲྭ་གིས་འགོ་འདྲེན་འཐབ་སྟེ་སྦེ་དང་པ་ར་ང་བཅས་ཀྱིས་ཏེ་ད་འཚེམ་བཟོ་ག་དེམ་ཅིག་ཡོད་ག་ལགས། ཏེ་ཨ་ནི་མོ་བཏབ་སྦེ་ད་རིས་དུས་ཅི་ཏེ་ད་དུས་ཚོད་གནམ་མེད་ས་མེད་མིན་འདུག། ཏེ་ད་ཁོང་ག་ར་གཅིག་ཁར་འཛོམས། ཁོང་དང་གཅིག་ཁར་ཡི་གུ་གན་རྒྱ་ཅིག་བཟོ། རང་རང་སོ་གི་རྫོང་ཁག་ནང་ལུ་དེ་ལས་ཁོང་ར་ག་ར་གུ་རུབ་སྦེ་འབད་ཞིནམ་ལས་ཐོ་བཀོད་རྐྱབ། ཏེ་ཁོང་ར་ནང་མ་རྩ་ཡོད་པ་ཅིན་དེ་ལས་རུང་ཁོང་ར་གིས་སྦེ་ཏེ་མར་ཕྱི་ཁ་ལས་གོ་གི་ཅ་ལ་འདི་མར་ལས་ཉོ། ཁྲལ་འདི་སྤྲོད་མི་དགོ་པས་རུང་གཞུང་གི་ཧོངས་ལས་བཀའ་དྲིན་བསྐྱངས་ཡི་ལགས། ཏེ་ཨ་ནི་སྦེ་དེ་ལས་གོ་འདི་རུང་ཕར་སའིཛ་ང་བཅས་ཀྱིས་གསུམ་གསུམ་རེ་སི་མོལ་མི་ཌི་ཡམ་ལཱརཇ་ཟེར་ཏེ་ང་བཅས་ཀྱིས་གསུམ་སྦེ་བཟོ་བཞག་ཞིནམ་ལས་དེ་ལས་ཡར་རུང་སི་ཀུལ་གྱི་པིརིན་སི་པཱལ་ལུ་རྩིས་སྤྲོད། དེ་ལས་རུང་ཏི་རུ་འདི་ཡར་ལས་ལེན་སྦེ་སྦེ་པྲིན་སི་པཱལ་གྱིས་ཏེ་ང་བཅས་ར་ཨིན་ཅི་མིན་ཅི་ཏེ་རུང་སི་ཀུལ་ནང་ལས་ཉོ་དགོ་པས། ཏེ་ཉོ་དགོ་མི་འདི་དང་པ་ཟེརཝ་ད་ང་བཅས་ར་གི་ཊེ་ལར་ཊིང་གི་ལཱ་གཡོག་ཅིག་ཏེ་3000་དེ་ཅིག་ལུ་ཏེ་ང་བཅས་ཀྱིས་ཏེ་སེལ་ཚུགས་ནི་མས་ཟེར། གཉིས་པ་ལུ་ཏེ་ང་བཅས་རའི་ཧོངས་ལས་ར་ཏེ་ད་མར་ལས་ཅ་ལ་འདི་ར་གོ་གི་ཏེ་ད་ཨ་ནི་ར་མར་ལས་ལེན་ད་པ་ཅིན་ཏེ་ད་གོང་ཚད་འབད་རུང་ཏེ་ད་རིས་ནངས་པ་བ་ཛར་ལས་སྨོ་སྦེ་100་200་དེ་ཅིག་སྨོ་སྦེ་ཏེ་ད་ང་བཅས་ར་གིས་བྱིན་ཚུགསཔ་ད་ཏེ་རུང་ཕར་ང་བཅས་ར་གཡུས་ཁ་ལས་ཕར་བཞུགས་མི་འདི་ཚུ་ལུ་ཏེ་100་200་གིས་ཏེ་གནམ་མེད་ས་མེད་ཕན་ཐོགས་པས་ཟེར། ད་རིས་ཅིག་ང་བཅས་ཀྱིས་ལཱ་ཨ་ནི་འབད་དེ་ཡོད། ཏེ་ཨ་ནི་འབདཝ་ད་ནཱ་གིས་དྲི་བ་གསུངས་མི་འདི་ཏེ་ཡོདཔ་ཅིག་ང་བཅས་ཀྱིས་འདི་འབད་ཚུགསཔ་ཅིག་འདི་ཏེ་གཞུང་དང་གཅིག་ཁར་མཉམ་འབྲེལ་སྦེ་ད་ཨ་ནི་བཟུམ་ཆེ་ཆེབ་དང་ལྷབ་ལྷབ་འདི་ཚུ་ཡོད་མི་འདི་ཚུ་ནང་ལུ་ཏེ་ང་བཅས་ཀྱིས་རོགས་གཞུང་ལུ་ཞུ་སྦེ་སྦེ་ཏེ་གཞུང་གི་ཧོངས་ལས་ཏེ་དེ་ནང་རྒྱབ་སྐྱོར་གནང་སྦེ་ཏེ་ང་བཅས་ཀྱིས་སེལ་ནི་གི་བར་འདི་བྱམས་དོ་ཟེར་དེ་སྦེ་ཞུ་ནི་ལགས། ལགས་ལགས། གཞུང་དང་མཉམ་འབྲེལ་འབད་དེ་གིས་སྦེ་རིག་རྩལ་གོང་འཕེལ་གཏང་ནི་གི་ཐབས་ལམ་ཚུ་བཏོན་དང་སྟོན་བཞིན་པ་སྦེ་ར་ཡོད་པའི་ལོ་རྒྱུས་སྦེ་གསུངས་ཏེ་ཟེར། ད་རིས་ང་བཅས་ར་གི་རྒྱལ་ཁབ་ནང་སྟབས་མ་བདེཝ་དང་དཀའ་ངལ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ན་གཞོན་འདི་ཚུ་ལཱ་གཡོག་མེད་པའི་གི་ཚད་གཞི་འདི་ལོ་གཅིག་བ་ལོ་གཅིག་ཡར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 ། ད་རིས་བཟུམ་ཅིག་གི་གནས་སྟངས་ནང་ཨིན་པ་ཅིན་ལཱ་གཡོག་མེད་པའི་ན་གཞོན་ལཱ་གཡོག་མེད་མི་གི་ཚད་གཞི་འདི་ཨིན་པ་ཅིན་བརྒྱ་ཆ་ལས་ཡོདཔ་ཅིག་28་ལྷགཔ་ཅིག་ཨིན་པས་ཟེར་ལགས། ཨ་ནི་འབདཝ་ད་ན་གཞོན་འདི་ཚུ་གིས་སྒེར་སྡེ་གི་ས་གོ་འདི་ཚུ་ནང་ལས་ཕར་འོང་སྟེ་གིས་སྦེ་ཚོང་ལམ་འདྲཝ་མ་འདྲཝ་རེ་འཐབ་དགོཔ་འདྲཝ་ཅིག་འབད་བ་ཅིན་དེ་གི་ཐབས་ཤེས་དང་གནས་སྐབས་སྟོན་ནི་གི་འགན་ཁུར་ཅིག་འབྲུག་ཚོང་དང་བཟོ་གྲྭ་ལུ་ཕོག་དོ་བཟུམ་མའི་གི་ཚོར་སྣང་བྱུང་ཡི་ཟེར། ཨ་ནི་འབདཝ་ད་ན་གཞོན་འདི་ཚུ་གིས་ད་རེས་ན་གཞོན་འདི་ཚུ་གི་སྤྲོ་བ་ཅིག་ག་ཅི་ལུ་བསྐྱེདཔ་མས་ག་ཟེར། ཁོང་གི་སྤྲོ་བ་དང་འཁྲིལ་འཁྲིལ་གྱི་ཐབས་ཤེས་གནས་སྐབས་ཅིག་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ན་གཞོན་འདི་ཚུ་གི་དོན་ལུ་ག་ཅི་ཅིག་བརྩམ་དོ་ག་ཟེར་མི་ཅིག། ལགས། མ་པ་ད་རིས་ཚུན་ཚོད་འདི་ང་བཅས་ཀྱི་སྒེར་སྡེ་ནང་ལུ་ཏེ་ལཱ་གཡོག་འདི་ཚུ་ཡང་ཏེ་ད་མ་བཏུབ་བཏུབ་སྦེ་བྱིན་ཏེ་ཡོད་ཟེར་ཞུ་ནི་ལགས། ཏེ་ཧོ་ཊེལ་ལས་འགོ་བཙུགས་ཏེ་ཏེ་ད་ཚེམ་བཟོ་ཧེན་ཌི་ཀརཕཊ་འདི་ཚུ་ནང་ལུ་ཡང་ཏེ་རོགས་མི་ཡོདཔ་ཅིག་200་300་སྦེ་ཏེ་ད་ཨ་ནི་བཟུམ་གྱི་ལཱ་འདི་ཚུ་ཡང་ང་བཅས་ཀྱིས་ཏེ་ད་བྱིན་ཏེ་ཡོད་ཟེར་ར་ལགས། ཏེ་ནཱ་ཕར་ལུ་འདི་ད་ཨ་ནི་བཟུམ་གྱི་གནམ་མེད་ས་མེད་ཨ་ཙི་ཙི་ཏེ་ལཱ་གཡོག་གི་དཀའ་ངལ་ཡོད་འབད་བ་ཅིན་སི་ཀིལ་རིག་རྩལ་འདི་ཏེ་ད་དཔེ་ཆ་ལྟཝ་ད་ར་ཨ་ནི་ཅིག་ཏེ་རོགས་ཁོང་ར་གིས་དེ་ནང་བཙུགས་སྦེ་སྦེ་འབད་ད་པ་ཅིན་ཏེ་ལཱ་གཡོག་གི་དཀའ་ངལ་འདི་ཏེ་ད་སྦྱོང་བརྡར་ཐེབས་སྦེ་འབད་དགོཔ་མིན་འདུག་ཟེར། དཔེ་ཆ་ནང་ར་ཏེ་ཨ་ནི་འདི་ཚུ་ཀ་རི་ཀུ་ལམ་ནང་ཨ་ནི་བཙུགས་ད་པ་ཅིན་ཏེ་དེ་གིས་ཧ་ལམ་ཅིག་ཏེ་ང་བཅས་ར་གི་ལཱ་གཡོག་གི་གོ་སྐབས་འདི་སེལ་ར་སེལ་ཚུགས། ཏེ་འགན་ཁུར་ཡང་ང་བཅས་ར་ཚོང་དང་བཟོ་གྲྭ་གི་ཕྱི་རྒྱལ་ཁབ་ནང་ཡང་དེ་སྦེ་ཨིན་ལགས། འཛམ་བུ་གླིང་ནང་ལུ་ཏེ་ལཱ་གཡོག་འདི་ང་བཅས་ར་འབྲུག་ཚོང་དང་བཟོ་གྲྭ་དང་སྒེར་སྡེ་གི་ཧོངས་ལས་ཏེ་ལཱ་གཡོག་འདི་ང་བཅས་ཀྱིས་ག་དེ་དྲག་དྲག་མངམ་འདི་ཏེ་བྱིན་དགོ་ཟེར། ཨིནམ་ད་ལུ་ཏེ་ང་བཅས་ར་ནང་ལུ་ད་རིས་ཏེ་ད་ལཱ་ཅིག་འབདཝ་ད་ལུ་ཏེ་ད་སྲིད་བྱུས་ཀྱི་ད་ཅི་ལས་ཞུ་དོ་བཟུམ་སྦེ་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་ད་ང་བཅས་ཀྱི་ཚོང་འདི་ཏེ་ཡར་འགྱོ་མ་ཚུགསཔ་ད་ར་ཏེ་ང་བཅས་ཀྱི་ལཱ་གཡོག་བྱིན་མི་ལུ་ལྟོ་ལོ་སྦེ་ཨ་ཙི་ཙི་འབོར་ཆེ་ཏོག་ཏོ་སྦེ་བྱིན་མ་ཚུགས་མི་ཅིག་ཨ་ནི་ཨིན། ཚོང་འདི་ར་སྒྲིང་སྒྲི་འགྱོ་བ་ཅིན་ད་རུང་ང་བཅས་ར་སྒེར་སྡེ་ནང་ལུ་ཏེ་ལཱ་འབད་སྡོད་མི་མི་ཡོདཔ་ཅིག་ལོ་30་40་ཡོད་མི་འདུག་ལགས། ཏེ་ཨ་ནི་འབདཝ་ད་བཙོང་ར་རང་གི་ལཱ་འབད་ཐངས་རུང་སྦྱིན་བདག་གི་ཏེ་ད་ཕྱག་ཞུ་འབད་སྦེ་ཏེ་ཚོང་འདི་ཏེ་ཡར་འཕར་འགྱོ་བ་ཅིན་ཏེ་དེ་གི་འཐུས་འདི་ཏེ་ག་ར་ང་བཅས་ར་རྒྱལ་ཁབ་ཀྱི་མི་སེར་འབདཝ་ད་དེ་གི་དངོས་གཞི་དང་བསམ་པ་སེམས་བསྐྱེད་འདི་ཏེ་རུང་ང་བཅས་ཀྱི་སྦྱིན་བདག་འདི་ཚུ་གི་ཧོངས་ལས་ད་རིས་ཚུན་ཚོད་འདི་ཏེ་དེ་སྦེ་ར་ཁོང་ལུ་སྐྱིད་སྡུག་གཟིགས་ཏེ་ར་འདུག་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་ཆ་རོགས་འབད་དོ་རྒྱབ་སྐྱོར་ཕུལ་དོ་སྐྱིད་སྡུག་གཟིགས་དོ་ཟེརཝ་ད་ལུ་ན་གཞོན་འདི་ཚུ་ལུ་གོ་སྐབས་ཡོད་པའི་གི་ལཱ་ན་གཞོན་འདི་ཚུ་ལུ་འོས་འབབ་ཡོད་པའི་གི་ལཱ་ཅིག་སྒེར་སྡེ་གི་ཁ་ཐུག་ལས་ག་ཅི་བཟུམ་ར་རྒྱབ་སྐྱོར་གནང་དོ་ག་ཅིག། ཨ་ནི་ཅིག་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཡང་ཅིན་འཆར་གཞི་བཀྲམ་མི་འདི་ཚུ་ལུ་ན་གཞོན་ཚུ་གི་སྤྲོ་བ་རེ་བསྐྱེདཔ་མས་ག་ཟེར་ལགས། མ་བསྐྱེདཔ་འདྲཝ་ཅིག་འབད་བ་ཅིན་ད་རེས་དུས་ཚོད་དང་བསྟུན་ཐབས་ལམ་འདྲཝ་མ་འདྲཝ་རེ་སྟོན་ནི་གི་དུས་ཚོད་རེ་རན་ཆི་འདུག་པ་ལགས། ཨ་ནི་ཚུ་ཡང་ག་ཅི་མཛད་དོ་ག་ཟེར་ལགས། ལགས་སོ། མ་པ་ང་བཅས་ཀྱི་ལཱ་གཡོག་གི་ནང་དུ་ཏེ་ད་ང་བཅས་ཀྱི་ན་གཞོན་འདི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་ནི་མེད་ཟེར་ཞུ་ནི་ལགས། ལགས་སོ། ཨིན་རུང་ར་ང་བཅས་ཀྱི་ཚོང་དང་བཟོ་གྲྭ་གི་ཧོངས་ལས་ཏེ་ད་ཚོང་གི་གོ་སྐབས་ཏེ་ཨ་ནི་འདི་ཚུ་ནང་ལུ་ཏེ་ལམ་སྟོན་སྦེ་ཏེ་ང་བཅས་ཧོངས་ལས་ཏེ་ཆ་རོགས་འབདཝ་འབད་དེ་ར་ཡོད། ཏེ་ནཱ་ཕར་འབད་རུང་ཏེ་ང་བཅས་ཧོངས་ལས་ཏེ་ན་གཞོན་འདི་ཚུ་ཚོང་ལཱ་རྐྱབ་ནི་ཨིན་པ་ཅིན་ཏེ་ང་བཅས་ཀྱིས་འབད་དོ་ཟེར། གཉིས་པ་འདི་ང་བཅས་ར་ན་གཞོན་འདི་ཚུ་ཏེ་མ་དངུལ་ཨེག་སེསི་ཊུ་ཕའི་ནེནསི་གི་ཏེ་ཚོང་འདི་འགོ་བཙུགས་ད་སྦེ་ཏེ་ཨ་ཙི་ཙི་ཡར་སྦོམ་བཟོ་དགོ་པས་འབད་བ་ཅིན་ཏེ་མ་དངུལ་མེད་འབདཝ་ད་ཏེ་སྦོམ་སྦེ་འབད་མི་ཚུགས་པས་ཟེར། ཏེ་ཨ་ནི་ང་བཅས་ཀྱི་ཧོངས་ལས་ཨེན་ཇེལ་ཨིན་བེསི་ཊར་ཟེར་རྒྱབ་སྐྱོར་ཟེར་ཏེ་དེ་སྦེ་ཞུཝ་ཨིན་པས། ཏེ་ཨ་ནི་འདི་ཚུ་ཡང་ང་བཅས་ཚོང་དང་བཟོ་གྲྭ་གིས་འགོ་འདྲེན་འཐབ་སྟེ་སྦེ་ཏེ་རུང་ཨ་ལུ་འདི་ཚུ་ལུ་ཏེ་ད་ཁོང་ར་ལཱ་འབད་སྡོད་མི་ནང་ལུ་ཏེ་ད་ཟླཝ་གཅིག་ང་བཅས་ཀྱིས་ཊེ་ནིང་བྱིན། དེ་ལས་ཁོང་30འབད་བ་ཅིན་དེ་ནང་ལས་བཙག་འཐུ་རྐྱབ་10གུ་ཕབ། ཏེ་ཨ་ནི་འདི་ཚུ་ཏེ་ང་བཅས་ཀྱི་རོགས་སྦྱིན་བདག་སྦོམ་འདི་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱིས་མི་ཊིང་ཅིག་ཚོགས། ཏེ་ཨ་ལུ་འདི་ཚུ་ལུ་གོ་སྐབས་ཅིག་རང་རང་ས་གི་ཚོང་འདི་ཏེ་ད་རོགས་སྦྱིན་བདག་ལུ་སེམས་ཤུགས་འབད་ནི་གི་དོན་དག་ལས་ཏེ་ཁོང་གིས་བཏོན་འབདཝ་ད་ད་རིས་ཚུན་ཚོད་ཐེངས་ལྔ་པ་ཡར་སོ་ཡི། ཏེ་དེ་རུ་ཡང་ང་བཅས་ར་RMAགི་ཧོངས་ལས་རྒྱབ་སྐྱོར་གནང་སྟེ་ཡོད། ཏེ་ཨ་ནི་འདི་ཚུ་ནང་ལུ་ཏེ་ད་མང་ཤོས་ཀྱིས་ར་ཏེ་མ་དངུལ་འབུམ་50རེ་དགོ་པས་ཟེར་60རེ་དགོ་པས་ཟེར། ཏེ་ཨ་ནི་འདི་ཚུ་གཏམ་ག་ནི་མེད་ལགས། ཏེ་ད་བློ་གཏད་ཧིང་གཏད་སྦེ་ཏེ་ང་བཅས་ཀྱི་ཚོང་པ་འདི་ཚུ་གིས་ཏེ་ཨ་ནཱ་ལུ་རྒྱབ་སྐྱོར་འབད་དེ་སྦེ་ཏེ་དེ་སག་སེསི་ཕུལ་ཏེ་ད་མནོ་དོན་འགྲུབ་བཟུམ་ཅིག་སྦེ་ཏེ་འགྱོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། དེ་འབད་བ་ཅིན་ད་ལྟོ་གི་ནང་ང་བཅས་གནས་ཚུལ་གྱི་བར་མཚམས་ཅིག་ལེན་འབད་ཞིནམ་ད་ལྟོ་ཚུན་ཚོད་ང་བཅས་སྒེར་སྡེ་གོང་འཕེལ་གཏང་དགོ་པ་ཅིན་དེ་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་ཚུ་སེལ་དགོ་པ་ཅིན་གཞུང་དང་སྒེར་སྡེ་གི་ཁ་ཐུག་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་མཉམ་འབྲེལ་གྱི་ཐོག་ལས་ག་ཅི་འབད་དགོཔ་ཡོདཔ་ཨིན་ན་ཚུ་ནཱ་ལས་གསལ་གནང་ཡི་ཟེར། ད་དཀའ་ངལ་འདི་དཀའ་ངལ་སྦེ་ར་བཞག་པ་ཡང་མི་བཏུབ་འོང་། ད་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་འོག་ལུ་ཆོག་ཐམ་ཆང་མི་གི་མི་ངོམ་ཚོང་ལཱ་འཐབ་མི་འདི་ཨིན་པ་ཅིན་ཡོདཔ་ཅིག་60000དེ་ཅིག་གིས་རྩིས་འདུག་ཟེར། ཏེ་འདི་ཚུ་གི་དོན་ལུ་འབྲུག་ཚོང་དང་བཟོ་གྲྭ་གི་ཁ་ཐུག་ལས་ནཱ་ལས་ཕར་གྱི་འཆར་གཞི་ཐབས་ལམ་སྲིད་བྱུས་ལེགས་བཅོས་འདི་ཚུ་ད་རེས་རྒྱལ་ཁབ་གཞི་བསྒྱུར་འབད་བའི་ནམ་དུས་དང་བསྟུན་ཏེ་གི་ཐབས་ལམ་འདྲ་མི་འདྲ་ཚུ་ག་ཅི་ར་བཏོན་དོ་ག་ད་མ་གསུང་གྲོས་གནང་ནི་གི་གོ་སྐབས་ཕུལ་གེ་ཟེར་ལགས། ད་ལྟོ་མ་གསལ་པོ་སྦེ་གསུང་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ། ད་མ་འཕྲོ་མཐུད་དེ་གཟིགས་གནང་ཤིག་ལགས། ལགས་སོ་ལགས། བདུན་ཕྲག་རེ་བཞིན་དུ་ཕུལ་སྲོལ་ཡོད་པའི་གི་ས་ཡ་བདག་པོ་གི་རྩེདམོ་ཨོ་ཌི་ཡེནསི་གེམ་ཟེར་མི་འདི་ག་ར་གིས་འདི་ནང་བཅའ་མར་གཏོགས་དོ་འོང་ཟེར་མནོ་བའི་རེ་བ་ཡོད། ག་ར་གིས་འདི་ནང་བཅའ་མར་གཏོགས་ནི་གི་དོན་ལུ་BNP་ཨེམ་པེ་གི་རིམ་ལུགས་འདི་ལག་ལེན་འཐབ་དོ་འོང་ཟེར་མནོ་བའི་རེ་བ་ཡོད། ག་ར་ལུ་གསོལ་རས་21000ཐོབ་པའི་གི་རེ་བ་ཡོད་ཟེར་ཞུ་ནི། ད་རེས་བདུན་ཕྲག་གི་དྲི་བ་འདི་ག་དེ་སྦེ་ཡོདཔ་ཟེར་བ་ཅིན་ལགས། གུ་རུ་རིན་པོ་ཆེ་འབྲུག་ལུ་འགོ་དང་པ་སྤྱི་ལོ་ག་དེ་ཅིག་ལུ་བྱོན་ནུག་ཟེར་མས་ལགས། In which year did Guru Rinpoche first visit Bhutan? Options ལགས། A, 810 AD. B, 710 AD. C, 910 AD ལགས། Or D, 610 AD. བཅའ་མར་གཏོགས་པར་ཤོག་ལགས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་27དྲོ་པ་ཆུ་ཚོད་9དང་སྐར་མ་30དེ་ཅིག་ཁར་ཨོ་ལ་ཁ་ཕུཊ་སཱལ་རྩེད་ཐང་གི་ལྟག་ལུ་ངོ་ཤེས་མ་ཚུགས་པའི་ཕུངམ་ཅིག་ཐོབ་ཅི་ཟེར་མས། ཚེ་འདས་འདི་གདོང་དཀརཔོ་སྦེ་ཡིབ་ཅིག་སྐྱེས་ལོ་འབད་བ་ཅིན་40དང་50གི་བར་ན། དེ་ལས་གཟུགས་ཀྱི་རིང་ཚད་འབད་བ་ཅིན་ཕིཊ་4དང་ཨིན་ཅི་10དེ་ཅིག་འདུག་ཟེར་མས། ཕུངམ་འདི་ད་ལྟོ་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་རོ་ཁང་ནང་ལུ་ཡོདཔ་ད་ཚེ་འདས་འདི་དོམ་དཀརཔོ་ཐུང་ཀུ་དང་ཁེངས་ཆ་གནགཔོ་གྱོན་ཏེ་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་འབད་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་ཚད་ཀྱི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་3འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚད་འདི་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་རྒྱ་ཆེ་དྲགས་སྦེ་འཛུགས་སྐྱོང་འཐབ་སའི་རྒེད་འོག་དང་རྫོང་ཁག་གི་མི་སེར་སོ་ནམ་པ་ཚུ་གིས་རང་སོའི་ཀེ་བའི་ཐོན་སྐྱེད་ཚུ་བསགས་མ་བཞག་པར་གཤམ་འཁོད་ཀྱི་དུས་ཚོད་དང་འཁྲིལ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། འབྲུག་བཟའ་ཆས་ལས་འཛིན་གྱིས་སྤྲོ་བ་ཡོད་མི་སོ་ནམ་པ་ཚུ་ལུ་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་འབད་ནི་གི་གོ་སྐབས་ཚུ་ཡང་སྤྲོད་འོང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་རང་དགོ་པའི་ཡོད་མི་ས་སྟོང་དག་པ་ཅིག་གི་དོན་ལུ་ཕྱིར་སེལ་གྲུབ་མི་ཚུ་ཡི་མིང་ཐོ་གསལ་སྟོན་འབད་དེ་ཡོད་ཟེར་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་གནང་ཟེར་མས། རྒྱ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལས་ཨིན་མི་གྲུབ་ཆེན་ཏི་ལི་པའི་སྤྲུལ་སྐུ་ཨིན་ཟེར་སླབ་མི་ངོ་མིང་ངག་དབང་བསྟན་འཛིན་རྣམ་རྒྱལ་ཡོངས་གྲགས་ལུ་ཨོ་རྒྱན་མཁའ་ཁྱབ་རང་གྲོལ་ཟེར་མི་དེ་གིས་སྐྱབས་རྗེ་རིན་པོ་ཆེའི་ཞབས་ལས་ཐུགས་བརྩེ་གི་ངོས་ལེན་དང་རྒྱུའི་རྒྱབ་སྐྱོར་ཚུ་གནང་སྟེ་ཡོད་ཟེར་ང་བཅས་རའི་རྒྱལ་ཁབ་ཀྱི་མི་སེར་ལུ་མ་བདེན་པའི་ཧམ་བཤད་ཚུ་རྐྱབ་སྟེ་ལཱ་ངན་ལེ་ཤ་ཅིག་ར་འབད་དོ་ཡོདཔ་ད་དེ་ལུ་སྐྱབས་རྗེ་རིན་པོ་ཆེ་ལས་ངོས་ལེན་དང་རྒྱབ་སྐྱོར་ག་ནི་ཡང་མེདཔ་ལས་མི་ངོམ་དེ་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་རྒྱབ་སྐྱོར་དང་བརྩི་བཀུར་ངོས་ལེན་ཚུ་རྩ་ལས་ར་མ་འབད་ཟེར་སྙན་ཞུ་འབདཝ་ཨིན་མས། དེ་འབདཝ་ལས་མི་ངན་དག་པ་ཅིག་གིས་རང་གི་དོན་ལུ་ཁེ་ཕན་བལྟ་སྟེ་སྐྱབས་རྗེ་རིན་པོ་ཆེའི་མཚན་སྙན་ཚོང་སྒྱུར་འཐབ་མི་ཐོན་སྲིད་ནི་ཨིནམ་ལས་དེ་བཟུམ་འབད་མི་ཚུ་ནང་འཐེན་གཟབ་གཟབ་འབད་དགོ་ཟེར་རྒྱ་མཁན་དྲུང་ཆེན་ཡིག་ཚང་གིས་ཡང་བསྐྱར་དུ་མི་མང་ལུ་གསལ་བསྒྲགས་འབདཝ་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སློབ་དུས་2023དང་2024ལོའི་དོན་ལུ་རྒྱ་གར་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་གི་རིན་ཊེཀ་ནོ་ལོ་ཇི་གི་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་སློབ་གཉེར་པྲོ་གརམ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་30གི་ནང་འཁོད་ bhutanoye@gmail.comགི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་Organization for Youth Empowerment ཟེར་མི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་བོད་སྒྲིག་གི་སྐུ་གཟུགས་བཟང་པོ། ད་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། དཔལ་འབྱོར་ཁྱད་ཆོས་ཚུ་དང་འཁྲིལཝ་ད་ཕེབ་བྷུ་ཊཱན་ཅེ་ལེནཇ་གི་འགྲན་བསྡུར་ནང་ལུ་གསར་གཏོད་ཀྱི་བཟོ་བཀོད་འབད་མི་ཚུ་གིས་འགྲོ་སོང་བཏང་མི་ལས་ལྷག་སྟེ་འོང་འབབ་ཐེབས་བཟོ་ཚུགས་ནི་མས་ཟེར་ཨིན་མས། ཐིམ་ཕུག་ལུ་ཕོ་སྐྱེས་ཅིག་གིས་ཚོང་འབྲེལ་ལས་ཁུངས་ཀྱི་ཞིབ་དཔྱད་འགོ་དཔོན་ཨིནམ་བཟོ་སྟེ་ཚོང་རྐྱབ་མི་ཚུ་མགུ་སྐོར་རྐྱབ་ནི་གི་རྩིས་རྐྱབ་ནུག། སྤྱི་ལོ་2026གི་AFC་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་ལུ་འབྲུག་རྒྱལ་ཁབ་ཀྱིས་ཧོང་ཀོང་དང་གཅིག་ཁར་དོ་འགྲན་འབད་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ཐིམ་ཕུག་ལུ་སྦེ་ཕེབ་23་བྷུ་ཊཱན་ཟེར་མི་རྒྱལ་སྤྱིའི་ཞལ་འཛོམས་ཐེངས་19པ་ཚོགས་པའི་སྒང་ཡོད་མི་འདི་ནངས་པ་མཇུག་བསྡུ་ནི་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གིས་འགོ་འདྲེན་འཐབ་མི་དུས་སྟོན་འདི་ནང་ལུ་འཛམ་གླིང་ནང་འཁོད་ལས་གསར་གཏོད་འབད་མི་དང་སྒྱུ་རྩལ་མཁནམ་དེ་ལས་ཞིབ་འཚོལ་འབད་མི་དང་ཚོང་ལཱ་འབད་མི་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། དེ་བཟུམ་སྦེ་དུས་སྟོན་འདི་ནང་ལུ་ཕེབ་བྷུ་ཊཱན་ཅེ་ལེནཇ་ཟེར་མི་བཟོ་བཀོད་འགྲན་བསྡུར་ནང་ལས་སྡེ་ཚན་ལྔ་གིས་འབྲུག་རྒྱལ་ཁབ་ཀྱི་དོན་ལུ་བཟོ་བཀོད་མ་འདྲཝ་ཚུ་ཡང་འགྲེམས་སྟོན་འབད་ནུག། ཏེ་དཔལ་འབྱོར་ཁྱད་ཆོས་ཚུ་གིས་འགྲོ་སོང་གི་དབྱེ་དཔྱད་འབད་བའི་གི་སྐབས་བཟོ་བཀོད་འདི་ཚུ་གིས་འགྲོ་སོང་བཏང་མི་ལས་ཚར་12དེ་ཅིག་འོང་འབབ་ཐེབས་བཟོ་ཚུགས་ནི་མས་ཟེར་ཨིན་མས། དུས་ཅི་སྤྱི་ཟླ་7པའི་སྤྱི་ཚེས་16ལས་21ཚུན་འགོ་འདྲེན་འཐབ་མི་ཕེབ་བྷུ་ཊཱན་ཅེ་ལེནཇ་གི་སྐབས་ལུ་སྡེ་ཚན་ལྔ་གིས་འབྲུག་ལུ་གནད་དོན་ཁག་མ་འདྲཝ་ཚུ་སེལ་ནི་ནང་ཐབས་ལམ་སྟོན་ནི་གི་ལཱ་ཚུ་འབད་ནུག། ཏེ་ཐབས་ལམ་དེ་ཚུ་གིས་གནམ་བྱཱར་གྱི་གནས་སྟངས་ནང་མཐུན་པའི་སོ་ནམ་གྱི་ལཱ་འབད་ནི་དང་འཐུང་ཆུ་གཙང་ཏོག་ཏོ་སྦེ་བཀྲམ་ནི་དེ་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་སེལ་ནི་དང་རང་ལུགས་ཀྱི་ལག་བཟོ་ཚུ་རྒྱབ་སྐྱོར་འབད་ནི་དེ་བཟུམ་སྦེ་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་ཤེས་ཡོན་ཡར་དྲག་བཏང་ནི་ལུ་དམིགས་ཏེ་བསྐྱེདཔ་ཨིན་མས། སྡེ་ཚན་ལྔ་གིས་དོ་འགྲན་འབད་བའི་སྐབས་གནས་སྐབས་ཀྱི་གྲོས་འཆར་བཀོད་མི་ཚུ་གནས་སྐབས་སུ་ཡང་སོ་ནམ་གྱི་ཐོན་ཤུགས་ཡར་དྲག་བཏང་ནི་གི་དོན་ལས་རླུང་མ་ཚུ་ཚད་དང་ལྡནམ་སྦེ་བཏང་བཏུབ་པའི་སྔོ་ཚལ་ཤེལ་ཁྱིམ་དང་ འཐུང་ཆུ་གཙང་ཏོག་ཏོ་གི་ཐབས་ལམ་དེ་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་གློག་མེ་ར་བ་དང་ཐགས་ཀྱི་ཐོན་ཤུགས་ཡར་བཏང་ནི་ནང་ཐགས་ཀྱི་བཟོ་བཀོད་དང་དམིགས་བསལ་ཤེས་རིག་ཡར་དང་འབྲེལ་བའི་ཐབས་ལམ་སྟོན་མི་ཚུ་ཨིན་མས། ཏེ་ཕེབ་བྷུ་ཊཱན་ཅེ་ལེནཇ་ལུ་དང་འདོད་བསྐྱེད་མི་ཅིག་ཨིན་མི་ཨེ་ཤི་ཡན་གོང་འཕེལ་དངུལ་ཁང་ནང་ལས་དཔལ་འབྱོར་མཁས་མཆོག་མི་ལན་ཐོ་མཱས་ཀྱིས་ཕེབ་བྷུ་ཊཱན་ཅེ་ལེནཇ་གིས་གནས་སྐབས་ཚུ་ནང་ལས་དཔལ་འབྱོར་གྱི་ཁེ་ཕན་ཡོད་ཟེར་བའི་དབྱེ་དཔྱད་ཅིག་ཡང་འབད་ནུག། ཁོ་གི་དབྱེ་དཔྱད་དེ་ནང་གནས་སྐབས་དེ་ཚུ་གི་ཁེ་ཕན་དང་མཇུག་ལས་མཇུག་ཚུ་ཟད་འགྲོ་གནས་ནི་ཨིན་མི་ཚུ་གུ་ལུ་གཞི་བཞག་སྟེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་དབྱེ་དཔྱད་འབད་མི་དང་འཁྲིལཝ་ད་ལོ་10གྱི་ནང་འཁོད་ཕེབ་བྷུ་ཊཱན་ཅེ་ལེནཇ་གིས་ད་རེས་ཟད་འགྲོ་བཏང་མི་ནང་ལས་ཚད་5དང་12ཀྱི་བར་ན་དཔལ་འབྱོར་གྱི་འོང་འབབ་ཐོབ་ནི་གི་འོས་འབབ་ཡོདཔ་སྦེ་ཨིན་མས། As you said, we're projecting ཕེབ་བྷུ་ཊཱན་ཅེ་ལེནཇ་ནང་འགྲོ་སོང་ཌོ་ལར་རེ་བཏང་མི་ལས་ཌོ་ལར་5དང་12ཀྱི་བར་ན་ལོག་ཐོབ་ཚུགས་ནི་མས། དེ་མ་ཚད་དེ་ལས་ལྷག་སྟེ་ཡང་ལོག་ཐོབ་ནི་གི་འོས་འབབ་འདུག། ཏེ་ང་བཅས་ཀྱིས་དབྱེ་དཔྱད་འབད་མི་དང་འཁྲིལཝ་ད་འགྲན་བསྡུར་འདི་ནང་ཐབས་ལམ་ལེ་ཤ་ཅིག་ར་ལག་ལེན་འཐབ་མ་ཚུགས་རུང་གཅིག་དང་གཉིས་དེ་རེ་ལག་ལེན་འཐབ་ཚུགས་རུང་དེ་གིས་གཞན་མི་ཐབས་ལམ་ཚུ་ལུ་འགྲོ་སོང་བཏང་མི་ཚུ་དགབ་ཚུགས་ནི་མས། དེ་གིས་སྦེ་གསར་གཏོད་ནང་འགྲོ་སོང་བཏང་ནི་འདི་ལེགས་ཤོམ་ཅིག་ཨིན་མས་ཟེར་མནོཝ་མས། To pay for the losses from the others. ད་རུང་དཔལ་འབྱོར་མཁས་མཆོག་གིས་ཁོང་གི་ཐབས་ལམ་དེ་གིས་ཁོང་གི་དམིགས་གཏད་བསྐྱེད་མི་ལས་ལྷག་སྟེ་གྲུབ་འབྲས་སྟོན་ཚུགས་པའི་འོས་འབབ་འདུག་ཟེར་ཨིན་མས། ཏེ་དབྱེ་དཔྱད་འདི་དང་འཁྲིལཝ་ད་ཕེབ་བྷུ་ཊཱན་ཅེ་ལེནཇ་གིས་སྤྱི་ལོ་2034ལས་འབྲུག་རྒྱལ་ཁབ་འདི་འོང་འབབ་ཆེ་བའི་རྒྱལ་ཁབ་ཅིག་ལུ་ཡར་དྲག་བཏང་ནི་ནང་ལུ་ལྷན་ཐབས་འབད་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཧེ་མའི་ཉིནམ་དག་པ་ཅིག་གི་རིང་ཕོ་སྐྱེས་ཅིག་གིས་ཚོང་འབྲེལ་ལས་ཁུངས་ཀྱི་ཞིབ་དཔྱད་འགོ་དཔོན་ཨིན་བཟོ་བཏབ་སྟེ་ཐིམ་ཕུག་བར་པའི་ས་ལུ་ཚོང་ཁང་ཚུ་བཤལ་ཞིནམ་ལས་ཚོང་གི་ཆོག་ཐམ་ཚུ་ཞིབ་དཔྱད་འབད་ཡོདཔ་ཨིན་མས། འབྲུག་རྒྱང་བསྒྲགས་ཀྱིས་དྲི་ལན་འབད་ཡོད་མི་ཚོང་པ་ཚུ་གིས་སླབ་མི་ནང་ལུ་ཕོ་སྐྱེས་དེ་ཚོང་ཁང་ནང་འོང་ཞིནམ་ལས་ཆོག་ཐམ་གྱི་ཞག་དུས་ཚང་མ་ཚང་བལྟཝ་མ་ཚད་ཞག་དུས་ཚང་སོང་པ་ཅིན་དུས་མཐུན་འབད་དགོཔ་སྦེ་སླབ་མས་ཟེར་ཨིན་མས། ད་རུང་ཕོ་སྐྱེས་དེ་གིས་ག་དེམ་ཅིག་སྦེ་ཚོང་གི་ཆོག་ཐམ་ཚུ་དུས་མཐུན་མ་འབད་བ་ཅིན་ཉེས་ཆད་བཀལ་ནི་ཨིན་ཟེར་ཉེན་བརྡ་འབདཝ་མས་ཟེར་བཤད་ཅི། དེ་མ་ཚད་ཕོ་སྐྱེས་དེ་གིས་མགུ་སྐོར་རྐྱབ་ནི་གི་རྩིས་རྐྱབ་སྟེ་ཚོང་པ་ཚུ་ལུ་ཆོག་ཐམ་དུས་མཐུན་བཟོ་ནི་ནང་ཁོ་གིས་ཆ་རོགས་འབད་ག་ཟེར་ཡང་དྲིས་ཏེ་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་བར་པའི་ས་གི་ཚོང་པ་ཅིག་ལས་ཐོབ་མི་སི་སི་ཊི་བི་གི་གློག་བརྙན་དེ་ནང་གཟའ་མིག་དམར་གྱི་ཕྱི་རུ་ཆུ་ཚོད་ཕྱེད་དང་10དེ་ཅིག་ཁར་ཕོ་སྐྱེས་དེ་གིས་ཚོང་པ་དེ་ལུ་ཚོང་གི་ཆོག་ཐམ་སྟོན་ཟེར་སླབ་ས་མཐོངམ་ཨིན་མས། ད་རུང་གློག་བརྙན་གཞན་མི་ཅིག་ནང་ལུ་ཡང་ཕོ་སྐྱེས་དེ་གིས་བྱ་སྤྱོད་ཚུ་ཅོག་འཐདཔ་སྦེ་འབད་ས་མཐོངམ་ཨིན་མས། ཚོང་ཁང་གི་ཇོ་བདག་དེ་གིས་སླབ་མི་ནང་ཕོ་སྐྱེས་དེ་གིས་ཁོ་ཚོང་འབྲེལ་ལས་ཁུངས་ཀྱི་འགོ་དཔོན་ཅིག་ཨིན། ཚོང་ཁང་དེ་ནང་ཆོག་ཐམ་གྱི་ཞག་དུས་ཚང་མ་ཚང་ཞིབ་དཔྱད་འབད་བར་འོངམ་ཨིན་ཟེར་སླབ་དེས་ཟེར་ཨིན་མས། ཚོང་པ་དེ་གིས་སླབ་མི་ནང་ཕོ་སྐྱེས་དེ་གིས་གོ་ལ་གྱོན་ཐངས་ལུ་བལྟ་སྟེ་དོགས་པ་ཆགས་པའི་ཤུལ་ཆོག་ཐམ་ཡང་མ་སྟོན་ཟེར་ཨིན་མས། ཏེ་ཕོ་སྐྱེས་དེ་གིས་ཚོང་གི་ཆོག་ཐམ་ཚུ་ཡོད་པའི་ཡིག་སྣོད་གཉིས་འབག་ཞིནམ་ལས་བར་པའི་ས་ལུ་ཚོང་ཁང་10དེ་ཅིག་ནང་སོང་ཡོདཔ་ཨིན་མས། ཏེ་ང་ཁོ་དོགས་པ་ཆགས་ཡི་པ་ཟེར། ཁོ་ཁོའི་གོ་ལ་གྱོན་ཐངས་ར་ལེགས་སུ་མིན་འདུག་པ་ཟེར། ཏེ་ང་ཁོ་ཨགས་པས་ཁྱོད་ཀྱི་ཨའི་ཌི་ཀཱཌ་འབག་ཤོག་ཟེར་སླབ་ཅི་པ། ཏེ་ཁོའི་ཨའི་ཌི་ཀཱཌ་ཅིག་སྟོན་ཏེ་པ་ཟེར། ཨའི་ཌི་ཀཱཌ་ནང་ཏེ་ཁོའི་ཨ་ནི་ག་ར་ཧེནཌ་རི་ཊན་ཨའི་ཌི་ཀཱཌ་ཅིག་འདུག། Ministry of Trade ཟེར་ག་ཅི་བྲིས་ནུག་པ་ཟེར། ཏེ་ང་དོགས་པ་ཧ་ལམ་ཆགས་ཡི། ཏེ་first of all ཁོའི་ཨ་ནི་ཁ་སླབ་ཐངས་ར་མིན་འདུག་པ་ཟེར། ཁ་སླབ་ཐངས་འདི་ལེགས་སུ་མ་འདི་ཌའི་རེཀ་ཧོབ་ཅིག་བོ་སི་བཟུམ་ཨེཌ་འབད་མས་པ་ལགས། དེ་ལས་ཏེ་ངེའི་ཨ་ནི་ལའི་སེནསི་ར་མ་བྱིན་ཁོ་ལུ། དེ་ལས་ཁོའི་ལའི་སེནསི་ཧ་ལམ་ཅིག་འདུག་ཁོའི་ལག་ཁར། ཨ་ནི་ཁོ་ལུ་ཨ་ནི་ལའི་སེནསི་སྟོན་ཡི་པ་ལགས། ཏེ་ང་གིས་ཅིག་ར་མིན་འདུག། ང་གི་ལའི་སེནསི་འདི་ཨེགསི་པ་ཡར་འགྱོ་ནུག། དེ་ལས་ཁོ་གིས་ཨ་ནི་སྦེ་བལྟཝ་ད་འདི་ཨ་ནི་སྦེ་སླབ་དེས། ཁོ་གིས་འདི་ཁྱོད་ཀྱི་ལའི་སེནསི་འདི་ཨེགསི་པ་ཡར་འགྱོ་ཡི་མེན་ན་ཟེར་སླབ་དེས་པ། དེ་ལས་ཨ་ནི་སྦེ་བལྟཝ་ད་འདི་ཨེགསི་པ་ཡར་འགྱོ་ནུག་15ཇུ་ལའི་ནང་ར། དེ་ལས་ང་གིས་ཡ་སོ་རི་སར་ང་ནངས་པ་འབད་གེ་ཏེ་སླབ་ད་ཡ་ཁྱོད་འདི་ཚུ་པེ་ནལ་ཊི་ཕོག་མས། པེ་ནལ་ཊི་བཀལཝ་མས། ང་བཅས་ཀྱིས་ཨ་ནི་སྦེ་སླབ་དེས། དེ་ལས་སར་སོ་རི་ང་ནངས་པ་འགྱོ་སྦེ་ང་དྲོ་པ་ཧ་སག་ལས་ར་འགྱོ་སྦེ་དེ་ལས་ང་ཊེ་ཌི་ནང་འགྱོ་སྦེ་ཨ་ནི་ལའི་སེནསི་འདི་ཚུ་ག་ར་རི་ཝེ་ལིཌ་འབད་གེ་ཟེར་སླབ། ཡ་ནངས་པ་འབད་མས། ང་བཅས་འབད་དགོ་ཨིན་ན་ཨ་ནི་འདི་ཟེར་སླབ་དེས་ལགས། ཚོང་པ་ཅིག་གིས་ཁ་ཙ་ཐིམ་ཕུག་གི་ཚོང་འབྲེལ་ཡིག་ཚང་ནང་སོང་ཞིནམ་ལས་ཕོ་སྐྱེས་འདི་ལས་ཁུངས་ཀྱི་འགོ་དཔོན་ངོ་མ་ཨིན་ན་མེན་ན་ཞིབ་དཔྱད་འབད་ནུག། ཏེ་ཚོང་པ་འདི་གིས་སླབ་མི་ནང་ཚོང་འབྲེལ་འགོ་དཔོན་ཅིག་གིས་ཕོ་སྐྱེས་འདི་ལས་ཁུངས་འདི་ནང་ལཱ་འབད་མི་མེན་ཟེར་སླབ་དེས་ཟེར་བཤད་ཅི། ང་བཅས་རྒྱང་བསྒྲགས་ཀྱིས་ད་རིས་ཚོང་འབྲེལ་ལས་ཁུངས་དང་གཅིག་ཁར་ཕོ་སྐྱེས་འདི་ལས་ཁུངས་འདི་ནང་ལཱ་འབད་མི་ཨིན་ན་མེན་ན་དྲི་དཔྱད་འབདཝ་ད་མེན་ཟེར་བཤད་ཡོདཔ་ཨིན། ད་རུང་ལས་ཁུངས་ཀྱིས་བཀོད་མི་ནང་ཁོང་གིས་ཕོ་སྐྱེས་འདི་ཧེ་མ་མཐོང་ར་མ་མྱོང་ཟེར་བཤད་ཅི། ཏེ་ལས་ཁུངས་ཀྱིས་བཤད་མི་ནང་ཁོང་གིས་ཚོང་པ་འདི་ལུ་ཕོ་སྐྱེས་འདི་གིས་བྱ་སྤྱོད་ངན་པ་དང་ངན་ལྷད་འབད་མི་ཚུ་གི་སྐོར་ལས་ཉོགས་བཤད་བཙུགས་དགོ་པའི་སླབ་ཅི་ཟེར་ཨིན་མས། དེ་གུ་ལས་ཁུངས་ཀྱིས་སླབ་མི་ནང་ཚོང་འབྲེལ་འགོ་དཔོན་ཚུ་ཞིབ་དཔྱད་འབད་བར་འགྱོཝ་ད་སྡེ་ཚན་ནང་སྦེ་ཡིག་ཚང་གི་ངོ་སྤྲོད་ཚུ་བལྟ་སྟེ་འགྱོ་དོ་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་འགོ་དཔོན་ཨིན་ཟེར་འོང་པ་ཅིན་ཡིག་ཚང་གི་ངོ་སྤྲོད་འབག་སྟེ་ཡོད་ག་མེད་ག་བལྟ་དགོཔ་འདི་ཁག་ཆེ་ཟེར་བཤད་ཅི། ཚོང་པ་ལ་ལུ་ཅིག་གིས་པར་ཆས་ཀྱི་གདོང་ཁར་མ་འཐོན་པར་སྦེ་བཤད་མི་ནང་ཕོ་སྐྱེས་འདི་ཚོང་འབྲེལ་འགོ་དཔོན་ཅིག་ཨིན་ཟེར་སླབ་སྟེ་ཁོང་གིས་ཚོང་ཁང་ནང་འོང་ཞིནམ་ལས་ཏི་རུ་མ་སྤྲོད་པར་ཆང་འབག་སོང་ཡི་ཟེར་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ད་ལྟོ་ཚུན་ཚོད་ཁོང་འབད་སར་ཡིག་ཐོག་ལུ་ཉོགས་བཤད་བཀོད་མི་ག་ཡང་མ་ཐོན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་གི་ཡང་མ་ལ་ཤིང་གཡུས་ཚན་ནང་ལུ་སོ་ནམ་ཞིང་ལམ་ཅིག་བསལ་ཏེ་ལོ་ལྔ་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། ཨིན་རུང་སྐྱ་རོང་རིའི་རོང་ཆུ་གུ་ལས་ཟམ་ཅིག་མེད་མི་ལུ་བརྟེན་ཏེ་ཞིང་ལམ་འདི་གཡོག་བཀོལ་མ་ཚུགས་པར་འདུག། ཏེ་མི་ཚུ་གིས་སླབ་མི་ནང་ལུ་གནམ་བྱཱར་ཆརཔ་ཨ་ཙི་རྐྱབ་ཅི་ར་རོང་ཆུ་འདི་བྲལ་དོ་ཡོདཔ་ལས་ཕར་ཚུར་བརྒལ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། མི་ཚུ་དང་འཁྲིལཝ་ད་གནམ་བྱཱར་ལུ་རོང་ཆུ་འདི་བྲལ་བའི་སྐབས་ར་རོ་ཚུ་ཕྱགས་འབག་འོང་མི་འདི་གིས་ཧིམ་པའིཔ་ཟེར་མི་ཆུ་དུང་འདི་བསུབ་མས་ཟེར་ཨིན་མས། མ་གཞི་རྒེད་འོག་བདག་སྐྱོང་གིས་རོང་ཆུ་འདི་ཁ་བསྒྱུར་བཏང་ནི་གི་དོན་ལས་ཆུ་དུང་ཧིམ་པའིཔ་བཙུགས་ཡོད་རུང་གནམ་བྱཱར་ལུ་བསུབ་དོ་ཡོདཔ་ལས་ཁུངས་མེདཔ་སྦེ་འགྱོ་སྟེ་འདུག། ཏེ་མི་ཚུ་གིས་སླབ་མི་ནང་ག་དེམ་ཅིག་སྦེ་རོང་ཆུ་འདི་གུ་ལས་ཟམ་ཅིག་རྐྱབ་པ་ཅིན་ཁོང་རའི་གཡུས་ཚན་འདི་ངང་ལམ་དྲུང་ཁག་དང་རྒེད་འོག་ལྟེ་བ་དང་གཅིག་ཁར་མཐུད་ཚུགས་ཟེར་ཨིན་མས། ཏ་རིག་13པ་ནང་འབད་རུང་ཨ་ནེམ་ཅིག་ར་ལུས་ནི་བཟུམ་འདུག། ག་རི་ཅིག་འབད་འོང་ཐོན་ནི་བཟུམ་འདུག་ཟེར། ག་རི་ནང་ནང་འཁོད་ནང་ཆུ་ནང་ཤོར་ནི་གི་ཉེན་ཁ་འདུག། དེ་ལས་མི་གིས་ཡང་ཏེ་ཧེ་མ་ཨ་ནི་ལས་ཐལ་ཐུག་འདུག། ང་བཅས་འགྱོ་དགོ་པས་ཟེར་ཕར་ཁག་ཆེ་ཟེར་ཆུ་བརྒལ་སྦེ་འགྱོ་བ་ཅིན་ཏེ་ཆུ་ནང་ཤོར་ནི་གི་ཉེན་ཁ་འདུག་པ། གནམ་བྱཱར་ལུ་ཐེངས་ཐེངས་ར་ཆརཔ་མ་ཆད་པར་རྐྱབ་མི་འདི་གིས་ལམ་འདི་མེདཔ་བཏང་དོ་ཡོདཔ་ལས་ཉམས་བཅོས་འབད་དགོ་པས། གནམ་བྱཱར་འབད་བའི་སྒང་ལས་དཀའ་ངལ་ག་ཅི་བྱུངམ་སྨོ་ཟེར་བ་ཅིན་ཧོམ་པའིཔ་གུ་ལས་ཆུ་ཁོག་ཁ་ལས་འགྱོ་ཕར་ལས་སྤོག་པ་ཚུར་ལས་སྤོག་པའི་སྒང་ལས་ཏེ་ད་རིས་ཨ་ནི་འུ་ལག་ཨ་ནི་བཟུམ་མི་རོམ་འདི་འབད་དགོ་མི་འདི་ཡང་ཏེ་ཨ་ནི་ཆུ་གི་དཀའ་ངལ་འདི་གིས་ཨིན་ཟེར་ཞུ་ནི་ཨིན། ལོ་གཅིག་ལུ་ཚར་ལྔ་ལྔ་དྲུག་དྲུག་དེ་ཅིག་ཨ་ནི་སྦེ་ར་འབད་དོ་ཟེར་ཞུ་ནི་ཨིན་ང་བཅས་ར། གཡུས་ཚན་འདི་ནང་ཁྱིམ་གུང་པ་ཉུང་སུ་ཅིག་ལས་བརྒལ་མེད་པའི་ཁར་མང་ཤོས་ཅིག་ར་རྒན་རྒས་ཚུ་འབདཝ་ལས་ཆུ་དུང་ཧིམ་པའིཔ་འདི་ཉམས་བཅོས་འབད་དགོཔ་ཐོན་པའི་སྐབས་ལཱ་ཁག་བཏངམ་མས། ཏེ་ཆུ་དུང་འདི་ཟླཝ་གཅིག་ནང་ཚར་གཉིས་དང་གསུམ་དེ་ཅིག་ར་མེདཔ་ཐལཝ་མས། བདེ་ཆེན་གླིང་རྒཔོ་གིས་བཀོད་མི་ནང་གནད་དོན་འདི་རྒེད་འོག་ཚོགས་སྡེ་ནང་ཚར་ལེ་ཤ་ཅིག་ར་ཞུ་བ་འབད་དེ་འབད་རུང་མ་དངུལ་མ་ལངམ་པའི་དཀའ་ངལ་ལས་བརྟེན་ཟམ་རྐྱབ་ནི་གི་ལཱ་ཚུ་འགོ་བཙུགས་མ་ཚུགས་ཟེར་ཨིན་མས། ཕྲན་བྱུང་ར་ཟམ་རྐྱབ་ནི་གི་ཏེ་ང་བཅས་ཀྱིས་ཏེ་ཞུ་མི་ཤེས་པས་ཟེར་ཞུ་ནི། ཨིན་རུང་ར་ང་བཅས་ཀྱིས་ད་འབྲེལ་བ་ཡོད་པའི་གི་ལས་ཁུངས་སོ་སོ་ནང་ལས་ཕར་མ་དངུལ་འཚོལ་སྦེ་འབད་སྦེ་ཏེ་ད་ཟམ་ཅིག་རྐྱབ་ཚུགས་པ་ཅིན་ཏེ་ང་བཅས་ར་མི་སེར་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་ཀི་ལོ་མི་ཊར་14ལྷགཔ་ཅིག་འབད་མི་སྐྱ་རོང་དང་ཡང་མ་ལ་ཤིང་གི་བར་ན་གི་སོ་ནམ་ཞིང་ལམ་འདི་སྤྱི་ལོ་2017ལུ་བསལ་ཡོདཔ་ད་ཞིང་ལམ་འདི་གིས་སྤྱི་འོག་འདི་ནང་གི་ཁྱིམ་གུང་པ་50མ་ལངམ་ཅིག་ལུ་ཕན་ཐོགསཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ནམ་ཕུང་ཡན་ལག་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ལང་མི་གི་དཀའ་ངལ་ཐོན་ཏེ་ཡོདཔ་ད་དེ་ཡང་ཆུའི་རྐ་གི་ས་གོ་ནང་ར་གཞི་རྟེན་མཐུན་རྐྱེན་མེད་མི་ལུ་བརྟེན་ཏེ་ཨིན་མས། ནམ་ཕུང་ཁྲོམ་ཁར་སྡོད་མི་18ཀྱིས་འཐུང་ཆུ་གི་དོན་ལས་སྟེགས་ཤིང་རི་གི་ཆུའི་རྐ་ལུ་རེ་དོ་ཡོད་རུང་རྐ་དེ་ཁར་ཆུ་བསག་ནི་གི་དོན་ལས་རྩི་ས་གི་ཆུ་མཛོད་ཁང་ཅིག་ཡང་མེདཔ་ཨིན་མས། ད་རེས་ཁོང་ཆ་ཁྱབ་ཀྱིས་ཆུ་ལི་ཊར་200ཤོང་པའི་ཨ་ནི་འགྱིབ་ཀྱི་ཧོད་འདི་ཆུ་མཛོད་ཁང་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་དང་འཁྲིལཝ་ད་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་ཧོད་འདི་ཆརཔ་འབག་དོ་ཡོདཔ་ལས་ཉིནམ་ལས་བཅད་དེ་ཆུ་མེད་པར་སྡོད་དགོཔ་ཐོནམ་མས་ཟེར་བཤད་ཅི། ཏེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་སྤྱི་ལོ་2015ལུ་གཞུང་གིས་ཆུ་མཛོད་ཁང་ཅིག་རྐྱབ་མི་འདི་ས་རུད་ཅིག་ཐོན་མི་འདི་གིས་མེདཔ་བཏང་སྟེ་ཡོདཔ་ཨིན་མས། དེ་བཟུམ་སྦེ་ཁྲོམ་གྱི་ལྟག་ལུ་ར་ཆུ་བསག་བཞག་སའི་མཐུན་རྐྱེན་ཅིག་ཡོད་མི་འདི་ཡང་མེདཔ་ཐལ་ཏེ་ཡོདཔ་ལས་ཆུ་ཟག་འགྱོཝ་མས་ཟེར་བཤད་ཅི། थोड़ा रोड पहुंचा सर, ये सबका सोर्स का। ཆུའི་རྐ་འདི་ས་རུད་ཚུ་གིས་ཕྱགས་འབག་ནི་གི་ཉེན་ཁ་འདུག། ཏེ་ཆུའི་རྐ་ཁར་རྩིགཔ་རྐྱབ་སྟེ་ཆུ་མཛོད་ཁང་ཅིག་རྐྱབ་པ་ཅིན་དཀའ་ངལ་འདི་སེལ་ཚུགས་ནི་མས། དེ་མ་ཚད་ཆུ་དུང་ཚུ་མེདཔ་ཐལ་ཏེ་ཡོདཔ་ལས་ཆུ་མཛོད་ཁང་ཅིག་རྐྱབ་སྟེ་ཆུ་དུང་གསརཔ་ཚུ་བཙུགས་པ་ཅིན་ཆུ་མ་ལངམ་པའི་དཀའ་ངལ་འདི་སེལ་ཚུགས་ནི་མས། Pipe ba leak po bini ta kain mashole da bucha sir. ཆུའི་རྐ་འདི་ཆུང་ཀུ་ཅིག་འབདཝ་ལས་ཆུ་ལངམ་སྦེ་མི་ཐོབ་པས། དམིགས་བསལ་གྱིས་ར་ཆུ་མ་ལངམ་པའི་དཀའ་ངལ་འདི་གནམ་དགུན་ལུ་ཐོནམ་མས། མ་གཞི་གཞུང་གི་ཁ་ཐུག་ལས་ཆུ་དུང་ཚུ་གནང་ཡོད་རུང་ལེགས་ཤོམ་སྦེ་ལག་ལེན་འཐབ་མ་ཚུགས་པར་ཡོད། ཀ་ལུ་ཧ་རི་གི་རང་ཀ་ལུ་ཅ་ལ། ཧབ་ཏ་ལུ་ཚར་རེ་འགྱོ་དགོ་པས་ལགས། ཡར་ཆུ་སེལ་བ་ལགས། དེ་བཟོ་བ། དེ་ལས་དེ་མེན་པ་ཅིན་ཏེ་གནམ་མེད་ས་མེད་དཀའ་ངལ་ཐོན། དེ་ལས་རོགས་ཡར་དང་མར་འགྱོ་མི་ མི་སེར་འདི་ཚུ་ཆུ་མེད་པར་ཆབ་གསང་འབདཝ་ད་ཨ་ཙི་དཀའ་ངལ་ཐོན་མས། ཏེ་ཨ་ནི་འབད་ནི་འདི་གིས་སྐབས་ཅིག་འདི་ད་ཡར་ཆབ་རྐྱབ་ཨ་ནི་བཟུམ་སྦེ་ཏེ་ང་བཅས་ར་བཟོ་སྦེ་ཏེ་ནཱ་འགྲམ་ལུ་ཆབ་ཀྱི་ཆུ་འདི་ཡང་བརྗེ་སྦེ་ཨ་ནི་བཟུམ་འགྲམ་ནང་རྩ་བཅག་སྟེ་ཨ་ནི་སྦེ་འཐུང་དོ་ལགས། སྒོམ་དར་རྒབ་ཀྱིས་བཀོད་མི་ནང་ནོར་ཕུང་གིས་ས་གནས་ས་གོ་འཆར་གཞི་འདི་གྲ་སྒྲིག་མ་ཚུགས་པར་ཡོདཔ་ལས་རྒེད་འོག་བདག་སྐྱོང་གི་ཁ་ཐུག་ལས་ཆུ་བཀྲམ་སྤེལ་གྱི་ལཱ་ཚུ་འགོ་བཙུགས་མ་ཚུགས་ཟེར་ཨིན་མས། ཏེ་ས་གནས་ས་ཁོངས་འཆར་གཞི་འདི་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་ལས་བརྒལ་ཐག་བཅད་འགྱོ་མ་ཚུགས་མི་དང་བསྟུན་རྒེད་འོག་གེ་སར་གྱིས་ཆུ་འདི་མེ་ལོང་བྲག་མཇུག་ལས་བཀྲམ་ནི་གི་ལཱ་འགོ་འདུག། ཆུ་གི་ཀ་ཡང་ཏེ་ཨ་ཙི་ཅིག་ཆུང་ཀུ་འབད་ཞིནམ་ལས་ཁོ་ཆ་ཁྱབ་སྟབས་མ་བདེ་ཁག་ཁ་སྦེ་ཡོད་ཟེར་ཞུ་ནི་ལགས། ཏེ་ཆུ་འདི་ཡང་ཏེ་མ་པ་ང་བཅས་ཀྱི་མར་ཨོ་རོང་གི་རྒེད་འོག་དང་ང་བཅས་སྒོམ་དར་རྒེད་འོག་གཉིས་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་བཏོན་ནི་ཟེར་དང་ཞག་ང་བཅས་སར་ཝེ་ཟེར་སླབ་མི་མས་ལགས། ཨ་ནི་འདི་ཚུ་ག་ར་འབད་ཚར་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལོ་ངོ་འཆར་གཞི་13པ་ལོ་ངོ་དང་པ་ནང་འབད་མ་ཚུགས་ཏེ་འབད་རུང་ལོ་ངོ་གཉིས་པ་ནང་འདི་ཨིན་ཅི་མིན་རུང་འགོ་དང་པ་སྦེ་གཙོ་རིམ་དང་པ་ནང་སྦེ་བཙུགས་སྦེ་ཆུ་ཡང་ཨ་ནི་སྦེ་བཏོན་ནི་གི་ཏེ་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ནོར་ཕུང་ཁྲོམ་འདི་བསམ་གྲུབ་ལྗོངས་མཁར་ལས་བཀྲ་ཤིས་སྒང་ཁ་ཐུག་ལུ་ཀི་ལོ་མི་ཊར་60དེ་ཅིག་གི་ས་ཁར་ཆགས་ཏེ་འདུག། ཏེ་མི་ཚུ་གིས་སླབ་མི་ནང་ཉིནམ་ཨ་རྟག་ར་རྒྱུན་འགྲུལ་འཐབ་མི་ཚུ་བཞེས་སྒོ་བཟའ་བ་དང་ཚོད་བསྲེ་ཚུ་ཉོ་ཚོང་རྐྱབ་ནི་གི་དོན་ལས་ཁྲོམ་འདི་ནང་སྒུག་དོ་ཡོདཔ་ལས་འཐུང་ཆུ་བརྟན་ཏོག་ཏོ་ཅིག་དགོཔ་འདི་ཁག་ཆེཝ་སྦེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཕུརབ་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་མཉེན་ཆས་ལུ་བརྟེན་ཏེ་ཚོང་བཙོང་ནི་གི་ལཱ་ཁག་ཡོད་དེ་ར་འབད་རུང་ཏེ་ན་གཞོན་ཚུ་གིས་ཁོང་ར་གི་དང་འདོད་དང་འཁྲིལ་ཏེ་མིང་གཏམ་བཏོན་ནི་གི་རྩིས་རྐྱབ་ཨིན་མས། དེ་ཡང་ད་རེས་ནངས་པ་འཕྲུལ་རིག་དང་ཡོངས་འབྲེལ་ཚུ་ལས་བརྟེན་ཏེ་མཉེན་ཆས་ཀྱི་གནས་སྟངས་འདི་འགྱུར་བ་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་འབྲུག་རྒྱང་བསྒྲགས་ཀྱིས་དྲི་ལན་འབད་དེ་ཡོད་མི་མཉེན་ཆས་ལུ་སྤྲོ་བ་ཡོད་མི་ཚུ་གིས་སླབ་མི་ནང་ལུ་ཧེ་མ་བཟུམ་སྦེ་སྤྲོ་སྟོན་ཁང་ཚུ་ནང་ལས་ཕར་གྱིས་མ་དོ་བར་ཏེ་ད་རེས་མི་སྡེ་བདག་གི་ཚུ་ཡང་གོ་སྐབས་ཀྱི་ས་གོ་ཅིག་སྦེ་ཐོན་ཏེ་ཡོད་ཟེར་བཤད་ཅི། འཇམ་དཔལ་བཟང་པོ་འདི་མཉེན་ཆས་ལུ་ཧིང་ལས་ར་དགའ་མི་ཅིག་འབདཝ་ལས་ད་རེས་ཁོ་ར་མཉེན་ཆས་བཟོ་མི་དང་ཞབས་ཁྲ་འཐེན་མི་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་གདོང་ལེན་ཚུ་ཡོད་རུང་ཁོ་ར་མཉེན་ཆས་ལུ་དགའ་མི་ཅིག་འབདཝ་ལས་ཡིག་ཚང་ཅིག་ནང་འགྱོ་སྟེ་ཕྱག་ཞུ་མི་ལས་འདི་མཉེན་ཆས་ལུ་བརྟེན་ཏེ་འཚོ་བ་སྐྱོང་ནི་འདི་སེམས་ཤུགས་ཆེ་བས་ཟེར་བཤད་ཅི། First, music started as a hobby. འགོ་དང་པ་མཉེན་ཆས་འདི་སྤྲོ་བའི་ལཱ་ཅིག་སྦེ་འགོ་བཙུགས་ཡོད་རུང་ཤུལ་ལས་མི་ལེ་ཤ་ཅིག་དང་གཅིག་ཁར་འབྲེལ་བ་འཐབ་ཅི་འཐབ་ཅི་ར་ཞབས་ཁྲ་ལེ་ཤ་བརྩམས་པའི་སྒང་ལས་ལཱ་འདི་ལུ་སྤྲོ་བ་བྱུང་ཡི། འདི་དང་གཅིག་ཁར་ཕྱིའི་མི་ཚུ་གིས་མཉེན་ཆས་བཟོ་སྟེ་འོང་འབབ་བཟོ་དོ་ཡོདཔ་ལས་ང་བཅས་ཀྱིས་ཡང་རྩ་འགེངས་པ་ཅིན་ཟེར་སེམས་ཤུགས་བསྐྱེད་ནི་འགོ་བཙུགས་ཡི། ད་ལྟོ་འདི་ལཱ་ལེགས་ཤོམ་སྦེ་འགྱོ་དོ་ཡོད་རུང་ཤུལ་ལས་སྟབས་མ་བདེཝ་ག་དེ་སྦེ་ཐོན་འོང་ག་སླབ་མི་ཤེས་པས། ཨིན་རུང་ང་ར་གིས་དགའ་མི་ལཱ་འདི་རྩ་འགེངས་ཏེ་ར་འབད་དོ། Earning from what you like doing. འཇམ་དཔལ་ཁོ་ར་ད་རེས་ནངས་པ་ན་གཞོན་ཚུ་གི་ནང་འཁོད་ཡོངས་གྲགས་ཡོད་མི་ཁ་འཐེན་ཟེར་མི་ཞབས་ཁྲ་ནང་འབྲེལ་བ་ཡོདཔ་ད་ཁོ་གིས་སླབ་མི་ནང་ཞབས་ཁྲ་འདི་ཡོངས་གྲགས་འགྱོ་བའི་ཤུལ་མ་ཁོ་གི་དོན་ལས་གོ་སྐབས་ཀྱི་སྒོ་ཕྱེ་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཁོ་ར་གཞོནམ་ཅིག་འབདཝ་ལས་མིང་གཏམ་འཐེན་ནི་འདི་ལཱ་ཁག་ཡོད་རུང་ཁོ་གིས་གོ་སྐབས་ལུ་སྒུག་མ་སྡོད་པར་གོ་སྐབས་འཚོལ་ཏེ་འགྱོ་ཡི་ཟེར་བཤད་ཅི། ད་རེས་འཇམ་དཔལ་གྱིས་ཁོ་རའི་མཉེན་ཆས་ཀྱི་རིག་རྩལ་ཚུ་སྟོན་ནི་གི་དོན་ལས་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་ཨིན་མས། དེ་བཟུམ་སྦེ་ཁོ་གིས་མཉེན་ཆས་དང་ཞབས་ཁྲ་ཚུ་སའུནཌ་ཀླའུཌ་ཟེར་མི་ཡོངས་འབྲེལ་ནང་ལུ་ཡང་བཙུགས་དོ་ཡོདཔ་ལས་ད་རིམ་བཞིན་དུ་དངུལ་ཀྲམ་སྟོང་ཕྲག་དག་པ་ཅིག་ཐོབ་དོ་ཡོདཔ་ཨིན་མས། ད་རུང་ཁོ་གིས་གཞན་མི་ཞབས་ཁྲ་འཐེན་མི་ཚུ་གི་དོན་ལས་ཡང་མཉེན་ཆས་ཚུ་བཟོཝ་ཨིན་མས། Social media is very important. ང་གིས་འབད་བ་ཅིན་མི་སྡེ་བརྡ་བརྒྱུད་འདི་མི་ག་གིས་ཡང་མ་ཤེསཔ་ཅིག་མི་འོང་ཟེར་མནོཝ་མས། དེ་འབདཝ་ལས་མི་སྡེ་བརྡ་བརྒྱུད་འདི་ཁག་ཆེཝ་སྦོམ་སྦེ་ར་མཐོངམ་མས། ཏེ་འབྲུག་ལུ་ཡང་མི་སྡེ་བརྡ་བརྒྱུད་ལག་ལེན་འཐབ་མི་འདི་ལེ་ཤ་འདུག། ཏེ་དཔེར་ན་རང་གི་ཞབས་ཁྲ་ཅིག་ཡོངས་གྲགས་ཡོད་མི་ཊིཀ་ཊོ་ཀར་ཚུ་དང་གཅིག་ཁར་གློག་བརྙན་བཟོ་ཚུགས་པ་ཅིན་འདི་གིས་རང་གིས་བཟོ་མི་མཉེན་ཆས་འདི་ལེགས་ཤོམ་སྦེ་དར་ཁྱབ་བཏང་ཚུགས་པས། Whatever it is, to maybe use your song in their videos. ཨིན་རུང་འབྲུག་ལུ་མཉེན་ཆས་ཀྱི་ཚོང་ལམ་དང་མ་རྩ་གཞི་བཙུགས་ཚུ་ཚད་གཅིག་ལས་བརྒལ་མེདཔ་ལས་མཉེན་ཆས་བཟོ་མི་དང་ཞབས་ཁྲ་འཐེན་མི་མང་ཤོས་ཅིག་ར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་དང་འཁྲིལཝ་ད་ད་རེས་མཉེན་ཆས་ཀྱི་ལས་སྡེ་འདི་འགྲོས་ཀྱིས་སྦེ་ཡར་དྲག་འགྱོ་དེས་ཟེར་བཤད་ཅི། མི་གི་ཨ་ནི་པརསི་པེག་ཊིབ་ཅེནཇ་འགྱོཝ་ད་ལུ་ག་ཅི་ཧེ་པེན་འབད་འོང་ལོ་ཅིན་ཨ་ནི་གི་ཨ་ནི་བཟུམ་སོ་སོ་མི་གི་དོན་ལུ་ཨོ་པོར་ཅུ་ནི་ཊིས་དེ་ཚུ་ཨོ་པན་ཨཔ་འགྱོཝ་མས་པ་ཏེ། སོ་ཨ་ནི་འབདཝ་ད་ལུ་ག་ཅི་ཧེ་པེན་འབད་མི་ཟེར་བ་ཅིན་ང་བཅས་ཡང་ཨར་ཊིསཊ་པེ་ཤ་ནེཊ་ཨ་ནི་passionate ཨིན་མི་ in music ཨ་ནི་ཚུ་ལུ་ཕན་ like opportunities and platforms ཐོབ་པས། So ང་གིས་འབད་བ་ཅིན་ like living they do because we can do multiple shows because in Thimphu, not only Thimphu, but we can go tour and stuff. But however, in terms of saving ནང་འདི, it's a bit hard for now, but I think it's gonna change in the near future. I feel very positive that the ང་གིས་བལྟ་བ་ཅིན་རིག་རྩལ་འདི་གིས་ཕན་ཐོགས་ཚུགས་ཟེར་མནོཝ་མས། ཨིན་རུང་ད་ལྟོ་གློག་བརྙན་ནང་གྲལ་ཁར་གཏོགས་མི་ཚུ་ད་རེས་ལཱ་ཅིག་ཐོབ་སྟེ་འབད་རུང་དེ་གིས་ནངས་པ་ལས་ག་དེ་སྦེ་ཐོབ་ཚུགས་ག་སླབ་མི་ཤེས་པས། དེ་འབད་ནི་འདི་གིས་དེ་གི་གོ་སྐབས་འདི་ཡར་དྲག་གཏང་དགོཔ་འདུག་ཟེར་མནོཝ་མས། ང་ཨིན་འདི་ like, no, I do a guiding, but at the same ང་ར་རང་དབང་གི་ལྟ་བཤལཔ་ལམ་སྟོན་པ་ཅིག་ཨིན་རུང་སྙན་ཆ་ལུ་དགའ་ནི་འདི་གིས་སྙན་ཆ་དང་འབྲེལ་བའི་ལཱ་འདི་ང་རའི་ལཱ་གཡོག་བཟུམ་ཅིག་སྦེ་འབད་ནི་གི་རྩིས་རྐྱབ་དོ། ཏེ་སྙན་ཆ་ལུ་བརྟེན་ཡུན་བརྟན་གྱི་ཐད་ཁར་ལྟདམོ་ཅིག་འགོ་འདྲེན་འཐབ་རུང་སྒྲ་ཅིག་བཟུང་རུང་ཡང་ན་རང་གི་ཞབས་ཁྲ་འདི་ལེགས་ཤོམ་སྦེ་འགྱོ་བ་ཅིན་དེ་ལས་བརྟེན་རང་གི་མི་ཚེ་འདི་སྐྱོང་ཚུགས་པས། From recordings and after your, like, you know, songs ད་རེས་འབྲུག་ལུ་སྙན་ཆ་བཟོ་མི་ཚུ་གིས་འདྲ་བཤུས་དབང་ཆ་ཚུ་ཉེན་སྲུང་འབད་དེ་སྙན་ཆའི་ལས་སྡེ་འདི་གོང་འཕེལ་གཏང་ནི་གི་དོན་ལས་སྙན་ཆའི་ཚོགས་པ་ཅིག་ཡང་མེདཔ་ཨིན་མས། ཨིན་རུང་ན་གཞོན་ཚུ་གིས་སྙན་ཆ་ལུ་སྤྲོ་བ་བསྐྱེད་དེ་འོང་འབབ་བཟོ་ནི་ནང་སེམས་ཤུགས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2026གི་AFC་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་ལུ་འབྲུག་རྒྱལ་ཁབ་ཀྱིས་ཧོང་ཀོང་དང་གཅིག་ཁར་དོ་འགྲན་འབད་ནི་ཨིན་མས། ཏེ་རྩེད་འགྲན་འགོ་དང་པ་འདི་སྤྱི་ཟླ་10པའི་སྤྱི་ཚེས་12ཀྱི་ཚེ་ཧོང་ཀོང་ལུ་སྦེ་རྩེད་ནི་དང་རྩེད་འགྲན་གཉིས་པ་འདི་བདུན་ཕྲག་གཅིག་གི་རྒྱབ་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་རྩེད་ནི་ཨིན་མས། རྩེད་འགྲན་སྐོར་ཐེངས་དང་པའི་གི་དོན་ལུ་རྩེད་འགྲན་རིག་མི་ཚུ་ད་རེས་མ་ལེ་ཤི་ཡ་གི་རྒྱལ་ས་ཀོ་ལ་ལམ་པུར་ལུ་སྦེ་བཟོ་ཡོདཔ་ཨིན། ཏེ་སྐོར་ཐེངས་དང་པའི་ནང་ལུ་ཨེ་ཤི་ཡ་གི་ལུང་ཕྱོགས་ནང་ལུ་གནས་རིམ་27ལས་46གི་བར་ན་འབད་མི་སྡེ་ཚན་20གི་བར་ན་རྩེད་འགྲན་ཁག་གཉིས་རེ་དོ་འགྲན་འབད་ནི་ཨིནམ་ད་དེ་ནང་ལས་སྡེ་ཚན་དྲག་ཤོས་10གིས་སྐོར་ཐེངས་གཉིས་པའི་ནང་གོ་སྐབས་ལེན་ཚུགས་ནི་ཨིན་མས། རྒྱལ་སྤྱིའི་རྐང་རྩེད་ཚོགས་པའི་ཕོ་སྐྱེས་ཀྱི་གནས་རིམ་ནང་ལུ་ཧོང་ཀོང་འདི་གནས་རིམ་149ནང་ལུ་ཚུད་དེ་ཡོདཔ་ད་འབྲུག་རྒྱལ་ཁབ་འདི་གནས་རིམ་185ནང་ལུ་ཚུད་དེ་འདུག། འབྲུག་རྒྱལ་ཁབ་ཀྱིས་ཧོང་ཀོང་དང་གཅིག་ཁར་རྩེད་འགྲན་མཇུག་འདི་ར་སྤྱི་ལོ་2018ཀྱི་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་སྤྱི་ལོ་2015ལུ་རྩེད་ཡོདཔ་ད་དེ་ཁར་རྩེད་འགྲན་ཁག་གཉིས་ཆ་ར་གི་ནང་ལས་འབྲུག་པའི་སྡེ་ཚན་འདི་ཕམ་སོཔ་ཨིན་མས། སྤྱི་ལོ་2026ལོའི་འཛམ་གླིང་རྒྱལ་རྟགས་ཀྱི་རྐང་རྩེད་འགྲན་བསྡུར་འདི་ཡང་ཀེ་ན་ཌ་དང་ཡུ་ཨེསི་དེ་ལས་མེག་སི་ཀོ་གི་རྒྱལ་ཁབ་ཚུ་ནང་ལུ་འགོ་འདྲེན་འཐབ་ནི་ཨིན་མས། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་T20་World Cup འགྲན་བསྡུར་གྱི་ཨེ་ཤི་ཡ་ལུང་ཕྱོགས་ཁ་པའི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་སྡེ་ཚན་འདི་མ་ལེ་ཤི་ཡ་གི་སྡེ་ཚན་ལས་རན་75གིས་ཕམ་སོཔ་ཨིན་མས། དེ་ཡང་རྩེད་འགྲན་གྱི་སྐབས་མ་ལེ་ཤི་ཡ་གི་སྡེ་ཚན་གྱིས་རན་181བཟོ་ཡོདཔ་ད་འབྲུག་པའི་སྡེ་ཚན་གྱིས་རན་106ལས་བརྒལ་བཟོ་མ་ཚུགས་པས། དེ་ལས་རྩེད་འགྲན་སོ་སོ་ནང་ལུ་ཐའི་ལེནཌ་གྱི་སྡེ་ཚན་གྱིས་རྒྱ་ནག་གི་སྡེ་ཚན་འདི་ཝི་ཀེཊ་དགུ་གིས་ཕམ་བཏང་ནུག། ཏེ་འབྲུག་པའི་སྡེ་ཚན་གྱིས་གཟའ་ཉིམ་གྱི་ཚེ་རྒྱ་ནག་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། རྩེད་འགྲན་མཇུག་བསྡུ་བའི་གི་ཤུལ་མ་སྡེ་ཚན་གྱི་འགོ་ཁྲིདཔ་སུ་པྲིཏ་པྲ་དཱན་གྱིས་སླབ་མིའི་ནང་ལུ་འབྲུག་གི་ཧོངས་ལས་བེ་ཊིང་རྐྱབ་ནི་གི་ཐད་ཁར་ལེགས་ཤོམ་སྦེ་རྩེད་མི་ལུ་ངལ་ར་ཡོད་ཟེར་བཤད་ཅི། Win and loss is part of game, but རྩེདམོ་རྩེ་བའི་སྐབས་རྒྱལ་ནི་དང་ཕམ་ནི་འདི་རང་བཞིན་ཅིག་ཨིན། ཨིན་རུང་ང་བཅས་ཆ་རོགས་ཚུ་གིས་རྩེད་འགྲན་འབད་བའི་སྐབས་ལེགས་ཤོམ་སྦེ་ར་རྩ་འགེངས་ཏེ་རྩེད་འགྲན་འབད་ཡི་ཟེར་མནོཝ་མས། དེ་ཡང་རྩེད་རིགས་འདི་གི་གནས་རིམ་25ནང་ཡོད་མི་མ་ལེ་ཤི་ཡ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་འདི་འཇམ་ཏོང་ཏོ་ཅིག་མེད། ཨིན་རུང་ང་བཅས་ཀྱིས་ད་རེས་འགོ་དང་པ་གནས་རིམ་25ནང་ཡོད་མི་སྡེ་ཚན་དང་གཅིག་ཁར་རྩེད་འགྲན་འབདཝ་ད་རན་100ལས་ལྷགཔ་བཟོ་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་མནོཝ་མས། ད་རུང་ང་བཅས་ཀྱི་སྡེ་ཚན་ནང་ཉམས་མྱོང་ཡོད་པའི་རྩེད་འགྲན་པ་དག་པ་ཅིག་མེད། དེ་སྦེ་གྲུབ་འབྲས་ཐོན་མི་འདི་ཡང་ངེའི་ཆ་རོགས་ཚུ་གིས་བེ་ཊིང་གི་ནང་ལུ་ལེགས་ཤོམ་སྦེ་རྩེད་ཚུགས་ནི་འདི་གིས་ཨིན། The way they applied on while they're batting. གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། དཔལ་འབྱོར་ཁྱད་ཆོས་ཚུ་དང་འཁྲིལཝ་ད་ཕེབ་བྷུ་ཊཱན་ཅེ་ལེནཇ་གི་འགྲན་བསྡུར་ནང་ལུ་གསར་གཏོད་ཀྱི་བཟོ་བཀོད་འབད་མི་ཚུ་གིས་འགྲོ་སོང་བཏང་མི་ལས་ལྷག་སྟེ་འོང་འབབ་ཐེབས་བཟོ་ཚུགས་ནི་མས་ཟེར་ཨིན་མས། ཐིམ་ཕུག་ལུ་ཕོ་སྐྱེས་ཅིག་གིས་ཚོང་འབྲེལ་ལས་ཁུངས་ཀྱི་ཞིབ་དཔྱད་འགོ་དཔོན་ཨིནམ་བཟོ་སྟེ་ཚོང་རྐྱབ་མི་ཚུ་མགུ་སྐོར་རྐྱབ་ནི་རྩིས་རྐྱབ་ནུག། སྤྱི་ལོ་2026གི་AFC་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་འབྲུག་རྒྱལ་ཁབ་ཀྱིས་ཧོང་ཀོང་དང་གཅིག་ཁར་དོ་འགྲན་འབད་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་ཟེར་ན། ལགས་སོ་ལགས། བདུན་ཕྲག་རེ་བཞིན་དུ་ཕུལ་སྲོལ་ཡོད་པའི་གི་ས་ཡ་བདག་པོ་གི་རྩེདམོ་ཨོ་ཌི་ཡེནསི་གེམ་ཟེར་མི་འདི་ག་ར་གིས་འདི་ནང་བཅའ་མར་གཏོགས་ཏེ་འོང་ཟེར་མནོ་བའི་རེ་བ་ཡོད། ག་ར་གིས་འདི་ནང་བཅའ་མར་གཏོགས་ནི་གི་དོན་ལུ་BNB་ཨེམ་པེ་གི་རིམ་ལུགས་འདི་ལག་ལེན་འཐབ་སྟེ་འོང་ཟེར་མནོ་བའི་རེ་བ་ཡོད། ག་ར་ལུ་གསོལ་རས་སྟོང་ཕྲག་20་ཐོབ་པའི་གི་རེ་བ་ཡོད་ཟེར་ཞུ་ནི། ད་རེས་བདུན་ཕྲག་གི་དྲི་བ་འདི་ག་དེ་སྦེ་ཡོདཔ་ཟེར་བ་ཅིན་ལགས། གུ་རུ་རིན་པོ་ཆེ་འབྲུག་ལུ་འགོ་དང་པ་སྤྱི་ལོ་ག་དེ་ཅིག་ལུ་བྱོན་ནུག་ཟེར་མས་ལགས། In which year did Guru Rinpoche first visit Bhutan? Options ལགས། A, 810 AD. B, 710 AD. C, 910 AD ལགས། Or D, 610 AD. བཅའ་མར་གཏོགས་པར་ཤོག་ལགས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་27་དྲོ་པ་ཆུ་ཚོད་9་དང་སྐར་མ་30་དེ་ཅིག་ཁར་ཨོ་ལ་ཁ་ཕུཊ་སཱལ་རྩེད་ཐང་གི་ལྟག་ལུ་ངོ་ཤེས་མ་ཚུགས་པའི་ཕུངམ་ཅིག་ཐོབ་ཅི་ཟེར་མས། ཚེ་འདས་འདི་གདོང་དཀརཔོ་སྦེ་ཡིབ་ཅིག་སྐྱེས་ལོ་འབད་བ་ཅིན་40་དང་50་གི་བར་ན། དེ་ལས་གཟུགས་ཀྱི་རིང་ཚད་འབད་བ་ཅིན་ཕིཊ་4་དང་ཨིནཆ་10་དེ་ཅིག་འདུག་ཟེར་མས། ཕུངམ་འདི་ད་ལྟོ་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་རོ་ཁང་ནང་ལུ་ཡོདཔ་ད་ཚེ་འདས་འདི་དོམ་དཀརཔོ་ཐུང་ཀུ་དང་ཁེན་ཇ་གནགཔོ་གྱོན་ཏེ་ཡོདཔ་སྦེ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24་འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18་ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18་ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་འབད་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་བཟོ་བཀོད་ཊ་ཡར་3་འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚད་འདི་སྤྱི་ཟླ་8་པའི་སྤྱི་ཚེས་8་ཀྱི་དྲོ་པ་ཆུ་ཚོད་11་ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་8་ཀྱི་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་རྒྱ་ཆེ་དྲགས་སྦེ་འཛུགས་སྐྱོང་འཐབ་སའི་རྒེད་འོག་དང་རྫོང་ཁག་གི་མི་སེར་སོ་ནམ་པ་ཚུ་གིས་རང་སོའི་ཀེ་བའི་ཐོན་སྐྱེད་ཚུ་བསགས་མ་བཞག་པར་གཤམ་འཁོད་ཀྱི་དུས་ཚོད་དང་འཁྲིལ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། འབྲུག་བཟའ་ཆས་ལས་འཛིན་གྱིས་སྤྲོ་བ་ཡོད་མི་སོ་ནམ་པ་ཚུ་ལུ་སྤྱི་ཟླ་9་པའི་སྤྱི་ཚེས་1་ལས་ཡོངས་འབྲེལ་གྱི་ཐོག་རིན་བསྡུར་འབད་ནི་གི་གོ་སྐབས་ཚུ་ཡང་སྤྲོད་འོང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྱེད་རང་དགོཔ་སྦེ་ཡོད་མི་ས་སྟོང་དག་པ་ཅིག་གི་དོན་ལུ་ཕྱིར་སེལ་གྲུབ་མི་ཚུ་ཡི་མིང་ཐོ་གསལ་སྟོན་འབད་དེ་ཡོད་ཟེར་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་གནང་ཟེར་མས། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལས་ཨིན་མི་གྲུབ་ཆེན་ཏི་ལི་པའི་སྤྲུལ་སྐུ་ཨིན་ཟེར་སླབ་མི་ངོ་མིང་ངག་དབང་བསྟན་འཛིན་རྣམ་རྒྱལ་ཡོངས་གྲགས་ལུ་ཨོ་རྒྱན་མཁའ་ཁྱབ་རང་གྲོལ་ཟེར་མི་དེ་གིས་སྐྱབས་རྗེ་རིན་པོ་ཆེའི་ཞབས་ལས་ཐུགས་བརྩེ་གི་ངོས་ལེན་དང་རྒྱུའི་རྒྱབ་སྐྱོར་ཚུ་གནང་སྟེ་ཡོད་ཟེར་ང་བཅས་རའི་རྒྱལ་ཁབ་ཀྱི་མི་སེར་ལུ་མ་བདེན་པའི་ཧམ་བཤད་ཚུ་རྐྱབ་སྟེ་ལཱ་ངན་ལེ་ཤ་ཅིག་ར་འབད་དོ་ཡོདཔ་ད་དེ་ལུ་སྐྱབས་རྗེ་རིན་པོ་ཆེ་ལས་ངོས་ལེན་དང་རྒྱབ་སྐྱོར་ག་ནི་ཡང་མེདཔ་ལས་མི་ངོམ་དེ་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་རྒྱབ་སྐྱོར་དང་བརྩི་བཀུར་ངོས་ལེན་ཚུ་རྩ་ལས་ར་མ་འབད་ཟེར་སྙན་ཞུ་འབདཝ་ཨིན་མས། དེ་འབདཝ་ལས་མི་ངན་དག་པ་ཅིག་གིས་རང་གི་དོན་ལུ་ཁེ་ཕན་བལྟ་སྟེ་སྐྱབས་རྗེ་རིན་པོ་ཆེའི་མཚན་སྙན་ཚོང་སྒྱུར་འཐབ་མི་ཐོན་སྲིད་ནི་ཨིནམ་ལས་དེ་བཟུམ་འབད་མི་ཚུ་ནང་འཐེན་གཟབ་གཟབ་འབད་དགོ་ཟེར་རྗེ་མཁན་དྲུང་ཆེན་ཡིག་ཚང་གིས་ཡང་བསྐྱར་དུ་མི་མང་ལུ་གསལ་བསྒྲགས་འབདཝ་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སློབ་དུས་2023་དང་2024་ལོའི་དོན་ལུ་རྒྱ་གར་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་གི་རིན་ཊེཀ་ནོ་ལོ་ཇི་གི་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་སློབ་གཉེར་པྲོ་གརམ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8་པའི་སྤྱི་ཚེས་30་གི་ནང་འཁོད་bhutanoye@gmail.com གི་ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་Organization for Youth Empowerment ཟེར་མི་ཡོངས་འབྲེལ་ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་ཨིན་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག་ནཱ་བཞུགས་ཡི་ཤུལ་ང་བཅས་ར་སྒེར་སྡེ་གོང་འཕེལ་གཏང་དགོ་པ་ཅིན་སྒེར་སྡེ་ལུ་དགོཔ་ག་ཅི་ཡོད་ག། སྟབས་མ་བདེཝ་ག་ཅི་ཡོད་ག། སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཐབས་ལམ་དང་འཆར་གཞི་འདི་ཚུ་ག་ཅི་ཡོད་ག་ཚུ་དྲི་བ་དྲིས་ལན་ཕུལ་ཏེ་གི་སྦེ་ད་ཅི་ཆུ་ཚོད་7་གྱི་གནས་ཚུལ་གྱི་ཤུལ་ལས་ཕུལ་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་རུང་སྟབས་མ་བདེཝ་འདི་ཚུ་སེལ་དགོ་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ག་ཅི་འབད་དགོཔ་ཡོད་ག། དེ་བཟུམ་སྦེ་གཞུང་གི་ཁ་ཐུག་ལས་རྒྱབ་སྐྱོར་དང་ལྷན་ཐབས་འདི་ཚུ་ག་ཅི་གནང་དགོཔ་ཡོད་ག། དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་གཅིག་འདི་སྒེར་སྡེ་ནང་ལུ་སྟབས་མ་བདེཝ་ཡོད་པའི་གི་ལོ་རྒྱུས་ཅིག་ག་ཅི་ཐོནམ་སྨོ་ཟེར་བ་ཅིན་ཚོང་ལམ་ལེགས་ཤོམ་མེད་པའི་གི་ལོ་རྒྱུས་འདི་ར་ཨིན་ཟེར་ལགས། ང་བཅས་ར་གི་རྒྱལ་ཁབ་འདི་ས་གོ་གི་ཆགས་ཐངས་ལས་བཅད་དེ་གི་སྦེ་ཚོང་ལམ་འདི་ཚུ་རྒྱལ་ཁབ་གཞན་མི་དང་གཅིག་ཁར་སྟབས་བདེ་ཏོག་ཏོ་མེད་པའི་གི་ཁར་ལུ་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་ནང་མི་རློབས་ཉུང་དྲགས་སྦེ་དེ་གི་ནང་དོན་ནི་ལས་ད་རེས་ཀྱི་དུས་ཚོད་ཁར་ཨིནམ་བཟུམ་ཅིག་འབད་བ་ཅིན་རྒྱལ་ཁབ་ནང་ལས་ཕྱི་རྒྱལ་ཁབ་འགྱོ་མི་འདི་མང་སུ་མང་སུ་སྦེ་ཐོན་འབདཝ་ད་ཚོང་ལམ་འདི་ཚུ་ལེགས་ཤོམ་འགྱོ་མི་བཏུབ་པས་ཟེར་གྱི་ཉམས་མྱོང་ཅིག་དེ་ར་བཙོང་དེས་ཟེར་ལགས། ཨ་ནི་འབདཝ་ད་ཚོང་ལམ་འདི་ཚུ་ལེགས་བཅོས་འབད་ནི་གི་དོན་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ཐབས་ཤེས་དང་གནས་སྐབས་ཅིག་ཐབས་ལམ་ཅིག་ག་ཅི་སྒྲིག་དོ་ག་ཟེར་ལགས། Trade and Market Access ཨིན་མས་ལགས། དེ་འདི་དེ་སྦེ་ར་ཨིན་ལགས། ད་ང་བཅས་ནཱ་རྒྱལ་ཁབ་འདི་ཏེ་ད་མ་པ་ལས་ར་ཏེ་རྒྱལ་ཁབ་ག་ར་བྱག་དང་དེ་ལས་ཆུ་གིས་སྦེ་འབདཝ་ད་ལུ་ཏེ་ང་བཅས་འདི་ད་རེས་ཚུན་ཚོད་འདི་ཏེ་ད་ཞབས་ཏོག་ཏེ་ད་རེལ་ག་རི་ལོ་ཏེ་གནམ་གྲུ་ལོ་ཆུ་ནང་གི་གྲུ་ལོ་ཟེར་ཨ་ནི་བཟུམ་ནང་ལུ་ཏེ་ད་རེས་ཚུན་ཚོད་ཏེ་ང་བཅས་ཀྱི་ཚོང་པ་གི་ཏེ་རྒྱལ་ཁབ་ཀྱི་གནས་སྟངས་ར་དེ་སྦེ་འབད་ནི་དེ་གིས་ཏེ་ད་རེས་ཚུན་ཚོད་འདི་ང་བཅས་ཀྱིས་དེ་སྦེ་ར་ཕྱག་ཞུ་སྟེ་ཡོད་ལགས། ཏེ་ནཱ་ཕར་ལུ་ཨ་ནི་འདི་ཚུ་ཞབས་ཏོག་འདི་ཏེ་ལེགས་ཤོམ་སྦེ་ཏེ་ད་སྤྱོད་དོ་བ་ཅིན་ཏེ་ཞབས་ཏོག་འདི་ཚུ་ཡོད་པ་ཅིན་ཏེ་ང་བཅས་ཚོང་པ་གིས་ཏེ་ནཱ་ནང་འཁོད་ནང་ཐོན་མི་གི་ཅ་ཆས་འདི་ཚུ་ག་དེམ་ཅིག་ར་ཡོད་རུང་ར་ཏེ་ང་བཅས་ཀྱིས་ཕར་ཕྱི་རྒྱལ་ཁབ་ནང་ལུ་ཏེ་ཁོང་དང་གཅིག་ཁར་འགྲོ་དོན་འབད་དེ་སྦེ་ཏེ་ཚོང་འདི་ཚུ་ཚོང་ལམ་འཐབ་ཚུགས་ཟེར་ལགས། གཉིས་པ་ལུ་ང་བཅས་ར་གི་ཚོང་གི་མཐུན་ལམ་རྒྱལ་ཁབ་གཞན་མི་དང་བཟོ་དགོཔ་འདི་ཡོད་ལགས། ཏེ་དེ་འདི་ཏེ་ང་བཅས་ཚོང་དང་བཟོ་གྲྭ་གིས་སྦེ་ཏེ་མཐུན་ལམ་མང་རབས་ཅིག་ཏེ་ཚོང་པ་འདི་ཚུ་གི་དོན་དག་ལས་སྦེ་ཏེ་ང་བཅས་ཀྱིས་བཟོ་སྟེ་ཡོད་ཟེར། ཏེ་ང་བཅས་ར་གི་ཕྱི་རྒྱལ་ཁབ་ཀྱི་ཚོང་དང་བཟོ་གྲྭ་དང་གཅིག་ཁར་ཏེ་གན་ཡིག་ཡོདཔ་ཅིག་15་16་དེ་ཅིག་ཡོད་ཟེར། རྒྱལ་ཁབ་མ་འདྲཝ་མ་འདྲཝ་དང་གཅིག་ཁར་ཡོད། ཏེ་ཨ་ནི་བཟོ་དགོ་མི་འདི་ར་གཙོ་བོ་ར་ཏེ་ད་གཅིག་གཅིག་ལུ་ཆ་རོགས་འབད་ནི་ཏི་རུ་གི་སྟབས་བདེཝ་མ་བདེཝ་ནང་ལུ་ལ་ལུ་གིས་ཏི་རུ་ཕར་བཏང་དེ་ལས་ཏེ་ཅ་ལ་ནཱ་བཏང་མ་བཏུབ། ཨ་ནི་བཟུམ་གྱི་སྟབས་བདེཝ་མ་བདེཝ་ནང་ལས་ཏེ་ཨ་ནི་གན་འདི་གིས་ཏེ་ད་ལཱ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ག་ར་ཏེ་ཞབས་ཏོག་འདི་ཚུ་ཞུ་མི་འདི་ཚུ་ག་ར་ཏེ་རྒྱལ་ཁབ་ནང་ལུ་ཡོད་པ་ཅིན་ཏེ་ད་ང་བཅས་ཀྱི་ཚོང་པ་ལུ་འདི་ཏེ་དེ་གི་སྟབས་མ་བདེཝ་འདི་མི་ཐོན་ཟེར་ལགས། ང་བཅས་འབྲུག་འདི་ཏེ་ད་ག་ཅི་ར་ཨིན་རུང་ར་མགུ་ཡོདཔ་ཅིག་བདེ་དྲགས་ཡོད་ནི་འདི་གིས་ཏེ་ཚོང་འདི་ལམ་འདི་ཁོང་གིས་སྤེལ་ར་སྤེལ་ཚུགས་ཟེར་ཨ་ནི་ཞུ་ནི་ལགས། ལགས། ཨིན་རུང་ད་རེས་ཐད་ཀར་དུ་སྟོན་དགོ་པའི་གི་དུས་ཚོད་ཅིག་མིན་འདུག་ག་ཟེར་ག། ཚོང་ལམ་འདི་ཚུ་ལེགས་བཅོས་འབད་ནི་གི་དོན་ལུ་ཐབས་ཤེས་སྟོན་བཏུབ་པའི་གི་ས་གོ་རེ་མ་གཟིགས་ག་ཟེར་ལགས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག། ལགས། མ་པ་ད་ཅི་ནཱ་གི་ད་ཅི་གི་དྲི་བ་ནང་ལུ་ཨི་ཀོ་ནོ་མིག་ཌའི་ཝར་སི་ཕི་ཀེ་ཤཱན་ཟེར་ཞུ་དོ་ནཱ་གིས་གསུངས་ཏེ། ཏེ་ཨ་ནི་འདི་དུས་ཚོད་རན་ར་རན་ཅི་ཟེར་ལགས། ཕྱེ་ནི་འདི་མ་པ་ལས་མ་ཕྱེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཨ་ནཱ་ལུ་ཏེ་ད་ང་བཅས་ར་གྱལ་དེ་ཅིག་ཏེ་ང་བཅས་ར་ནང་ན་ལུ་རྒྱལ་ཁབ་ནང་ན་ལུ་ཏེ་ལེགས་ཤོམ་སྦེ་སྟབས་བདེཝ་མ་བདེཝ་འདི་སེལ་ད་པ་ཅིན་ཏེ་ཕྱི་ཁ་ལས་མ་དངུལ་བཙུགས་མི་ཏེ་འབོར་ཆེ་ཏོག་ཏོ་སྦེ་ཐོན་འོང་ཟེར། ལགས། དང་པ་ར་ང་བཅས་ར་གི་ཨིན་ཕ་སི་ཊག་ཅར་ཊཱན་སི་པོར་ཊེ་ཤཱན་ཟེར་སྨོ་ལགས། ལགས། ག་ཅི་སྦེ་མཐུན་རྐྱེན་འདི་ཏེ་ད་ང་བཅས་ར་གི་རླུང་འཁོར་འབད་རུང་འདྲ། དེ་ལས་ད་ནེ་ཊི་ཝརཀ་ཟེར་ཊེ་ལི་ཀོ་མུ་ནི་ཀེ་ཤཱན་གྱི་ལའིན་འདི་ཚུ་ག་ར་ནང་ལུ་བརྟན་ཏོག་ཏོ་སྦེ་ཡོད། དེ་ལས་ང་བཅས་ར་གློག་མེ་ཏེ་དེ་རུ་ག་ར་རྫོང་ཁག་ནང་ལུ་ཁྱབ་སྦེ་ཡོད། དེ་ལས་ཌི་ཇི་ཊལ་ཀ་ནེག་ཊི་བི་ཊི་ཟེར་ད་ནངས་པ་ང་བཅས་ར་ག་ར་ཏེ་ཨི་ཀོ་མརསི་ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ཏེ་ག་ར་གཅིག་ཁར་ཡོད་འབད་བ་ཅིན་ཏེ་དེ་གིས་འདི་ང་བཅས་ཀྱི་དཔལ་འབྱོར་ལུ་ལྷན་ཐབས་སྦེ་ཏེ་ད་ཆ་རོགས་འབད་ཚུགས་པའི་ཁར་ཁར་ཕྱི་ཁ་གི་མ་དངུལ་བཙུགས་མི་ལུ་ཡང་ཏེ་ད་ཆ་རོགས་འབད་ཚུགས་ཟེར། ཏེ་གཅིག་འདི་ཨ་ནི་ཨིན་ལགས། གཉིས་པ་འདི་ད་ཅི་ཞུ་ཡི། Access to finance, skilled workforce and education. ལགས་ལགས། གསུམ་པ་འདི་རེ་གུ་ལེ་ཊོ་རི་ཨིན་ཝའི་རོན་མེནཊ་ལགས། ང་བཅས་ར་གི་ཚོང་འདི་ལག་ལེན་འཐབ་དགོ་པ་ཅིན་ease of doing business། སྲིད་བྱུས་འདི་ག་དེ་དྲག་དྲག་simplifying སྨོ་ལགས། བིའུ་རོ་ཀེ་ཊིག་པོརོ་སི་ཇར་ཅིག་འདི་ཨ་ནི་འདི་ཨ་ཙི་ཅིག་འཇམ་ཅུག་ཅུག་བཟོ་དགོ་པས། གཉིས་པ་ལུ་རི་ཌིའུསི་རེཌ་ཊེཔ་ལགས། ཨ་ནི་ཨ་ཙི་ཙི་མར་ཕབ། དེ་ལས་improving ease of doing business འདི་ལགས། འདི་འབད་ད་པ་ཅིན་དེ་ལས་ང་བཅས་ར་ནང་ན་ལུ་ཏེ་ད་ཚོང་གི་ལམ་ལེགས་ཤོམ་འགྱོ་ནི་ཨིན་མི་ཁ་ཁ་ལུ་ཏེ་ད་ལས་ཕྱི་ཁ་གི་མ་དངུལ་གཞི་བཙུགས་མི་ཝའི་རྒྱལ་ཁབ་ཨ་ནི་ནང་ལུ་ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདུག་ཟེར། གི་ད་ཡང་ང་བཅས་ནཱ་མ་པ་ལས་རྒྱལ་ཁབ་འདི་ཏེ་ད་རུང་མངའ་བདག་རིན་པོ་ཆེ་འདི་ཚུ་གིས་འཛམ་བུ་གླིང་ནང་ལུ་མིང་གཏམ་བཟོ་བཞག་འབདཝ་ད་ལུ་ཏེ་ཨ་ནི་བཟུམ་གྱི་སྲིད་བྱུས་ཨ་ཙི་ལེགས་ཤོམ་ཡོད་འབད་བ་ཅིན་ཕྱི་ཁ་ལས་རང་བཞིན་གྱིས་ར་མི་འདི་ཐོན་འོང་ཟེར་ཞུ་ནི་ལགས། ལགས་ལགས། ཚོང་ལམ་ལེགས་ཤོམ་བཟོ་དགོ་པ་ཅིན་མཐུན་རྐྱེན་དང་ཞབས་ཏོག་ཨ་ནི་ཚུ་དགོཔ་སྦེ་ནཱ་ལས་གསུངམ་ཨིན་པས་ཟེར། འདི་ཚུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་རེ་བ་དང་རེ་ཆེ་ཅིག་བཟུམ་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་མཐུན་རྐྱེན་དང་ཞབས་ཏོག་ཚུ་སྒྲུབ་ཚུགས་པའི་གི་འོས་འབབ་ཅིག་གཟིགས་ཅི་ག་ཟེར་ལགས། ཨ་ནི་ར་འདི་ད་འདི་ནང་ལུ་འགྲོ་སོང་སྦོམ་བཏང་སྟེ་འབད་དགོཔ་འདི་རྩ་དང་པོ་ལས་མིན་ནུག་ལགས། སྲིད་བྱུས་ནང་ལུ་སྦེ་ཏེ་ང་བཅས་ར་སྲིད་བྱུས་ལེགས་ཤོམ་སྦེ་དཔལ་འབྱོར་འདི་ད་རེས་ཏེ་ལེགས་ཤོམ་མེད་པའི་གི་གནས་སྟངས་ནང་ཨིན། ཏེ་ཨ་ནཱ་ལུ་ཏེ་ད་སྲིད་བྱུས་འདི་ཏེ་ཨ་ཙི་ཅིག་རི་ཝའིསི་ཅིག་འབད་ཚུགས་པ་ཅིན་ཏེ་ཨ་ནི་ང་བཅས་ར་ད་ཚོང་པ་དང་གཅིག་ཁར་ལུ་ཏེ་ད་གཞུང་གི་ཡར་ལས་རུང་ཕྱག་ལཱ་གནང་མི་འདི་ཚུ་བྱོན་སྦེ་སྦེ་བསྟུན་གྲོས་སྦུག་ལུ་བཙུགས་ཏེ་སྦེ་བཟོ་ད་པ་ཅིན་ཏེ་ད་འདི་ནང་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདི་མ་མཇལ་ཟེར། གཙོ་བོ་ར་ད་རེས་རྒྱལ་ཁབ་ནང་ལུ་གི་གནས་སྟངས་ནང་ལུ་མ་དངུལ་ནང་ལུ་བཙུགས་མི་མི་ར་ཁག་ཆེ་ཟེར་ལགས། ནང་ན་ལུ་ག་ཅི་ར་འབད་རུང་ཏེ་ད་རེས་སྟབས་མ་བདེཝ་འདི་ང་བཅས་ར་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ད་རེས་ཀྱི་སྲིད་བྱུས་ར་ease of doing business འདི་ཨ་ནི་འདི་ར་ཏེ་ད་ལེགས་ཤོམ་བཟོ་ད་པ་ཅིན་ཏེ་རྒྱལ་ཁབ་ནང་མ་དངུལ་གཞི་བཙུགས་འབད་མི་མི་འདི་ཏེ་སྤྲོ་བ་སྐྱེ་མི་སྦོམ་ར་འདུག་ཟེར་ཞུ་ནི་ལགས། ལགས་ལགས། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ང་བཅས་ནང་འཁོད་ཀྱི་ཐོན་སྐྱེད་འདི་ཚུ་ལུ་གཙོ་རིམ་བཟུང་སྦེ་ཞིནམ་ཕྱིར་ཚོང་ལུ་ཤུགས་བཏོན་པ་ཅིན་ང་བཅས་ར་རྒྱལ་ཁབ་ཀྱི་རྩིས་ཆད་མར་ཕབ་རྐྱབ་ཚུགས་པའི་གི་འོས་འབབ་སྦོམ་སྦེ་ར་མཇལཝ་ཨིན་པས་ཟེར། ཨ་ནི་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ང་བཅས་ར་ནང་འཁོད་ཀྱི་ཐོན་སྐྱེད་ད་ཅི་ནཱ་ལས་ཨོར་གེ་ནིག་ཟེར་གསུངམ་ཨིན་པས། འདི་ཚུ་རང་བཞིན་གྱི་ཐོན་སྐྱེད་འདི་ཚུ་ལུ་ཤུགས་རྐྱབ་སྦེ་ཞིནམ་འདི་ཚུ་ཕྱིར་ཚོང་འཐབ་ནི་ནང་ལུ་ཤུགས་བཏོན་ཚུགས་པའི་གི་ཐབས་ལམ་ཅིག་ད་ལྟོ་ཚུན་ཚོད་མེད་དོ་བཟུམ་སྦེ་ང་ར་གིས་ཏེ་དེ་སྦེ་ཚོར་ཡི་ཟེར། ག་ཅི་སྨོ་ཟེར་བ་ཅིན་ལོགས་ཅིག་ཁ་ལས་ང་བཅས་སོ་ནམ་ལས་སྡེ་ནང་ལུ་འབྲུག་པའི་མི་བརྒྱ་ཆ་48་དེ་ཅིག་སོ་ནམ་གྱི་ལཱ་འབད་དེ་ར་སྡོདཔ་ཨིན་པས་ཟེར། དེ་བཟུམ་སྦེ་སོ་ནམ་ལས་བརྟེན་ཏེ་སྡོད་མི་ཨིནམ་འདྲཝ་ཅིག་འབད་བ་ཅིན་བརྒྱ་ཆ་60་ལྷགཔ་ཅིག་འདུག་ཟེར། ཨིན་དེ་གིས་སྦེ་འབད་རུང་སོ་ནམ་ལས་བརྟེན་ཏེ་གིས་སྦེ་ད་ལྟོ་ཡང་ང་བཅས་ར་བཟའ་འཐུང་རང་མགོ་རང་འདྲོངས་ནང་ལུ་ལྷན་ཐབས་སྦོམ་ཅིག་ག་ནི་ཡང་འབྱུང་མ་ཚུགས་པའི་གི་གནས་སྟངས་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ནང་འཁོད་ཀྱི་ཐོན་སྐྱེད་འདི་ཚུ་ལུ་གཙོ་རིམ་བཟུང་སྦེ་ཞིནམ་ཕྱིར་ཚོང་གི་ལས་རིམ་འདི་ཚུ་ནང་ཤུགས་རྐྱབ་དགོཔ་སྦེ་མི་གཟིགས་པས་ག་ཟེར་ལགས། མ་པ་ནཱ་གིས་གསུངས་མི་བཟུམ་ར་ཨིན་ལགས། ཏེ་དེ་ནང་འདི་དང་པ་ར་ང་བཅས་ར་ནང་ན་ལུ་སྒྲིང་སྒྲིང་བཟོ་དགོཔ་འདི་སྲིད་བྱུས་དང་དེ་ལས་ང་བཅས་ར་སོ་ནམ་གྱི་མཐུན་རྐྱེན་འདི་ཚུ་མ་ལང་ལངམ་སྦེ་ཡོད་པ་ཅིན་ཏེ་ད་ད་རིས་དཔེ་ཅིག་ཞུ་དགོ་པས་ལགས། ང་བཅས་ར་གི་ཨེས་པ་ར་གཱས་ཟེར་སླབ་ཨིན་པས། ཏེ་ང་བཅས་ར་ནང་ན་འབད་བ་ཅིན་སྣ་ཁ་ཆུ་སླབ་སྨོ་ལགས། ཨ་ནི་སྣ་ཁ་ཆུ་འདི་ཡོདཔ་ཅིག་ང་བཅས་ཀྱིས་ཏེ་ད་ཊོན་ཊོན་སྦེ་ཕར་སིང་ག་པུར་བཏང་དོ་ཟེར་ལགས། གཙོ་བོ་ར་ང་བཅས་ར་གི་ཀ་ནེག་ཊི་བི་ཊི་འདི་ཏེ་ད་གནམ་གྲུ་གི་གླ་ཆ་འབད་རུང་ར་ཏེ་ཧ་ལམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཅ་ཆ་འདི་ང་བཅས་ར་གི་སོ་ནམ་གྱི་ཏེ་ད་མཐུན་རྐྱེན་འདི་ག་ཅི་ར་ཨིན་རུང་ར་ཏེ་རུང་ཕར་ལས་ཕར་འདི་ང་བཅས་འབྲུག་པའི་གི་ཨིན་ཟེར་སླབ་འོང་ལས་ཏེ་གོང་ཚད་འདི་ལོག་ལྟབ་འབད་རུང་ར་ཏེ་རུང་འདི་ས་མེད་ས་མེད་ར་འདུག་ལགས། ལགས། ཨ་ནི་འབདཝ་ད་འདི་ར་འདི་ཏེ་གནམ་མེད་ས་མེད་ཅིག་ལམ་ཚོང་གི་ལམ་འདི་སྟབས་མ་བདེཝ་མི་ཐོན་ཟེར། གཙོ་བོ་ར་ང་བཅས་ལུ་མཐུན་རྐྱེན་ད་ཅི་ཞུ་མི་འདི་ཏེ་ད་ཨིན་ཕ་ར་སི་ཊྲག་ཅར་ཌི་ཝེ་ལོབ་མེནཊ་ཟེར་མི་ད་ཅི་ཞུ་མི་ཅིག་ར་ཨ་ནི་ལགས། ཏེ་ཨ་ནི་ར་ཡོད་འབད་བ་ཅིན་འདི་ཏེ་ང་བཅས་འབྲུག་ནང་ལུ་ཏེ་ད་ག་ཅི་ར་ཏེ་ད་ཚོང་རུང་ར་ཏེ་ཕྱི་ཁ་ལུ་མ་པ་ལས་ར་འགྱོ་བཏུབ་ཟེར་ཨ་ནི་ཞུ་ནི་ལགས། ལགས་ལགས། གཞི་རྟེན་མཐུན་རྐྱེན་ར་ད་ལྟོ་སྟབས་འགྲིག་ཏོག་ཏོ་མེདཔ་འདྲཝ་ཅིག་འབད་བ་ཅིན་སྒེར་སྡེ་གོང་འཕེལ་ཐོན་ནི་ནང་འདི་དུས་ཚོད་ཡར་སོ་འགོར་ནི་འདྲས་མནོ་བའི་གི་དོགས་པ་ཅིག་ཆགས་ཅི་ཟེར་ཞུ་ནི་ལགས། ཨིན་དེ་གིས་སྦེ་འབད་རུང་ད་དཀའ་ངལ་གྱི་ལོ་རྒྱུས་ར་སླབ་སྡོད་པ་ཅིན་སྟབས་མ་བདེཝ་འདི་གྱངས་ཁ་མངམ་ལས་བརྟེན་ཏེ་གིས་སྦེ་སླབ་མི་ཟེར། ནཱ་ལས་ཕར་གྱི་ཐབས་ལམ་ཅིག་ད་འཕྲལ་ཁམས་ཅིག་ཁར་ང་ར་གིས་གོ་དོ་བཟུམ་མའི་གི་གནས་ཚུལ་ཅིག་དང་འཁྲིལཝ་འདྲཝ་ཅིག་འབད་བ་ཅིན་ཡུ་རོ་པི་ཡན་རྒྱལ་ཁབ་ཅིག་ནང་ལས་འཐུས་མི་སྡེ་ཚན་ཅིག་ང་བཅས་ར་གི་རྒྱལ་ཁབ་ནང་ད་རེས་ལྟ་བཤལ་གྱི་སྲིད་བྱུས་བསྐྱར་ཞིབ་འབད་བའི་གི་མཇུག་ལུ་ད་རེས་ཤུལ་ལུ་ད་རེས་འོང་ནི་ཨིན་པས་ཟེར། ད་རེས་ཀྱི་ཟླ་མཇུག་ལུ། ཏེ་ནཱ་ལྷོདཔ་ད་ལུ་འཐུས་མི་སྡེ་ཚན་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་བར་ན་ལུ་ཆིངས་ཡིག་གི་གན་རྒྱ་ཅིག་གུ་མཚན་རྟགས་བཀོད་ནི་གི་ལས་རིམ་ཅིག་ཡོདཔ་སྦེ་དེ་སྦེ་གསལ་བསྒྲགས་གནང་སྟེ་འདུག། ཨ་ནི་འབདཝ་ད་འདི་ནང་ལས་རེ་བ་རེ་ཆེ་སྦོམ་ཅིག་ག་ཅི་བསྐྱེད་དོ་ག་ཟེར་མི་ཅིག་ལགས། ང་བཅས་ཀྱི་ཇི་ནི་ཝ་ལས་སུའི་ཛར་ལེནཌ་ལས་ཏེ་རུང་མར་རྒྱ་གར་གྱི་རྒྱལ་ཁབ་ནང་ལུ་ཚོང་རྐྱབ་སྡོད་མི་དང་དེ་ལས་ཕར་སུའི་ཛར་ལེནཌ་ལས་ཏེ་རུང་ཕར་གྱི་མི་གི་ཚོང་རྐྱབ་མི་མི་འདི་ཚུ་ཏེ་ནཱ་འོང་ནི་གི་འདི་ཏེ་ན་ཧིང་ང་བཅས་ཕར་འགྱོཝ་ད་ལུ་ཏེ་ད་ཁོང་དང་གཅིག་ཁར་ལུ་ ཁོང་གིས་ཚོང་དང་བཟོ་གྲྭ་དང་ཕྱདཔ་ད་ལུ་ཏེ་ཨ་ནི་འགན་འདི་ཏེ་ཁོང་སྤྲོ་བ་བཏོན་ཏེ་སྦེ་ང་བཅས་ཀྱི་རྒྱལ་ཁབ་དང་ཁོང་གི་རྒྱལ་ཁབ་ཀྱི་གནས་སྟངས་འདི་ཏེ་ད་རྒྱལ་ཁབ་སྦོམ་གྱི་བར་ན་ཨིན། ཏེ་ང་བཅས་དེ་སྦེ་ར་ཨིན་པས། དེ་ལས་ག་ར་རི་འདི་ཚུ་སྦེ་ཆུ་འདི་ཚུ་སྦེ་སྦེ་ཏེ་ད་ཨ་ནི་འབདཝ་ད་ལུ་ཏེ་ཁོང་ང་བཅས་ལུ་སྤྲོ་བ་བསྐྱེད་དེ་སྦེ་ཏེ་འགན་ཅིག་སལ་རྐྱབ་གེ་ཟེར་བའི་ལོ་རྒྱུས་ཅིག་ཁོང་གི་ཧོངས་ལས་ཡོད་ཅི་ལགས། ལགས། ཏེ་ང་ར་དང་གཅིག་ཁར་ལུ་ཏེ་ཁ་རྗེ་གིས་སྦེ་ཏེ་ང་བཅས་ར་ཡར་གྱི་དྲུང་ཆེན་མོ་ཨིསི་གི་དྲུང་ཆེན་བཀྲ་ཤིས་དབངམོ་ཡོད་སྦེ་སྦེ་ཏེ་རུང་མོ་ར་ཧོངས་ལས་ཏེ་རྒྱལ་ཁབ་ནང་ད་རེས་འགན་ཁུར་ཅིག་མོ་ར་ཕོག་སྦེ་གནས་སྟངས་ཅིག་ཏེ་ད་ལེགས་ཤོམ་མེད་འབདཝ་ད་ལུ་ཏེ་མོ་ར་ཡང་ཚ་གྱང་ཅིག་ལང་སྦེ་སྦེ་ཏེ་ཨ་ནི་འདི་ང་བཅས་ར་གཞུང་གི་ཧོངས་ལས་ཏེ་ང་བཅས་འགན་འདི་ནམ་ར་འབད་རུང་ཏེ་ཕྱག་རྟགས་བཀལཝ་ད་ལུ་ཏེ་གནང་བ་འདི་གཞུང་ལས་ཞུ་དགོ་ལགས། གནང་བ་ལས་ཞུ་ཚརཝ་ད་ལུ་ཏེ་ད་ལས་ཏེ་རྐྱངམ་ཅིག་དེ་ལས་ང་བཅས་ཀྱིས་ཏེ་ཁོང་དང་གཅིག་ཁར་འགན་ཏེ་ཕྱག་དམ་འདི་བཀལ་ཆོག་ཟེར་ལགས། ཏེ་ད་ཁོང་འདི་འོང་ནི་འདི་ངེས་ཏིག་ཡར་སོ་ཡི་ལགས། ད་རེས་ང་བཅས་ཀྱིས་ཏེ་ད་ང་བཅས་ར་ནང་ན་ལུ་ཏེ་ད་ཞལ་འཛོམས་ཅིག་རྐྱབ་སྦེ་སྦེ་ཏེ་ད་རེས་ཀྱི་གཟའ་སྤེནམ་གྱི་ནང་ན་ལུ་གཏན་འཁེལ་ཏེ་ད་ང་བཅས་ར་གི་པྲོ་གརམ་འདི་ཚུ་ཏེ་ག་ར་ཕར་ལུ་བཀལ་ནི་སྦེ་དེ་སྦེ་འབད་ཡི་ཟེར། ཏེ་ང་བཅས་ར་ནང་ན་འབད་རུང་ཡང་ཏེ་ད་རུང་ཕར་ལས་ཚུར་གྱི་སྤྲོ་བ་ཡོད་མི་གི་མི་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་སྒེར་སྡེ་གི་ཏེ་འཐུས་མི་འདི་ཚུ་ལུ་ཏེ་ད་ང་བཅས་ཀྱི་དེ་ཚེ་ལས་ང་བཅས་ར་གི་BCCI་གི་ཝེབ་པེཇ་ནང་ལུ་རེ་ཇིས་ཊར་འབད་ཟེར་མི་ཅིག་ཏེ་ང་བཅས་ཀྱིས་དེ་སྦེ་བཏང་བཞག་ཡི། ཏེ་རུང་ཁོང་གིས་དེ་ནང་ལུ་ཏེ་ད་ཐོ་བཀོད་བཀོད་ནུག་ལགས། ཏེ་ཡོདཔ་ཅིག་ཕར་ལས་འོང་མི་འདི་མི་གྱངས་ཁ་འབད་བ་ཅིན་37དེ་ཅིག་དང་ཏེ་ད་ལས་ང་བཅས་ར་ནང་འབད་བ་ཅིན་60དེ་ཅིག། ཏེ་ཨ་ནི་འབདཝ་ད་ང་བཅས་ར་གི་MOU་འདི་ར་ཏེ་ད་སའིན་འདི་རྐྱབ་ད་པ་ཅིན་ཏེ་ད་ལས་དེ་ནང་ལུ་ང་བཅས་ཀྱི་ད་རེས་ཀྱི་རེ་བ་འདི་ད་ཧེ་མ་ང་བཅས་ར་ཚོང་པ་གི་ད་སྒེར་སྡེ་གི་ཏེ་ད་ལས་ག་ཅི་འབད་ནུག་ཟེར་བ་ཅིན་རུང་ཧེ་མ་གི་SDF་འདི་ཏེ་ཡངས་ཆག་འབད་ནི་གི་དོན་དག་ལས་མི་ཏེ་ད་ཚོང་རྐྱབ་པ་ཨིན་ཟེར་དེ་ལས་ནཱ་བརྟག་བཤེར་འབད་སྦེ་ཨ་ཙི་ཙི་ཨ་ནི་གིས་འབད་རུང་གཞུང་གྲོས་མ་བཙུགས་ཏེ་སྦེ་ཏེ་ཨ་ཙི་ཁྲིམས་དམ་དྲག་ཡར་སོ་ཡི། ཨིན་རུང་ཏེ་ད་ད་རེས་ང་བཅས་ར་གིས་ཏེ་རུང་ཡར་གཞུང་ལུ་ཞུ་སྦེ་ཏེ་ཨ་ནི་ཡངས་ཆག་འབད་སྦེ་ད་རེས་འོང་མི་འདི་ཚུ་ཏེ་མ་པ་ང་བཅས་ར་ཚོང་གི་དོན་དག་ལས་མ་དངུལ་གཞི་བཙུགས་ཀྱི་དོན་དག་ལས་སྦེ་འོངམ་ཨིན། ཏེ་ཨ་ནཱ་ལུ་ཏེ་རུང་SDF་འདི་ཚུ་ཡང་ཏེ་གཞུང་གི་ཧོངས་ལས་བཀལ་རྐྱབ་ཨིན་ཟེར། ཏེ་ཁོང་མི་འབད་བ་ཅིན་37ཡོད། དེ་ལས་ཕར་གྱི་སུའི་ཙར་ལེནཌ་གི་སྐུ་ཚབ་ཕར་ལྡི་ལི་གི་སྐུ་ཚབ་འདི་ད་ཨ་ནི་འབདཝ་ད་ཡོདཔ་ཅིག་ཁོང་10དེ་ཅིག་ཡོདཔ་ཅིག་ཁོང་50དེ་ཅིག་གི་རྩིས། དེ་ལས་ང་བཅས་ར་ནཱ་ལས་ཏེ་ད་ང་བཅས་ཀྱི་དེ་ཚེ་གི་ད་ཁོང་འོང་ནི་ཏ་རིག་31ལས་འོང་མི་ལགས། ཏ་རིག་གཅིག་འདི་གཞུང་དང་གཅིག་ཁར་གསུང་གྲོས་གནང་ནི་ཨིན་པས། ཏ་རིག་གཉིས་འདི་ང་བཅས་དང་གཅིག་ཁར་ཨིན་ལགས། ཨ་ནི་འབདཝ་ད་ང་བཅས་ཀྱི་འཆར་གཞི་ནང་ལུ་ཡང་ཏེ་རུང་ང་བཅས་ཀྱི་ཏེ་ང་བཅས་ར་ནཱ་འབྲུག་ལུ་གོ་སྐབས་ཡོད་པའི་གི་ཚོང་གི་ལམ་འདི་ཚུ་ཡང་ཏེ་ང་བཅས་ཚོང་དང་བཟོ་གྲྭ་གི་ཞིབ་འཚོལ་འདི་ཚུ་འབད་དེ་སྦེ་ཏེ་ཁོང་ལུ་པི་རེ་ཛེན་ཊེ་ཤཱན་འདི་ཚུ་ཡང་འབད་ནི་སྦེ་ཏེ་ང་བཅས་འདི་གྲ་སྒྲིག་ཡར་སོ་ཡི་ཟེར་ལགས། ཨ་ནི་འབདཝ་ད་ད་རེས་ཀྱི་འདི་ཏེ་ད་ཁོང་ར་གི་སྐུ་ཚབ་དང་ཏེ་སྐུ་ཚབ་ནང་ཡིག་ཚང་ལཱ་འབད་མི་འདི་ཚུ་ལས་ཏེ་ད་ད་རེས་ཀྱི་ནང་ལུ་ག་ཅི་ར་མེད་རུང་ར་བཞི་ལྔ་ཅིག་ཏེ་ང་བཅས་ནང་གི་མ་དངུལ་ལུ་གཞི་བཙུགས་འབད་དགོ། མ་འབད་བ་ཅིན་ཏེ་མ་འོངས་པ་ནང་ད་རུང་ནཱ་ཕར་ལུ་ཏེ་ང་བཅས་རྒྱལ་ཁབ་བཞི་དང་ལྔ་དེ་ཅིག་ལས་ཏེ་འབྲུག་ལུ་ཨ་ནི་བཟུམ་མི་འོང་ནི་ཏི་རུ་བཙུགས་ནི་ཟེར་མི་གི་ཏེ་ཞུ་བ་འདི་ཚུ་ཡང་ག་ར་ལྷོད་དེ་ཡོདཔ་ཨིན་ལགས། ཏེ་ཨ་ནི་འབདཝ་ད་ད་རེས་འདི་ལེགས་ཤོམ་ཡར་གནང་བ་ཅིན་ཏེ་རུང་གཞུང་ཡང་ཏེ་ད་མ་བཏུབ་སྦེ་ང་བཅས་ལུ་ད་རེས་གནང་ཡི། ཏེ་ཨ་ནི་འདི་ཏེ་མ་འོངས་པ་ནང་ལུ་ཡང་ཏེ་ང་བཅས་ཀྱི་SDF་འདི་ཏེ་ད་མ་ཕོགཔ་སྦེ་ཏེ་དེ་འགྱོ་བཏུབ་ཨིན་ནི་མས། གཉིས་པ་ལུ་ཏེ་རྒྱལ་ཁབ་ཀྱི་དཔལ་འབྱོར་ལས་ཏེ་མ་དངུལ་འདི་ར་གཞི་བཙུགས་འབད་ད་པ་ཅིན་ཏེ་ད་ལྷན་ཐབས་སྦོམ་སྦེ་ར་འོང་ནི་མས་ཟེར་ཞུ་ནི་ལགས། ལགས་ལགས། ད་འཐུས་མི་སྡེ་ཚན་ཅིག་ང་བཅས་ར་གི་རྒྱལ་ཁབ་ནང་ལུ་བྱོན་འབདཝ་ད་ཁོང་གི་ཁ་ཐུག་ལས་ད་རེས་དམིགས་པ་ཅིག་འདི་ང་བཅས་ར་གི་རྒྱལ་ཁབ་ནང་ཚོང་ལཱ་འཐབ་མི་ཚུ་གི་དོན་ལུ་མ་རྩ་གཞི་བཙུགས་ཀྱི་དོན་ལུ་འོངམ་ཨིན་ཟེར་ནཱ་ལས་ཏེ་གསུངས་གནང་མི་ཨིན་པས་ཟེར། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འབད་རུང་གནད་དོན་དག་པ་ཅིག་ཏེ་འོས་འབབ་དང་གོ་སྐབས་བལྟ་སྟེ་གིས་སྦེ་གྲ་སྒྲིག་ཡོད་ཟེརཝ་ད་ག་ཅི་དང་ག་ཅི་ར་ཨིན་ན་ཟེར་མི་ཅིག་མནོ་བསམ་བཏང་ཡི་ཟེར་ལགས། དེ་ཅིག་ག་ཅི་ཟེར་ནི། ལགས། གཅིག་འདི་ཨ་ནི་ལགས། ད་ང་བཅས་ར་ནཱ་ལུ་ཚོང་འབྲེལ་ཆུང་བ་དང་བར་མ་འཐབ་སྡོད་མི་འདི་ཚུ་གིས་ཏེ་ད་ཁོང་ལུ་ཡར་སེང་ནི་གི་གོ་སྐབས་རེ་ཡོད་འབད་བ་ཅིན་ཏེ་ཨ་ནི་འདི་ཚུ་གི་དོན་དག་ལས་ཏེ་ཁོང་ར་ག་ར་ཏེ་ད་ཏ་རིག་གཉིས་ཀྱི་ཟེར་དྲོ་པ་ས་གུ་ལུ་ཤོག་ཟེར་མི་འདི་གནས་ཚུལ་བཏང་ཡི་ལགས། ཏེ་གཅིག་འདི་ཁོང་ལུ་གོ་སྐབས་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གསརཔ་ཁོང་དང་གཅིག་ཁར་དོ་འགྲན་འབད་མི་གི་ཚུ་མེན་པར་ཡོད་མི་འདི་ཚུ་སྒྲིང་སྒྲིང་བཟོ་ནི་གི་དོན་དག་ལས་ཏེ་ཁོང་ལུ་གོ་སྐབས་ཅིག་ཨིན་ཟེར། གཉིས་པ་ལུ་ད་ཏེ་བར་མ་དང་སྦོམ་གྱི་འབད་བ་ཅིན་ཏེ་ད་ང་བཅས་ཀྱི་ཧུ་ཐུ་ལས་ཧའི་ཌྲོ་ཇེན་ཟེར་ཞུཝ་མས་ལགས། གཅིག་འདི་ལགས། ཧའི་ཌྲོ་ཇེན། ཏེ་ཨ་ནི་ད་རུང་རྒྱལ་ཁབ་གཞན་ཁ་ལུ་འདི་ད་གློག་མེའི་ག་རི་མིན་ནུག་ལགས། ད་ག་ར་ཧའི་ཌྲོ་ཇེན་གྱི་ག་རི་ནང་འགྱོཝ་ཨིན་པས་ཟེར། ཏེ་ཨ་མོ་ནི་ཡ་གེསི་ལགས། ཏེ་ཨ་ནི་འདི་ང་བཅས་ར་ནང་ལུ་ཏེ་ད་ཆུ་དང་རླུང་གིས་སྦེ་བཟོ་སྟེ་སྦེ་ཏེ་ད་ཕར་ཨིན་ཌི་ཡ་དང་ཏེ་བང་ལ་དེཤ་ལུ་བཏང་པ་ཅིན་སོ་ནམ་གྱི་ལཱ་འབདཝ་ད་སོན་ཨ་ནི་བཏོག་ནི་གི་ཨིན་པས། ཏེ་གཅིག་འདི་ཨ་ནི་ཨིན་ཟེར། གཅིག་འདི་གསུམ་པ་འདི་ང་བཅས་ར་ཨི་ཀོ་ཊུ་རི་ཛམ་ལགས། ཏེ་ད་ཨ་ནི་ཨི་ཀོ་ཊུ་རི་ཛམ་འདི་ཏེ་ད་ང་བཅས་ཀྱིས་ཏེ་ད་ཡར་ཁོང་འདི་པོརོ་མོཊ་འབད་ར་འབད་དགོ་ཟེར། གཅིག་འདི་ང་བཅས་ཀྱིས་ཨ་ནི་བཟུམ་དེ་ལས་རི་ནིའུ་ཨེ་བཱལ་ཨེ་ནར་ཇི་ལགས་སོ་ལར་དང་ཝིནཌ་འདི་ཏེ་རུང་གཞུང་གི་ཧོངས་ལས་ང་བཅས་ར་སྒེར་སྡེ་གིས་ལཱ་འབད་ཆོག་པའི་གནང་བ་གནང་ཡི། མ་པ་ད་ལྟོ་ཤོག་གུ་འདི་ཞལ་བཀོད་འདི་བཞི་སོར་བཀོད་འབད་དེ་ང་བཅས་ལག་པར་མ་ལྷོད། ཏེ་ཨ་ནི་ཨིན་རུང་ར་ཡར་ལས་འདི་ཏེ་རུང་ཡར་ལུ་ཞུཝ་ད་ལུ་ཏེ་ཁོང་གིས་གནང་གེ་ཟེར་མི་འདི་དེ་སྦེ་ར་གསུངས་ཏེ། གཅིག་འདི་ང་བཅས་ར་ཨོར་ག་ནིཀ་ཨེག་རི་ཀལ་ཅར་ད་ཅི་ནཱ་གིས་གསུངས་དེ་སྦེ་སྨོ་ལགས། ཨོར་ག་ནིཀ་ཨེག་རི་ཀལ་ཅར་ཏེ་ད་ང་བཅས་ར་ཨེག་རི་ཀལ་ཅར་ནང་ལུ་ཏེ་ད་དེ་ནང་ལུ་འབད་ད་པ་ཅིན་ཏེ་ང་བཅས་ར་ད་ཅི་གི་རྒྱལ་ཁབ་ཀྱི་སྲིད་བྱུས་སེལཕ་སཱས་ཊེན་སེལཕ་ཨ་ནི་རི་ལའི་ཡེནསི་འདི་དང་དེ་ལས་ཕུཌ་སེ་ཀུ་རི་ཊི་འདི་ཏེ་དེ་གིས་རྒྱབ་ཚུགས་ནི་ཨིན་པས་ཟེར། Wellness and Health Tourism ལགས། ཏེ་ཨ་ནཱ་འདི་ད་ནངས་པ་གི་རྒྱལ་ཁབ་ནང་ལུ་མི་སེར་འདི་ཚུ་རུང་ག་ར་ཏེ་ཨ་ནི་བཟུམ་ནང་ཏི་རུ་ཡོད་མི་འདི་ཚུ་སྤྲོ་བ་སྟོན་འོང་མི་ཨིན་མས་ཟེར། དེ་ལས་ང་བཅས་ར་ཧེན་ཌི་ཀརཱཕཊསི་ལག་བཟོ་ལགས། ཏེ་ད་རེས་ཚུན་ཚོད་ཏེ་ང་བཅས་ར་མང་ཤོས་ར་མར་ལས་བཏོནམ་ཨིན་པས། ད་ང་བཅས་ར་ནང་ན་ར་ཏེ་ད་ཨ་ནི་ཕྱག་ལཱ་གནང་མི་འདི་ཚུ་གིས་ཏེ་ང་བཅས་ར་ནང་ན་ར་གྲུབ་པའི་གི་ཏེ་ད་ཀབ་གོ་དང་དཀྱི་ར་འདི་ཚུ་ཏེ་ཨ་ནི་བཟུམ་སྦེ་འབད་ཚུགས་པ་ཅིན་ཟེར། ཏེ་མེ་ནུ་ཕེཀ་ཅ་རིང་ལགས། ཏེ་མེ་ནུ་ཕེཀ་ཅ་རིང་འདི་ཏེ་ད་ང་བཅས་ར་གི་འཕྲུལ་ཁང་འདི་ཚུ་ནང་ལུ་ཡང་ཏེ་དེ་ནང་ཡང་ང་བཅས་ཀྱི་ཧོངས་ལས་ཨ་ནི་ད་ལྟོ་ང་བཅས་ཀྱིས་ཞུ་མི་འདི་ཚུ་ག་ར་ཏེ་ད་རུང་ཚོང་རྐྱབ་ནི་གི་གོ་སྐབས་འདི་ཚུ་ཏེ་ད་ཞིབ་འཚོལ་ལེགས་ཤོམ་སྦེ་འབད་དེ་ར་ཏེ་ད་ཞུ་ཞུཝ་ཨིན་ལགས། Information Technology and Innovation ཟེར་ལགས། ད་རེས་ནངས་པ་ག་ར་འཕྲུལ་ཆས་ལས་སྦེ་ཏེ་ད་ཨིན་ཊར་ནེཊ་དང་ཨ་ནི་གི་ལཱ་འདི་སྦེ་འབད་དགོ་པས་ཟེར། ཏེ་གཅིག་འདི་ང་བཅས་ Health Care and Services ལགས། ཏེ་ད་ལྟོ་ང་བཅས་ཀྱི་ནཱ་གི་ང་བཅས་ཀྱི་ཌའི་གོ་ནོསི་ཊིཀསི་སེན་ཊར་འདི་ཚུ་ཡོདཔ་སྨོ་ལགས། ལགས། ཏེ་ཨ་ནི་ལས་ཨ་ཙི་ཙི་དྲག་པས། ཏེ་རུང་ད་ལྟོ་ཡོད་མི་འདི་གིས་ཞབས་ཏོག་ལེགས་ཤོམ་སྦེ་ཞུ་བའི་ཁ་ཁ་ལུ་ཏེ་ད་རུང་གཞན་མི་ཡོད་པ་ཅིན་རྫོང་ཁག་གཞན་མི་ནང་ཕར་ལུ་ཏེ་ཨ་ནི་བཟུམ་ང་བཅས་ར་སྒེར་གྱིས་འབད་ཚུགས་མི་ནང་ལུ་ཏེ་རུང་ཁོང་གི་ཧོངས་ལས་སྤྲོ་བ་བསྐྱེད་དེ་སྦེ་ཏེ་ང་བཅས་ཀྱིས་ཞིབ་འཚོལ་འབདཝ་ཨིན་ལགས། ཏེ་ང་བཅས་ཀྱིས་སྤོ་མོ་ལས་འཐུ་སྟེ་སྦེ་ནཱ་རྩ་དང་སྤུ་ལས་ཞུཝ་མས། དེ་ལས་ད་ Agriculture and Food Processing ལགས། ད་ཨོར་ག་ནིཀ་འདི་སོ་ནམ་གྱི་ལཱ་འདི་ད་ལྟོ་མར་ཞིང་ཁ་ལས་བཏོནམ་ཅིག་བཙོང་ནི་གི་འབད་ད་པ་ལགས། ད་ང་བཅས་ཀྱི་འདི་ Agriculture and Food Processing ད་ལ་ལུ་འདི་ནཱ་ར་བཞག་ཞིན་ན་འཕྲུལ་ཁང་གིས་སྦེ་དེ་ལས་ཏེ་འཕྲུལ་ཆས་ཀྱིས་སྦེ་དེ་ལས་ཕི་ནིཤ་པོརོ་ཌག་བཟོ་སྦེ་པེ་ཀེཇ་རྐྱབ་སྟེ་ད་ཨ་ནི་ཚུ་བཏང་ནི་གི་ཨིན་ཟེར་ལགས། ཁག་ཆེ་དྲགས་ཅིག་འདི་ང་བཅས་ནེ་ཅུ་རལ་ཧརབསི་ལགས། རང་བཞིན་གྱི་ཨ་ནི་ད་ཚལ་མ་ནང་ལས་ཐོན་མི་གི་ཏེ་ད་ཨ་ནི་འདི་ཚུ་ཡང་ཐོནམ་ཨིན་པས། ཏེ་ཨ་ནི་འདི་ཚུ་གིས་གནམ་མེད་ས་མེད་ཕན་མས་ལགས། མཁན་པ་མུག་ཝཊ་ཟེར་ཞུཝ་ཨིན་པས། ཏེ་ཨ་ནི་ང་བཅས་ར་གའུཊ་ལགས་ཨར་ཐེ་རའི་ཊིསི་ལོ་མའི་གི་རེན་ལོ་སའི་ནསི་ལོ་ཟེར་མི་འདི་ཚུ་ལུ་ཏེ་ང་བཅས་ར་སྨན་ཁང་ནང་ལས་ཧ་ལམ་ཅིག་བཅོས་ཁ་རྐྱབ་མི་ཚུགས་མི་འདི་ཏེ་ཨ་ནི་གིས་རྐྱབ་ཚུགས་པས། ཏེ་དེ་ཚེ་ང་བཅས་ར་ཀལ་ཀ་ཊ་འགྱོཝ་ད་ང་བཅས་ར་ནཱ་ལས་ཏེ་ད་ཚོང་པ་རུང་ཚོང་ཨ་ནི་རྐྱབ་མི་གི་ད་ན་གཞོན་འདི་ཚུ་འགྱོཝ་ད་ཕར་ལས་རྐྱབ་བཏུབ་མས་ལགས། ད་རུང་ཨོར་ཌར་མནོ་མནོ་གི་ཨོར་ཌར་གནང་དེས་ཟེར། ཏེ་མཁན་པ་འདི་ང་བཅས་ནཱ་ལུ་ལཱ་ར་མིན་ནུག་ལགས། ཏེ་ཨ་ནི་རུང་ཁོ་གིས་ཏེ་ཁོ་ར་གི་ཐབས་ཤེས་གནས་སྐབས་སྟོན་སྦེ་ཏེ་དེ་གིས་ལེགས་ཤོམ་ཐོབ་ཅི་ཟེར། ཏེ་གཅིག་འདི་ཡག་རའི་ཌིང་ལགས། གཡག་གུ་ལུ་ཞོན་ཏེ་སྦེ་དེ་ལས་རྒྱུནམ་འདི་ཚུ་ལུ་ཏེ་ད་རེས་ཚུན་ཚོད་ང་བཅས་འབྲུག་ལུ་ཡག་རའི་ཌིང་ཟེར་མི་འདི་མེད་ལགས། ལགས། ཏེ་རུང་གཞན་ཁ་ལས་ཕར་འདུག། གཅིག་ཨ་ནི་ང་བཅས་ཀྱིས་ཏེ་ང་བཅས་ལྟ་བཤལ་འདི་ར་ཏེ་ཡར་རྒྱས་བཏང་ད་པ་ཅིན་ཏེ་ཨ་ནི་ཡག་རའི་ཌིང་འདི་ཚུ་ཡང་ཏེ་རུང་ཡར་ལས་ཕར་ལ་ལས་ཕར་འགྱོ་ཕི་ལིབ་འདི་ཚུ་སྤྲོ་བ་སྦོམ་སྦེ་བྱུང་ཟེར། ཏེ་མཇུག་ར་ཏེ་ང་བཅས་ར་གི་མི་ནེ་རལ་ཨེནཌ་མའིནསི་ལགས། ཏེ་ད་ང་བཅས་ར་གི་ཡོད་པའི་གི་ཅ་ཆ་ནང་ལས་ཏེ་རྡོ་དང་བྱེམ་ཏེ་ཨ་ནི་འདི་ཚུ་ཨིན་པས། ཏེ་ཨ་ནི་འདི་ཚུ་ཡང་ང་བཅས་ར་ཌོ་ལོ་མའིཊ་དང་པའུ་ཌར་བཟོ་མི་ནང་ལུ་ཏེ་རུང་ཕྱི་རྒྱལ་ཁབ་ཀྱི་ཏེ་ད་འཕྲུལ་ཆས་འདི་ཚུ་ཊེཀ་ནོ་ལོ་ཇི་འདི་ཚུ་འབག་འོང་སྦེ་ཏེ་ཨ་ནི་འདི་ཚུ་འབད་ནི་གི་ཏེ་ང་བཅས་ཧོངས་ལས་ཨ་ནེམ་ཅིག་ནང་འདི་ང་བཅས་ཀྱིས་ཏེ་ད་བཅའ་སྒྲིག་རྐྱབ་ཅི། གཅིག་ཨ་ནི་མ་ཚུད་པས་ལགས། ང་བཅས་ར་གི་ཨ་ནི་ཤིང་འདི་ད་ང་བཅས་ར་ནང་ལུ་ད་རེས་ཐེབས་ཐོན་ཏེ་ཡོད་ལགས། ལགས། ང་བཅས་ཀྱི་བརྒྱ་ཆ་ལས་60་བཞག་དགོ་པས།72་དེ་ཅིག་ཐོན་ཏེ་འདུག། ཏེ་ཨ་ནི་ཤིང་གི་ལས་བརྟེན་ཏེ་སྦེ་ཏེ་ད་ཧའི་ཀོ་ལི་ཊི་ཕར་ནི་ཅར་སྤུ་ག་ར་ཕྱི་ཁར་བཏང་ནི་སྦེ་ལགས། ག་ར་ཕྱི་ཁར་བཏང་ནི་གི་ནང་ལུ་ཏེ་ད་ཨ་ནི་བཟུམ་འདི་ཚུ་ག་ར་ང་བཅས་ཀྱིས་གྲ་སྒྲིག་ཞུ། ཏེ་ཁོང་དང་ཕྱད་ཁོང་ལུ་པི་རེ་ཛེན་ཊེ་ཤཱན་འབད། ཏེ་དེ་ལས་ང་བཅས་རའུནཌ་ཊེ་བཱལ་མི་ཊིང་ཟེར་ཏེ་དོ་རུང་ར་ང་བཅས་ཀྱིས་ཨ་ནཱ་ར་ཏེ་ད་ཁོང་མི་རེ་རེ་སྦེ་ཕྱད་ནི་གི་གོ་སྐབས་འདི་ཚུ་ཏེ་བཞག་ཡི་ལགས། ལགས། ལགས་ལགས། ཞིབ་འཚོལ་ལས་མ་བཏུབ་བཏུབ་སྦེ་གནང་ནུག། ཨིནམ་ད་ལུ་ད་ཅི་གོང་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་སྟབས་མི་བདེ་ཁག་ཁ་ཅིག་འདི་མ་རྩ་གཞི་བཙུགས་འབད་ནི་འདི་ཨིན་པས། ང་བཅས་གྲོས་བསྡུར་དེ་སྦེ་བྱུང་ཡི་ཟེར། ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ང་བཅས་མ་རྩ་གཞི་བཙུགས་འབད་ནི་ནང་ལུ་ཕྱི་རྒྱལ་ཁབ་ཀྱི་མི་ཚུ་གིས་བཅའ་མར་ཆེམ་ཅིག་གཏོགས་མི་བཏུབ་པས་ཟེར། ད་ནཱ་ལས་ཕར་གྱི་འཆར་གཞི་འདི་ཨིནམ་འདྲཝ་ཅིག་འབད་བ་ཅིན་འཐུས་མི་སྡེ་ཚན་ཅིག་འོང་པའི་ཤུལ་འབྲུག་རྒྱལ་ཁབ་ནང་མ་རྩ་གཞི་བཙུགས་འབད་ནི་ཨིན་ཟེརཝ་ད་འདི་དགའ་དགོཔ་ཅིག་ཡོད་ག་ཟེར་ལགས། ཡང་ཅིན་ད་ད་ལས་ཕར་འདི་མ་རྩ་གཞི་བཙུགས་འབད་ནི་ནང་ལུ་སྲིད་བྱུས་དང་ལམ་ལུགས་སྟབས་བདེ་ཏོག་ཏོ་སྦེ་ཐལ་སོཔ་ཨིན་ན་ཟེར། ཧེ་མ་སྟབས་མི་བདེ་ཁག་ཁ་ཡོད་མི་འདི་ད་རེས་འཐུས་མི་སྡེ་ཚན་ཅིག་འོང་པའི་ཤུལ་འདི་ནང་ལུ་གན་རྒྱ་གུ་མཚན་རྟགས་བཀོད་ཆོགཔ་ཡར་སོ་ཡི་ཟེརཝ་ད་འདི་དགའ་དྲགས་དགོཔ་ཅིག་ཡོད་ག་ཟེར་ལགས། མ་པ་འདི་ང་བཅས་ཀྱི་སྲིད་བྱུས་ནང་ལུ་འདི་བསྒྱུར་བཅོས་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་དེ་སྦེ་ར་སྲིད་བྱུས་ར་དེ་སྦེ་ར་བཞག་ད་པ་ཅིན་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ཡར་ལོང་ནི་འདི་ལཱ་ཁག་སྦོམ་སྦེ་ར་ཐོན་འོང་ཟེར། དཀའཝ་སྦོམ་ཅིག་འོང་ལགས། ཏེ་ད་ཨ་ནི་འདི་ཏེ་ད་ང་བཅས་ཧོངས་ལས་ཏེ་གཞུང་ལུ་ཏེ་མགོ་བརྡུང་བརྡུང་ས་ར་ཨིན་ལགས། ཞུ་བ་ཕུལ་ཕུལ་ས་ར་ཨིན། ཏེ་དེ་སྦེ་མ་ཚད་ད་ང་བཅས་ཧོངས་ལས་ཨ་ནི་སྲིད་བྱུས་འདི་ཏེ་ད་ཨ་ཙི་ཙི་ཏེ་ད་ང་བཅས་ཀྱི་ཕྱི་ཁ་གི་ཏེ་མ་དངུལ་གཞི་བཙུགས་འབད་མི་འདི་ལུ་ཏེ་ཨ་ཙི་ཙི་འཇམ་ཅོག་ཅོག་བཟོ་གནང་ད་ཟེར། ཨ་ནི་འབདཝ་ད་སྲིད་བྱུས་འདི་ང་བཅས་ར་ནང་ན་གི་ལཱ་ཨིན་པས་ལགས། ད་འདི་ད་ཕར་ཚོགས་ཁང་ནང་བཙུགསཔ་ཨིན་ལོ་ཕྱི་རྒྱལ་ཁབ་ཀྱི་མི་དང་ག་ལུ་ཨིན་ལོ་ཟེར་ཏེ་ག་ནི་མཛད་དགོཔ་མེད། འདི་ག་ཡ་ར་ང་བཅས་ར་པོ་ལི་སི་ཨིན་པས། བཅའ་ཁྲིམས་ཡང་མེན་པས། ཏེ་ཨ་ནི་པོ་ལི་སི་འདི་ཏེ་ད་རུང་ང་བཅས་ར་གི་ཀེ་བི་ནེཊ་དང་ཏེ་ད་རང་རང་ས་གི་ལྷན་ཁག་གི་ཏེ་བློན་པོ་ལུ་དབང་ཚད་སྦོམ་སྦེ་ར་ཡོད། ཏེ་ཨ་ནི་འདི་ཚུ་ཏེ་ད་བཅོ་ཁ་རྐྱབ་གནང་པ་ཅིན་ཏེ་ད་ནཱ་གིས་གསུང་མི་ཏེ་རྒྱལ་ཁབ་ལུ་འདི་ཕན་སྦོམ་སྦེ་ར་ཐོགས་ཟེར་ལགས། ཏེ་དེ་ཙམ་ཅིག་སྦེ་ར་བཞག་ད་པ་ཅིན་ཏེ་ད་ཐུགས་ཚ་གྱང་མེད་པར་ཏེ་ད་ང་ར་འདི་གཞུང་གཡོགཔ་ཅིག་ཨིན། ཏེ་རོགས་ཚོང་འདི་འགྱོ་རུང་འགྱོ་མ་འགྱོ་རུང་མ་འགྱོ། ཏེ་ད་ཟླཝ་རིམ་པ་བཞིན་དུ་གི་ཏོ་ལོབ་འདི་ཚུ་ཏེ་མ་པ་ལས་ར་ཐོབ་སྟེ་འོང་ཟེར་དེ་སྦེ་ཐུགས་རྗེ་གནང་ད་རུང་ཏེ་ང་བཅས་ཧོངས་ལས་འདི་ཏེ་ག་ནི་ཞུ་ནི་མེད་ཟེར། ཨིན་རུང་ང་བཅས་ཧོངས་ལས་ཏེ་ད་ལྷན་ཁག་ག་ར་ལུ་ཏེ་ད་ཞུ་བ་ཕུལ་ཕུལ་ས་ར་ཨིན། བསྟུན་གྲོས་མ་རབས་ཅིག་རྐྱབ་ཅི། ད་ལོ་བའི་ལང་དོ་ཏེ་ད་ང་བཅས་ཧོངས་ལས་བསྒྱུར་བཅོས་འབད་དགོ་མི་འདི་ཚུ་ཡང་ག་ར་ཞུ་འབད་ཚར་ཡི། ཏེ་ད་ལྟོ་ཡང་ཏེ་ད་གྲ་སྒྲིག་མ་འགྱོ་ཡི་ཟེར་ལགས། ཏེ་དེ་ཡང་ན་བ་ཅིན་ནཱ་ཕར་ལུ་མ་དངུལ་གཞི་བཙུགས་འབད་མི་གི་མི་ཡོདཔ་ཅིག་200དེ་ཅིག་འོང་ནི་གི་འཆར་གཞི་ཡོདཔ་ཨིན་ལགས། ཏེ་ཨ་ནི་འབདཝ་ད་ང་བཅས་ཧོངས་ལས་ཏེ་གསོལཝ་བཏབ་ནི་ཟེར་རུང་གཞུང་ལུ་ཏེ་ད་ང་བཅས་ར་FDIགི་པོ་ལི་སི་དང་དེ་ལས་Ease of Doing Business ཏེ་ཨ་ནི་འདི་ཚུ་ཏེ་ད་ལེགས་ཤོམ་བཟོ། དེ་ལས་ང་བཅས་ར་གི་གཅིག་འདི་Governance and Corruption ཟེར་ལགས། ངན་ལྷད། ཏེ་གོ་ཝར་ནེནསི་འདི་Ease of Doing Business མས་ལགས། ཏེ་ཨ་ནི་ངན་ལྷད་འདི་ཚུ་ག་ནི་མེདཔ་དྭངས་གསལ་སྦེ་བཟོ་ད་པ་ཅིན་ཕྱི་ཁའི་མི་ཧིང་གིས་ར་སྟོབས་ཤུགས་ཐོན་འོང་ལགས། ལགས། ཝའི་རྒྱལ་ཁབ་ནང་ལུ་སྲིད་བྱུས་འདི་མ་འདྲཝ་ཅིག་འདུག། ལགས་སོ། ཏེ་དེ་ནང་རུང་ངན་ལྷད་མིན་ནུག། ཏེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འདུག་སྨ་རེ། ཁྲིམས་ཡང་སྒྲིང་སྒྲིང་འདུག་ཟེར་རང་བཞིན་གྱིས་ར་མ་དངུལ་བཙུགས་མི་འདི་ཏེ་ད་རུང་མངམ་མངམ་སྦེ་ར་ཐོན་འོང་ཟེར། ད་རེས་འདི་ད་ང་བཅས་ར་ལོ་ལྔ་དང་10གྱི་བར་ན་ལུ་འདི་དཔལ་འབྱོར་འདི་ལོང་མི་ཚུགས་ལགས། ཏེ་ད་ཨ་ནི་བཟུམ་གྱི་ཐབས་ལམ་གསརཔ་འདྲཝ་མ་འདྲཝ་མ་སྟོན་པ་ཅིན་དེ་ལས་འདི་ང་བཅས་ཀྱི་འཐུས་ཤོར་དོ་བཟུམ་ཅིག་ཨིན་ཟེར། ཨ་ནི་འབདཝ་ད་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་དང་ཏེ་ང་བཅས་ར་ཚོང་པ་ཡོངས་ཀྱི་ཧོངས་ལས་འདི་ཏེ་ད་རྒྱལ་ཁབ་ཀྱི་ཐུགས་ཚ་གྱང་ཏེ་ང་བཅས་ཀྱིས་ཏེ་འགན་ཁུར་ཅིག་འབག་སྟེ་སྦེ་ཏེ་རྩ་འགེངས་དོ་ཟེར། ཨིན་རུང་ཏེ་ང་བཅས་ལུ་འདི་དབང་ཚད་འདི་ཏེ་ད་ལགཔ་རིངམ་མེད་ཞིནམ་ལས་ཏེ་འཇམ་ཏོང་ཏོ་སྦེ་འདི་འགྱོ་མི་བཏུབ་པས། ག་ར་ཏེ་གཞུང་དང་ད་ར་འཁྲིལ་དགོ་པས། ཏེ་ཨ་ནི་ཅིག་ཁོང་གིས་ཏེ་ང་བཅས་ཀྱི་མནའ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ཞུ་བ་ཕུལ་མི་འདི་ཚུ་ང་བཅས་ཁེབ་ས་ཟ་ནི་དང་ཨ་ནི་གིས་མེན། རྒྱལ་ཁབ་ཀྱི་དཔལ་འབྱོར་གྱི་མནོ་བསམ་བཏང་སྟེ་སྦེ་ཨ་ཙི་ཅིག་འཇམ་ཅུག་ཅུག་བཟོ་ད་པ་ཅིན་ཏེ་ཕན་སྦོམ་རེ་ཐོགས་ཟེར་ཞུ་ནི་ལགས། ལགས་སོ། ད་གྲོས་བསྡུར་འབད་དགོ་པ་ཅིན་གནད་དོན་ལེ་ཤ་འདུག་ལགས། ཨིན་དེ་གིས་སྦེ་འབད་རུང་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ཞུ་བ་ཕུལ། གཞུང་གི་ཁ་ཐུག་ལས་གསན་པ་ཅིན་མ་རྩ་གཞི་བཙུགས་འབད་ནི་ནང་དུ་ཏེ་ཕྱི་རྒྱལ་ཁབ་ཀྱི་མི་ཚུ་གིས་སྤྲོ་བ་སྐྱེ་ར་སྐྱེ་འོང་ཟེར་མི་འདི་ནཱ་ལས་བཅུད་དེ་སྦེ་བསྐྱལ་གནང་སྟེ་བཀའ་དྲིན་ཆེ་ཟེར་ལགས། ད་ང་ར་གི་ཁ་ཐུག་ལས་དྲི་བ་ཞུ་དགོ་པ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལེ་ཤ་འདུག་ལགས། ཨིན་རུང་ཡང་བཅུད་བསྡུ་བསྡུ་གིས་སྦེ་ནཱ་ལས་ཕར་གྱི་འཆར་གཞི་དང་ལས་རིམ་ཐབས་ལམ་ཅིག་ག་ཅི་སྟོན་དོ་ག་ཅིག་ནཱ་ལས་བཅུད་དེ་སྦེ་བསྐྱལ་གནང་ཟེར། ད་རེས་སྒེར་སྡེ་གི་ལས་སྡེ་ཚུ་ནང་ལུ་ཡོད་པའི་གི་སྟབས་བདེཝ་མ་བདེཝ་འདི་ཚུ་སེལ་ཞིནམ་ལས་མ་འོངས་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་དེ་ཅིག་ང་དགོངས་ལས་ཞུ་ཡི། ད་རེས་བརྒྱ་ཆ་40གི་འོག་ཅིག་ཨིན་པས། བརྒྱ་ཆ་60དང་70གི་ནང་འཁོད་ནང་སྐྱེལ་ཚུགས་པའི་གི་ཐབས་ཤེས་དང་གནས་སྐབས་རིག་པ་གསརཔ་ཅིག་སྟོན་ཏེ་གི་སྦེ་དམིགས་བསལ་གྱི་ལས་རིམ་ཅིག་འཆར་གཞི་ཅིག་ག་ཅི་བརྩམ་ནི་སྨོ་ཟེར། ལགས། མ་པ་ད་ཅི་ལས་ནཱ་གི་དྲི་བ་ནང་ལུ་ག་ར་དགའ་ཅི་ལགས། ཨིན་རུང་ར་ད་ད་ལྟོ་འདི་ནཱ་གི་ཇི་ཌི་པི་གསུངམ་ཨིན་པས། ཇི་ཌི་པི་འདི་ཏེ་ད་ད་རེས་འདི་ང་བཅས་ར་ག་ར་གིས་གཟིགས་ས་ཨིན། ཧེ་མ་འབད་བ་ཅིན་ལྟ་བཤལ་འདི་ཏེ་ང་བཅས་ར་གི་སྒེར་ནང་ལུ་འོང་འབབ་མང་ཤོས་ཅིག་ར་འདི་ཨིན་ཟེར། ལགས། ཏེ་གཅིག་འདི་ཨ་ནཱ་ལས་སྦེ་ཏེ་འཛག་འགྱོ་འགྱོཝ་མེན་ན་ཟེར་ལགས། འོང་འབབ་མེདཔ་ལས་བརྟེན་ཏེ་སྦེ་ཇི་ཌི་པི་ནང་ཀོན་ཊི་བིའུ་ཤཱན་འདི་ཏེ་ད་ནཱ་གིས་གསུང་དོ་བཟུམ་སྦེ་60དང་70ནང་ལུ་ཚར་ནང་སྐྱེལ་མ་ཚུགས་པས་ཟེར་བའི་ལོ་རྒྱུས་ཏེ་ནཱ་སྦེ་གསུངམ་ཨིན་པས། དེ་འདི་ཨིན་སྨོ་ཟེར་ཞུ་ནི་ལགས། ཨིན་རུང་ནཱ་ཕར་ལུ་ཏེ་ད་ལོ་ལྔ་དེ་ཅིག་གི་ནང་ན་ལུ་ད་རེས་ང་བཅས་ར་གི་ཏེ་ད་གཞུང་ལུ་ཏེ་ད་ག་ར་རྒྱལ་ཁབ་ཀྱི་མི་སེར་ཅིག་སྦེ་མནོ་བསམ་བཏང་སྟེ་སྦེ་ཏེ་ད་ཕྱག་ལཱ་གནང་པ་ཅིན་ཏེ་གཙོ་བོ་ར་Ease of Doing Business་འདི་དང་FDI པོ་ལི་སི་འདི་ཏེ་ཨ་ཙི་ཅིག་རི་ཝའིཛ་འབད་ད་པ་ཅིན་ཏེ་དམིགས་ཡུལ་འདི་འགྲུབ་ར་འགྲུབ་ཚུགས་ཟེར། ལགས་ལགས་ལགས་སོ། བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་ད་རེས་སྒེར་སྡེ་གོང་འཕེལ་གཏང་དགོ་པ་ཅིན་འདི་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་ཚུ་སེལ་བའི་ཞོར་ ཐབས་ཤེས་དང་ཐབས་ལམ་གནས་སྐབས་དང་རིག་པ་འདི་ཚུ་ག་ཅི་སྟོན་དགོཔ་འདུག་ག། གཞུང་གི་ཁ་ཐུག་ལས་རྒྱབ་སྐྱོར་གནང་དགོཔ་འདི་སྲིད་བྱུས་དང་ལམ་ལུགས་ཁྲིམས་འདི་ཚུ་བདེ་སྒྲིག་འབད་དགོཔ་འདི་ཨིན་པས། ནཱ་ལས་བཅུད་དེ་སྦེ་གསུངས་གནང་དེས་ཟེར། འདི་ཚུ་ར་བདེ་སྒྲིག་ཡར་སོང་པ་ཅིན་སྒེར་སྡེ་གོང་འཕེལ་ཐོན་ནི་འདི་འཇམ་ཟེར་བཅུད་དེ་སྦེ་ཧ་གོ་ཡི། བཀའ་དྲིན་ཆེ་ཟེར། ལས་རིམ་གཟིགས་མི་ཚུ་གིས་དེ་ལས་ནཱ་ལས་གསུངས་མི་འདི་ཚུ་ཐུགས་ཁར་བསྣམས་ཞིནམ་ད་ལོག་ཤུལ་ལས་ཨིན་པ་ཅིན་ང་བཅས་སྒེར་སྡེ་གོང་འཕེལ་གྱི་གྲུབ་འབྲས་འདི་ཚུ་སྦུག་ན་བཙུགས་ཏེ་གིས་སྦེ་གྲོས་བསྡུར་འབད་ཚུགས་པའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་བསྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་བྱུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུལ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱིས་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་སྡོམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་སྡོམ་གྱི་ཐབས་བྱུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་འབྲི་གོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། ང་ཞ་ཡི་ཞ་ཡི་ག་ཅི་སྦེ་ཊེགསི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཕྲུ་གུ་དང་བཅར་ས་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཆི་དོ་ས། ད་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཆི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་བས། ཁྲོམ་དང་ཌིལ་ཀུ་བཱསི་གི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོ་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་འགྱོ་ནི་དེ་བཀག་ཐོག་ནང་ལས་མི་དགོ་ཤིག། ང་ར་ཡར་སོ་མས། ཨ་ལ་ཝའི། ཁྱོད་ཀྱི་གདམ་འཐུ་ང་གི་གདམ་ཁ་ཨིན། ཁྲོམ་སྡེ་ཌིལ་ཀོ་བཱས་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་ཌིལ་ཀོ་བཱས་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་ནི་དེ་བཀག་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་འགྲུལ་འཁོར་བཱས་ནང་བྱོན་ཏེ་ཞབས་ཏོག་སྤྱོད་གནང་། ཁྲོམ་སྡེ་འགྲུལ་འཁོར་བཱས་ཀྱི་ལམ་འདི་དམིགས་བསལ་གྱི་དུས་མིན་ཅན་སྦེ་འགྲུལ་འཁོར་བཱས་ཀྱི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར་མེ་སེལ་སྡེ་ཚན་གྱི་སྣུམ་འཁོར་སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱས་ཀྱི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱས་ཀྱི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a very warm welcome to the English segment of the BBS News with me, Kipchu. Let's now take a look at the headlines first. Innovative designs from the Fab Bhutan Challenge can yield high return on investments, says economist. Fake trade officer tries to dupe shopkeepers in the capital. And Bhutan to take on Hong Kong in the preliminary round of the 2026 FIFA World Cup qualifiers. Now the details. Fab 23 Bhutan, the 19th edition of the International Fab Lab Conference and Symposium, will come to an end tomorrow. The event, organized by the Druk Holding and Investments, brought together hundreds of investors, artists, researchers, entrepreneurs and creatives from around the world to Bhutan. But the conference also saw the Fab Bhutan Challenge, where five teams addressed different design problems for issues facing Bhutan. And a cost-benefit analysis by economists show investments in the resulting designs from the challenge can yield high returns, as high as 12 times the investment value. In the Fab Bhutan Challenge, held between July 16 and 21, five teams worked on finding solutions to different issues facing Bhutan. These challenges were aimed at promoting monsoon-resilient agriculture, providing clean drinking water, preventing human-wildlife conflict, assisting traditional handicrafts, and improving education access for special needs students. The solutions proposed during the challenge by the five teams show great promise. The solutions are naturally air-conditioned greenhouses to improve agriculture productivity, water flow monitors for clean drinking water, fortified electric fences to reduce human-wildlife conflict, standardized loom designs to enhance textile production, and innovative assistive devices for special needs education. An economist with Asian Development Bank, Milan Thomas, who closely followed the Fab Bhutan Challenge, recently came up with an analysis on the economic returns of the innovation from the Fab Bhutan Challenge. The economic impact was assessed through a cost-benefit analysis. taking into account both benefits and implementation costs. According to his analysis, in 10 years, the FAB Bhutan Challenge designs has the potential to yield an economic return that is 5 to 12 times the investment cost, depending on how many innovations actually get implemented. Moreover, he said that the innovations developed during the challenge has the potential to expand their reach beyond their intended targets. The analysis proposes that the innovations from the FAB Bhutan Challenge could provide a way for Bhutan's aspiration to become a high-income country by 2034. Karma Samten Wangda, BBS News. Earlier today, our reporter Karma Samten Wangda caught up with Milan Thomas, an economist with the Asian Development Bank, who carried out the cost-benefit analysis of the innovative designs from the FAB Bhutan Challenge. So for your analysis, what are the specific criteria you used to determine the economic return? And were there any intangible benefits that was challenging to quantify? The FAB Bhutan Challenge tasks its participants with addressing some of the most pressing problems for Bhutan society. Things like low agricultural productivity, inadequate water supply, low access to education, and solutions to those problems will have benefits that are impossible to put a number on. But there are some benefits from the challenges that you can put a monetary value on, and those are the gains in worker productivity. So all of the solutions in some way or another were designed to make workers' jobs easier, help them do their job better. Whether that's farmers in Sarpang or weavers in Thimphu, all of them will be made more productive if these solutions work out as planned. So in your analysis, your analysis projected that there's a potential of there being an economic return of $5 to $12 for every dollar spent in the FAB Bhutan Challenge innovations. Of course, depending on how many innovations actually take shape. So can you elaborate on these factors that contribute to this high economic return, and how did you take these factors into consideration in your analysis? We interviewed challenge participants, we interviewed DHI staff, they're the ones who organized the challenges. We also used publicly available data from the Bhutan Living Standards Survey and the Bhutan Labor Force Survey. You know, we used as much data as available today. But of course, these challenge solutions are going to take shape over the coming decade. So there's a lot we don't know today. That said, it's very promising that, as you said, we're projecting a $5 to $12 return per dollar invested in the FAB Bhutan challenges. If you look at our analysis, what we find is even if several of the innovations don't take off, but one or two do, that will generate benefits enough to pay for the losses from the others. And that's, I think, the beautiful thing about investing in innovation. Some are bound to fail. That's almost by definition. They're called challenges for a reason. They're hard to solve. So some will pay off, others won't. But what we're finding in this study is under even very conservative assumptions about what happens over the next 10 years, it's very likely that this is going to generate huge returns for Bhutan's economy. So it's true that there aren't much analysis like this being done. So why did you feel the need to, or why did you think it was important to do an analysis on the economic return of something like the FAB Bhutan Challenge innovations? The reason we thought it was important to do it now is because Bhutan is at a critical point in its economic development. It has huge and wonderful aspirations for 2034 to become a high-income country. Doing that is going to require double-digit growth for the next 10 years. And, you know, for the 2000s, Bhutan did achieve a very high growth rate. In the 2010s, it was a little bit lower. And I think what we're seeing is that Bhutan is reaching a new stage in its development where there needs to be a greater contribution of productivity-led growth. And that's exactly what the FAB Bhutan challenges are contributing. They're making workers better at their jobs, more efficient at their jobs, hopefully happy at their jobs as well because they're healthier and more comfortable in doing their jobs. And we felt that this is an important time to do this kind of study to demonstrate that innovation is one part of the way forward for Bhutan to achieve that brighter future that it aspires for by making workers more equipped for their jobs. That was our reporter Karma Samten Wangda in conversation with Milan Thomas from the Asian Development Bank. Now, a man has been going around shops at Babesa in Thimphu in the last few days, impersonating trade inspectors and checking the business licenses of the shopkeepers. The people BBS talked to said that the person comes to their shops and checks the validity of their licenses. If the licenses were found expired, they said they were asked by the man to update their licenses. They also said that the man warned them that they would be penalized if they did not update their documents. The man is also said to have told the shopkeepers if he should help them renew their licenses on the pretext of allegedly conning them. A CCTV footage BBS obtained from a shopkeeper in Babesa, taken at around 9:30 p.m. on Monday, reveals the man asking a shopkeeper to show him the trade license. Another footage shows the man conducting himself in a similar manner. The owner of the shop said the man told him that he was an official from the trade department and came to check the validity of his license. The shopkeeper said that he did not show the license as he doubted the man looking at his dress. The man is said to have visited more than 10 shops in and around Babesa, carrying two files with business licenses. Firstly, he was very rude to us. Then I asked for his ID card, and when I see his ID card, all was written, handwritten la. Handwritten ID card was there, where his name was, I forgot his name, but there was written Ministry of Labour and Trade, like that. But then I had a doubt on him. I asked him, "Why are you coming in late night?" He's saying it's a surprise inspection. But he spoke very rudely. Then I didn't show my license, but he had been carrying a lot of license. ཨ་ནི་ཁོ་ལུ་ཨ་ནི་ལའི་སེནསི་སྟོན་ཡི་པ་ལགས། ཏེ་ང་གིས་ཅིག་ར་མིན་འདུག། ང་གི་ལའི་སེནསི་འདི་ཨེགསི་པ་ཡར་འགྱོ་ནུག། དེ་ལས། He told me that my license was expired and I checked it and came to know that it was expired on 15th July. Then I said I was sorry and that I would renew it tomorrow. Then he said that we have to pay a penalty and that we would be penalized. He then warned us to renew it tomorrow itself and asked if the trade officials are supposed to do it for us. ག་ར་རི་ཝེ་ལིཌ་འབད་གེ་ཟེར་ལགས། ཡ་ནངས་པ་འབད་མས། ང་བཅས་འབད་དགོ་ཨིན་ན་ཨ་ནི་འདི་ཟེར་སླབ་དེས་ལགས། One of the shopkeepers visited the trade office in Thimphu yesterday to verify the authenticity of the man. The shopkeeper said that a trade official told him that the man does not work for the department. BBS confirmed with the Department of Trade today that the person is not an employee of the department. The department also said that they have not seen the man before. The department told BBS that they have asked the shopkeeper to lodge a complaint against the man as his conduct is a criminal and deceptive practice. The department added that trade officials go for inspection in groups wearing office cards. According to the department, it is important to check if a person claiming to be a trade official is carrying a valid card or not. Some shopkeepers who refused to comment on camera said that the man also visited their shops, claiming that he was a trade official and took alcohol without paying. Meanwhile, the police said that they have not received any written complaints as of now. For Karma Wangdi, Tashi Yangden, BBS News. Now, it's been over 5 years that the remote village of Yangmalashing in Pema Gatshel was connected to a farm road. However, without a bridge over the Kherongri stream, the farm road has not been able to serve its purpose. According to Yangmalashing residents, the stream swells in summer even when there is a slight rain, making it difficult for them to cross. According to the residents, debris from the swelling stream blocks the hume pipes during the monsoon. Despite the Gewog administration installing hume pipes to divert water, they have proven ineffective as it gets blocked during summer. They said if there is a proper bridge over the stream, the village would be connected to Nganglam Drongkhag and the Gewog Centre. It is looking unlikely that we will get the bridge even in the 13th five-year plan. In the absence of a bridge, there is a risk of people and vehicles being washed away when attempting to cross the stream. The frequent heavy rainfall in summer continually disrupts our lives. forcing us to contribute labor to maintain the road regularly. གནམ་བྱཱར་འབད་བའི་སྒང་ལས་དཀའ་ངལ་ག་ཅི་བྱུངམ་སྨོ་ཟེར་བ་ཅིན། During summer, the hume pipe gets blocked, leading to road washouts and the need for constant maintenance. We have to work five to six times a year during the summer season. ལོ་གཅིག་ལུ་ཚར་ལྔ་ལྔ་དྲུག་དྲུག་དེ་ཅིག་ཨ་ནི་སྦེ་ར་འབད་དོ་ཟེར་ཞུ་ནི་སྦེ་ང་བཅས་ར། The village faces difficulties due to fewer households, mostly comprising elderly people, and the frequent destruction of the hume pipe, which requires collective efforts for repairs. The hume pipe gets destroyed two to three times a month. Dechiling Gup said the issue was raised in several Gewog Tshogdes. However, the plans to construct a bridge could not materialize due to budget constraints. Even though the bridge construction is not assured at all, we will try to secure funding from other sources to construct the bridge that would benefit the people. The Kerung Yangmalashing Farm Road was constructed in 2017. The road, spanning almost 14 kilometers, benefits nearly 50 households in the Chiwog. For Thinley Dorji in Pema Gatshel, this is Sherab Dorji, BBS News. Residents of Narphung satellite town in Samdrup Jongkhar are grappling with drinking water shortage due to the lack of proper infrastructure at the water source. This has left the residents with a limited access to clean and safe drinking water, especially during the dry season. 18 residents of Narphung satellite town rely on the Tekshiri water source, which lacks the necessary infrastructure such as a proper concrete tank to store water. Currently, residents are using this 200-litre drum as a water storage tank at the source. But they say the drum gets washed away when there is heavy rainfall, leaving them without water for days. According to the residents, the water tank constructed by the government at the source in 2015 got damaged due to a landslide. And the water reservoir located just above the town is worn out and leaks water. The water source is prone to getting washed away by landslides. This issue could be addressed if a wall and a water tank are constructed at the source. Water pipes are also broken. So a water tank at the source with new pipes will solve our water woes. As the source is small, we do not receive enough water. We face water shortage, especially in winter. The government provided us with the water pipes, but we could not use them properly. ཧབ་ཏ་ལུ་ཚར་རེ་འགྱོ་དགོ་པས་ལགས། ཡར་ཆུ་སེར་བ་ལགས། དེ་བཟོ་བ། དེ་ལས། We have to visit the water source once every week to maintain it, or else we do not receive sufficient water. Without water, it is difficult for travelers as we have to depend on water stored in drums when using the restrooms. ཆབ་ཀྱི་ཆུ་དེ་བརྗེ་བའི་ཨ་ཌྲམ་ནང་བཙག་ཆག་དེ་ཨ་ནི་སྦེ་འཐུང་དོ་ལགས། According to the Gomdar Gup, the Gewog administration could not start the water supply construction works as the Narphung Action Area Plan was not ready. With the plan finalized only towards the end of last year, the Gewog office now plans to supply water from a new source at Milong Brakjuk. ཆུ་གི་ཀ་ཡང་དེ་ཨ་ཙི་ཅིག་ཆུང་ཀུ་འབད་ཞིནམ་ལས་ཁོ་ཅིག་སྟབས་མ་བདེ་ཁག་ཁ་སྦེ་ཡོད་ཟེར་ཞུ་ནི་ལགས། The current water source is small, so it is not sufficient. The Gewog administrations of Orong and Gomdar are working together to supply water. We completed a survey and we are planning to prioritize the works during the second year of 13th five-year plan. ལོ་ངོ་འཆར་གཞི་13པ་ལོ་ངོ་དང་པ་ནང་འབད་མ་ཚུགས་ཏེ་འབད་རུང་ལོ་ངོ་གཉིས་པ་ནང་དེ་ཨིན་ཅི་མིན་རུང་འགོ་དང་པ་སྦེ་གཙོ་རིམ་དང་པ་ནང་སྦེ་བཙུགས་སྦེ་ཆུ་ཡང་ཨ་ནི་སྦེ་བཏོན་ནི་གི་དེ་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། Narphung town is 60 kilometers from Samdrup Jongkhar towards Trashigang. The residents say a reliable water supply is necessary as travelers stop by for meal and vegetable shopping every day. For Kinley Wangchuk in Samdrup Jongkhar, Phurbu Khyem, BBS News. Pursuing music is still not seen as a profession that someone can really make a fortune out of it. However, young artists, driven by passion and zeal, are finding ways to make a name out of their work. So, could the industry's landscape be slowly changing in the internet age? Budding Bhutanese artist BVS talked to said that apart from the traditional avenues such as performing in bars and pubs, social media has become a major platform to pursue music as a career now. With immense love for music, Jampel Zangpo now works as a full-time music producer and singer. Jampel began his music journey by pursuing it as a hobby, which later transformed into a career. He said despite challenges, his commitment and love for the art kept him motivated to pursue it as a career. Jampel realized that he would not be happy working as an employee doing desk jobs. First, music started as a hobby, but as you connect with more people, as you keep making songs, you grow a liking out of it. And, you know, you start to think, like, people outside of Bhutan, they're earning through music. So why not give it a try? That was my main motive. And of course, right now it's going smoothly, but we never know what kind of challenges we might face. But I think earning from what you like doing, I think that anyone wants to do that. So I am trying to practice that. Jampel was a part of the team that came up with the song titled Khaten, which is a sensation among the youth. He shared that after the song became popular, it opened doors for him. He said being a young artist and getting his name established was the main challenge, so he went grabbing opportunities instead of waiting for them. Jampel uses social media as a platform to showcase his musical talent and popularize his works. He also uploads his music on the popular music streaming service SoundCloud, from which he earns a few thousand ngultrum every month. He also produces music for other artists. I think social media is very important. I don't think there's a single person who doesn't know what social media is, aside from using it. So there are so many people in Bhutan itself that use social media. So if you can efficiently use, for example, TikTok, if you can put a song forward and if you can maybe, you know, put yourself forward and ask popular TikTokers, whatever it is, to maybe use your song in their videos, I think that is a very efficient way to spread your music. However, the industry in itself is not very enticing. Most artists still struggle to thrive because of the country's small market for musicians and limited investments. However, some of them said that the industry is slowly evolving. The way when mi perspective change. From my point of view, what I feel is that compared to the past, people have now become more open-minded. So when the perspectives of people have changed, it creates more opportunities for others. Passionate young artists like us get opportunities. Earning a living from music is now possible because we can do multiple shows in Thimphu. However, in terms of savings, it is a bit hard for now, but I feel things are going to change in the future. Thimphu, but we can go tour and I feel very positive that where the road is heading, and I can't help but feel optimistic. But at the same time, it's not certain right now at the current moment because the source of income for artists is unknown because you don't know where you're gonna get your next paycheck. So in that regard, I think we have big spaces to improve in these terms now. Now in the, like, no, I do a guiding, but at the same time, my passion is in music. So my, like, you know, if I get successful in this, like, you know, career, I'm trying to take this as a career in my life. So if I talk about the sustain bini na, how you sustain music career in Bhutan. So if I talk about that, like, you know, if you can organize your own shows, if you are from recordings, and after your, like, you know, songs gets, like, you know, if your songs really blows up, so you can, like, produce a product like clothings. From there we can sustain a living, mela. Like, you know, you have to invest in right thing, in right person. This is where we grow up, man. If you want to take this as a career. Bhutan does not have a music association or organization as yet to protect the copyrights of music producers and support the growth of the music industry. Despite the challenges, the passion, dedication, and their love for the art keeps enabling the young artists to make a name for themselves and earn a living. Kinzang Lhaden, BBS News. In sports, Bhutan has been given a stiff challenge in the form of Hong Kong in the preliminary draw of the 2026 AFC World Cup qualifiers. The 2026 FIFA World Cup will be held in Canada, the United States and Mexico. The first leg of matches will be played in Hong Kong on the 12th of October, with a return leg at the Changlimithang Stadium scheduled for a week later. The draw for the first round was held in the Malaysian capital of Kuala Lumpur today. The first round of matches will see 20 teams ranked between 27 and 46 in Asia play home and away over two legs. The 10 winners advance to the second leg. Hong Kong is ranked 149th in the latest FIFA men's rankings, 36 places ahead of Bhutan. Bhutan last played Hong Kong in the group stages of the 2018 FIFA World Cup qualifiers in 2015, where Bhutan lost both the matches. Now in cricket, in the ongoing T20 World Cup Sub-Regional Asia B qualifiers, Bhutan lost to host nation Malaysia by 75 runs today. Bhutan asked Malaysia to bat first after winning the toss, but could not contain the Malaysian batter, who kept on scoring boundaries after boundaries. Malaysia set a target of 181 runs for Bhutan in reply. Despite a strong start to their innings, Bhutanese batters could not keep the scoreboard ticking and ultimately fell short of 75 runs. In the other match today, Thailand defeated China by 9 wickets. Bhutan will take on China on Saturday. Talking to BBS after the match, team captain Suprit Pradhan expressed his appreciation to the team's batting performance against a highly ranked Malaysian side. Win and loss is part of game, but I think the most good thing about today's match was, I think, the application what boys saw on the field. I think playing against a team ranked 25th wasn't easy for us, but I think I'm really happy with the performance in terms of especially the batting. I think scoring 100 runs plus against ranked 25th team for the first time, I think, and that too with absence of few experienced players. I think the boys has really shown a lot of application on the field. Really happy with the way they applied on while they're batting. A reminder of the headlines. Innovative designs from the Fab Bhutan Challenge can yield high return on investment, says economist. Fake trade officer tries to dupe shopkeepers in the capital. And Bhutan to take on Hong Kong in the preliminary round of the 2026 FIFA World Cup qualifiers. In the weather forecast from the National Center for Hydrology and Meteorology, cloudy weather with light rain is expected over the country, with moderate rainfall likely over isolated parts of the southern region tomorrow. And on Saturday and Sunday, mostly cloudy to cloudy weather with light rain is expected over the country. And that's it from the newsroom today. You can get all our stories on our website, bbs.bt. We're also on Facebook, Twitter, YouTube, and Instagram. Take care and goodbye. The Ministry of Infrastructure and Transport, Department of Surface Transport in Lobesa notifies the general public that the existing Khuru Kunphen Bridge at Khuruthang, Punakha has been noticed to have undergone substantial sagging over the years. Therefore, after physically inspecting the bridge, the load carrying capacity of the existing Khuru Kunphen Bridge was decided to be reduced from 24 metric ton to 18 metric ton over the safety concern and serviceability of the bridge. For the safety of all the road users and pedestrians, movement of all types of heavy vehicles weighing 18 metric ton and above through the bridge are prohibited with immediate effect, and such heavy vehicles are requested to use the Wangdizam instead. Therefore, the general public is requested to cooperate and strictly comply with the notification. Any mishaps or unfortunate incident arising from the non-compliance to the notification shall not be held accountable to regional office and the department. The Bhutan Telecom Limited informs the bidders that the tender submission for BT design, build and commission a Tier 3 equivalent equipment building infrastructure 2023 has been extended to 8th of August 2023 till 11 a.m. The tender will be opened on the 8th of August 2023 at 2 p.m. For details, please log on to www.tender.bt or email at procurement@bt.bt. The Bhutan Development Bank Limited announces shortlisted candidates for the various positions for the immediate recruitment. For further information, please log on to www.bdb.bt. The Royal Bhutan Police informs that on 27th of July 2023 at around 9:30 a.m., an unidentified dead body was found above Olakha Futsal Ground. The deceased was found to be fair skin complexion, 4 feet 10 inches tall, and approximately aged between 40 to 50 years. The deceased is in grey shorts and black shirts, and currently body of the deceased is at mortuary of Jigme Dorji Wangchuck National Referral Hospital. It has come to the notice of the Secretariat for His Holiness the Je Khenpo that a person named Ngawang Tenzin Namgyal, popularly known as Ugyen Kachab Rangdol from Minji of Lhuentse, has claimed himself to be the incarnation of Drupchen Tilepa. Therefore, to attract the attention of the public under false pretense, he has fabricated lies that His Holiness the Je Khenpo has recognized him as a Tulku with love and affection. It is important to note that the statements and claims made by him are fake, and accordingly, all are requested to refrain from accepting and regarding him as the Tulku of Tilepa. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Organization for Youth Empowerment re-announces the scholarship for admission to Masters in Green Technology at Pondicherry University, India for 2023 to 2024 intake. Interested candidates may submit your documents within 30th of August 2023 to bhutanoye@gmail.com. For more details, please visit website Organization for Youth Empowerment. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do. Every day to help me grow, foods of all kinds for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Yoo-hoo! I just made some wonderful potato salad. Love it! Hey, Broccoli, is everything okay? Kids don't love me. I'm never their first choice. Oh, well, that's true. Everybody loves me. Is it because I look green and ugly? Green is not ugly. Green is my favorite color. Many of us don't like it, but trust me, your body loves it and needs it. So let me tell you why green vegetables are important for you. But before that, let's talk about what makes vegetables green. The reason green vegetables are green is because they contain a special chemical called chlorophyll. Chlorophyll is the pigment that color green the leaves of vegetables. It has the function of absorbing the sunlight in order to trigger the photosynthesis process, which is vital for the plant. Its chemical formula is very similar to that of hemoglobin, which is contained in our blood. They differ just for one substance. Magnesium replaces iron in the chlorophyll. The chlorophyll in the leaves of plants absorbs sunlight, converting it into carbohydrates from both the available carbon dioxide and water. It also produces oxygen in this process. The carbohydrate that the plant produces is the food that the plant needs to grow. It is also the food that we eat when we eat green plants. Chlorophyll, the compound that makes some vegetable green, is a delicate compound and easily damaged by heat. The greener the vegetable, the more chlorophyll it contains. However, when you cook green vegetables until they turn grayish green color, they lose their enzymes and water-soluble vitamins, reducing their potent benefits. Why is chlorophyll good for you? When we eat green vegetables, there are many nutritional benefits. It is good to treat anemia. It purifies the blood. It tones the heart. It regulates cholesterol levels. It scars over. It disinfects and deodorizes the skin, it neutralizes the toxin, and it regenerates the tissues. These vegetables are rightly considered to be nutritional superstars. They are rich sources of vitamins, minerals, and fiber, but at the same time are extremely low in fat and sugar. Green vegetables are high in calcium, fiber, folate, magnesium, and potassium. They are also packed with vitamins A, B, E, C, and K. This means that greens help with digestion, bone growth and strength, and immune system support. Green vegetables have been shown to benefit a wide range of health concerns such as improving blood circulation, lowering cholesterol, and increasing energy. Vegetables like spinach and broccoli are rich in folic acid, which keeps your heart healthy and brain sharp. Leafy vegetables also contain a lot of water, which keeps you hydrated and makes your skin look beautiful. And do you have problem easing out in the morning? Well, then you need to eat more high fiber vegetables because the high fiber food have the tendency to expand in your digestive system after absorbing water, which triggers regular bowel movement and relieves constipation. The best thing you can do is eat a good variety of different green vegetables and be sure to pick the ones you like best. These benefits and nutrients are essential for everybody, no matter how old. So you see, you are a nutritional superstar. So now that you have decided to add more greens in your diet and you go out to buy a generous helping of spinach, mustard greens, and lettuce, you open your fridge a couple of days later only to find your spinach has gone yellow. It's a waste. Well, what can we do to keep it fresh longer or learn other ways to preserve? Choosing good greens. If your greens look good when you buy them, they'll taste better and last longer. Pick leafy greens with a vibrant green color and a fresh, crisp texture. Yellowing leaves are a sign of age and can mean that the taste has deteriorated. The secret to storing leafy greens, especially delicate ones like herbs, is keeping them in a cool climate with a small amount of moisture. Store them in a loosely folded plastic bag, but for small delicate greens, a container lined with paper towels also work. Drying is a long-standing, fairly easy method of food preservation. Some types of leafy greens that you can include in your diet are lettuce, spinach, mustard greens, cabbage, broccoli, beetroot greens, turnip greens, parsley, basil, coriander, mint. We know cucumbers are almost entirely water, but did you know spinach is also mostly water? Raw spinach is 91% water, which is just 5% less than cucumbers. Lettuce should not be stored near apples, bananas, or any other ethanol-emitting fruits. Ethanol causes lettuce to ripen super fast and start to decay rapidly. The name bok choy is derived from the Chinese name for soup spoon because of the shape of its leaves. Spinach is a native plant of Persia, modern-day Iran. You should eat fruits and vegetables because They contain fiber, which helps keep your digestive system healthy. They give you energy. They contain vitamins and minerals that help you stay healthy. All of the above. The color of a fruit or vegetable can indicate what kinds of vitamins it is high in. Which of the following foods have the most vitamin A? Red fruits and vegetables, green leafy fruits and vegetables, purple fruits and vegetables. The wide array of bright colors that give fruits and vegetables their visual appeal come from three main types of pigment: carotenoids, which give orange and yellow vegetables their color, flavonoids, which provide blue, red, and cream colors, and chlorophyll, which makes greens green. Which of these foods will provide the most fiber per servings? Fresh fruits and vegetables, cheese, chicken, orange juice. Digestion of your food begins in your mouth when you chew your food and expose it to saliva. It then travels through the rest of your digestive tract. Fiber is needed to keep your digestive tract healthy. When fruits and vegetables are made into juice, you lose the fiber. Vitamin A is made of the elements lutein and indoles. In which food would you find the most vitamin A? Spinach, grapes, bananas, lettuce. Vitamin A is found in all dark green leafy vegetables such as spinach, collards, and turnips. མི་དབང་སྐུ་འཁོར་རྣམ་བཞིའི་སྐུ་པར་ཡ་མཚན་ཆེ་ཏོག་ཏོ་སྦེ་ཡོད་མི་དེའི་སྐུ་མདུན་ལུ་ཡོད་པའི་ས་གོ་དེ་སྔོན་མ་འབད་བ་ཅིན་སྐུ་པར་དེའི་རྒྱབ་ལུ་ཐོག་བརྩེགས་གཉིས་འབད་མི་ལམ་འགྲུལ་པ་ཚུ་གི་དོན་ལུ་འཐུས་ཉུང་བའི་ཟ་ཁང་དང་ཉལ་ཁང་ཅིག་ཡོདཔ་ཨིན་རུང་དེང་སང་དུས་ཀྱི་འཕོ་འགྱུར་དང་འཁྲིལ་ཡར་རྒྱས་ཀྱི་གོམ་པ་མདུན་དུ་སྤོ་བའི་སྐབས་མི་རློབས་འཕེལ་འགྱོ་དོ་ཡོདཔ་ལས་ཁྲོམ་ཁར་སྡོད་མི་ཚུ་ཉམས་དགའ་བའི་ཕང་རེ་འགྱོ་སའི་ས་གནས་ཅིག་ལུ་འགྱུར་ཏེ་ཡོད། ས་གོ་དེའི་སྦུག་ལུ་ར་མཆོད་རྟེན་རིན་ཚད་དང་ལྡནམ་ཅིག་བཞེངས་ཡོདཔ་བཞིན་དུ་དེའི་སྐོར་ར་རྐྱབ་སྟེ་མེ་ཏོག་སྣ་ཚོགས་བཙུགས་ཡོདཔ་མ་ཚད་སྔོ་ལྗང་ལྡན་པའི་རྩྭའི་སྦུག་ལུ་ཤིང་འབྲས་སྣ་ཚོགས་ཀྱི་ཤིང་བཙུགས་ཡོད། སྐུ་པར་དེ་ལས་རྩིས་མཇུག་ཁ་ཐུག་ལུ་མཆོད་འབུལ་ལྷམ་རྒྱབ་རྟེན་ཅནམ་ཅིག་བཟོ་ཡོད་མི་དེའི་གཡས་དང་གཡོན་ལུ་དཔེ་མཛོད་ཁང་དང་རྩེདམོ་རྩེ་ས་དེ་བཟུམ་སྦེ་མི་མང་གི་དོན་ལུ་གསང་སྤྱོད་ཅིག་ཡང་རྐྱབ་སྟེ་ཡོད། དད་དམ་གཙང་མའི་མི་སེར་རྒན་གཞོན་བར་གསུམ་ས་གོ་དེ་ནང་རྩེདམོ་རྩེ་ནི་དང་ཕྱག་མཆོད་སྐོར་ར་རེ་རྐྱབ་པར་འོང་པའི་སྐབས་ལུ་མི་དབང་ལྷན་རྒྱས་སྐུ་ཚེ་ཞབས་པད་བརྟན་ཏེ་ལྷོ་ཕྱོགས་ཡངས་པའི་ཡུལ་དུ་སྐྱབས་གནས་རི་བོའི་སྡོང་པོ་སྐྱིད་སྡུག་གི་སྐྱབས་མགོན་སྦེ་བཞུགས་བཅུག་ཟེར་སྨོན་ལམ་གྱི་མཚམས་སྦྱར་ནི་གི་དོན་ལུ་མཐོང་ཚད་ཆེ་བའི་སྐུ་པར་དེ་མཛེས་ཏོག་ཏོ་སྦེ་ར་བསྒྲིགས་ཏེ་ཡོད། མི་དབང་སྐུ་འཁོར་རྣམ་བཞིའི་སྐུ་པར་ཡ་མཚན་ཆེ་ཏོག་ཏོ་སྦེ་ཡོད་མི་དེའི་སྐུ་མདུན་ལུ་ཡོད་པའི་ས་གོ་དེ་སྔོན་མ་འབད་བ་ཅིན་སྐུ་པར་དེའི་རྒྱབ་ལུ་མཐོ་ཚད་2་འབད་མི་ལམ་འགྲུལ་པ་ཚུ་གི་དོན་ལུ་མཐུད་སྙོམས་པའི་ཟ་ཁང་དང་ཉལ་ཁང་ཅིག་ཡོདཔ་ཨིན་རུང་དེང་སང་དུས་ཀྱི་འཕོ་འགྱུར་དང་འཁྲིལ་ཡར་རྒྱས་ཀྱི་གོམ་པ་མདུན་དུ་སྤོ་བའི་སྐབས་མི་རློབས་འཕེལ་འགྱོ་དོ་ཡོདཔ་ལས་ཁྲོམ་ཁར་སྡོད་མི་ཚུ་ཉམས་དགའ་བའི་ཕང་རེ་འགྱོ་སའི་ས་གནས་ཅིག་ལུ་འགྱུར་ཏེ་ཡོད། ས་གོ་དེའི་སྦུག་ལུ་ར་མཆོད་རྟེན་རིན་ཚད་དང་ལྡནམ་ཅིག་བཞེངས་ཡོདཔ་བཞིན་དུ་དེའི་སྐོར་ར་རྐྱབ་སྟེ་མེ་ཏོག་སྣ་ཚོགས་བཙུགས་ཡོདཔ་མ་ཚད་སྔོ་ལྗང་ལྡན་པའི་རྩྭའི་སྦུག་ལུ་ཤིང་འབྲས་སྣ་ཚོགས་ཀྱི་ཤིང་བཙུགས་ཡོད། སྐུ་པར་དེ་ལས་རྩིས་མཇུག་ཁ་ཐུག་ལུ་མཆོད་འབུལ་ལྷམ་རྒྱབ་རྟེན་ཅནམ་ཅིག་བཟོ་ཡོད་མི་དེའི་གཡས་དང་གཡོན་ལུ་དཔེ་མཛོད་ཁང་དང་རྩེདམོ་རྩེ་ས་དེ་བཟུམ་སྦེ་མི་མང་གི་དོན་ལུ་གསང་སྤྱོད་ཅིག་ཡང་རྐྱབ་སྟེ་ཡོད། དད་དམ་གཙང་མའི་མི་སེར་རྒན་གཞོན་བར་གསུམ་ས་གོ་དེ་ནང་རྩེདམོ་རྩེ་ནི་དང་ཕྱག་མཆོད་སྐོར་ར་རེ་རྐྱབ་པར་འོང་པའི་སྐབས་ལུ་མི་དབང་ལྷན་རྒྱས་སྐུ་ཚེ་ཞབས་པད་བརྟན་ཏེ་ལྷོ་ཕྱོགས་ཡངས་པའི་ཡུལ་དུ་སྐྱབས་གནས་རི་བོའི་སྡོང་པོ་སྐྱིད་སྡུག་གི་སྐྱབས་མགོན་སྦེ་བཞུགས་བཅུག་ཟེར་སྨོན་ལམ་གྱི་མཚམས་སྦྱར་ནི་གི་དོན་ལུ་མཐོང་ཚད་ཆེ་བའི་སྐུ་པར་དེ་མཛེས་ཏོག་ཏོ་སྦེ་ར་བསྒྲིགས་ཏེ་ཡོད། Kuzuzangpo and a very warm welcome to the English segment of the BBS News with me, Kipchu. Let's now take a look at the headlines first. Innovative designs from the Fab Bhutan Challenge can yield high return on investments, says economist. Fake trade officer tries to dupe shopkeepers in the capital. And Bhutan to take on Hong Kong in the preliminary round of the 2026 FIFA World Cup qualifiers. Now the details. Fab 23 Bhutan, the 19th edition of the International Fab Lab Conference and Symposium, will come to a close tomorrow. The event, organized by the Druk Holding and Investments, brought together hundreds of inventors, artists, researchers, entrepreneurs, and creatives from around the world to Bhutan. But the conference also saw the Fab Bhutan Challenge, where five teams addressed different design problems for issues facing Bhutan. And a cost-benefit analysis by economists show investments in the resulting designs from the challenge can yield high returns as high as 12 times the investment value. In the Fab Bhutan Challenge, held between July 16 and 21, five teams worked on finding solutions to different issues facing Bhutan. These challenges were aimed at promoting monsoon-resilient agriculture, providing clean drinking water, preventing human-wildlife conflict, assisting traditional handicrafts, and improving education access for special needs students. The solutions proposed during the challenge by the five teams show great promise. The solutions are naturally air-conditioned greenhouses to improve agriculture productivity, water flow monitors for clean drinking water, fortified electric fences to reduce human-wildlife conflict, standardized loom designs to enhance textile production, and innovative assistive devices for special needs education. An economist with Asian Development Bank, Milan Thomas, who closely followed the Fab Bhutan Challenge, recently came up with an analysis on the economic returns of the innovation from the Fab Bhutan Challenge. The economic impact was assessed through a cost-benefit analysis, taking into account both benefits and implementation costs. According to his analysis, in 10 years, the Fab Bhutan Challenge designs has the potential to yield an economic return that is 5 to 12 times the investment cost, depending on how many innovations actually get implemented. Moreover, he said that the innovations developed during the challenge has the potential to expand their reach beyond their intended targets. The analysis proposes that the innovations from the Fab Bhutan Challenge could provide a way for Bhutan's aspiration to become a high-income country by 2034. Karma Samten Wangda, BBS News. Earlier today, our reporter Karma Samten Wangda caught up with Milan Thomas, an economist with the Asian Development Bank, who carried out the cost-benefit analysis of the innovative designs from the Fab Bhutan Challenge. So for your analysis, what are the specific criteria you used to determine the economic return? And were there any intangible benefits that was challenging to quantify? The Fab Bhutan Challenge tasks its participants with addressing some of the most pressing problems for Bhutan society. Things like low agricultural productivity, inadequate water supply, low access to education, and solutions to those problems will have benefits that are impossible to put a number on. But there are some benefits from the challenges that you can put a monetary value on, and those are the gains in worker productivity. So all of the solutions in some way or another were designed to make workers' jobs easier, help them do their job better. Whether that's farmers in Sarpang or weavers in Thimphu, all of them will be made more productive if these solutions work out as planned. So in your analysis, your analysis projected that there's a potential of there being an economic return of $5 to $12 for every dollar spent in the Fab Bhutan Challenge innovations. Of course, depending on how many innovations actually take shape. So can you elaborate on these factors that contribute to this high economic return, and how did you take these factors into consideration in your analysis? We interviewed challenge participants, we interviewed DHI staff, they're the ones who organized the challenges. We also used publicly available data from the Bhutan Living Standards Survey and the Bhutan Labor Force Survey. You know, we used as much data as available today. But of course, these challenge solutions are going to take shape over the coming decade. So there's a lot we don't know today. That said, it's very promising that, as you said, we're projecting a $5 to $12 return per dollar invested in the Fab Bhutan challenges. If you look at our analysis, what we find is even if several of the innovations don't take off, but one or two do, that will generate benefits enough to pay for the losses from the others. And that's, I think, the beautiful thing about investing in innovation. Some are bound to fail. That's almost by definition. They're called challenges for a reason. They're hard to solve. So some will pay off, others won't. But what we're finding in this study is under even very conservative assumptions about what happens over the next 10 years, it's very likely that this is going to generate huge returns for Bhutan's economy. So it's true that there aren't much analysis like this being done. So why did you feel the need to, or why did you think it was important to do an analysis on the economic return of something like the Fab Bhutan Challenge innovations? The reason we thought it was important to do it now is because Bhutan is at a critical point in its economic development. It has huge and wonderful aspirations for 2034 to become a high-income country. Doing that is going to require double-digit growth for the next 10 years. And, you know, for the 2000s, Bhutan did achieve a very high growth rate. In the 2010s, it was a little bit lower. And I think what we're seeing is that Bhutan is reaching a new stage in its development where there needs to be a greater contribution of productivity-led growth. And that's exactly what the Fab Bhutan challenges are contributing. They're making workers better at their jobs, more efficient at their jobs, hopefully happy at their jobs as well because they're healthier and more comfortable in doing their jobs. And we felt that this is an important time to do this kind of study to demonstrate that innovation is one part of the way forward for Bhutan to achieve that brighter future that it aspires for by making workers more equipped for their jobs. That was our reporter Karma Samten Wangda in conversation with Milan Thomas from the Asian Development Bank. Now, a man has been going around shops at Bhavisa in Thimphu in the last few days, impersonating trade inspectors and checking the business licenses of the shopkeepers. The people BBS talked to said that the person comes to their shops and checks the validity of their licenses. If the licenses were found expired, they said they were asked by the man to update their licenses. They also said that the man warned them that they would be penalized if they did not update their documents. The man is also said to have told the shopkeepers if he should help them renew their licenses on the pretext of allegedly conning them. A CCTV footage BBS obtained from a shopkeeper in Babesa, taken at around 9:30 p.m. on Monday, reveals the man asking a shopkeeper to show him the trade license. Another footage shows the man conducting himself in a similar manner. The owner of the shop said the man told him that he was an official from the trade department and came to check the validity of his license. The shopkeeper said that he did not show the license as he doubted the man looking at his dress. The man is said to have visited more than 10 shops in and around Babesa, carrying two files with business licenses. Firstly, he was very rude to us. Then I asked for his ID card, and when I see his ID card, all was written, handwritten la. Handwritten ID card was there, where his name was, I forgot his name, but there was written Ministry of Labour and Trade like that. But then I had a doubt on him. I asked him, "Why are you coming in late night?" He's saying it's a surprise inspection. But he spoke very rudely. Then I didn't show my license, but he had been carrying a lot of license. ཨ་ནི་ཁོ་ལུ་ཨ་ནི་ལའི་སེནསི་དེ་ཨིན་པས་ལགས། ཏེ་ང་གིས་ཅིག་ར་མིན་འདུག། ང་གི་ལའི་སེནསི་དེ་ཨེགསི་པ་ཡར་འགྱོ་ནུག། དེ་ལས་ He told me that my license was expired, and I checked it and came to know that it was expired on 15th July. Then I said I was sorry and that I would renew it tomorrow. Then he said that we have to pay a penalty and that we would be penalized. He then warned us to renew it tomorrow itself and asked if the trade officials are supposed to do it for us. ག་ར་རི་ཝེ་ལིཌ་འབད་གེ་ཟེར་ལགས། ཡ་ནངས་པ་འབད་མས། ང་བཅས་འབད་དགོ་ཨིན་ན་ཨ་ནི་འདི་ཟེར་སླབ་དེས་ལགས། One of the shopkeepers visited the trade office in Thimphu yesterday to verify the authenticity of the man. The shopkeeper said that a trade official told him that the man does not work for the department. BBS confirmed with the Department of Trade today that the person is not an employee of the department. The department also said that they have not seen the man before. The department told BBS that they have asked the shopkeeper to lodge a complaint against the man as his conduct is a criminal and deceptive practice. The department added that trade officials go for inspection in groups wearing office cards. According to the department, it is important to check if a person claiming to be a trade official is carrying a valid card or not. Some shopkeepers who refused to comment on camera said that the man also visited their shops, claiming that he was a trade official and took alcohol without paying. Meanwhile, the police said that they have not received any written complaints as of now. For Karma Wangdi, Tashi Yangden, BBS News. Now, it's been over 5 years that the remote village of Yangmalashing in Pema Gatshel was connected to a farm road. However, without a bridge over the Kherongri stream, the farm road has not been able to serve its purpose. According to Yangmalashing residents, the stream swells in summer even when there is a slight rain, making it difficult for them to cross. According to the residents, debris from the swelling stream blocks the hume pipes during the monsoon. Despite the Gewog administration installing hume pipes to divert water, they have proven ineffective as it gets blocked during summer. They said if there is a proper bridge over the stream, the village would be connected to Nganglam Dungkhag and the Gewog Centre. It is looking unlikely that we will get the bridge even in the 13th five-year plan. In the absence of a bridge, there is a risk of people and vehicles being washed away when attempting to cross the stream. The frequent heavy rainfall in summer continually disrupts our lives, forcing us to contribute labor to maintain the road regularly. During summer, the hume pipe gets blocked, leading to road washouts and the need for constant maintenance. We have to work five to six times a year during the summer season. ལོ་གཅིག་ལུ་ཚར་ལྔ་ལྔ་དྲུག་དྲུག་ཙམ་ཅིག་ཨ་ནི་སྦེ་ར་འབད་དོ་ཟེར་ཞུ་ནི་སྦེ་ང་བཅས་ར། The village faces difficulties due to fewer households, mostly comprising elderly people, and the frequent destruction of the hume pipe, which requires collective efforts for repairs. The hume pipe gets destroyed two to three times a month. Dechiling Gup said the issue was raised in several Gewog Tshogdes. However, the plans to construct a bridge could not materialize due to budget constraints. ཕྲན་བཅུ་ར་ཟམ་རྐྱབ་ནི་གི་ཏེ་ང་བཅས་ཀྱིས་ཏེ་ཞུ་མི་ཤེས། Even though the bridge construction is not assured at all, we will try to secure funding from other sources to construct the bridge that would benefit the people. ཏེ་ང་བཅས་ར་མི་སེར་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། The Kerung Yangmalashing Farm Road was constructed in 2017. The road, spanning almost 14 kilometers, benefits nearly 50 households in the Chiwog. For Thinley Dorji in Pema Gatshel, this is Sherab Dorji, BBS News. Residents of Narphung Satellite Town in Samdrup Jongkhar are grappling with drinking water shortage due to the lack of proper infrastructure at the water source. This has left the residents with a limited access to clean and safe drinking water, especially during the dry season. 18 residents of Narphung Satellite Town rely on the Tekshiri water source, which lacks the necessary infrastructure, such as a proper concrete tank to store water. Currently, residents are using this 200-litre drum as a water storage tank at the source. But they say the drum gets washed away when there is heavy rainfall, leaving them without water for days. According to the residents, the water tank constructed by the government at the source in 2015 got damaged due to a landslide. And the water reservoir located just above the town is worn out and leaks water. The water source is prone to getting washed away by landslides. This issue could be addressed if a wall and a water tank are constructed at the source. Water pipes are also broken. So a water tank at the source with new pipes will solve our water woes. As the source is small, we do not receive enough water. We face water shortage, especially in winter. The government provided us with the water pipes, but we could not use them properly. We have to visit the water source once every week to maintain it, or else we do not receive sufficient water. Without water, it is difficult for travelers as we have to depend on water stored in drums when using the restrooms. According to the Gomdar Gup, the Gewog administration could not start the water supply construction works as the Narphung Action Area Plan was not ready. With the plan finalized only towards the end of last year, the Gewog office now plans to supply water from a new source at Melong Brakjug. ཆུ་གི་ཀ་ཡང་ཏེ་ཨ་ཙི་ཅིག་ཆུང་ཀུ་འབད་ཞིནམ་ལས་ཁོ་ཅིག་སྟབས་མ་བདེ་ཁག་ཁ་སྦེ་ཡོད་ཟེར་ཞུ་ནི་ལགས། The current water source is small, so it is not sufficient. The Gewog administrations of Orong and Gomdar are working together to supply water. We completed a survey and we are planning to prioritize the works during the second year of 13th five-year plan. ལོ་ངོ་འཆར་གཞི་13པ་ལོ་ངོ་དང་པ་ནང་འབད་མ་ཚུགས་ཏེ་འབད་རུང་ལོ་ངོ་གཉིས་པ་ནང་འདི་ཨིན་ཅི་མིན་རུང་འགོ་དང་པ་སྦེ་གཙོ་རིམ་དང་པ་ནང་སྦེ་བཙུགས་སྦེ་ཆུ་ཡང་ཨ་ནི་སྦེ་བཏོན་ནི་གི་ཏེ་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། Narphung town is 60 kilometers from Samdrup Jongkhar towards Trashigang. The residents say a reliable water supply is necessary as travelers stop by for meal and vegetable shopping every day. For Killing Wangchuk in Samdrup Jongkhar, Pup Khyem, BBS News. Pursuing music is still not seen as a profession that someone can really make a fortune out of it. However, young artists, driven by passion and zeal, are finding ways to make a name out of their work. So could the industry's landscape be slowly changing in the internet age? Budding Bhutanese artist BBS talked to said that apart from the traditional avenues such as performing in bars and pubs, social media has become a major platform to pursue music as a career now. With immense love for music, Jampel Zangpo now works as a full-time music producer and singer. Jampel began his music journey by pursuing it as a hobby, which later transformed into a career. He said despite challenges, his commitment and love for the art kept him motivated to pursue it as a career. Jampel realized that he would not be happy working as an employee doing desk jobs. First, music started as a hobby, but as you connect with more people, as you keep making songs, you grow a liking out of it. And, you know, you start to think, like, people outside Bhutan, they're earning through music. So why not give it a try? That was my main motive. And of course, right now it's going smoothly, but we never know what kind of challenges we might face. But yeah, I think earning from what you like doing, I think that anyone wants to do that. So I am trying to practice that. Jampel was a part of the team that came up with the song titled Khaten, which is a sensation among the youth. He shared that after the song became popular, it opened doors for him. He said being a young artist and getting his name established was the main challenge, so he went grabbing opportunities instead of waiting for them. Jampel uses social media as a platform to showcase his musical talent and popularize his works. He also uploads his music on the popular music streaming service SoundCloud, from which he earns a few thousand ngultrum every month. He also produces music for other artists. I think social media is very important. I don't think there's a single person who doesn't know what social media is, aside from using it. So there are so many people in Bhutan itself that use social media. So if you can efficiently use, for example, TikTok, if you can put a song forward and if you can maybe, you know, put yourself forward and ask popular TikTokers, whatever it is, to maybe use your song in their videos, I think that is a very efficient way to spread your music. However, the industry in itself is not very enticing. Most artists still struggle to thrive because of the country's small market for musicians and limited investments. However, some of them said that the industry is slowly evolving. The way when mi ghi perspective change. From my point of view, what I feel is that compared to the past, people have now become more open-minded. So when the perspectives of people have changed, it creates more opportunities for others. Passionate young artists like us get opportunities. Earning a living from music is now possible because we can do multiple shows in Thimphu. However, in terms of savings, it is a bit hard for now, but I feel things are going to change in the future. Thimphu, but we can go tour and I feel very positive that where the road is heading, and I can't help but feel optimistic. But at the same time, it's not certain right now at the current moment because the source of income for artists is unknown because you don't know where you're gonna get your next paycheck. So in that regard, I think we have big spaces to improve in these terms now. Now in the, like, you know, I do a guiding, but at the same time, my passion is in music. So my, like, you know, if I get successful in this, like, you know, career, which I'm trying to take this as a career in my life. So if I talk about the sustain bini na, how you sustain music career in Bhutan. So if I talk about that, like, you know, if you can organize your own shows, if you are from recordings, and after your, like, you know, songs gets, like, you know, if your songs really blows up, so you can, like, produce a product like clothings. From there, we can sustain a living, mela. Like, you know, you have to invest in right thing, in right person. This is where we grow up, man. If you want to take this as a career. Bhutan does not have a music association or organization as yet to protect the copyrights of music producers and support the growth of the music industry. Despite the challenges, the passion, dedication, and their love for the art keeps enabling the young artists to make a name for themselves and earn a living. Kinzang Lhaden, BBS News. In sports, Bhutan has been given a stiff challenge in the form of Hong Kong in the preliminary draw of the 2026 AFC World Cup qualifiers. The 2026 FIFA World Cup will be held in Canada, the United States and Mexico. The first leg of matches will be played in Hong Kong on the 12th of October, with a return leg at the Changlimithang Stadium scheduled for a week later. The draw for the first round was held in the Malaysian capital of Kuala Lumpur today. The first round of matches will see 20 teams ranked between 27 and 46 in Asia play home and away over two legs. The 10 winners advance to the second leg. Hong Kong is ranked 149th in the latest FIFA men's rankings, 36 places ahead of Bhutan. Bhutan last played Hong Kong in the group stages of the 2018 FIFA World Cup qualifiers in 2015, where Bhutan lost both the matches. Now in cricket, in the ongoing T20 World Cup Sub-Regional Asia B qualifiers, Bhutan lost to host nation Malaysia by 75 runs today. Bhutan asked Malaysia to bat first after winning the toss, but could not contain the Malaysian batter, who kept on scoring boundaries after boundaries. Malaysia set a target of 181 runs for Bhutan in reply. Despite a strong start to their innings, Bhutanese batters could not keep the scoreboard ticking and ultimately fell short of 75 runs. In the other match today, Thailand defeated China by 9 wickets. Bhutan will take on China on Saturday. Talking to BBS after the match, team captain Suprit Pradhan expressed his appreciation to the team's batting performance against a highly ranked Malaysian side. Win and loss is part of game, but I think the most good thing about today's match was, I think, the application what boys saw on the field. I think playing against a team ranked 25th wasn't easy for us, but I think I'm really happy with the performance in terms of especially the batting. I think scoring 100 runs plus against ranked 25th team for the first time, I think, and that too with absence of few experienced players. I think the boys has really shown a lot of application on the field. Really happy with the way they applied on while they're batting. A reminder of the headlines. Innovative designs from the Fab Bhutan Challenge can yield high return on investment, says economist. Fake trade officer tries to dupe shopkeepers in the capital. And Bhutan to take on Hong Kong in the preliminary round of the 2026 FIFA World Cup qualifiers. In the weather forecast from the National Center for Hydrology and Meteorology, cloudy weather with light rain is expected over the country, with moderate rainfall likely over isolated parts of the southern region tomorrow. And on Saturday and Sunday, mostly cloudy to cloudy weather with light rain is expected over the country. And that's it from the newsroom today. You can get all our stories on our website, bbs.bt. We're also on Facebook, Twitter, YouTube, and Instagram. Take care and goodbye. The Ministry of Infrastructure and Transport, Department of Surface Transport in Lobesa notifies the general public that the existing Khuru Kunphen Bridge at Khuruthang, Punakha has been noticed to have undergone substantial sagging over the years. Therefore, after physically inspecting the bridge, the load carrying capacity of the existing Khuru Kunphen Bridge was decided to be reduced from 24 metric ton to 18 metric ton over the safety concern and serviceability of the bridge. For the safety of all the road users and pedestrians, movement of all types of heavy vehicles weighing 18 metric ton and above through the bridge are prohibited with immediate effect, and such heavy vehicles are requested to use the Wangdizam instead. Therefore, the general public is requested to cooperate and strictly comply with the notification. Any mishaps or unfortunate incident arising from the non-compliance to the notification shall not be held accountable to regional office and the department. The Bhutan Telecom Limited informs the bidders that the tender submission for bid to design, build and commission a Tier 3 equivalent equipment building infrastructure 2023 has been extended to 8th of August 2023 till 11 a.m. The tender will be opened on the 8th of August 2023 at 2 p.m. For details, please log on to www.tender.bt or email at procurement@bt.bt. The Bhutan Development Bank Limited announces shortlisted candidates for the various positions for the immediate recruitment. For further information, please log on to www.bdb.bt. The Royal Bhutan Police informs that on 27th of July 2023 at around 9:30 a.m., an unidentified dead body was found above Olakha Futsal Ground. The deceased was found to be fair skin complexion, 4 feet 10 inches tall, and approximately aged between 40 to 50 years. The deceased is in grey shorts and black shirts, and currently body of the deceased is at mortuary of Jigme Dorji Wangchuck National Referral Hospital. It has come to the notice of the Secretariat for His Holiness the Je Khenpo that a person named Ngawang Tenzin Namgyal, popularly known as Ugyen Kachab Rangdrol from Minji of Lhuentse, has claimed himself to be the incarnation of Drupchen Tilepa. Therefore, to attract the attention of the public under false pretense, he has fabricated lies that His Holiness the Je Khenpo has recognized him as a Trulku with love and affection. It is important to note that the statements and claims made by him are fake, and accordingly, all are requested to refrain from accepting and regarding him as the Trulku of Tilepa. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Organization for Youth Empowerment re-announces the scholarship for admission to Masters in Green Technology at Pondicherry University, India for 2023 to 2024 intake. Interested candidates may submit your documents within 30th of August 2023 to bhutanoye@gmail.com. For more details, please visit website Organization for Youth Empowerment. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. If you wanna grow strong and you wanna be tough. a lot of fruits, don't you? I'm feeling great from my head to toe. Let's get up from the chair, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Be smart. Play hard. Yoo-hoo! I just made some wonderful potato salad. Love it. Hey, Broccoli, is everything okay? Kids don't love me. I'm never their first choice. Oh, well, that's true. Everybody loves me. Is it because I look green and ugly? Green is not ugly. Green is my favorite color. Many of us don't like it, but trust me, your body loves it and needs it. So let me tell you why green vegetables are important for you. But before that, let's talk about what makes vegetables green. The reason green vegetables are green is because they contain a special chemical called chlorophyll. Chlorophyll is the pigment that color green the leaves of vegetables. It has the function of absorbing the sunlight in order to trigger the photosynthesis process, which is vital for the plant. Its chemical formula is very similar to that of hemoglobin, which is contained in our blood. They differ just for one substance. Magnesium replaces iron in the chlorophyll. The chlorophyll in the leaves of plants absorbs sunlight, converting it into carbohydrates from both the available carbon dioxide and water. It also produces oxygen in this process. The carbohydrate that the plant produces is the food that the plant needs to grow. It is also the food that we eat when we eat green plants. Chlorophyll, the compound that makes some vegetable green, is a delicate compound and easily damaged by heat. The greener the vegetable, the more chlorophyll it contains. However, when you cook green vegetables until they turn grayish green color, they lose their enzymes and water-soluble vitamins, reducing their potent benefits. Why is chlorophyll good for you? When we eat green vegetables, there are many nutritional benefits. It is good to treat anemia. It purifies the blood. It tones the heart. It regulates cholesterol levels. It scars over. It disinfects and deodorizes the skin. It neutralizes the toxin and it regenerates the tissues. These vegetables are rightly considered to be nutritional superstars. They are rich sources of vitamins, minerals, and fiber, but at the same time are extremely low in fat and sugar. Green vegetables are high in calcium, fiber, folate, magnesium, and potassium. They are also packed with vitamins A, B, E, C, and K. This means that greens help with digestion, bone growth and strength, and immune system support. Green vegetables have been shown to benefit a wide range of health concerns such as improving blood circulation, lowering cholesterol, and increasing energy. Vegetables like spinach and broccoli are rich in folic acid, which keeps your heart healthy and brain sharp. Leafy vegetables also contain a lot of water, which keeps you hydrated and makes your skin look beautiful. And do you have problem easing out in the morning? Well, then you need to eat more high fiber vegetables because the high fiber food have the tendency to expand in your digestive system after absorbing water, which triggers regular bowel movement and relieves constipation. The best thing you can do is eat a good variety of different green vegetables and be sure to pick the ones you like best. These benefits and nutrients are essential for everybody, no matter how old. So you see, you are a nutritional superstar. So now that you have decided to add more greens in your diet and you go out to buy a generous helping of spinach, mustard greens, and lettuce, you open your fridge a couple of days later only to find your spinach has gone yellow. It's a waste. Well, what can we do to keep it fresh longer or learn other ways to preserve? Choosing good greens. If your greens look good when you buy them, they'll taste better and last longer. Pick leafy greens with a vibrant green color and a fresh, crisp texture. Yellowing leaves are a sign of age and can mean that the taste has deteriorated. The secret to storing leafy greens, especially delicate ones like herbs, is keeping them in a cool climate with a small amount of moisture. Store them in a loosely folded plastic bag, but for small delicate greens, a container lined with paper towels also work. Drying is a long-standing, fairly easy method of food preservation. Some types of leafy greens that you can include in your diet are lettuce, spinach, mustard greens, cabbage, broccoli, beetroot greens, turnip greens, parsley, basil, coriander, mint. We know cucumbers are almost entirely water, but did you know spinach is also mostly water? Raw spinach is 91% water, which is just 5% less than cucumbers. Lettuce should not be stored near apples, bananas, or any other ethylene-emitting fruits. Ethylene causes lettuce to ripen super fast and start to decay rapidly. The name bok choy is derived from the Chinese name for soup spoon because of the shape of its leaves. Spinach is a native plant of Persia, modern-day Iran. You should eat fruits and vegetables because they contain fiber, which helps keep your digestive system healthy. They give you energy. They contain vitamins and minerals that help you stay healthy. All of the above. The color of a fruit or vegetable can indicate what kinds of vitamins it is high in. Which of the following foods have the most vitamin A? red fruits and vegetables, green leafy fruits and vegetables, purple fruits and vegetables. The wide array of bright colors that give fruits and vegetables their visual appeal come from three main types of pigment: carotenoids, which give orange and yellow vegetables their color, flavonoids, which provide blue, red, and cream colors, and chlorophyll, which makes greens green. Which of these foods will provide the most fiber per servings? Fresh fruits and vegetables, cheese, chicken, orange juice. Digestion of your food begins in your mouth when you chew your food and expose it to saliva. It then travels through the rest of your digestive tract. Fiber is needed to keep your digestive tract healthy. When fruits and vegetables are made into juice, you lose the fiber. Vitamin A is made of the elements lutein and indoles. In which food would you find the most vitamin A? Spinach, grapes, bananas, lettuce. Vitamin A is found in all dark green leafy vegetables such as spinach, collards, and turnips. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do. Every day to help me grow, multiple kinds for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་ས་གོ་གཙོ་བོ་དེ་རྣམ་རྒྱལ་མཆོད་རྟེན་ཆེན་མོའི་ཨེ་ཀར་3.18འབད་མི་རྟེན་འབྲེལ་ཐང་དེ་ཨིན། རིན་ཐང་ལྡན་པའི་ས་གོ་འདི་ནང་ལུ་འཛུལ་སྒོ་ལས་འཛུལཝ་ཅིག་སྦུག་ལུ་ཡོད་པའི་མཆོད་རྟེན་འདི་ཡང་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ ཐུགས་བྱམས་བརྩེའི་ངང་ལས་མིའི་གཟུགས་སུ་སྤྲུལ་ཏེ་བྱོན་ཏེ་འབད་རུང་ངོ་བོ་སངས་རྒྱས་དངོས་ཨིནམ་ལས་དམག་མི་བགྲེསཔ་ཚུ་བསད་རྡུང་གི་ངང་ལས་མི་ཚེ་བསྐྱལ་ཡོད་མི་ཚུ་ལུ་སྙིང་རྗེ་སྟེ་བྱང་ཆུབ་ཐུགས་ཀྱིས་མ་བཟོད་པར་ད་ལྟོའི་བར་ཆད་སེལ་ནི་དང་ཕྱི་མའི་ལམ་བཟང་ཐབས་ལུ་མཆོད་རྟེན་ཅིག་བཞེངས་ནིའི་བཀའ་གནངམ་བཞིན་གོ་སྐབས་ལེགས་ཤོམ་ཅིག་ཐོབ་མི་འདི་གུ་གདུལ་བྱའི་ཁམས་དང་བཀའ་བབས་བཞིན་དུ་ཚེ་འདི་ཕྱིའི་སྐྱབས་གནས་སངས་རྒྱས་དངོས་སྐྱབས་རྗེ་རྗེ་མཁན་ཁྲི་རབས་70པའི་བཀའ་སློབ་བཞིན་དུ་རྣམ་རྒྱལ་མཆོད་རྟེན་རིང་ཚད་ཕིཊ་118 རྒྱ་ཚད་ཕིཊ་60.3འབད་མི་ཅིག་བཞེངས་ཡོད་མི་འདི་གཟིགས་ཚུགས། རྟེན་འདི་ལས་བརྩིས་པའི་ཕྱོགས་བཞི་ཚུའི་སྐབས་ཤར་ཁ་ཐུག་ལུ་ལས་རིམ་འདི་ནང་ལུ་བྱོན་མི་ཚུ་མེ་ཏོག་སྣ་ཚོགས་ཀྱི་དབྱིབས་འཇའ་ཆི་ཆི་སྦེ་བཟོ་ཡོད་མི་འདིའི་རྒྱབ་ལུ་བཀོད་ལེགས་པའི་ཁྱིམ་ཅིག་རྐྱབ་ཡོད་མི་འདི་ནང་ལས་རྟེན་འབྲེལ་ཐང་འདི་ནང་གི་མཐུན་རྐྱེན་ཚུ་མཐོང་ཚད་ཆེ་བ་སྦེ་གཟིགས་ཚུགས་མི་འདིའི་གདོང་ཁ་ལས་མར་བབས་འོང་ཞིནམ་ལས་རིམ་པ་བཞིན་དུ་སྐོར་ར་རྐྱབ་སྟེ་འགྱོ་བའི་སྐབས་ཤིང་རིགས་ཚུ་ཡང་འཇའ་ཆི་ཆི་སྦེ་ཡོད་པའི་ཟུར་ཁར་གངས་ཆེ་བའི་ལོགས་ལས་ཡན་ལག་བརྒྱད་ལྡན་གྱི་ཆུ་བོ་ཅིག་སྔོ་ལྗང་ལྡན་པའི་སྤང་ནང་ལུ་དལ་གྱིས་རིམ་པ་བཞིན་དུ་འབབ་པའི་ཚུལ་ལུ་བཟོ་བའི་དཔེ་ཅིག་མེ་ཏོག་གིས་བཟོ་སྟེ་ཡོདཔ་མ་ཚད་ཤིང་དང་མེ་ཏོག་གི་སོན་ཚུ་ཡང་གསལ་སྟོན་འབད་དེ་འདུག། ས་གོ་འདི་ནང་ལས་གཞན་ཁར་ཐོན་འགྱོ་སའི་གི་ལམ་འདི་རྒྱལཝ་ཅིག་རང་བཞིན་གྱིས་སྐྱེས་ཏེ་ཡོད་མི་རྡོ་འདི་ཚུ་ཡང་མ་དཀྲོག་པར་འདི་ནང་ར་བཞག་ཞིནམ་ལས་འདིའི་རྩ་བར་སྐོར་ར་རྐྱབ་སྟེ་མེ་ཏོག་མ་འདྲཝ་ཚུ་བཙུགས་ཏེ་མི་ཁར་མཛེས་ཏོག་ཏོ་སྦེ་མཐོང་ཚུགས་མི་འདིའི་རྒྱབ་ཁར་རིག་རྩལ་ཐོག་ལས་བཀོད་ལེགས་པ་ཤིང་གི་མེ་ཏོག་པདྨའི་དབྱིབས་བཟོ་ཡོད་མི་འདི་ནང་ལུ་མེ་ཏོག་སྣ་ཚོགས་བཙུགས་ཏེ་དགའ་ཏོག་ཏོ་སྦེ་བཟོ་སྟེ་འདུག། ངོས་འཛིན་ཅན་གྱི་ས་གོ་འདི་ཕྱོགས་བཞི་ནང་ལུ་མེ་ཏོག་ལྕགས་རི་གིས་བསྐོར་ཏེ་ཡོདཔ་ལས་ཉམས་དགའ་དགའ་འདྲ་བ། མཐུན་རྐྱེན་ལེ་ཤ་ཡོདཔ་ལས་སེམས་དགའ་བ་དང་། མཆོད་རྟེན་བྱིན་རླབས་ཅན་ཅིག་ཡོད་མི་འདིའི་མཐའ་བསྐོར་ཏེ་ལོ་འཁོར་12ཀྱི་སེམས་ཅན་ཚུ་ཡང་རིམ་པ་བཞིན་དུ་བསྒྲིགས་ཏེ་ཡོད་མི་ཚུ་མཐོང་ཚེ་སེམས་སྐྱིད་པའི་ཡུལ་ལུ་འགྱུར་ཏེ་ཡོདཔ་ལས་འདི་ཁར་ཡོད་པའི་མི་སྡེ་ལུ་ཕན་རྒྱ་ཆེ་དྲགས་སྦེ་ར་ཐོགས་ཚུགས་པའི་རེ་བ་ཡོད། བུམ་ཐང་ཁ་ཐུག་ལས་མོང་སྒར་ཁྲོམ་ནང་འཛུལ་ནི་གི་དོན་ལུ་འཛུལ་སྒོ་སྦོམ་ཅིག་རྐྱབ་ཡོད་མི་འདི་ནང་འཛུལ་འོངམ་ཅིག་ལྷོ་ལྗོངས་སྨན་ལྗོངས་ཙན་དན་བཀོད་པའི་ལྗོངས་འདིའི་བགོ་སྐལ་མི་དབང་མངའ་བདག་རིན་པོ་ཆེ་རྒྱལ་རབས་ལྔ་པ་དང་བཙུན་མོ་རིན་ཆེན་དམ་པ་གཙོས་པའི་མི་དབང་རྒྱལ་སྲས་གཉིས་བརྩིས་མི་དབང་ལྷན་རྒྱས་ཀྱི་སྐུ་པར་རིང་ཚད་ཕིཊ་40དང་12འབད་མི་རྒྱབ་མདུན་གཉིས་ཆ་ར་ནང་ལུ་ཡ་མཚན་ཆེ་ཏོག་ཏོ་སྦེ་ཡོད་མི་འདི་མཇལཝ་ཅིག་སེམས་ལུ་དད་པའི་སྤུ་ལོང་རྒྱས། དགའ་འཛུམ་གདོང་གུ་བརྒྱན་ཏེ་ཁྲོམ་ཁར་འཛུལ་འོང་པའི་སྐབས་ལུ་ལམ་གྱི་ལྟག་ལུ་མཐུན་རྐྱེན་སྣ་ཚོགས་ཡོད་པའི་ལུས་རྩལ་ཁང་ཅིག་ཡོད་ས། ལྷ་བྲིས་ཕྱག་གི་ལག་རྩལ་ཚོན་གྱིས་རྣམ་པར་བཀྲ་བ་བཟོ་བཀོད་ལེགས་པའི་ཀ་ཆེན་ཟུར་བཞི་འདི་ནང་ལུ་རྒྱལ་བཙུན་རྣམ་གཉིས་ཀྱི་སྐུ་པར་བཙུགས་ཡོད་མི་དེའི་ཟུར་ཁར་མ་ཎི་དུང་འཁོར་ཅིག་ཉམས་དགའ་ཏོག་ཏོ་སྦེ་བཞེངས་ཏེ་ཡོད། འཁོར་ལམ་གྱི་ཟུར་ལམ་སྒོ་ལམ་གྱི་སྦུག་དང་དེ་བཟུམ་སྦེ་གླ་འཁོར་བཞག་སའི་ས་གོ་ཚུ་ནང་ལུ་མེ་ཏོག་བཙུགས་ཏེ་མི་ཁར་མཛེས་ཏོག་ཏོ་སྦེ་བཟོ་སྟེ་ཡོད། ཁྲོམ་གོང་མ་བཀོད་ཡོད་པའི་སྣུམ་འཁོར་ཆེ་བ་བཞག་ས་ལུ་ཡང་རྡོ་དང་རྩི་ས་གི་སྒྲོམ་གྱི་དབྱིབས་བཟོ་ཡོད་མི་འདི་ནང་ལུ་མེ་ཏོག་ཚུ་བཙུགས་ཏེ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་རྐང་ཐང་ལམ་འགྲུལ་པ་ཚུ་ཆུ་ཆུང་ཀུ་ཅིག་ཡོད་མི་འདི་རིག་མ་དགོ་པར་རྐངམ་ཀྲོག་ཀྲོག་སྦེ་འགྱོ་ཚུགས་ནི་གི་དོན་ལས་ཟམ་བདེ་ཏོག་ཏོ་ཅིག་དང་དེའི་མཇུག་ལུ་མཆོད་རྟེན་ཅིག་བཞེངས་ཏེ་ཡོད། སྣུམ་འཁོར་ལམ་གྱི་ལྟག་ལུ་མོང་སྒར་ཁྲོམ་གྱི་ས་ཁྲ་ཁ་གསལ་ཅིག་བཟོ་ཡོད་མི་དེའི་མཐའ་མར་ཁྲོམ་གཙང་སྦྲ་དང་ལྡནམ་སྦེ་བཞག་ཐབས་ལུ་དེ་ཁར་འོང་མི་ཚུ་ལུ་ཕན་ཐོགས་ནི་གི་དོན་ལུ་མི་མང་གི་གསང་སྤྱོད་ཁང་མིག་གསུམ་འབད་མི་ཅིག་ཡང་རྐྱབ་སྟེ་ཡོད། ལས། ན་སེམས་ཀྱི་ཐབས་ལ་མཁས།